རྒྱལ་པོ་དང་རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་ཏེ་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། དབང་འདུས་ཕོ་བྲང་གསེར་ཕུག་ལུ་ཉིན་དྲོད་ལུ་བརྟེན་པའི་གློག་མེ་གི་དོན་ལུ་ཏེ་འཕྲུལ་ཆས་བཙུགས་ནི་གི་ལཱ་ཚུ་ད་རིས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་ནུས་ཤུགས་ལས་ཁུངས་ཀྱི་ལས་འགུལ་དེ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་བྱིན་པའི་གི་ཤུལ་ལུ་ཁག་འབག་ལུ་སྤྲོད་ནི་ཨིན་པས། ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་དེ་གིས་གློག་ཤུགས་མེ་ག་ཝཊ་17་ལྷགཔ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། སྤྱི་ལོ་2016་ལུ་དབྱེ་ཞིབ་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལུ་ཉིན་དྲོད་ལུ་བརྟེན་པའི་གློག་ཤུགས་མེ་ག་ཝཊ་12000་དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། ཨིན་རུང་ད་རེས་གློག་ཤུགས་མེ་ག་ཝཊ་3་དེ་ཅིག་ལས་བརྒལ་བཏོན་མ་ཚུགས་པས། ཏེ་མ་དངུལ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་མི་གསེར་ཕུག་ལུ་ཉིན་དྲོད་ཀྱི་གློག་མེ་ལས་འགུལ་འདི་ལོ་གཉིས་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་གིས་གནམ་དགུན་གློག་མེ་རྒྱ་གར་ལས་ནང་འདྲེན་འཐབ་མི་འདི་མར་ཕབ་འབད་ནི་ནང་ལྷན་ཐབས་འབྱུང་ནི་ཨིན་མས། We are hoping by a week or two, we may be getting clearance on the technical bid evaluation, and ADB will give us clearance. བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ལུ་ལས་འགུལ་རིན་བསྡུར་འབད་ནི་གི་ཉོག་མེད་འདི་ཐོབ་ཚུགས་ནི་བཟུམ་ཅིག་ཡོད། དེ་ལས་ལས་འགུལ་འདི་ཁག་འབག་ལུ་སྤྲོད་དེ་ལཱ་ཚུ་འགོ་བཙུགས་འོང་། April end, we are targeting to award the contract. So as soon as contract is awarded, then the constructions will start. ད་རུང་ལས་འགུལ་མདོ་ཆེན་གྱིས་སླབ་མི་ནང་ཉིན་དྲོད་ལུ་བརྟེན་པའི་གློག་ཤུགས་བཏོན་ནི་གི་འོས་འབབ་སྦོམ་སྦེ་ཡོད་དེ་ར་འབད་རུང་འཕྲུལ་ཁང་གི་ས་གོ་ཐོབ་མ་ཚུགས་པའི་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་གཞུང་གིས་རྒྱལ་ཁབ་ནང་སྤྱི་ལོ་2030་ལས་གློག་ཤུགས་མེ་ག་ཝཊ་30000་དེ་ཅིག་ཉིན་དྲོད་ལས་བརྟེན་པའི་གློག་མེ་བརྒྱུད་དེ་བཏོན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་གསེར་ཕུག་གི་ལས་འགུལ་འདི་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་ཡུ་ནིཊ་ས་ཡ་25000་དེ་ཅིག་བཏོན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་ཆུ་བཟང་སྒང་རྒེད་འོག་ལྟེ་བའི་གི་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ཀི་ལོ་མི་ཊར་4་ལྷགཔ་ཅིག་འབད་མི་རྒེད་འོག་ལྟེ་བའི་གི་ལམ་འདི་ནཱ་ཏེ་ར་ཏེ་ཉམས་བཅོས་འབད་རན་ཏེ་ཡོདཔ་ཨིན་པས། རྒེད་འོག་ལྟེ་བའི་ལམ་འདི་ཧོ་ཀ་ཚུ་ཐོན་ཏེ་ཡོདཔ་ད་མི་ཚུ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་ལམ་འདི་ཉམས་བཅོས་མི་འབད་བས་ཟེར་ཨིན་མས། ཆུ་བཟང་སྒང་གི་ཨ་ནི་ལྕགས་སྐས་ལམ་འདི་ཨ་ཙི་ཅིག་ལམ་སྐྱོ་དྲགས་སྦེ་ར་ཡོད་ཟེར་ཞུ་ནི་ལགས། ཏེ་རྒེད་འོག་གི་འདི་ཉམས་བཅོས་ཨ་ཙི་ཅིག་རྒེད་འོག་གིས་འབད་མི་ཚུགས་ཡོད་ལགས། ཏེ་ང་བཅས་པི་ཌབ་ལིའུ་ཌི་འདི་གིས་ཏེ་ཁོང་གིས་ཡང་ང་བཅས་ཨ་ནི་ཉམས་བཅོས་འདི་འབད་མ་ཚུགས་པས། ཁོང་ཏེ་བཀོ་བཞག་ནུག་ལགས། ཏེ་ཨ་ནི་ཉམས་བཅོས་འདི་འབད་ད་པ་ཅིན་ང་བཅས་ག་ར་ལུ་ཆུ་བཟང་མི་སེར་ག་ར་ལུ་ཕན་ཐོགས་མས་པ་ལགས། बाटोले कामै नदिने भएको छ हो, रिपेयरिङ गरेको छैन। ལམ་འདི་ཉམས་བཅོས་མ་འབད་ནི་དེ་གིས་གནས་སྟངས་སྐྱོ་དྲགས་ཅིག་ལུ་འགྱུར་ནུག། ཏེ་ས་གོ་མང་ཤོས་ཅིག་ནང་ར་ཧོ་ཀ་ཚུ་གིས་གང་ཡོདཔ་ལས་གསོ་བའི་གཞི་རྟེན་སྨན་ཁང་ནང་འགྱོ་བའི་སྐབས་སྟབས་མ་བདེཝ་ཐོནམ་མས། ད་རེས་གནམ་བྱཱར་རན་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ནི་མས། जामेर पुरा पानी जमिरहेको हुन्छ, गाडी जानु मुस्किल छ यो बाटोमा चाहिँ। དེ་ལུ་ཆུ་བཟང་སྒང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཆུང་ཀུ་རེ་འབད་ཡོད་རུང་མ་དངུལ་མེད་པའི་དཀའ་ངལ་ལས་བརྟེན་ཉམས་བཅོས་ཀྱི་ལཱ་སྦོམ་སྦེ་འབད་མ་ཚུགས་ཟེར་བཤད་ཅི། ཏེ་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་འབད་མི་དང་བསྟུན་ཆུ་བཟང་སྒང་རྒཔོ་གིས་རྫོང་ཁག་བདག་སྐྱོང་གི་ཁ་ཐུག་ལས་ལམ་ཉམས་བཅོས་འབད་ནི་གི་ལཱ་འགོ་བཙུགས་ག་དེ་སྦེ་ར་ཡོད་ག་ཟེར་ཞུ་ནུག། ང་བཅས་རྒེད་འོག་གི་མ་དངུལ་འདི་ཚད་ཆེ་བ་ལྷག་མེད། ད་འདི་དང་རིགས་བསྒྲེས་ཏེ་གིས་སྦེ་ད་ང་བཅས་རྒེད་འོག་གི་འདི་ཏེ་མ་པ་ར་འབད་མི་ཚུགས་མས་པ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ལམ་སེལ་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་ཕར་ཏེ་ཐབས་དང་གནས་སྐབས་ཏེ་ག་ཅི་ར་ཡོད་ག་ག་དེ་སྦེ་ཡོད་ག་ཅིག་ད་གསལ་ཏེ་སྦེ་གསུང་ཚུགས་པ་ཅིན་ཟེར་ཚུགས་དགོ་མི་འདི་ནི་ར་བརྟེན་ཏེ་ཨིན་ཟེར་ཞུ་ཡི་ལགས། ད་ང་བཅས་ར་གི་ད་རྒེད་འོག་གི་མ་དངུལ་ནང་ལས་ཏེ་འདི་ནང་ལུ་ཟེ་རོ་བཏང་གེ་ཟེར་བ་ཅིན་ཏེ་གཞན་ལས་སྣ་འདི་ཚུ་ནང་ལུ་ཐུགས་ཕམ་ནི་མེད་ཟེར་ལགས། ཏེ་ཐད་ཀར་དུ་ང་ར་གིས་ཞུ་མི་བསམ་འཆར་ཞུ་མི་འདི་ད་ག་དེམ་ཅིག་སྦེ་ཡང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་གནང་ནི་ཨིན་ན་ཡང་ཏེ་ལམ་སེལ་ལས་ཁུངས་ཀྱི་ཧོངས་ལས་རྒྱབ་སྐྱོར་གནང་སྟེ་གིས་སྦེ་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ཉམས་བཅོས་གནང་འབད་ནི་ཨིན་ན་ཅིག་ཏེ་ད་རེས་ཚོགས་ཁང་ནང་ལུ་ཏེ་གྲོས་དང་བྱས་ཏེ་གིས་སྦེ་ཏེ་ང་བཅས་ཧིང་སངས་ས་སྦེ་ཏེ་ཡར་ཁྲི་གི་རྩ་བ་ལས་བཀའ་སློབ་ཕུལ་དགོཔ་འདུག་ཞུ་ནི་ལགས། ཨིན་རུང་རྫོང་ཁག་བཟོ་རིག་འགོ་དཔོན་གྱིས་ཞུ་མི་ནང་རྒེད་འོག་ལྟེ་བའི་ལམ་ཉམས་བཅོས་འབད་ནི་གི་འགན་ཁུར་འདི་རྫོང་ཁག་བཟོ་རིག་ལས་ཚན་ལུ་མི་ཕོག་ཟེར་ཨིན་མས། བཟོ་རིག་གི་ཁ་ཐུག་ལས་ཞུ་ར་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་རྒེད་འོག་གིས་ར་བདག་འཛིན་འབདཝ་མ་གཏོགས་ང་བཅས་བཟོ་རིག་གི་ཁ་ཐུག་ལས་བདག་འཛིན་འབད་ནི་ཅིག་ལམ་ལུགས་སྲོལ་ཡང་མིན་འདུག་ཟེར་སྔོན་གོང་ལས་ར་གསུངས་མི་ནུག་པ་ལགས། དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་བཟོ་རིག་ཁ་ཐུག་ལས་ང་བཅས་ར་གིས་ད་ཚད་གཞི་འདུག་པ་ལགས། བ་ཇེ་ཊིང་གི་ཚད་གཞི་འདི་ང་བཅས་ཀྱིས་ད་ཁྲོམ་ཡང་རྒྱ་སྐྱེད་བཏང་མ་ཚུགས་པར་ཡོད་པས། ཏེ་ད་རྒེད་འོག་གི་ལམ་འདི་ཚུ་བཟོ་རིག་གི་འོག་ལུ་བཙུགས་བཏང་ཚུགས་པ་ཅིན་ཏེ་ང་བཅས་ཀྱིས་ཡང་འབག་སྦེ་ཏེ་ཟེར་ཨ་ནི་འདི་རྒེད་འོག་ནང་ལུ་བཙུགས་གནང་པ་ཅིན་བཀའ་དྲིན་ཆེ་ནི་ཞུ་ནི་ལགས། དེ་དང་གཅིག་ཁར་གསར་སྤང་རྫོང་བདག་གིས་ཞུ་མི་ནང་མ་གཞི་ན་ཧིང་སྤྱི་ཚོགས་ལྷན་བཞུགས་ཀྱིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་འགན་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྤྲོད་ནི་སྦེ་གྲོས་ཐག་བཅད་དེ་ཡོད་རུང་ད་ལྟོ་རྫོང་ཁག་ལུ་གཞུང་འབྲེལ་གྱི་བཀོད་རྒྱ་ཅིག་ག་ནི་ཡང་མ་ལྷོད་ཟེར་ཨིན་མས། ཏེ་རྫོང་ཁག་འཆར་གཞི་འགོ་དཔོན་གྱིས་ཞུ་མི་ནང་ཁོང་གི་ཁ་ཐུག་ལས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་ཚུ་ལོ་ལྔའི་འཆར་གཞི་13པའི་ནང་བཙུགས་དགོཔ་སྦེ་གྲོས་འཆར་བཀོད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་རྩེད་རིགས་ཚུ་ཡོངས་གྲགས་ཐོན་དོ་ཡོད་མི་དང་བསྟུན་ཏེ་རྩེད་རིགས་དང་འབྲེལ་བའི་སྨན་བཅོས་མཁས་མཆོག་ཚུ་ཡང་དགོཔ་འདི་ཁག་ཆེཝ་སྦེ་ཐོན་དོ་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ནང་ལུ་རྩེད་རིགས་གཤག་བཅོས་མཁས་མཆོག་གཅིག་དང་ཏེ་སྨན་བཅོས་མཁས་མཆོག་དག་པ་ཅིག་ལས་བརྒལ་མེདཔ་ཨིན་པས། དེ་གིས་སྦེ་ཏེ་ལུས་རྩལཔ་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་ལེན་ནི་འདི་ཏེ་ལཱ་ཁག་བཏང་དོ་ཡོདཔ་མ་ཚད་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་འདི་ཡང་སྟབས་མ་བདེཝ་ཐོན་ཏེ་འདུག། རྟ་མགྲིན་དབང་ཕྱུག་འདི་འབྲུག་ཝོ་ལི་བོལ་ཚོགས་པའི་ནང་ཝོ་ལི་བོལ་གྱི་སློབ་སྟོན་པ་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་སླབ་མི་ནང་ད་རེས་འབྲུག་རྐང་རྩེད་ཚོགས་པ་ལུ་རྐྱངམ་ཅིག་མ་གཏོགས་གཞན་མི་རྩེད་རིགས་ཚོགས་པ་ཚུ་ལུ་སྨན་བཅོས་མཁས་མཆོག་ཚུ་ལོགས་སུ་སྦེ་ངོས་འཛིན་འབད་དེ་མེད་ཟེར་ཨིན་མས། དེ་གིས་སྦེ་ལུས་རྩལཔ་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་སྤྱིར་བཏང་གི་མཁས་མཆོག་དང་ཡང་ཅིན་ཕྱིའི་རྒྱལ་ཁབ་ཚུ་ནང་འགྱོ་སྟེ་ལེན་དགོཔ་ཐོནམ་མས་ཟེར་བཤད་ཅི། ཕི་ཟིའོ་ཐེ་ར་པི་འདི་ག་དེམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་པླེ་ཡརསི་རོགས་ཧེ་མ་ཕྱི་ཁ་ལས་ཕར་འགྱོ་ཊིཊ་མེནཊ་འབད་བར་འགྱོ་བའི་གི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ད་ཨ་ནི་ཕི་ཟིའོ་ཐེ་ར་པི་གི་རོགས་ཨེགསི་པརཊ་ང་བཅས་ཀྱི་རྒྱལ་ཁབ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ལོགས་སུ་སྦེ་མར་ཕྱི་རྒྱལ་ཁབ་ལུ་འགྱོ་མ་དགོ་ཞིན་ན་ཏེ་ང་བཅས་ཀྱིས་ནཱ་ང་བཅས་རྒྱལ་ཁབ་ནང་ར་ཊིཊ་མེནཊ་འབད་ཚུགས་པས་ཟེར་ཞུ་ནི་ཨིན་ལགས། ད་རེས་རྩེད་རིགས་ཀྱི་སྨན་བཅོས་མཁས་མཆོག་བཞི་ངོས་འཛིན་འབད་དེ་ཡོད་མི་ཚུ་ག་ར་འབྲུག་རྐང་རྩེད་ཚོགས་པའི་ནང་ཕྱག་ཞུ་དོ་ཡོདཔ་ཨིན་མས། ཏེ་སྨན་བཅོས་མཁས་མཆོག་བཞི་གི་གྲས་ལས་གཅིག་བསོད་ནམས་ཨིནམ་ད་ཁོ་གིས་རྩེད་རིགས་ཀྱི་སྨན་བཅོས་མཁས་མཆོག་སྦེ་ཕྱག་ཞུ་སྟེ་ད་རེས་འབདཝ་ད་ལོ་དགུ་ལང་དོ་ཡོདཔ་ཨིན་མས། ཁོ་གིས་ལུས་རྩལཔ་ཚུ་གི་དོན་ལས་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་དགོཔ་ཁག་ཆེ་བའི་སྐོར་ལས་སླབ་མི་ནང་། སི་པོརཊསི་ཕི་ཟིའོ་ཐེ་ར་པིསཊ་འབད་བའི་སྒང་ལས་ང་བཅས་སྨན་བཅོས་འདི་ར་ཨེཐ་ལིཊསི་ལུ་འབད་དོ་པ་ལགས། ད་ཨེཐ་ལིཊསི་འབད་བའི་སྒང་ལས་མ་སལ་སི་ཊེན་ལགས། མ་སལ་ཟེར་མི་འདི་ང་བཅས་ཀྱི་གཟུགས་ནང་ཤ་ལགས། ཨ་ནི་འདི་ཨ་ཙི་ཙི་ལྡོག་འགྱོ་བ་ཅིན་ཁོང་གིས་མི་ཤེས་པ་ལགས། ཌིཕ་རེནསི་མི་ཤེས་ལགས་ཨེཐ་ལིཊསི་ཁོ་ར་གིས། ད་ང་བཅས་ཀྱིས་འབད་བ་ཅིན་ཨོ་ཀེ་ད་ཁྱོད་ཀྱི་མ་སལ་སི་ཊེན་ཨིན་མས། ཁྱོད་དུས་ཡུན་ཨ་ནེམ་ཅིག་འགོར་འོང་ཟེར་ཨིན་ལགས། ད་སྨན་ཁང་ནང་འབད་བ་ཅིན་འདི་ཁོང་གནམ་མེད་ས་མེད་ཨེན་ཊར་ཊེན་མི་འབད་བ་ལགས། ད་ང་བཅས་ནང་ལུ་འབད་བ་ཅིན་གནམ་མེད་ས་མེད་པོརོབ་ལེམ་ཨིན་ལགས། ཨ་ནི་འདི་ང་བཅས་ཀྱིས་ཕར་དར་མངམ་སྦེ་འགྱོ་མ་བཅུག་ནི་གི་དོན་ལས་ང་བཅས་ཀྱིས་ཁོང་ཊིཊ་མེནཊ་འགོ་བཙུགས་དགོ་ལགས། ད་རེས་རྒྱལ་ཁབ་ནང་རྩེད་རིགས་ཀྱི་གཤག་བཅོས་མཁས་མཆོག་འདི་དྲུང་འཚོ་སཱན་ཏི་རམ་དཱ་ཀཱལ་ཅིག་ར་ཨིནམ་ད་ཁོ་གིས་བཤད་མི་ནང་ཁོ་ར་སྤྱིར་བཏང་གི་ནདཔ་ཚུ་ཡང་བལྟ་དགོ་དོ་ཡོདཔ་ལས་ཞབས་ཏོག་ཚུ་ལུས་རྩལཔ་ཚུ་གི་དོན་ལུ་གཙོ་རིམ་བཟུང་མི་ཚུགས་པས་ཟེར་ཨིན་མས། ཏེ་ཁོ་གིས་སླབ་མི་ནང་མཁས་མཆོག་ཚུ་ལངམ་སྦེ་མེད་པའི་སྒང་ལས་ལུས་རྩལཔ་ཚུ་གི་སྟབས་མ་བདེཝ་ཚུ་དུས་ཚོད་ཁར་ངོས་འཛིན་འབད་མི་ཚུགས་དོ་ཡོདཔ་ལས་ལུས་རྩལཔ་ཚུ་སྨན་བཅོས་འབད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། དེ་གིས་སྦེ་དུས་ཅི་སྤྱི་ཟླ་བརྒྱད་པ་ཚུན་ཚོད་ར་རྩེད་རིགས་དང་འབྲེལ་བའི་གཤག་བཅོས་ཚུ་འབད་ནི་གི་དོན་ལས་ཁོ་དང་གཅིག་ཁར་དུས་བཏབ་ཚུ་བཟོ་སྟེ་ཡོདཔ་ཨིན་མས། An athlete who gets, say, for example, a appointment 10 ལུས་རྩལཔ་ཅིག་གིས་ང་དང་གཅིག་ཁར་དུས་བཏབ་འདི་ནདཔ་10གྱི་རྒྱབ་ལས་ཐོབ་པ་ཅིན་མི་ངོམ་འདི་ནདཔ་དགུ་བལྟ་མ་ཚུགས་ཚུན་ཚོད་སྒུག་དགོ་པས། ང་གིས་ཁོང་ཆ་ཁྱབ་ཀྱི་དོན་ལས་ཐབས་ཤེས་སོ་སོ་ཅིག་བཏོན་ཏེ་གཙོ་རིམ་བཟུང་སའི་ལམ་ར་མིན་འདུག། དེ་གིས་སྦེ་ལུས་རྩལཔ་ཚུ་ལུ་ཞབས་ཏོག་ཚུ་དུས་ཚོད་ཁར་བྱིན་ནི་གི་དོན་ལས་ཁྱད་ཆོས་ལངམ་སྦེ་དགོཔ་འདུག་ཟེར་མནོཝ་མས། Physician, you know, a sports physician, a sports surgeon. ད་རུང་ཁོ་གིས་སླབ་མི་ནང་ལུས་རྩལཔ་ཚུ་ལུ་སྟབས་མ་བདེཝ་མང་ཤོས་ཅིག་ར་པུས་མོ་ཚུ་ནང་རྩ་དང་འབྲེལ་བའི་སྟབས་མ་བདེཝ་ཚུ་ཐོནམ་ཨིན་མས་ཟེར་བཤད་ཅི། ད་རེས་རྒྱལ་ཁབ་ནང་རྩེད་རིགས་ཀྱི་སྨན་བཅོས་ཁྱད་ཆོས་ཚུ་ལངམ་སྦེ་མེད་པའི་ཁར་ཨེམ་ཨར་ཨའི་གི་འཕྲུལ་ཆས་ཡང་གཅིག་ལས་བརྒལ་མེདཔ་ལས་གཤག་བཅོས་འབད་དགོཔ་ཐོན་མི་རྨ་རྐྱེན་ཚུ་བརྟག་དཔྱད་འབད་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ལུས་རྩལཔ་ཚུ་ལུ་སྦྱོང་བརྡར་གྱི་མཐུན་རྐྱེན་ལེགས་ཤོམ་ཚུ་བྱིན་ནི་གི་དོན་ལས་ཐབས་ཤེས་ཚུ་བཏོན་པའི་བསྒང་ར་འདུག། ད་རུང་ཚོགས་པ་དེ་གིས་མཇུག་ལས་མཇུག་སུ་རྒྱལ་ཁབ་ནང་རྩེད་རིགས་ཀྱི་སྨན་བཅོས་ཁྱད་ཆོས་ཚུ་མང་སུ་ཅིག་འཁྱིད་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ལས་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་16ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་ཚེས་17ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་གཞན་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་སྟེ་དེ་ལས་དྲོ་པ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། འབྲུག་མི་ཡོངས་ལུ། ཏེ་ལྷག་པར་དུ་ང་རའི་ནཱ་མོང་སྒར་ཆ་འོག་གི་མི་སེར་ག་ར་ལུ་སྐུ་གཟུགས་བཟང་པོ་དང་ད་རེས་ང་ར་མི་ངོམ་འཇིགས་མེད་བསྟན་འཛིན་ཏེ་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་བཅར་དོ་ཟེར་ཞུ་དོ་ལགས། ཏེ་ང་ར་ཡུལ་འབད་བ་ཅིན་ཏེ་ཤེ་རི་མོང་ཤི་ལིང་ཏེ་རྒེད་འོག་ཤེ་རི་མོང་རྒེད་འོག་ནང་ལས་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅར་དོ་ཟེར་ཞུ་དོ་ལགས། དེ་ལས་ང་ར་གི་ཤེས་ཚད་སྐོར་ལས་ཞུ་བ་ཅིན་གཙུག་ལག་སློབ་སྡེ་གོང་མ་ད་ Post Graduate in Leadership Communication ཟེར་ཕར་རྒྱལ་ཁབ་ནིའུ་ཛི་ལེནཌ་ཝའི་ཀ་ཊོ་ཡུ་ནི་ཝར་སི་ཊི་ནང་ལས་མཐར་འཁྱོལ་ཟེར་ཞུ་དོ་ལགས། དེ་ལས་མཐོ་རིམ་སློབ་གྲྭ་འདི་མར་ཨོསི་ཊེ་ལི་ཡ་ད་གྲི་ཕིཐ་ཡུ་ནི་ཝར་སི་ཊི་ནང་ལས་ Bachelors in Human Services ཟེར་ཨ་ནི་ལུ་ཆོས་ཚན་ཨ་ནི་ལུ་མཐར་འཁྱོལ་ཟེར་ཞུ་དོ་ལགས། དེ་ལས་ཉམས་མྱོང་གི་སྐོར་ལས་ཞུ་བ་ཅིན་ལོ་22དེ་ཅིག་ཏེ་གཞུང་གཡོག་ནང་ལུ་ཕྱག་ཞུ་ཡི་ཟེར་ཞུ་དོ་ལགས། ཏེ་ཧེ་མ་ར་ལོ་10ཏེ་འཆར་གཞི་ལྷན་ཁག་ནང་ལུ་ཕྱག་ཞུ་ཡི་ལགས། དེ་ལས་ཨ་ནཱ་ལས་ལོ་12འདི་ལཱ་གཡོག་ལྷན་ཁག་ནང་ལས་ཏེ་རྩིས་ཞིབ་འགོ་དཔོན་སྦེ་ཏེ་གནམ་ལོ་2013ལུ་ཏེ་གཞུང་གཡོག་ནང་ལས་དགོངསམ་ཞུ་སྦེ་ཡི་ཟེར་ཞུ་དོ་ལགས། དེ་ལས་ཨ་ནཱ་ལས་ཏེ་ལོ་བཅུ་ཕྲག་གཅིག་དེ་ཅིག་མར་ཕྱི་ཁ་ལས་མར་འགྱོ་སྡོད་ཡི་ལགས། དེ་ལས་ད་རེས་འབདཝ་ད་རྒྱལ་ཡོངས་ཚོགས་སྡེ་ནང་འདེམས་ངོ་སྦེ་བཅའ་མར་གཏོགས་མི་དམིགས་ཡུལ་འདི་གཙོ་བོ་ར་ཏེ་ང་ར་ཧེ་མ་གཞུང་གཡོག་ནང་ལུ་ཉམས་མྱོང་ལོ་བཅུ་ཕྲག་གཉིས་ལྷགཔ་ཅིག་གཞུང་གཡོག་ནང་ལུ་ཕྱག་ཞུ། དེ་ལས་ཕྱི་ཁ་ལས་མར་ལོ་བཅུ་ཕྲག་གཅིག་དེ་ཅིག་ལཱ་འབད་འབདཝ་གི་ཉམས་མྱོང་འདི་ཚུ་དེ་ལས་ཨ་ནཱ་སྦེ་ཁྲིད་ཁྲིད་པའི་གི་ཏེ་མི་སྡེ་ཞབས་ཏོག་ Human Services ཟེར་ཨ་ནི་མཐོ་རིམ་སློབ་གྲྭ་སྦྱང་མི་འདི་གི་ཏེ་ཤེས་ཚད་དང་ཁྲིད་ཁྲིད་པའི་གི་ལཱ་གི་ཉམས་མྱོང་འདི་ཚུ་ཨ་ཙི་རེ་ཐོབ་སྟེ་ཡོདཔ་ལས་བརྟེན་ཏེ་ཏེ་ཨ་ནི་འདི་ཚུ་འཕྲོ་བརླག་མ་བཏང་བར་ཏེ་ཨ་ནི་འདི་ཚུ་ག་ར་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་སྦེ་ཏེ་མི་སེར་ལུ་ཕྱག་ཞུ་ནི་གི་གོ་སྐབས་གནང་འོང་མནོ་བའི་གི་རེ་བ་བསྐྱེད་དེ་ད་རེས་ནཱ་བཅར་མི་འདི་འདི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ངེ་གི་མིང་འདི་འབད་བ་ཅིན་སར་བ་ཇིད་རའི། ཡུལ་སེམས་ལྡན་ལྗོངས་རྒེད་འོག་གསེར་གྱི་ཐང་། རྫོང་ཁག་འདི་འབད་བ་ཅིན་རྩི་རང་རྫོང་ཁག་ལགས། ད་ངེ་གི་ཤེས་ཚད་ཀྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་གཙུག་ལག་མཐོ་རིམ་གོང་མའི་ཤེས་ཚད་འདི་ཚོང་འབྲེལ་བདག་སྐྱོང་ནང་ལུ་སྦེ་ཨོསི་ཊེ་ལི་ཡ་ལས་སྦེ་ཚར་ཡི་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་འདས་པའི་ལོ་23དེ་ཅིག་ཏེ་ཡིག་ཚང་ཁག་མང་རབས་ཅིག་ནང་ཕྱག་ཞུ་སྟེ་གིས་སྦེ་མཇུག་ར་ཐིམ་ཕུག་ཁྲོམ་སྡེ་ལས་སྦེ་ཁྲོམ་སྡེ་གོང་འཕེལ་ཚད་འཛིན་གྱི་ནང་ལུ་སྦེ་འགོ་འཛིན་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ངེ་གི་གསོལ་འདེབས་ཟེར་རུང་ཏེ་མི་མང་ཡོངས་ཀྱིས་ད་རེས་ཀྱི་བཙག་འཐུ་འདི་ནང་ལུ་རང་མོས་རྣམ་དག་གི་ཐོག་ལས་སྦེ་ཏེ་རིན་ཐང་ཆེ་བའི་ཚོགས་རྒྱན་འདི་རང་རྐྱང་གི་དོན་ལུ་མེན་པར་སྦེ་མི་སེར་ཡོངས་ལུ་ཁེ་ཕན་ཡོདཔ་སྦེ་གཟིགས་ཏེ་སྦེ་གནང་འོང་ཟེར་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་གློག་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་གློག་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་ང་བཅས་ཀྱིས་གློག་རིག་ཡོངས་འབྲེལ་ཞབས་ཏོག་དང་ཕྱདཔ་ད་གློག་རིག་སླར་སྤྱོད་རྒྱུན་ལམ་གྱི་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་བལྟ་བ་ཅིན། དེ་ཡང་གློག་རིག་ཡོངས་འབྲེལ་ཞབས་ཏོག་འདི་གཞན་མི་ལག་ལེན་པ་དང་རུབ་བྱེལ་འབད་བཏུབ་མི་ལས་བརྟེན་གློག་རིག་ཡོངས་འབྲེལ་གྱི་འགྱོ་ཚད་འདི་བརྟན་ཏོག་ཏོ་མེད། དེ་འབདཝ་ད་གློག་རིག་སླར་སྤྱོད་རྒྱུན་ལམ་འདི་ཡོངས་འབྲེལ་ལག་ལེན་འཐབ་མི་གཞན་ཚུ་དང་རུབ་བྱེལ་འབད་མི་བཏུབ་ལས་ཡོངས་འབྲེལ་འགྱོ་ཚད་འདི་བརྟན་པའི་ཁར་མཐུན་ལམ་འདི་ལུ་རྒྱུན་ཆད་མེད། གློག་རིག་སླར་སྤྱོད་རྒྱུན་ལམ་གྱིས་གློག་རིག་ཡོངས་འབྲེལ་ཐོག་གནས་སྡུད་ཕབ་ལེན་གཉིས་ཆ་རའི་འགྱོ་ཚད་འདི་གཅིག་སྦེ་བྱིནམ་ཨིན། འདི་གིས་གློག་རིག་ཡོངས་འབྲེལ་འགྱོ་ཚད་ཀྱི་གདམ་ཁ་རྒྱ་ཆེཝ་སྦེ་ཡོདཔ་དང་དེའི་འགྱོ་ཚད་འདི་ལུ་ཁྱོད་རའི་སྡོད་གནས་དང་ས་གནས་ཡིག་ཚང་ལྟེ་བ་གཉིས་ཀྱི་བར་ན་ལམ་ཐག་ཉེ་རིང་གིས་ཡང་ཁྱད་པར་མི་བཟོ། གློག་རིག་སླར་སྤྱོད་རྒྱུན་ལམ་འདི་ནང་འབྲེལ་སྒྲ་ཚུ་ཚད་བཟུང་མེདཔ་ལས་ཐུགས་སྤྲོའི་ལས་རིམ་དང་ཁྱོད་དང་ཁྱོད་རའི་བཟའ་ཚང་གི་བར་ན་འབྲེལ་བ་ག་དེ་ཅིག་འཐབ་རུང་འཐབ་ཚུགས་པའི་འབྲེལ་སྒྲ་ཚད་མེད་མཁོ་སྤྲོད་འབད་ཚུགས་པའི་ཁེ་ཕན་ཡོད། གློག་རིག་སླར་སྤྱོད་རྒྱུན་ལམ་གྱིས་སྤྱོད་ཐངས་ལུ་ཡང་བཀག་འཛིན་འབད་ཚུགས། དཔྱེ་འབད་བ་ཅིན་ཁྱོད་ཀྱིས་ཁྱོད་རའི་ཨ་ལུ་འདི་དུས་ཚོད་ག་དེམ་ཅིག་ཚུན་གསལ་བཞིན་གུ་བལྟ་བཅུག་ནི་ཨིན་ན། འདི་ཚུ་ཕམ་ཚུ་གི་ལམ་ཁྲིད་ལས་ལྟ་རྟོག་འབད་ཚུགས་ནི་ཨིནམ་ལས་ཕམ་ཚུ་གིས་འདི་ཁ་ལས་བཀག་འཛིན་འབད་ཚུགས། དེ་མ་ཚད་དེ་གིས་ཚོང་འབྲེལ་སྦོམ་ཆུང་ག་བཟུམ་ཅིག་ཨིན་རུང་ར་གློག་རིག་ཡོངས་འབྲེལ་མཐུན་ལམ་འདི་ཉེན་སྲུང་ཅན་ཕན་ནུས་ཅན་དང་བློ་གཏད་ཚུགས་པའི་མཐུན་འབྲེལ་འབད་ཚུགསཔ་བཟོ་བའི་ཁར་ཕབ་ལེན་ཤོང་ཚད་མཐོ་ཤོས་དོ་ཤུགས་དེ་ལས་མཐུན་ལམ་རྒྱུན་མ་ཆད་པར་བྱིནམ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་གློག་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་གློག་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་གློག་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། དེའི་ཟད་འགྲོ་འདི་ཡང་ག་དེ་སྦེ་ར་གནས་ཏེ་ཡོད་ག་ཟེར་བ་ཅིན། གློག་རིག་སླར་སྤྱོད་རྒྱུན་ལམ་འདི་ཆ་ཚང་སྦེ་ཚར་གཅིག་བཙུགས་པའི་སྐབས་ལུ་དངུལ་ཀྲམ་2500གནསཔ་ཨིན། འདི་ནང་ཕྱི་ཁའི་སྒོ་ཚན་གློག་ཐོག་དང་གཞན་མི་ཅ་ཆས་ཚུ་རྩིས་ཏེ་ཨིན། ལམ་འཕྲུལ་ཡང་ན་ཝའི་ཕའི་མཐུད་འབྲེལ་གློག་ཁར་ཡོད་པའི་མཁོ་ཆས་ཉོ་བ་ཅིན་སྤྱིར་བཏང་དངུལ་ཀྲམ་1500ལས་དངུལ་ཀྲམ་5000གི་བར་ན་གནསཔ་ཨིན། དེ་ཡང་དཔེར་ན་ཌི་ལིངཀ་ཊི་པི་ལིངཀ་ཊེན་ཌར་སའི་རོ་ཊེཀ་བཟུམ་མའི་མྱི་རྣམས་དང་སྤུས་ཚད་གུ་རག་ལསཔ་ཨིན། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་གློག་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ཨིན་རུང་བཟའ་ཚང་དང་ཚོང་འབྲེལ་ཆུང་ཀུ་གི་དོན་ལུ་ཨིན་པ་ཅིན་སྤོ་ཚད་འདི་གྱངས་ཁ་ཆེཝ་ཅིག་ལས་བརྒལ་མེད་ནི་དེ་གིས་ཞབས་ཏོག་ཡང་ལེགས་ཤོམ་སྦེ་ར་སྤྲོད་ཚུགས་ནིའི་དོན་ལུ་མཁོ་མངགས་འདི་ཉུང་མཐའ་ར་ཨེམ་བི་པི་ཨེས་2དང་དེ་ལས་ལྷགཔ་སྦེ་ལེན་པ་ཅིན་ལེགས་ཤོམ་ཨིན། ད་ནཱ་བུ་ནེ་སྦེ་ར་མ་བཞུགས་པར་གློག་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་ཏེ་བདེན་པ་བཟོ་སྟེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་ཏེ་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་ཏེ་ནཱ་ལུ་གསལ་བསྒྲགས་འདི་ཚུ་ཐོབ་སྟེ་གི་སྦེ་ཡོད་ཟེར་སླབ་འབདཝ་ད་ལུ་ཏེ་ད་རིས་ནངས་པ་ང་བཅས་ར་ཏེ་འབྲུག་པའི་གི་མི་སེར་ཆ་ཁྱབ་འདི་ནཱ་ལུ་ཏེ་ཏི་རུ་འདི་ཚུ་ཡང་ཏེ་བྱང་དུ་ཤོར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དེ་བཟུམ་མའི་གི་ཏེ་ང་བཅས་ར་ཏེ་གནས་སྟངས་ནང་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་གིས་ར་འབད་དེ་འབད་ཟེར་རུང་ཏེ་ང་བཅས་ར་ཏེ་དྲན་པ་ཐེབས་ཅིག་བསྐྱེད་དེ་གི་སྦེ་ཏེ་དེ་བཟུམ་མའི་གི་ཏེ་ང་བཅས་ར་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་ད་ལུ་དྲན་པ་ཅིག་ཐེབས་ཅིག་བཙུགས་ཏེ་གི་སྦེ་ཏེ་དེ་ཚུ་དེ་སྦེ་མ་པ་ལས་ཏེ་མི་ངོམ་མཁྱེན་ཞིནམ་ལས་ཚུར་ཏེ་ང་བཅས་ར་ཚུ་གི་ཁ་ཐུག་ལས་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་དེ་ཚུ་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཏེ་ང་བཅས་ར་མགུ་སྐོར་དང་གཡོ་འཕྲུལ་གྱི་ནང་ལུ་མ་ཚུད་ནི་འདི་གི་དོན་ལས་ཏེ་ང་བཅས་ར་ད་རིས་ཏེ་སྤྱིར་བཏང་མི་སེར་འདི་ཚུ་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་ཏེ་བསོད་ནམས་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་གི་གནས་སྟངས་ཅིག་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་འདི་ནང་ལུ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་འདི་ནང་ལུ་ཏེ་ཁ་རྗེ་རྒྱན་ཤོག་འདི་ཚུ་ཐོབ་ཅི་ཟེར་གསལ་བསྒྲགས་འདི་ཚུ་ཐོབ་ཅི་ཟེར་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་བྱུང་འབདཝ་ད་ལུ་ད་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། དང་པ་ར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ད་ང་བཅས་ཀྱི་འཛམ་གླིང་གཅིག་གྱུར་ལས་བརྟེན་ཏེ་གིས་འབྲུག་པའི་མི་སེར་ཚུ་ཡང་མང་ཤོས་ར་ང་བཅས་ཡོངས་འབྲེལ་གྱི་ས་ཁོངས་འདི་ནང་འཛུལ། ད་བརྒྱུད་འཕྲིན་གྱི་རིམ་ལུགས་འདི་ཚུ་ཡང་ལག་ལེན་འཐབ་མི་མང་སུ་མང་སུ་ཐོན་འབདཝ་ད་ལུ་གཡོ་སྒྱུ་གི་ང་བཅས་གཡོ་འཕྲུལ་གྱི་འདི་ཚུ་ཡང་མང་སུ་མང་སུ་ཐོན་ཏེ་གིས་ཡོད་ཟེར་ཞུ་གེ་ལགས། ལགས། ཏེ་ད་ད་རིས་ནངས་པ་ལུ་མ་གཞི་གི་རིམ་ལུགས་ཝཊས་ཨེཔ་རྐྱངམ་ཅིག་མེན་པར་ལགས། ལགས། ཕེསི་བུཀ་གི་ཁ་ཕེསི་བུཀ་དེ་ལས་ཨིནསི་ཊ་གརམ་རིམ་ལུགས་ཝི་ཅེཊ་ཚུ་ནང་ལས་ཕར་གཡོ་སྒྱུ་གི་འདི་ཚུ་ཐོན་ཐོན་ས་ར་ཡོད་ཟེར་ཞུ་གེ། ལགས། ཏེ་ད་ད་རིས་ནངས་པ་ལུ་ཁྱབ་ཆེ་ཤོས་ཅིག་མང་ཤོས་ར་ག་ཅི་ནང་བྱུང་དེས་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཝཊས་ཨེཔ་ནང་ར་བྱུང་དེས་ལགས། ལགས། ཏེ་ཝཊས་ཨེཔ་འདི་ཡང་ག་ཅི་ད་ད་ཚུན་ཚོད་ང་བཅས་ལུ་སྙན་ཞུ་ལྷོད་མི་གི་ད་ཐོ་འབད་རུང་དཔེ་སྦེ་ཞུ་བ་ཅིན་ད་ད་ཚུན་ཚོད་ག་ཅི་ར་བྱུང་སྟེ་ཡོད་ཟེར་བ་ཅིན་གཅིག་འདི་ནཱ་གིས་གསུང་དོ་བཟུམ་སྦེ་ར་ཁ་རྗེ་རྒྱན་ཤོག་གི་སྨོ་ལགས། ལགས། བཅའ་མར་གཏོགས་གཏོགསཔ་ར་མེན་པར་ནཱ་ཁ་རྗེ་རྒྱན་ཤོག་གི་གསོལ་རས་ཐོབ་ཅི་ནུག་ཟེར་ལགས། ལགས། ཏེ་དེ་ལས་གཅིག་འདི་ཆོག་ཐམ་བི་ཟ་གི་སྨོ་ལགས། ལགས། ནཱ་བི་ཟ་ནང་བཅའ་མར་གཏོགས་ནི་གི་བཅའ་མར་གཏོགས་ནི་གོ་སྐབས་ཡོད། ནཱ་གི་གསང་བའི་ཁ་གསལ་ཚུ་བཏང་གནང་ཟེར། དེ་ལས་དེ་དང་འཁྲིལ་ཏེ་སྦེ་དེ་ནང་ལུ་བཅའ་མར་གཏོགས་ནི་དེ་ལུ་མ་དངུལ་ཅིག་བཏང་དགོ་པས་ཟེར་ལགས། ལགས། དེ་ལས་ཆོག་ཐམ་གྱི་གཅིག་སྨོ་ལགས། དེ་ལས་གཅིག་འདི་ཁོང་གི་ལཱ་གཡོག་གི་གོ་སྐབས་སྨོ་ལགས། ལགས། ང་བཅས་གཅིག་འདི་ང་བཅས་ནད་ཡམས་འདི་ལས་བརྟེན་ཏེ་གིས་སྦེ་ཁོང་གིས་བྱ་ངན་འབད་མི་ཚུ་གིས་གོ་སྐབས་ལེགས་ཤོམ་ཅིག་ཐོབ་ནུག་ཟེར་ཞུ་གེ་ལགས། ལགས། ཁོང་གིས་ནད་ཡམས་འདི་ལས་བརྟེན་ཏེ་མི་མང་ཡི་ཟེར་བའི་ཅིག་གཡོག་གི་གོ་སྐབས་ཚུ་འཇམ་པ་ལས་བརྟེན་ཏེ་ཁོང་བྱ་ངན་འབད་མི་ཚུ་སྨོ་ལགས་སི་ཀེ་མར་ཟེར་སླབ་མི་ཁོང་ཚུ་གིས་ཐབས་ཤེས་ག་དེ་སྦེ་འདུག་ཟེར་བ་ཅིན་ལགས། གཡོག་གི་གོ་སྐབས་ཡོད། ཏེ་ཨ་ནཱ་ཅ་ལ་ཨ་ནི་སྦེ་ཚོང་འབྲེལ་འཐབ་ནི་གི་ཅ་ལ་ཨ་ནི་སྦེ་ཡོད། ནཱ་གིས་ཨ་ནི་བཙོང་ཚུགས་པ་ཅིན་ནཱ་ལུ་གཡོག་གི་གོ་སྐབས་བྱིན་གེ་ཟེར་ཨ་ནི་སྦེ། ཏེ་ཏི་རུ་འདི་རང་གིས་སྤྲོད་བཅུག་སྨོ་ལགས། ཅ་ལ་འདི་ཉོ། དེ་ལས་གཞན་ལུ་བཙོང་དགོ་པས། ཏེ་ཏི་རུ་འདི་སྤྲོད་ཚར་བའི་མཐའ་མ་ལུ་ཅ་ལ་ཚུ་ལྷོད་ནི་མེད། ཨ་ནི་བཟུམ་མའི་གི་གནས་སྟངས་འདི་ཚུ་བྱུང་སྟེ་འདུག་ཟེར་ཞུ་གེ་ལགས། ད་ཨ་ནི་བཟུམ་མའི་གི་གནས་སྟངས་འདི་ད་རེས་ཏེ་ང་བཅས་ར་ཏེ་ཝཊསི་ཨེཔ་རྐྱངམ་ཅིག་མེན་པར་ད་ལྟོ་ནཱ་གིས་གསུང་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་ཕེསི་བུཀ་གདོང་དེབ་ཨིནསི་ཊ་གརམ་དེ་ལས་ཝི་ཅེཊ་ནང་ལས་ཕར་ལེ་ཤ་ས་གོ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་འབྲུག་པའི་གི་ང་བཅས་ར་མི་སེར་ཆ་ཁྱབ་ཡང་དེ་ནང་ལུ་ཏེ་ལ་ལུ་ཏི་རུ་འདི་ཚུ་ཡང་ཏེ་ཕར་དེ་བཟུམ་ད་ལྟོ་ད་དེ་བཟུམ་མའི་གི་ནང་ལུ་ཚུད་དེ་གི་སྦེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གི་སྦེ་ཏི་རུ་བྱང་དུ་ཤོར་བའི་གི་ལོ་རྒྱུས་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ལྷན་ཁག་ནང་ལུ་བཞུགས་མི་ཅིག་ནཱ་བུ་འབདཝ་ད་ལུ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་བརྡ་དོན་དང་འབྲེལ་བའི་གི་འདི་ཚུ་ལྟ་རྟོག་འབད་འབདཝ་ད་ལུ་ཏེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས་ད་ལྟོ། ང་བཅས་ད་ང་བཅས་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོདཔ་ལགས། ལགས། བི་ཊི་སརཊ་ཟེར་སླབ་ཨིན། ལགས། བྷུ་ཊཱན་སརཊ་ཟེར་སླབ་ཨིན་ལགས། ང་བཅས་འདི་གཙོ་བོ་ར་ང་བཅས་ཡོངས་འབྲེལ་ཉེན་སྲུང་གི་ལྟེ་བ་བཟུམ་ཅིག་སྨོ་ལགས། ཡོངས་འབྲེལ་ལགས། ཉེན་སྲུང་གི་འབྲེལ་བ་གནས་སྟངས་འདི་ཚུ་དང་གཅིག་ཁར་འབྲེལ་བ་འཐབ་འབད་དོ་བ་ལགས། ལགས། ཏེ་དེ་དང་འཁྲིལ་བའི་ང་བཅས་གོ་བ་བརྡ་སྤྲོད་འདི་ལས་རིམ་ཡང་འབད་འབདཝ་ད་ལུ་ང་བཅས་ལུ་སྙན་ཞུ་ལྷོདཔ་འབད་དོ་བ་ལགས། ལགས། ཏེ་དུས་ཚོད་ཅིག་ཁར་ལུ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་གྱི་སྐབས་ལས་གོ་བ་བརྡ་སྤྲོད་ཚུ་ཕུལ་ལགས། ལགས། དེ་ལས་རིམ་ལུགས་ཕེསི་བུཀ་གི་ཁ་ཐུག་ལས་ང་བཅས་འབྲེལ་བ་ཡོད་པའི་གི་ལས་སྡེ་འབྲུག་བརྒྱུད་འཕྲིན་དང་དེ་ལས་ཁྲིམས་སྲུང་འགག་སྡེ་ཚུ་གིས་གོ་བ་བརྡ་སྤྲོད་སྤེལ་བཞིན་དུ་ར་འདུག་ལགས། ལགས། སྤེལ་ཚར་བའི་མཐའ་མ་ལས་འཕྲལ་ཁམས་ཅིག་ཁར་ལུ་དོ་རུང་ང་བཅས་ལུ་སྙན་ཞུ་ལྷོད་ཅི་ལགས། ལ་ལུ་གིས་ཁོང་གཡོ་སྒྱུ་གི་ཐོག་ལས་ཨ་ནཱ་ལུ་ཚུད་སོ་ནུག། ཁོང་གིས་ཏི་རུ་འདི་བཏང་ཚར་ཡི་ཟེར། ལགས། ཏེ་ཨ་ནི་བཟུམ་གྱི་གནས་སྟངས་ལུ་བལྟ་བ་ཅིན་ཏེ་ གདོང་ལེན་འདི་སྦོམ་ར་འདུག་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཨ་ནི་བཟུམ་སྦེ་གི་ས་གོ་ནང་ལས་ཕར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཏེ་ས་གོ་ཏེ་ང་བཅས་ར་ཝི་ཅེཊ་ཕེསི་བུཀ་ནང་ལས་ཕར་ཝཊསི་ཨེཔ་ནང་ལས་ཕར་ཨིནསི་ཊ་གརམ་ནང་ལས་ཕར་ལེ་ཤ་ས་གོ་འདུག། ད་ང་བཅས་ར་འདི་ནང་ལུ་ཏེ་ཕར་རོགས་གཡོ་འཕྲུལ་དང་མགུ་སྐོར་རྐྱབ་མི་འདི་ཚུ་ཁ་ཐུག་ལས་འབདན་ཏེ་འདི་ཚུ་བཏང་བཏང་ས་ར་བཞག། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རིས་ང་བཟུམ་ཅིག་སྦེ་འདི་ནང་ལུ་ཏེ་ཏི་རུ་འདི་ཏེ་བྱང་ཐོག་ཤོར་ཏེ་གི་སྦེ་འདི་ནང་ལུ་ཚུད་མགུ་སྐོར་ནང་ལུ་ཚུད་དེ་གི་སྦེ་ཏེ་ཏི་རུ་འདི་བྱང་ཐོག་ཤོར་དཝ་ཅིག་འབད་བ་ཅིན་ད་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། དེ་ལས་དང་པ་དང་པ་འདི་ར་ང་གིས་ཏི་རུ་ཏེ་རང་གི་འདི་བཟུམ་སྦེ་གི་ཕར་ལས་འོང་མིའི་སྐབས་ལུ་རང་གི་ག་ལུ་ཡང་མི་བདེ་སྨོ་ལགས། ཏི་རུ་ཐོབ་ནི་འདུག་ཟེར་ང་བཅས་མནོ་བསམ་ཅིག་བཏང་སྟེ་གི་སྦེ་དེ་ལས་ཁོང་གིས་ག་སླབ་མི་འདི་རང་གིས་འབད། ཏི་རུ་འདི་ནཱ་འཐེན་ཤོར་ཚར་བ་ལས་འབད་ཐབས་ཅིག་ག་དེ་ཡང་མིན་འདུག་ལགས། ཏེ་ཨིན་རུང་ད་ང་ར་བཟུམ་ཅིག་འདི་ནང་ལུ་ཏི་རུ་ཤོར་མི་ཅིག་འབད་བ་ཅིན་ཏེ་ང་གིས་དང་པ་དང་པ་ར་སྙན་ཞུ་ག་ལུ་འབད་དགོ་ག། དེ་ལས་ཏི་རུ་ཐོབ་ནི་གི་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཏི་རུ་ཐོབ་ནི་གི་ཐད་ཁར་འདི་གོ་སྐབས་འདི་མེད་ཟེར་ཞུ་གེ་ལགས། ལགས་ལགས། ཏེ་རོགས་ང་བཅས་འབྲེལ་བ་ཡོད་པའི་གི་སྨོ་ལགས། དཔེ་འབད་བ་ཅིན་གཡོ་སྒྱུ་འདི་ད་ལྟོ་ཕེསི་བུཀ་གི་ནང་ལས་སྦེ་བྱུང་བྱུངམ་འབད་བ་ཅིན་ང་བཅས་ཁོང་དང་འབྲེལ་བ་འཐབ་སྟེ་འབད་རུང་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་མས་ཟེར་བ་ཅིན་ལགས། དེ་མི་རང་རང་སོ་སོའི་འགན་ཁུར་ཨིན་ཟེར། ལགས། སྨོ་ལགས། མི་རང་རང་སོ་སོའི་འགན་ཁུར་ཨིན། རྫུས་རྫུས་པ་མི་རང་རང་སོ་སོ་ལུ་འབད་བ་ལས་བརྟེན་ཏེ་ཁོང་གི་ཁ་ཐུག་ལས་ཆ་རོགས་འབད་ཚུགས་པར་ལཱ་ཁག་ཡོད་ཟེར་ཁོང་ར་གིས་ཨ་ནི་སྦེ་སླབ་མས་པ་ལགས། ལགས། ཏེ་ད་གཡོ་སྒྱུ་གི་ཐད་ཁར་ལུ་འདི་ཁྲིམས་དང་འཁྲིལ་བ་ཅིན་སྨོ་ལགས། ང་བཅས་ཁྲིམས་ཀྱི་ཐད་ཁར་འདི་ང་བཅས་སྡེ་ཚན་ལས་ཁྲིམས་ལུགས་དང་འཁྲིལཝ་ད་འདི་ང་བཅས་གནམ་མེད་ས་མེད་དབང་ཚད་མེད་འདི་གིས་ང་བཅས་འདི་བག་མེད་བཟུམ་ཅིག་སྦེ་སྨོ་ལགས། ཨ་ནི་ང་བཅས་ཁ་ཐུག་ལས་སྙན་ཞུ་ལྷོད་མི་ཚུ་ང་བཅས་ཀྱིས་ཁྲིམས་སྲུང་འགག་སྡེ་ལུ་བཏང་དོ་ལགས། ལགས། ཏེ་ཞིབ་དཔྱད་དང་འབྲེལ་བ་ཡོད་པའི་འདི་ཚུ་ག་ར་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མཛད་དོ། ཏེ་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་སྟེ་ཁོང་གིས་ད་ལྟོ་མང་ཤོས་ཅིག་ར་ཞིབ་དཔྱད་འབད་བའི་སྒང་ཡོད་ཟེར་ཨ་ནི་སྦེ་ཁོང་ཁ་ཐུག་ལས་ཨ་ནི་སྦེ་སླབ་མས་ལགས། ལགས། ཏེ་ད་ཨ་ནི་ང་བཅས་གཡོ་སྒྱུ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རོགས་ཡར་རྒྱས་འགྱོ་བའི་གི་རྒྱལ་ཁབ་སྨོ་ལགས། རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་བའི་རྒྱལ་ཁབ་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་གེ་ལགས། ལགས། ཏེ་ཁོང་གི་ཁ་ཐུག་ལས་འབད་རུང་ཐབས་ཤེས་དྲག་ཤོས་འདི་ག་ཅི་སྨོ་ཟེར་བ་ཅིན་མི་སེར་ཚུ་ག་ར་གིས་མཁྱེན་ནི་སྨོ་ལགས། ལགས། མི་སེར་ཚུ་གིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན། ལགས། ད་ག་དེ་སྦེ་ར་འགྱོ་དེས་ག་ཟེར་ཁོང་གིས་ཐབས་ཤེས་ར་ཨིང་སྐད་ནང་འབད་བ་ཅིན་well informed public ཟེར་སླབ་མས་པ་ལགས། ཨ་ནི་དྲག་ཤོས་འདི་ར་ཨ་ནི་ཨིན་ཟེར་སླབ་མས། ལགས། ཏེ་ནི་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཚུ་ལགས། འབདཝ་ད་ཏེ་ད་ཞུ་དོ། ཨིན་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏི་རུ་འདི་ཚུ་ཤོར་ཚར་བའི་སྒང་ལས་འབད་ཐབས་ཅིག་ག་ནི་ཡང་མིན་འདུག། ད་ཨ་ནི་འབདཝ་ད་ལུ་གཙོ་གཙོ་ཁག་ཆེ་ཤོས་འདི་ར་ད་རིས་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདྲཝ་ག་ཅི་ག་ཅི་བཟུམ་ར་ཏེ་ནཱ་བུ་གིས་གནང་དོ་ག་ཨ་ནི་ཅིག་ལགས། ད་མི་སྨོ་ལགས་རེ་རེ་གཉིས་གཉིས་ད་དཔེ་མི་རེ་རེ་གཉིས་གཉིས་ཚུ་ང་བཅས་ཨ་ནི་གཡོ་འཕྲུལ་ནང་ཚུད་ཚར་ཞིནམ་ལས་ཁོང་གིས་ང་བཅས་ལུ་སྙན་ཞུ་འབད་བའི་སྐབས་སུ་ལུ་ད་ཁོང་རྐྱངམ་གཅིག་གིས་མ་དོ་བར་ང་བཅས་འབྲུག་པའི་མི་སེར་གཞན་མི་འདི་ཚུ་ཡང་ག་ར་ལགས། ཉེན་ཁ་གི་ས་གོ་ནང་ཚུདཔ་མས་པ་ལགས། ལགས། ཏེ་ང་བཅས་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་ཁོང་གི་སྙན་ཞུ་དང་འཁྲིལ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་ཚུ་ག་དེ་སྦེ་བྱུང་ནུག་ག་བལྟ་ཞིནམ་ལས་ང་བཅས་ཨ་ནི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཚུ་གོ་བ་བརྡ་སྤྲོད་སྨོ་ལགས་སྤེལ་དོ་ཟེར་ཞུ་གེ། ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཕེསི་བུཀ་པེཇ་ཡོད་ལགས། ང་བཅས་BTSARD ཕེསི་བུཀ་པེཇ་ཟེར་ཡོད། ཏེ་དེ་ལས་ང་བཅས་ཀྱི་ཡོངས་འབྲེལ་གྱི་ཆ་སྒོ་ཡོད་ལགས། BTSARD.BT ཟེར། ཨ་ནི་ནང་ལས་ཕུལ་དོ་ཟེར་ཞུ་གེ་ལགས། ལགས། དེ་ལས་ང་བཅས་དོ་རུང་Cyber Security Group ཟེར་ང་བཅས་ཝཊསི་ཨེཔ་ནང་སྡེ་ཚན་ཅིག་ཡོད་ལགས། ལགས། སྡེ་ཚན་འདི་ནང་ལུ་འབྲེལ་བ་ཡོད་པའི་གི་གཞུང་གི་འབྲེལ་བ་ཡོད་པའི་གཞུང་གི་མི་ངོམ་འདི་ཚུ་དང་དེ་ལས་གཞན་ཁ་གི་ལས་སྡེ་གཞན་ཁ་གི་མི་ངོམ་འདི་ཚུ་ཡོད་ལགས། ང་བཅས་ཨ་ནི་ཚུ་ལས་གོ་བ་བརྡ་སྤྲོད་སྤེལ་གནང་ཟེར་ང་བཅས་ཀྱིས་ཨ་ནི་ཚུ་ལུ་བཏང་དོ་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། མ་པ་ད་ང་བཅས་ར་བརྒྱུད་འཕྲིན་མོ་བཱའིལ་འཐབ་མི་འདི་ཚུ་འདི་མང་ཤོས་ཅིག་ར་མ་པ་ཏེ་ང་བཅས་ར་ཏེ་འདི་ཚུ་ཡི་གུ་འདི་ཚུ་ཡང་མཁྱེན། ཏེ་ཆོས་བལྟ་བལྟ་མི་འདི་ཚུ་ར་འོང་། ཨིན་རུང་ལ་ལུ་ང་བཅས་ཆོས་མ་བལྟ་མི་འདི་ཚུ་ཡང་ཏེ་བརྒྱུད་འཕྲིན་མོ་བཱའིལ་འདི་ནང་ལག་ལེན་འཐབ་མི་འདུག། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་པའི་གི་ནམ་དུས་ལུ་ཁོང་འདི་ཚུ་ལུ་ཡང་ཏེ་གཡུས་ཚན་ནང་ལས་ཕར་ཡང་ཏེ་ཧེ་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་མཐོང་མས་ལགས། ཏེ་ཏི་རུ་འདི་བཟུམ་མའི་གི་ཏེ་གཡོ་སྒྱུ་ནང་ལུ་ཏེ་གཡོ་འཕྲུལ་ནང་ལུ་ཚུད་ནི་གི་ཉེན་ཁ་འདི་ཏེ་སྤྱིར་བཏང་མི་སེར་ག་ར་ལུ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་རེ་དེ་སྦེ་མཛད་དོ་ག། ཡང་ཅིན་ཏེ་སོ་སོ་ང་བཅས་ར་ཡི་གུ་ད་འདི་ནང་ལུ་འབྲི་ཤེས་འབྲི་ལྷག་གི་ཤེས་ནི་མི་འདི་ཚུ་ལུ་རྐྱངམ་ཅིག་སྦེ་འབད་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ཨ་ནི་ང་བཅས་ཀྱི་ཝཊསི་ཨེཔ་གི་གཡོ་འཕྲུལ་འདི་ད་རེས་ནངས་པ་ལུ་གསརཔ་བྱུང་བྱུངམ་མེན་པ་ལགས། ལགས། ལོ་གཉིས་དེ་ཅིག་གི་ཧེ་མ་གནམ་མེད་ས་མེད་བྱུང་སྟེ་འདུག་ལགས། ཏེ་འདི་སྒང་ལུ་ང་བཅས་ཀྱིས་གློག་བརྙན་ཅིག་བཟོ་སྟེ་ཡོད་ལགས། གོ་བ་བརྡ་སྤྲོད་ཀྱི་ང་བཅས་ལགས། ཨིང་སྐད་ནང་ཨེ་ནི་མེ་ཤཱན་སླབ་མས་སྨོ་ལགས། ལགས། ཏེ་ང་བཅས་ཏེ་ཨེ་ནི་མེ་ཤཱན་འདི་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ནང་ལས་གསར་བཏོན་འབད་དེ་ཡོད་ལགས། ཏེ་ཨེ་ནི་མེ་ཤཱན་འདི་གསར་བཏོན་འབད་དེ་ཡོད། ཏེ་དོ་རུང་ང་བཅས་ད་རེས་ནངས་པ་ཡོངས་གྲགས་ལུ་ས་མོ་ཟེར་འདུག་སྨོ་ལགས། ལགས། ཁོང་གིས་ ག་ཨ་ནི་ཅིག་ལས་རིམ་ཅིག་འགོ་འདྲེན་འཐབ་ནི་མས་པ་ལགས་མཇུག་ཁར་ལགས། ལགས། དེ་ནང་ལུ་ང་བཅས་ཀྱིས་ཨ་ནི་གློག་བརྙན་འདི་དོ་རུང་ལོག་སྟེ་ཚར་ཅིག་སྟོན་ནི་སྦེ་དེ་ནང་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ཡི་ལགས། ལགས་ལགས། ལགས་སོ། ད་ད་ལྟོ་ལས་རིམ་འདི་ང་བཅས་ག་ཅི་སྐོར་ལས་ཕུལ་དོ་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་གཞན་ང་བཅས་ར་ཏེ་ཝི་ཅེཊ་ནང་ལས་ཕར་ཕེསི་བུཀ་ནང་ལས་ཕར་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གིས་སྦེ་ཏེ་རང་གི་དཀའ་ངལ་འདི་ཚུ་ཏེ་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་འོང་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཏེ་ད་རིས་ཏི་རུ་འདི་ཚུ་ཡང་བྱང་ཏོག་ཤོར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་གིས་དེ་བཟུམ་སྦེ་གི་ད་ཡིག་ཐོག་ལུ་སྦེ་ཏེ་ང་བཅས་ར་ཅུ་ཊེན་མོ་བཱའིལ་ནང་ལས་ཕར་འོང་པའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་བདེན་པ་འདི་ཚུ་བསྟན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཧ་གོ་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ད་ལྟོ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དེ་བཟུམ་སྦེ་གི་གཡོ་འཕྲུལ་དང་འདི་ཚུ་ཐོན་མི་ག་ར་ཅིག་ང་བཅས་ར་གིས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ད་སའི་བར་སེ་ཀུ་རི་ཊི་ཟེར་དེ་སྦེ་སླབ་ཨིན་མས་ལགས། ད་གློག་རིག་ཨིན་ཊར་ནེཊ་དེ་ལག་ལེན་འཐབ་ས་གི་ས་གོ་ངོ་མ་ཅིག་འདི་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་ང་བཅས་ར་གི་ཉེན་སྲུང་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་དེ་ཅིག་ང་བཅས་ར་ཏེ་སའི་བར་སེ་ཀུ་རི་ཊི་ཟེར་མི་འདི་ར་ཏེ་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ས་གོ་ཅིག་མས། འདི་ཚུ་ཡང་གོ་བ་ག་དེམ་ཅིག་ལུ་ལེན་ནི་ཨིན་ན་དེ་གི་ཉེན་སྲུང་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་སའི་བར་སེ་ཀུ་རི་ཊི་ཟེར་སྨོ་ལགས། ཨིང་སྐད་ནང་རྫོང་ཁ་ནང་སྦེ་ང་བཅས་ཡོངས་འབྲེལ་གྱི་ཉེན་སྲུང་མས་སྨོ་ལགས། སྲུང་སྐྱོབ། དེའི་སྐོར་ལས་དེ་ནང་ལུ་ལྷག་པ་ཅིན་འདི་གནམ་མེད་ས་མེད་གཏིང་ཟབ་དྲགས་སྦེ་ཡོད་པ་ལགས། ལགས། ཏེ་སི་ཀེམ་ཟེར་གཡོ་འཕྲུལ་འདི་ཚུ་དེ་ནང་ལུ་དེ་ནང་གསེས་ཀྱི་དབྱེ་བ་ཅིག་ཨིན་ལགས། ལགས། ད་ང་བཅས་ཡོངས་འབྲེལ་ཉེན་སྲུང་གི་སྐོར་ལས་འདི་མང་ཤོས་ཀྱིས་ད་མི་མཁྱེན་ཟེར་བ་ཅིན་འདི་ཨ་ཙི་རེ་མཁྱེན་མི་འདུག་པ་ལགས། ལགས། ཏེ་ད་མཁྱེན་པའི་ག་ཟེར་བ་ཅིན་ཤུལ་བདའ་སྦེ་མཁྱེན། ལགས། གནམ་མེད་ས་མེད་མ་མཁྱེན་ནི་འདི་གིས་སྟབས་མ་བདེཝ་སྦོམ་ཅིག་ར་ཨ་ནི་འདུག་ཟེར་ཞུ་གེ་ལགས། ལགས། ཏེ་ག་ཅི་ཟེར་བ་ཅིན་ཨ་ཙི་ཙི་མཁྱེན་དེ་ལས་གོ་བ་འདི་ཚུ་ཡང་ད་ལོག་སྦེ་སྨོ་ལགས། དཔེ་འབད་བ་ཅིན་སི་ཀེམ་དང་ད་ཧེཀ་ཟེར་འདུག་སྨོ་ལགས། གཡོ་འཕྲུལ་གྱི་ཐོག་ལས་གསང་བའི་ཁ་གསལ་ཚུ་ཨར་སྐྱོན་འབད་ནི་ལགས། ཨ་ནི་ཚུ་མི་ངོམ་མང་ཤོས་ཀྱིས་ར་ཨ་ནི་ཚུ་འཛོལ་མས་པ་ལགས། དཔེ་འབད་བ་ཅིན་ང་བཅས་ལུ་སྙན་ཞུ་ལྷོད་ནི་ཡོད་པ་ལགས། ཁོང་གིས་ད་ང་བཅས་ཝི་ཅེཊ་ཧེཀ་ཡར་སོང་ནུག། ཝཊསི་ཨེཔ་ཧེཀ་ཡར་སོང་ནུག་ཟེར། ད་མང་ཤོས་ར་ཨ་ནི་ཚུ་ཧེཀ་མེན་པ་ལགས། ཨིང་སྐད་ནང་འབད་ནི་རུང་སོ་ཤལ་ཨིན་ཇི་ནི་ཡརིང་ཟེར་སླབ་སྦེ་འདུག་པ་ལགས། ཁོང་གིས་བྱ་ངན་འབད་མི་ཚུ་གི་ཐབས་ཤེས་ཅིག་ཨིན་ལགས་འདི། ད་སོ་ཤལ་ཨིན་ཇི་ནི་ཡརིང་ཟེར་ང་བཅས་རྫོང་ཁ་ནང་ཧ་གོ་བ་ཅིན་འདི་ང་བཅས་ཨ་ནི་སེམས་ཁམས་རིག་པའི་གི་ལགས། སའི་ཀོ་ལོ་ཇི་ཀལ་མེ་ནི་པུ་ལེ་ཤཱན་ཟེར། ལགས། སེམས་ཁམས་རིག་པའི་གི་ཁ་ཐུག་ལས་ཁོང་གིས་ང་བཅས་མི་འདི་ཚུ་མགུ་སྐོར་ནང་བཙུགས་ཏེ་ལགས། ཁོང་གི་གསང་བའི་ཁ་གསལ་འདི་ཚུ་རོགས་ལུ་སྤྲོད་བཅུག་སྟེ་ལགས། དཔེ་འབད་བ་ཅིན་ང་བཅས་མི་ཚུ་གིས་འདི་གནམ་མེད་ས་མེད་གཞན་མི་གིས་རང་ལུ་ཨ་ནི་སྦེ་འབྲེལ་བ་འཐབ་འོངམ་ད་དོགས་པ་མི་ཟ་བས་པ་ལགས། ལགས། ད་ཨ་ནི་གནམ་མེད་ས་མེད་ཨ་ནི་སོ་ཤལ་ཨིན་ཇི་ནི་ཡརིང་ཐབས་ཤེས་འདི་ཕྱི་རྒྱལ་ཁབ་ལས་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ལགས། དོགས་པ་གནམ་མེད་ས་མེད་མ་ཟ་མི་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྨོ་ལགས། ཧེ་མ་ལས་ངོ་ཤེསཔ་བཟུམ་སྦེ་འབྲེལ་བ་འཐབ། རང་གི་ཁ་གསལ་ཚུ་ལེན། གསང་བའི་ཁ་གསལ་ཚུ་ལེན། ཏེ་ཨ་ནི་སྦེ་འབྲེལ་བ་འཐབ་ཅི་འཐབ་ཅི་ཏེ་རང་གི་གསང་ཡིག་དང་གསང་བའི་ཁ་གསལ་ཚུ་ག་ར་རོགས་ཀྱིས་ཨ་ནི་སྦེ་འབག་འགྱོ་བའི་གི་ཅིག་ཡོད་ཟེར་ཞུ་གེ་ལགས། ཏེ་ད་སྤྱིར་བཏང་གི་ཡོངས་འབྲེལ་ཉེན་སྲུང་གི་སྐོར་ལས་འབད་བ་ཅིན་འདི་སྨོ་ལགས། འཕྲུལ་རིག་གི་ཐད་ཁར་ལས་འབད་བ་ཅིན་འདི་ང་བཅས་ད་ག་ར་ང་བཅས་ར་བརྒྱུད་འཕྲིན་ལག་ལེན་མ་འཐབ་མི་འདི་ག་ཡང་མིན་འདུག་སྨོ་ལགས། ལགས། ཏེ་ང་བཅས་བརྒྱུད་འཕྲིན་འདི་ཚུ་ནང་ལུ་ཏེ་ར་ང་བཅས་ཀྱི་རིམ་ལུགས་དང་དེ་ལས་ཁོང་ར་གི་བརྒྱུད་འཕྲིན་གྱི་ནང་ར་ང་བཅས་ཨཔ་ཌེཊ་ཟེར་ཐོན་ཡོད་པ་ལགས། ལགས། ཏེ་ཨ་ནི་འདི་ཨཔ་ཌེཊ་འདི་གནམ་མེད་ས་མེད་འབད་དགོཔ་ཁག་ཆེ་ཟེར་ཞུ་གེ་ལགས། ལགས། ད་ཨ་ནི་ཨཔ་ཌེཊ་འདི་སྐོར་ལས་དུམ་གྲ་ཅིག་ཞུ་ད་གེ་ང་ལགས། ཞུ་བ་ཅིན་ལགས། ད་ང་བཅས་ཨ་ནི་ཨཔ་ཌེཊ་འདི་ནང་གཙོ་བོ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་སེ་ཀུ་རི་ཊི་པེཆ་ཟེར་ལགས། ད་པེཆ་ཟེར་བ་ཅིན་ང་བཅས་རྫོང་ཁ་ནང་འབད་བ་ཅིན་འདི་ཧེམ་པ་བཏབ་ནི་བཟུམ་ཅིག་ལུ་གོཝ་མས་པ་ལགས། ལགས། ད་ཨ་ནི་འཕྲུལ་ཆས་དང་འཕྲུལ་རིག་ཚུ་འགྱུར་ཏེ་ར་དུས་དང་འགྱུར་འགྱུར་ར་འགྱོཝ་ད་ལུ་ཁོང་གིས་ཉེན་ཁ་ཡོད་པའི་གི་ས་གོ་ཐོནམ་མས་པ་ལགས། ཨ་ནི་རིམ་ལུགས་དང་ང་བཅས་ཀྱི་བརྒྱུད་འཕྲིན་ཚུ་ནང་ར་ཡོད་ལགས། དེ་རུང་ཁོང་དེ་བཟོ་མི་གི་ང་བཅས་མཁས་མཆོག་འདི་ཚུ་གིས་དེ་ཉེན་སྲུང་གི་ས་གོ་འདི་ཚུ་ང་བཅས་ཀྱིས་དེ་ཉེན་སྲུང་དང་ལྡནམ་སྦེ་བཟོ་སྦེ་ཁོང་གིས་སེ་ཀུ་རི་ཊི་པེཆ་ཚུ་སྨོ་ལགས་ཨེཔ་ལའི་འབད་ཧེམ་པ་བཏབ་དོ་བཟུམ་སྦེ་ཨ་ནི་ཚུ་ཨེཔ་ལའི་འབད་ར་ཨཔ་ཌེཊ་གསརཔ་གསརཔ་ཐོནམ་ད་ལུ་ང་བཅས་ཁ་ཐུག་ལས་ཨ་ནི་ཨཔ་ཌེཊ་ཚུ་ཐོནམ་ད་ཐོནམ་ད་ར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས། ཏེ་དེ་ལས་གཅིག་འདི་ང་བཅས་མི་ཚུ་མང་ཤོས་ཀྱིས་ར་མོ་བཱའིལ་ནང་ལས་འབདཝ་ད་ང་བཅས་རིམ་ལུགས་གུ་གཱལ་གྱི་ནང་ལས་ཨེཔ་ཚུ་སྨོ་ལགས། མོ་བཱའིལ་རིམ་ལུགས་འདི་ཚུ་དེ་ནང་ལས་ཌའུན་ལོཌ་འབདཝ་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་ད་ལྟོ་ཁྱབ་ཆེ་ཤོས་ར་ཨེན་ཌོ་རོའིཌ་དང་ཨེ་པཱལ་ཟེར་འདུག་སྨོ་ལགས། ལགས། ད་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་འབད་བ་ཅིན་འདི་གུ་གཱལ་པི་ལེ་སི་ཊོར་ཟེར་ཡོད་ལགས། ཏེ་ཨེ་པཱལ་གྱི་བརྒྱུད་འཕྲིན་ཚུ་འབད་བ་ཅིན་ཨེཔ་སི་ཊོར་ཟེར་ཡོད་ལགས། ལགས། ཏེ་རིམ་ལུགས་འདི་ཚུ་ག་དེ་དྲག་དྲག་ཨ་ནི་ཚུ་ནང་ལས་ར་ཌའུན་ལོཌ་འབད་བ་ཅིན་ཨ་ནི་ར་དྲག་ཟེར་ཞུ་གེ་ལགས། ལགས། ཏེ་ད་རུང་དེ་ནང་ལས་བརྒྱ་ཆ་ལས་བརྒྱ་ཆ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་ན་ཟེར་བ་ཅིན་དེ་མི་བདེན་ལགས། ལགས། ཏེ་དེ་ནང་ལས་ཁོང་གི་རིམ་ལུགས་རེ་རིམ་གཉིས་འདི་སྨོ་ལགས་ཉེན་ཁ་ཡོད་པའི་རིམ་ལུགས་ཚུ་དེ་ནང་ཚུདཔ་མས་པ་ལགས། ཏེ་ང་བཅས་ཀྱིས་རིམ་ལུགས་འདི་ཚུ་ང་བཅས་ཌའུན་ལོཌ་མ་འབད་བའི་ཧེ་མ་ དེ་ནང་ལུ་འགྱོ་ཞིན་ན་མར་འོག་ལས་ཚུར་ཨ་ནི་རི་བིའུ་ཟེར་བསྐྱར་ཞིབ་འབད་ནི་འདུག་པ་ལགས། མི་ཚུ་གིས་ཨ་ནི་རི་བིའུ་ཚུ་ཡང་ག་དེ་སྦེ་འདུག་ག་ཟེར་ང་བཅས་ཁ་ཐུག་ལས་མི་རང་རང་སོ་སོའི་འགན་ཁུར་མས་པ་ལགས། ཨ་ནི་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ། དེ་ལས་ད་དཔེ་དང་འདྲཝ་སྦེ་ཞུ་གེ་ལགས། ད་དུས་ཚོད་ཅིག་ཁར་ལུ་ཨ་ནི་རོགས་ཁོང་ཕེསི་བུཀ་ལས་སྡེ་གི་ཁོང་གི་ཞིབ་འཚོལ་པ་མཁས་མཆོག་འདི་ཚུ་གིས་ཅིག་ག་ཅི་གསུངས་ཏེ་འདུག་ཟེར་བ་ཅིན་ལགས། ང་བཅས་ཕེསི་བུཀ་ནང་ལས་ཕར་བརྒྱུད་དེ་གིས་སྨོ་ལགས། གཞན་མི་འཆར་སྒོ་གཞན་མི་ཚུ་ནང་ལས་ཕར་འགྱོ་ནི་འདུག་པ་ལགས། ཨིང་སྐད་ནང་ཞུ་བ་ཅིན་sign in with Facebook ལོ་ཟེར་ཨ་ནི་སྦེ། ཨ་ནི་བཟུམ་འདི་ཚུ་ནང་ལུ་ང་བཅས་འདི་ཚུ་ནང་ལུ་བཅའ་མར་མ་གཏོགས་ཟེར་རུང་ཁོང་གིས་མཁས་མཆོག་ཚུ་གིས་ཨ་ནི་སྦེ་བསླབ་བྱ་གནང་སྟེ་འདུག་ལགས། ག་ཅི་ཟེར་བ་ཅིན་མང་ཤོས་ར་ཨ་ནི་གཡོ་སྒྱུ་ལས་འབྲེལ་བའི་གི་ཨིན་པས་ཟེར་མས་ལགས། ང་བཅས་ཀྱིས་sign in with Facebook ཟེར་རང་གི་ཕེསི་བུཀ་དེ་ལས་ཨི་མེལ་དང་དེ་ལས་རང་གི་གསང་བའི་གི་ཨ་ནི་ཚུ་ག་ར་བྱིན་ཞིན་ན་ཏེ་ཁོང་གིས་ཨ་ནི་ཚུ་ག་ར་འབགཔ་མས་ཟེར་མས་ལགས། ཏེ་ ལགས་སོ། འདི་ད་ལྟོ་མོ་པ་འདི་ནཱ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་འདི་ནང་ལུ་ང་བཅས་ར་གིས་ག་དེ་སྦེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ག་དེ་སྦེ་རང་གིས་འདི་ནང་ལུ་སྔོན་འགོག་དང་དེ་ལས་བཀག་ཐབས་འབད་ནི་ཨིན་ན། ཏེ་འདི་ཚུ་མང་ཤོས་ཅིག་གཡོ་འཕྲུལ་དང་གཡོ་སྒྱུ་ནང་ལུ་ཚུད་ནི་ཨིན་པ་ཅིན་འདི་ཚུ་ག་དེ་སྦེ་འོང་ནི་ཨིན་ན་ཏེ་མང་ཤོས་ཅིག་ར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་དེ་བ་ཆོག་ཏོ་ཏོ་ར་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གིས་ད་གཡོ་འཕྲུལ་ནང་ལུ་ཚུད་དེ་གིས་སྦེ་ཏེ་དང་པ་ཏེ་ཕར་ལས་ང་བཅས་ར་ཡིག་ཐོག་གི་ཐོག་ལས་སྦེ་འགྱུར་ཆེན་ནང་ལུ་འོང་བའི་གི་སྐབས་ལུ་ང་གིས་གསལ་ར་ཐོབ་ཅི་ཟེར། ཏེ་མཇུག་མཐའ་མཇུག་ནང་ཐོན་འབད་བའི་སྒང་ལས་ཏེ་ཏི་རུ་འདི་ཕར་བྱང་ཐོར་ཤོར་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་སྨོ་ལགས། ཁོང་གིས་ག་དེ་སྦེ་གཟིགསཝ་སྨོ་ལགས། ད་ནཱ་གིས་གསུངས་དོ་བཟུམ་སྦེ་འདི་ཚུ་མནོ་བསམ་བཏང་པ་ཅིན་འདི་ཨ་ཙི་ཨ་ནི་ཅིག་མིན་འདུག་སྨོ་ལགས། འབྲེལ་བ་ལེགས་ཤོམ་ཅིག། ལགས། ཏེ་ད་ག་དེ་སྦེ་འབདཝ་སྨོ་ཟེར་ང་བཅས་ཞིབ་འཚོལ་ཆུང་ཀུ་ཅིག་འབད་བལྟ་ཡི་པ་ལགས། ལགས། ཨ་ནི་འབད་བའི་སྐབས་ལུ་ག་དེ་འདུག་ཟེར་བ་ཅིན་ནཱ་གིས་གསོལ་རས་ཐོབ་ཅི་ནུག། ད་ཨ་ནི་གསོལ་རས་འདི་ནཱ་ལུ་ཐོན་ནི་གི་དོན་ལུ་སྦེ་ད་མཇུག་མཐའ་མཇུག་ར་ནཱ་གི་ཁ་ཐུག་ལས། ལགས། ཨ་ནི་གསོལ་རས་འདི་ཐོབ་ནི་གི་དོན་ལུ་ཏི་རུ་ཅིག་བཏང་དགོ་པས་ཟེར། ལགས། ཨ་ནི་སྦེ་ཕར་ཁ་ཐུག་ལུ། ལགས། ལགས། གཡོ་སྒྱུ་བྱ་ངན་འབད་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་ར་མི་འབད་རུང་དེ་ནང་ལུ་ཨ་ཙི་དོགས་པ་ཅིག་འདི་ཟ་དགོཔ་འདུག་པ་ལགས། ལགས། ཏེ་ཨིན་དེ་ར་འབད་རུང་ཕར་གྱི་མ་དངུལ་འདི་ཐོབ་མི་སྒང་ལས་ལགས། ཁོང་ཡང་ཨ་ཙི་མནོ་བསམ་བཏང་ནི་དེ་ལས་ཐོ་ཕོག་དོ་འོང་ནི་མས་ལགས། དེ་ལས་ལགས། དེ་འཕྲོ་ལས་ར་བཏངམ་མས་པ་ལགས། ལགས། ཏེ་ད་དཔེ་སྦེ་ཞུ་གེ་ལགས། ད་ནཱ་ཁ་ཙ་ཁ་ཉིནམ་ང་བཅས་ལུ་སྙན་ཞུ་འབད་མི་ཅིག་ག་དེ་སྦེ་གསུངས་དེས་ཟེར་བ་ཅིན་ལགས། དེ་ནང་ལུ་ཁོ་ལུ་གསོལ་རས་ཐོབ་ཅི་ཟེར་པར་ཅིག་བཏང་སྟེ་དེ་པར་དེ་ནང་ལུ་ང་བཅས་ར་གི་འབྲུག་པའི་གི་རྒྱལ་དར་དེ་ཡང་འདུག། རྒྱ་གར་གྱི་རྒྱལ་དར་དེ་ཡང་འདུག། དེ་ལས་ང་བཅས་ཀྱི་དངུལ་ཁང་འདི་ཚུ་གི་ལས་རྟགས་འདི་ཚུ་འདུག། ད་ཁོ་གིས་འདི་རྫུན་མ་འདི་མེན་པས། ཐད་རི་བ་རི་ར་ཨིན་པས་ཟེར་ཁོ་གིས་ཨ་ནི་སྦེ་མནོ་ཡི་ཟེར་སླབ་དེས་པ་ལགས། ལགས། ལགས། ཏེ་ཨ་ནི་བཟུམ་གྱི་གཡོ་སྒྱུ་འབད་མི་འདི་ཚུ་གིས་ད་ང་བཅས་ཀྱིས་ཧ་གོ་ཚུགས་པའི་ལཱ་ཁག་འདུག་པ་ལགས། ཁོང་ལགས། བྱ་ངན་འབད་མི་ཚུ་གིས་ད་ལྟོ་ཁོང་གིས་ཐབས་ཤེས་དང་གནས་སྐབས་འདི་ཚུ་གསརཔ་བཏོན་ཡི་ར་བརྒྱུད་བརྒྱུད་ར་འགྱོ་བའི་སྒང་ལས་འདི་གཙོ་བོ་ར་རང་མི་རང་རང་སོ་སོ་ལུ་ར་ར་ལས་དགོ་པས་ཟེར་ཞུ་གེ་ལགས། རང་ར་ལགས། རིགཔ་སྒྲིམ་སྦེ་བཞུགས་དགོ་པས་ཟེར་ཞུ་གེ། ལགས། ད་ཅི་ནཱ་གིས་གསུངས་མི་ད་ཧེ་ཀིང་ལགས། ཧེཀ་ཟེར་མི་འདི་ལགས། ཏེ་ང་བཅས་ར་གི་སྐད་ནང་ལས་ཞུ་དོ་བཟུམ་འབད་བ་ཅིན་འདི་ང་བཅས་ར་གློག་རིག་ནང་ལུ་ཏེ་གསང་བའི་གི་ཐོག་ལས་སྦེ་ཞུགས་ཏེ་གིས་སྦེ་ཏེ་རོགས་ཀྱི་ལས་རིམ་འདྲཝ་འདི་ཚུ་རྐུ་མི་འདི་ཚུ་ཨིནམ་བཟུམ་ཅིག་ཧ་གོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་བཟུམ་ཧེ་ཀིང་གི་ཐོག་ལས་གསང་བ་གི་ཐོག་ལས་རོགས་ཀྱི་རྐུ་མི་འདི་གི་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཧེཀ་ཟེར་བ་ཅིན་འདི་སྨོ་ལགས། ཧེཀ་ཟེར་བ་ཅིན་འདི་གནམ་མེད་ས་མེད་ཨ་ནི་ལཱ་ཁག་ཅིག་ཨིན་ལགས། ཨ་ནི་ཧེཀ་འབད་མི་མི་འདི་ལུ་ཁྱད་ཆོས་ཚང་དགོཔ་ལེ་ཤ་ཡོད་ལགས། ལགས། ཏེ་དེ་ལས་ཁོ་ལུ་ཕར་སོ་སོ་འདི་ལུ་ཧེཀ་འབད་ཚུགས་པར་ཁོ་ལུ་འཕྲུལ་ཆས་དང་འཕྲུལ་རིག་དང་དེ་ལས་ཐབས་ཤེས་འདི་ཚུ་དཔེ་འབད་བ་ཅིན་ནེཊ་ཝརཀ་ཟེར་སླབ་མས་སྨོ་ལགས། ཨ་ནི་ཚུ་དགོ་པས་ལགས། ཨ་ནི་ད་ཧེཀ་གི་ཐད་ཁར་འདི་ང་བཅས་ནང་ལུ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་གེ་ལགས། ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ལགས། སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་ནཱ་འབྲུག་ནང་འཁོད་འདི་མང་ཤོས་ཅིག་ཉེན་ཁ་འདི་ཨ་ནི་ར་འདུག་ཟེར་ཞུ་གེ་ལགས། ལགས། ང་བཅས་མི་ངོམ་ཚུ་གིས་མང་ཤོས་མཁྱེན་མི་མཁྱེན་མི་ཏེ་དོགས་པ་ཡང་མི་ཟ། ཕར་ལུ་མི་འདི་ག་དེ་སྦེ་ཡོད་ག་ང་བཅས་དོགས་པ་མི་ཟ་བས་ལགས། ལགས། ཨ་ནི་འབདཝ་ད་ལུ་སོ་ཤལ་ཨིན་ཇི་ནི་ཡ་རིང་གི་ཐད་ཁར་ལས་རོགས་ཀྱིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། རང་གི་ཁ་གསལ་འདི་ཚུ་གཙོ་བོ་ར། ད་ཧེ་ཀིང་དང་དེ་གཉིས་ཀྱི་བར་ན་ཁྱད་པར་ག་དེ་སྨོ་ཟེར་བ་ཅིན་ཧེཀ་ཟེར་འབད་བའི་སྐབས་སུ་ལུ་ཧེཀ་འབད་མི་མི་འདི་གིས་ང་བཅས་ར་བྱ་ངན་འབད་མི་འདི་གིས་མི་འདི་དང་གཅིག་ཁར་ལུ་འབྲེལ་བ་མི་འཐབ་ལགས་ལོགས་སུ་སྦེ། ལགས། ཁོང་གིས་རུང་ཁོང་ར་གསང་བའི་ཁ་ཐུག་ལས་སྦེ་འཕྲུལ་རིག་རྐྱངམ་ཅིག་ལག་ལེན་འཐབ་སྟེ་སྦེ་གསང་བའི་གི་ཁ་གསལ་ཚུ་ལགས། ཨར་ཀིང་འབདཝ་སྦེ་ར་བ་ལགས། ལགས། ཏེ་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཟེར་མི་འདི་འབད་བ་ཅིན་ལགས། མི་བྱ་ངན་འབད་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། དངོས་སུ་སྦེ་འབད་རུང་འདྲ་ན་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་འབྲེལ་བ་འཐབ་ཞིནམ་སྦེ་ཏེ་ཁོང་གིས་སྨོ་ལགས། ཨ་ཙི་རེ་ཨ་ཙི་རེ་སྦེ་རང་གི་ཁ་གསལ་ཚུ་ཨ་ནི་སྦེ་འབག་འགྱོ་ཡི་ཟེར་ཞུ་གེ་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཁག་ཆེ་ཤོས་འདི་ར་ད་ང་བཅས་ར་གིས་ད་དེ་བཟུམ་སྦེ་གི་ད་ཁ་ཅིག་རྒྱན་ཤོག་ཐོབ་ནུག་ཟེར་ར་ཐོབ་ནུག་ཟེར་ཏེ་མཇུག་མཐའ་མཇུག་ནང་ལུ་ལྷོད་པའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་ད་ཅི་ལོག་འདི་ར་ང་བཅས་ར་གིས་ཏི་རུ་ཨ་ཙི་ཅིག་ད་འདི་ག་ར་གི་ཁ་ཅིག་རྒྱན་ཤོག་ཟེར་ར་ཐོབ་མི་འདི་ལོག་བྱིན་ནི་གི་དོན་ལས་ད་ལྟོ་ཚར་གཅིག་ཕར་ལུ་ཏི་རུ་མ་དངུལ་ཨ་ཙི་ཅིག་བཏང་དགོ་པས་ཟེར་སླབ་འབདཝ་ད་ལུ་ཏེ་ཚར་གཅིག་གུ་ནང་ལས་བཏང་མེན་ན་ཡང་ཅིན་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ར་ཏེ་འདི་ཚུ་རང་གི་དོ་རུང་ར་ཏེ་OTP ཟེར་སྨོ་ལགས། ད་གསང་བའི་གི་ཐོག་ལས་སྦེ་དེ་ནང་ལུ་ཏེ་ཚར་གཅིག་ལག་ལེན་ཐུབ་པའི་གི་གསང་ཨང་ཨིན་མས་པ་ལགས། འདི་ཚུ་ཡང་ལོག་བཀལ་ཏེ་གི་སྦེ་ དེ་བཟུམ་གྱི་ལོ་རྒྱུས་བྱུང་བྱུངམ་སྦེ་ལེ་ཤ་ཅིག་ར་གསུངམ་ཨིན་མས། དེ་ཚུ་དེ་སྦེ་བྱུངམ་ཨིན་ན་ལགས། ག་དེ་སྦེ་ཨིན་ན། ད་ཨ་ནི་OTPགི་ཐད་ཁར་འདི་ཨིན་ལགས། OTPའདི་མང་ཤོས་ར་ཁོང་གིས་ཨ་ནི་ལགས་ང་རང་གི་ག་ལོ་གསང་བའི་གི་ཨ་ནི་ཚུ་ཨར་རྐུན་འབད་མི་ཚུ་གིས་འདི་OTPལེནམ་འབད་དོ་བ་ལགས། རང་གི་ འདི་ལེན་ན་ལེན་འོང་ག་ལགས། ག་ཅི་གི་ཐད་ལས་འབད་རུང་འདི་ཁོང་གིས་འདི་ར་ལེན་ནི་གི་རྩིས་རྐྱབ་ཨིན་ན་ལགས། མཇུག་མཐའ་མཇུག་ག་དེ་སྦེ་ཨིན་ན། དེ་ནང་དོ་རུང་བྱ་ངན་འབད་མི་ཚུ་ཡང་ཐབས་ཤེས་སོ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 ་འདུག་ལགས། ལགས། དབྱེ་བ་མ་འདྲཝ་མ་འདྲཝ་སྦེ་འདུག་པ་ལགས། ལགས། ད་ལ་ལུ་གིས་འདི་རང་གི་ཁ་གསལ་རྐྱངམ་ཅིག་ཨར་རྐུན་འབད་མི་དབྱེ་བ་ཅིག་འདུག་ལགས། ལགས། ཏན་ཏན་ལ་ལུ་གིས་དངུལ་འབྲེལ་སྨོ་ལགས། དངུལ་ཁང་གི་ཁ་གསལ་དང་དངུལ་འདི་ཚུ་ཨར་རྐུན་འབད་མི་གི་དབྱེ་བ་སོ་སོ་སྦེ་འདུག་ལགས། ལགས། ཏེ་ད་དངུལ་གྱི་ཐད་ཁར་ལས་འབད་བ་ཅིན་ལགས་ད་ད་ལྟོ་ཚུན་ཚོད་ག་ཅི་བྱུང་དོ་ཟེར་བ་ཅིན་ང་བཅས་ར་འབྲུག་པའི་གི་དངུལ་ཁང་ནང་ར་ཏི་རུ་ཨ་ནཱ་ར་བཏང་གནང་ཟེར་ལགས། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་བྱུང་སྟེ་འདུག་པ་ལགས། ཏེ་ང་བཅས་ཨ་ནི་གི་ཐད་ཁར་འདི་ང་བཅས་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ལགས། ད་དངུལ་ཁང་ཚུ་གི་ཁ་ཐུག་ལས་འབད་བ་ཅིན་ཁོང་ལམ་ལུགས་འདི་ག་དེ་སྨོ་དང་པ་ར་ཁྲིམས་སྲུང་འགག་སྡེ་ལུ་ར་སྙན་ཞུ་འབད་དགོ། ཁྲིམས་སྲུང་འགག་སྡེ་ལས་གནང་བ་མེདཔ་ཚུན་ཚོད་ཁོང་གིས་ཞིབ་དཔྱད་འབད་མི་ཚུགས་ཟེར་སླབ་མས་པ་ལགས། ལགས། ཏེ་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་སྡེ་ལུ་གནང་བ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཁོང་གིས་དངུལ་ཁང་ཚུ་ལུ་གནང་བ་སྤྲོད་ཞིནམ་ལས་ལགས། དངུལ་ཁང་འདི་ཚུ་གིས་ཨ་ནི་དངུལ་རྩིས་ཁྲ་འདི་ཨ་ནི་ཕི་རིཛ་འབད་བའི་ཟེར་མས་ལགས། ལགས། ཁོང་གིས་ཨ་ནི་ལག་ལེན་འཐབ་མ་ཆོགཔ་སྦེ་ཨ་ནི་སྦེ་བཞག་པའི་ཟེར་ཁོང་ཁ་ཐུག་ལས་ཨ་ནི་སྦེ་འབད་དོ་ཟེར་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་མ་པ་མང་ཤོས་ཅིག་འདི་ནང་ལུ་ད་ཝཊསི་ཨེཔ་ནང་ར་ད་མི་སྡེ་བརྡ་བརྒྱུད་ཝཊསི་ཨེཔ་ནང་ར་དེ་སྦེ་བརྒྱུད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་གི་སི་ཀེམ་ཟེར་སླབ་ད་ལུ་ཏེ་གཡོ་འཕྲུལ་དང་མགུ་སྐོར་གྱི་ཏེ་ས་གོ་འདི་སོ་སོ་སོ་མ་འདྲཝ་ལེ་ཤ་སྦེ་ར་ཡོདཔ་ཨིན་ན་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག། དེ་ལས་ང་བཅས་ར་གི་འདི་བཟུམ་མའི་གི་མགུ་སྐོར་ནང་ཚུད་ནི་གི་ཉེན་ཁ་ལེ་ཤ་འདུག་པ་ལགས། འདི་ཚུ་ས་གོ་ག་ཅི་ག་ཅི་ར་ཨིན་ན། འདི་ཚུ་ལས་ང་བཅས་ཀྱིས་ག་དེ་སྦེ་བཀག་དམ་འབད་དེ་གི་སྦེ་འདི་ཚུ་ནང་ལུ་མ་ཚུད་ནི་གི་དོན་ལས་རང་གིས་ག་དེ་སྦེ་འབད་དགོ་ག་ཨ་ནི་ཅིག་ལགས། ད་ད་རིས་སྐབས་ཅིག་གི་གནས་སྟངས་ལུ་འབད་བ་ཅིན་འདི་ཁྱབ་ཆེ་ཤོས་ཅིག་ཝཊསི་ཨེཔ་ནང་ར་འདུག་པ་ལགས། ལགས། ད་དེ་གིས་མ་དོ་བར་ད་ང་བཅས་མི་སེར་ཚུ་ཡང་རིམ་ལུགས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ལག་ལེན་འཐབ་མི་ལགས། མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་གཡོ་སྒྱུ་གི་ཅིག་ག་ཏེ་འབྱུང་སྲིད་པས་ཟེར་ཞུ་གེ་ལགས། ང་བཅས་ཡོངས་འབྲེལ་གྱི་ས་གོ་ནང་འབད་བ་ལས་བརྟེན་ཏེ་གི་སྦེ། ལགས། ཏེ་ད་ཅིག་འདི་དྲིམ་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་གཞུང་གི་སྡེ་སྡེ་ནང་ཕྱག་ལཱ་གནང་མི་ཚུ་འབད་རུང་འདྲ་ཡི་ལགས། ཡིག་ཚང་ཁག་ལས་ཕར་ཕྱག་ལཱ་གནང་མི་ཚུ་ལགས། གཙོ་བོ་ཅིག་ཨ་ནི་ང་བཅས་ཨི་མེལ་ཡོད་པ་ལགས། ཨི་མེལ། ལགས་ལགས། ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ཨི་མེལ་ཕི་ཤིང་ཟེར་སླབ་འབད་དོ་པ་ལགས། ལགས། ཕི་ཤིང་ཟེར་ག་ཤ་གཡོ་སྒྱུ་གི་ཐོག་ལས་ཨ་ནི་ཅིག་དབང་ཚད་ཡོད་པའི་གི་ལས་སྡེ་ཅིག་བཟོ་སྟེ་གི་སྦེ་ལགས། ལགས། ངོ་མ་ཅིག་ཨིནམ་བཟུམ་བཟོ་སྟེ། ལགས། ཏེ་ཕི་ཤིང་གི་དོ་རུང་ནང་གསེས་ལས་སྤེར་ཕི་ཤིང་ཟེར་བ་ལགས། ལགས། ད་དེ་ཚེ་ཅིག་ཁར་ལུ་ང་བཅས་གནས་སྟངས་ཅིག་ག་ཅི་བྱུང་ཡི་ཟེར་བ་ཅིན་ལགས། ང་བཅས་འབྲུག་གཞུང་གི་གཞུང་གཡོགཔ་སྨོ་ལགས། ཨ་ནི་ཚུ་གི་ནང་འཁོད་ལུ་ང་བཅས་ཨི་མེལ་ཚུ་བཏང་ནི་འགོ་བཙུགས་ནུག་ལགས། ལགས། དབང་འཛིན་འདི་ཚུ་ཨིནམ་བཟོ་སྟེ་གི་ལགས། ལགས། ནཱ་གི་ཕར་ང་བཅས་གུ་གཱལ་ལས་ར་འོང་དོ་བཟུམ་སྦེ་ལགས། ནཱ་གི་ཨི་མེལ་གྱི་ཨ་ནི་གསང་ཡིག་འདི་མགྱོགས་པ་ར་གསོག་དགོ་པས་ལོ་ཟེར་ཨ་ནི་སྦེ་ལགས། ད་ཉེན་བརྡ་ཕུལ་དོ་བཟུམ་སྦེ་ལགས། ལགས། ཏེ་ཨ་ནི་གསོག་ནི་གི་དོན་ལུ་སྦེ་ནཱ་གི་ཨ་ནི་གུ་ཨེཔ་ནང་ཨ་ནི་འཆར་སྒོ་ཨ་ནཱ་བྱོན་གནང་ཟེར། ཏེ་འདི་ནང་ལུ་ཨེཔ་སྦེ་བྱོན་པ་ཅིན་ལགས་ཨ་ནི་འཆར་སྒོ་འདི་གིས་ཁོང་ར་གུ་གཱལ་གྱི་ཨ་ནཱ་མེན་མས་པ་ལགས། གུ་གཱལ་གྱི་ཨིང་སྐད་ནང་ཌོ་མེན་ཟེར་སླབ་པས་ལགས། ལགས། ཌོ་མེན་ནང་མེན་པར་གཞན་ཅིག་ནང་ར་ལྷོདཔ་མས་པ་ལགས། ཏེ་ལ་ལུ་གིས་འདི་ཨིན་ར་ཨིན་པས་མནོ་སྟེ་འབད་མི་འདུག་ལགས། ལགས། དེ་ནང་ལུ་འཛུལ་ཏེ་རང་གི་ཁ་གསལ་ཚུ་སྤྲོད་པའི་སྒང་ལས་ཏེ་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ལགས། ཏེ་དཔེ་སྦེ་ཞུ་བ་ཅིན་ལགས། ཕྱི་རྒྱལ་གྱི་ལས་སྡེ་སྦོམ་འདུག་པ་ལགས། ཨུ་བར་ཟེར། ལགས། ཁོང་གིས་རྒྱལ་ཁབ་མང་རབས་ཅིག་ནང་ལུ་སྣུམ་འཁོར་གྱི་ཞབས་ཏོག་འདི་ཚུ་གནངམ་མས་པ་ལགས། ཏེ་ཨུ་བར་ཟེར་མི་ཚུ་ཡང་རོགས་ལས་སྡེ་སྦོམ་འབདཝ་ལས་ཁོང་གིས་འཕྲུལ་རིག་གི་ཁ་ཐུག་འཕྲུལ་ཆས་ཁ་ཐུག་ལས་ཏེ་ཁོང་གནམ་མེད་ས་མེད་ཡར་རྒྱས་འགྱོ་ཚར་སོང་མས་ལགས། ལགས། ཏེ་མི་ངོམ་གྱི་ཐད་ཁར་ལས་འབད་རུང་ཁོང་གིས་གནམ་མེད་ས་མེད་མཁས་མཆོག་འདི་ཚུ་འདུག་ལགས་ཁོང་གིས། ཨིན་དེ་ར་འབད་རུང་ཁོང་རའི་གི་མི་རེ་གཉིས་ཀྱིས་ལགས་གསང་བའི་ཁ་གསལ་ཚུ་བྱ་ངན་འབད་མི་ཚུ་ལུ་ཤོར་བ་ལས་བརྟེན་ཏེ་དེ་བྱ་ངན་འབད་མི་ཚུ་གིས་ཨ་ནི་ལས་བརྟེན་ཏེ་གི་སྦེ་ཁོང་ལས་མ་དངུལ་མང་རབས་ཅིག་ར་ཨར་རྐུན་འབད་བའི་གི་གནས་ཚུལ་ཡང་བྱུང་ཡི་ཟེར་ཞུ་གེ་ལགས། ལགས། ད་ནཱ་ལུ་མཇུག་ར་ཏེ་ད་རིས་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ད་རིས་ང་བཅས་ར་གི་ཏེ་འབྲུག་པའི་གི་མི་སེར་འབད་རུང་ལ་ལུ་འདི་ནང་ལུ་ཏི་རུ་འདི་ཚུ་བྱང་ཐོག་ཤོར་སྦེ་འབདཝ་ད་ལུ་ད་ནཱ་ལས་ཕར་ཡང་དེ་བཟུམ་མའི་གི་ད་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་ཚུད་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལུ་གཙོ་བོ་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་ཅིག་ག་ཅི་ཡོད་ག། དེ་བཟུམ་མའི་གི་ཏེ་ག་ནི་ཡང་ཏེ་ང་བཅས་ཀྱིས་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་སྦེ་འབདཝ་ད་ལུ་སྙན་ཞུ་ག་ཏེ་ལུ་འབད་དགོ་ག། དེ་ཚུ་རང་གིས་དྲནམ་བཏོན་ཏེ་གི་སྦེ་ག་ཅི་ག་ཅི་ར་འབད་དགོ་ག་མཇུག་ཅིག་ལགས། ད་གཙོ་བོ་ར་ད་ད་ཅི་ཞུ་དོ་བཟུམ་སྦེ་སྨོ་ལགས། མི་རང་རང་སོ་སོ་ལུ་ར་རག་ལས་དགོ་པས་ལགས། ད་རོགས་འབྲེལ་ལས་སྡེ་སྦོམ་འདི་ཚུ་ཁ་ཐུག་ལས་ཁོང་གིས་སླབ་མས་པ་ལགས། ད་ ད་ལས་སྡེ་གཅིག་གིས་མི་མང་ཡོད་ཟེར་བའི་བརྒྱུད་འཕྲིན་འདི་ལྟ་ཚུགས་པ་ལྟ་རྟོག་འབད་ཚུགས་པ་ལཱ་ཁག་ཡོད། ཏེ་མི་རང་རང་སོ་སོ་གིས་རང་རང་སོ་སོ་གི་བརྒྱུད་འཕྲིན་འདི་ལྟ་རྟོག་འབད་བ་ཅིན་དེ་ར་དྲག་ཟེར་སླབ་མས་པ་ལགས། ཏེ་ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་ཨིང་སྐད་ནང་འབད་ན་གུཌ་སའི་བར་ཧའི་ཇིན་ཟེར་སླབ་མས་པ་ལགས། ཡོངས་འབྲེལ་གྱི་ས་གོ་ནང་རང་གི་འཕྲོད་བསྟེན་ཨ་ནི་བཟུམ་ཅིག་ལུ་གོ་ནི་མས་ལགས། ཏེ་འདི་གཙོ་བོ་ར་ག་དེ་སྦེ་བཞག་དགོཔ་སྨོ་ཟེར་བ་ཅིན་ད་རང་གི་གསང་བའི་གི་ད་ཌི་ཇི་ཊལ་ཕུཊ་པིརིནཊ་ཟེར་སླབ་མས་སྨོ་ལགས། གསང་བའི་རྐང་རྗེས་བཟུམ་ཅིག་ལུ་གོ་ནི་མས་ལགས། འདི་ད་ཁྱབ་ཆེ་ཤོས་ཅིག་ད་ག་ཏེ་ལྷོད་ས་སོང་ལགས། ད་རང་ཡོངས་འབྲེལ་གྱི་ས་གོ་འདི་ནང་ལུ་ད་ལག་ལེན་མ་འཐབ་མི་ག་ཡང་མིན་འདུག། ད་ག་ཏེ་ཡང་འགྱོ་འགྱོཝ་སྨོ་ལགས། ཨ་ནི་འཆར་སྒོ་འདི་ཚུ་ནང་ལུ་ད་ཌི་ཇི་ཊལ་ཕུཊ་པིརིནཊ་ལུ་ཡོད་པ་ལས་བརྟེན་ཏེ་གཙོ་བོ་ར་ད་རང་གི་གསང་ཡིག་སྨོ་ལགས། པཱསི་ཝརཌ་པོ་ལི་སི་ལགས། ཨ་ནི་པཱསི་ཝརཌ་འདི་ང་བཅས་ཀྱིས་འཆར་སྒོ་ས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 ོ་དང་ང་བཅས་ཞབས་ཏོག་སོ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 ་ལག་ལེན་འཐབ་པའི་སྐབས་ལུ་གསང་ཡིག་གཅིག་མེན་པར་གསང་ཡིག་སོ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 ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་གེ་ལགས། ད་གཅིག་སྦེ་བཞག་པ་ཅིན་ལགས། ཨ་ནི་གཅིག་འདི་སྦྱང་གིན་འབད་མི་ཚུ་གིས་ཐོབ་ཆི་བ་ཅིན་ཏེ་ང་བཅས་གཞན་མི་ཚུ་ག་ར་ཉེན་ཁ་ནང་ཚུདཔ་མས་པ་ལགས། ཏེ་ད་རུང་ང་བཅས་ཀྱི་གསང་ཡིག་འདི་ལགས་པཱསི་ཝརཌ་འདི་བཞག་པའི་སྐབས་སུ་ལས་ལགས་ཡི་གུ་དང་དེ་ལས་གྱངས་ཁ་འདི་ཚུ་ག་ར་སླ་བསྲེ་ཀོ་བསྲེ་སྦེ་ལགས། ཉུང་ཤོས་ར་ང་བཅས་ཡི་གུ་བརྒྱད་དགོ་ལགས། ཨ་ནི་སྦེ་བཞག་པ་ཅིན་འདི་སྦྱང་གིན་འབད་མི་ཚུ་སྨོ་ད་ཅི་གསུངས་དོ་བཟུམ་སྦེ་ ཁོང་གིས་ཧ་གོ་ཚུགས་པར་ལཱ་ཁག་བཏང་ནི་གི་དོན་ལགས། འོང་ལགས། ད་འཇམ་ཏོང་ཏོ་སྦེ་ཨ་ནི་གསང་ཡིག་འདི་ཚུ་འཇམ་ཏོང་ཏོ་སྦེ་བཞག་འབད་བ་ཅིན་ལགས་སྦྱང་གིན་ད་ཧེ་ཀར་ཟེར་མི་འདི་ཨ་ནི་བཟུམ་གནས་སྟངས་ཅིག་ནང་ལུ་འབྱུངམ་ཨིན་ལགས། ད་ཧེ་ཀར་ཚུ་གིས་ཁོང་གི་ཨ་ནི་ཀམ་པིའུ་ཊར་ཀོཌ་སྨོ་ལགས་ཨ་ནི་བྲིས་ཞིནམ་ལས་འཇམ་ཏོང་ཏོ་ཡོད་མི་གསང་ཡིག་ཚུ་ཁོང་གིས་ཨ་ནཱ་ལས་ཨ་ཀིམ་འབད་ཚུགས་པས་ལགས། ཏེ་ད་ད་རུང་རིམ་ལུགས་མ་འདྲཝ་འདི་ཚུ་ནང་ལུ་ཁོང་རའི་ཁྱད་ཆོས་འདུག་པ་ལགས། Two factor authentication ཟེར། Two factor authentication ཟེར་བ་ཅིན་འདི་རང་གི་འདི་ནང་ལུ་འཛུལ་ནིའི་དོན་ལུ་སྦེ་སྒོ་གཉིས་ཡོད་དོ་བཟུམ་ཅིག་ཨིན་ལགས། སྒོ་དང་པ་འདི་ནང་ལས་འཛུལ་སོང་རུང་གཉིས་པ་འདི་ནང་ལས་འཛུལ་མ་ཚུགས་པས་ལགས། ད་ཕེསི་བུཀ་བཟུམ་ཅིག་འབད་བ་ཅིན་རང་གི་བརྒྱུད་འཕྲིན་ཨང་འདི་དང་གཅིག་ཁར་ལུ་བརྒྱུད་དེ་སྦེ་བཞག་པ་ཅིན་ལགས་རང་གི་བརྒྱུད་འཕྲིན་ཨང་འདི་མེད་པ་ཅིན་ཁོང་གི་ཕེསི་བུཀ་ནང་འཛུལ་མི་ཚུགས་པས་ལགས། ཏེ་ two factor authentication དང་གཅིག། ཏེ་ད་གཙོ་བོ་གཙོ་བོ་འདི་ར་རང་མཁྱེན་དགོཔ་མས་ལགས། གཙོ་བོ་ར་རང་རང་སོ་སོ་གིས་རིགཔ་སྒྲིམ་སྦེ་བཞུགས་དགོཔ་འདི་ལགས། གནས་སྟངས་ག་བཟུམ་ཅིག་འགྱོ་དོ་ག་ཟེར། དེ་ལས་ཉིན་ལྟར་བཞིན་དུ་ལུ་གནས་ཚུལ་འདི་ཚུ་གཟིགས་དགོཔ་གལ་ཆེ་ཟེར་ཞུ་གེ་ལགས། ད་དེ་ལས་སྨོ་ལགས་ད་འབྲུག་རྒྱལ་ཁབ་ནང་འཁོད་ལུ་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་གཞན་ཁ་ལས་ཕར་ག་བཟུམ་ར་འགྱོ་དོ་ག་ཟེར་ལགས། འདི་ཚུ་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་ཝི་ཅེཊ་ཕེསི་བུཀ་ཨིནས་ཊ་གརམ་ནང་ལས་ཕར་ད་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་གཡོ་སྒྱུ་དང་དེ་ལས་ང་བཅས་ར་ཏེ་མགུ་སྐོར་འབད་དེ་གིས་སྦེ་ཏེ་འདི་ཚུ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་དེ་བཟུམ་སྦེ་གི་ང་བཅས་ར་ཏེ་ཡིག་ཐོག་གུ་ཏེ་རང་གི་བརྒྱུད་འཕྲིན་ནང་ལུ་འོང་པའི་གི་སྐབས་ལུ་རང་གི་ཁ་ཐུག་ལས་འདི་ལྟོ་ས་ཅིག་བཏང་སྟེ་གིས་སྦེ་འདི་ཚུ་རང་གིས་ཏེ་གསལ་ར་ཐོབ་ཅི་ཟེར་སླབ་འབདཝ་ད་ལུ་ཏེ་འདི་ཚུ་ག་ནི་ཡང་འབད་འབདཝ་མེད་པའི་གི་གསལ་ར་ཐོབ་འབདཝ་ད་ལུ་རང་གིས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་དྲན་པ་ཅིག་བསྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་མ་འཛུལ་ནི་གི་དོན་ལས་ད་རིས་ཐབས་ལམ་འདི་ཚུ་ག་ཅི་སྦེ་ཨིན་ན་ཏེ་ང་བཅས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། Bhutan Isuzu Motors གིས་Isuzu D-Max S Cab Hi-Ride དེ་གོང་ཚད་11997,916 སྦེ་བྱིན་དོ་ཟེར་ཨིན་པས། Isuzu D-Max S Cab གྱངས་ཁ་60ལས་བརྒལ་མ་ལུསཔ་ད་དམིགས་བསལ་ཞབས་ཏོག་དེ་སྤྱི་ཟླ་ལྔ་པའི་སྤྱི་ཚེས་20ཚུན་དང་ཡང་ན་བཙོང་མ་ཚརཝ་ཚུན་ག་ཧེ་མ་འགྱོ་མི་དེ་ལུ་རག་ལས་ཟེར་ཨིན་མས། དེ་འབདཝ་ལས་ག་ར་གིས་ད་ལྟོ་དུས་ཚོད་ཡོད་པའི་སྐབས་སུ་གོ་སྐབས་ལེན་ཏེ་སྣུམ་འཁོར་Isuzu D-Max S Cab དེ་བཞེས་གནང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057དང་17980569། དེ་ལས་གློག་འཕྲིན་ཁ་བྱང་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ། ལ་ཕུག་ཏོ། ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ། ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་རྫུན་མ་བཟོ་སྟེ་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གཏམ་ཚུ་དང་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་པས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དང་མ་འབད་བརྟག་དཔྱད་འབད་དགོཔ་དང་གཅིག་ཁར་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གཡོག་སྤྲོད་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་33078888 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་2322579དང་ཐད་ཀར་ཨང་269དེ་ལས་17889608དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། པར་ཆས་དང་དེ་གི་མཁོ་ཆས་ཡོད་པའི་བེད་སྤྱོད་གཉིས་སྤྱི་ཟླ་གསུམ་པའི་སྤྱི་ཚེས་9གི་ཚེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཁང་ཁུག་རི་སོརཊ་འགྱོ་སའི་ལམ་ཁར་བྱང་ཡོདཔ་ད་ག་གིས་ར་མཐོང་རུང་ཇོ་བདག་དང་གཅིག་ཁར་1753016གི་ནང་ལུ་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིནམ་ད་དེ་ལུ་དགའ་ཚོར་གྱི་འཐུས་ཡང་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་ས་གནས་གསང་སྦས་ཁ་གི་དོན་ལུ་འགྲོ་འགྲུལ་བཱསི་བཙུགས་ནི་གི་ས་སྟོང་ཡོདཔ་ལས་བཱསི་བཙུགས་ནི་གི་བློ་འདོད་ཡོད་པ་ཅིན་ཐད་ཀར་དུ་ཧཱ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་08375578དང་17666665ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་17ལས་28ཚུན་གནམ་གྲུ་A5JNW ATR 42-600འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ནང་འཁོད་གནམ་གྲུ་འཕུར་འགྲུལ་ཚུ་བཀག་བཞག་ནི་ཟེར་ཨིན་པས། ཨིན་རུང་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཨིན་མས། སོ་སྟེ། ཡུལ་མི་སེམས་ཀྱི་བདེ་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། དྲིན་ཅན་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཕོ་བྲང་གསེར་ཕུག་ལུ་ཉིན་རེ་ལུ་བརྟེན་པའི་གློག་མེ་གི་དོན་ལུ་འཕྲུལ་ཆས་བཙུགས་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་རེ་བ་འདུག། རྒྱལ་ཁབ་ནང་རྩེད་རིགས་ཚུ་ཡོངས་གྲགས་ཐོན་དོ་ཡོད་མི་དང་བསྟུན་ཏེ་རྩེད་རིགས་དང་འབྲེལ་བའི་སྨན་བཅོས་མཁས་མཆོག་ཚུ་མང་སུ་ཅིག་དགོཔ་ཡོདཔ་ཨིན་པས། ད་གནས་ཚུལ་ཁ་གསལ། དབང་འདུས་ཕོ་བྲང་གསེར་ཕུག་ལུ་ཉིན་རེ་ལུ་བརྟེན་པའི་གློག་མེ་གི་དོན་ལུ་འཕྲུལ་ཆས་བཙུགས་ནི་གི་ལཱ་ཚུ་ཏེ་ད་རེས་ཀྱི་ཟླ་མཇུག་ཁ་ལུ་འགོ་བཙུགས་ཚུགས་པའི་རེ་བ་འདུག། ཏེ་ནུས་ཤུགས་ལས་ཁུངས་ཀྱི་ལས་འགུལ་དེ་ཨེ་ཤི་ཡ་གོང་འཕེལ་དངུལ་ཁང་གི་མ་དངུལ་བྱིན་པའི་ཤུལ་ལུ་ཁག་འབག་ལུ་སྤྲོད་ནི་ཨིན་པས། ཏེ་ཉིང་ཁྲི་ལུ་བཏོན་པའི་གློག་མེ་ལས་འགུལ་དེ་གིས་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་པས། སྤྱི་ལོ་2016ལུ་དབྱེ་ཞིབ་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལུ་ཉིན་དྲོད་ལུ་བརྟེན་པའི་གློག་ཤུགས་མེ་ག་ཝཊ་12000དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། ཨིན་རུང་ད་རེས་གློག་ཤུགས་མེ་ག་ཝཊ་3དེ་ཅིག་ལས་བརྒལ་བཏོན་མ་ཚུགས་པས། ཏེ་མ་དངུལ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་མི་གསེར་ཕུག་ལུ་ཉིན་དྲོད་ཀྱི་གློག་མེ་ལས་འགུལ་འདི་ལོ་གཉིས་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་གིས་གནམ་དགུན་གློག་མེ་རྒྱ་གར་ལས་ནང་འདྲེན་འཐབ་མི་འདི་མར་ཕབ་འབད་ནི་ནང་ལྷན་ཐབས་འབྱུང་ནི་ཨིན་མས། We are hoping by a week or two we may be getting clearance on the technical bid evaluation, and ADB will give us clearance. བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ལུ་ལས་འགུལ་རིན་བསྡུར་འབད་ནི་གི་ཉོག་མེད་འདི་ཐོབ་ཚུགས་ནི་བཟུམ་ཅིག་ཡོད། དེ་ལས་ལས་འགུལ་འདི་ཁག་འབག་ལུ་སྤྲོད་དེ་ལཱ་ཚུ་འགོ་བཙུགས་འོང་། April end, we are targeting to award the contract. So as soon as contract is awarded, then the constructions will start. ད་རུང་ལས་འགུལ་མདོ་ཆེན་གྱིས་སླབ་མི་ནང་ཉིན་དྲོད་ལུ་བརྟེན་མི་གློག་ཤུགས་བཏོན་ནི་གི་འོས་འབབ་སྦོམ་སྦེ་ཡོད་དེ་ར་འབད་རུང་འཕྲུལ་ཁང་གི་ས་གོ་ཐོབ་མ་ཚུགས་པའི་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་གཞུང་གིས་རྒྱལ་ཁབ་ནང་སྤྱི་ལོ་2030ལས་གློག་ཤུགས་མེ་ག་ཝཊ་30000དེ་ཅིག་ཉིན་དྲོད་ལས་བཏོན་པའི་གློག་མེ་བརྒྱུད་དེ་བཏོན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་གསེར་ཕུག་གི་ལས་འགུལ་འདི་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་ཡུ་ནིཊ་ས་ཡ་25000དེ་ཅིག་བཏོན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་བར་འགྱོ་མི་ཚུ་ཏེ་ཊོ་ཀན་ལེན་ནི་གི་དོན་ལུ་གྱལ་ནང་དུས་ཡུན་ཆུ་ཚོད་ལས་བཅད་དེ་སྒུག་སྡོད་དེ་འབད་རུང་ཏེ་ཧ་ལམ་ཅིག་ལས་ཉིནམ་གཅིག་གི་ཊོ་ཀན་ཚུ་རྫོགས་ཏེ་སྦེ་ཐོབ་མི་ཚུགས་དོ་ཡོདཔ་ཨིན་པས། ཨིན་རུང་སོ་གི་སྨན་བཅོས་ཞབས་ཏོག་འདི་ལྟ་བ་ལུ་སྤོ་ནི་སྦེ་ཡོདཔ་ལས་ནདཔ་ཚུ་གྱལ་ནང་སྡོད་སྦེ་ཡུན་རིངམོ་སྦེ་སྒུག་དགོཔ་ཐོན་མི་འདི་ཏེ་མར་ཕབ་འབད་ཚུགས་པའི་རེ་བ་འདུག། འཆི་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་ཊོ་ཀན་ལེན་ནི་གི་དོན་ལུ་གྱལ་ནང་ཡུན་རིངམོ་སྦེ་ར་སྒུག་དགོཔ་ཐོན་དོ་ཡོདཔ་མ་ཚད་སྒུག་སྟེ་ར་འབད་རུང་ཊོ་ཀན་ཐོབ་མ་ཚུགསཔ་ལས་དབུགས་འགམ་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་སྨན་ཁང་ནང་གསོ་བའི་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་བརྒལ་འགོ་བཙུགས་དོ་མེད་རུང་ནདཔ་ཚུ་ཊོ་ཀན་ལེན་པར་དྲོ་པ་ཆུ་ཚོད་7དེ་ཅིག་ལས་ར་འོང་དོ་ཡོདཔ་ཨིན་མས། ཏེ་སྨན་ཁང་ནང་གསོ་བའི་ལཱ་འབད་མི་ཚུ་གིས་སླབ་མི་ནང་གཟའ་ཉིམ་དང་མིག་དམར་ལུ་ནདཔ་ལེ་ཤ་ར་འོང་དོ་ཡོདཔ་ལས་དེ་སྒང་ཡང་སྟབས་མ་བདེཝ་ལེ་ཤ་ར་ཐོནམ་མས་ཟེར་བཤད་ཅི། ཨོམ་ཏུར་སག་པོ་ལེན་ག་ཆོན་ཐན་ཉེ་ཤ་མེ་ཧ་ལམ་ཐུར་དེ་ལ་སྐབས་ནི་ནེ་ག་ཐ་ག། གྱལ་ནང་ཡུན་རིངམོ་སྦེ་ར་སྒུག་སྡོད་པའི་ཤུལ་དྲོ་པ་ཆུ་ཚོད་9ལུ་བདེ་སྲུང་ཚུ་འོང་སྟེ་ད་རེས་ཉིནམ་གཅིག་གི་ཊོ་ཀན་རྫོགས་སོ་ཡི་ཟེར་སླབ་མས། དེ་ལས་ང་བཅས་བདའ་བཏངམ་མས། ལམ་ཐག་ཐུང་ས་ལས་འོང་མི་འདི་ཚུ་འདི་བཏུབ་པས། ཨིན་རུང་ང་བཟུམ་སྦེ་ལམ་ཐག་རིང་ས་ལས་འོང་སྟེ་སྨན་བཅོས་འབད་མ་ཚུགས་པར་ལོག་འགྱོ་དགོཔ་ད་དབུགས་འགམ་མས། ཨིན་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཊོ་ཀན་གྱི་ལམ་ལུགས་ཀྱི་སྐོར་ལས་ཧ་གོ་སྟེ་ར་འབད་རུང་དྲོ་པ་ལས་འོང་སྟེ་སྒུག་སྡོདཔ་མས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་ཊོ་ཀན་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཉིནམ་གཅིག་ནང་ལུ་ནདཔ་ག་དེམ་ཅིག་འོང་ག་སླབ་མ་ཤེས་ནི་དེ་གིས་ཨིནམ་སྦེ་བཤད་ཅི། ཏེ་ནདཔ་ཚུ་གིས་འབད་བ་ཅིན་སྨན་ཁང་གི་ཁ་ཐུག་ལས་གསོ་བའི་ཞབས་ཏོག་འདི་ཡར་དྲག་བཏང་ནི་དང་གྱལ་ནང་སྒུག་ནི་གི་དུས་ཚོད་འདི་མར་ཕབ་འབད་དགོཔ་འདུག་ཟེར་ཨིན་མས། ངེ་གི་ས་ཇེ་ཤཱན་འབད་བ་ཅིན་ལགས་པ་རའི་ཡོ་རི་ཊི་གི་དོན་ལུ་ཀའུན་ཊར་སོ་སོ་སྦེ་ར་བཟོ་དྲག་ནི་མས་ལགས། ང་བཅས་ཨར་ལི་དྲོ་པ་ལས་འོང་དེ་ལས་ལའིན་ནང་སྡོད་དེ་ལས་ཡུདཔ་ཅིག་ཁ་ལས་ཁོ་མི་65འབད་མི་འོང་གདོང་ཁ་ལས་ར་གཟིགས་དེ་ལས་ང་བཅས་རྒྱབ་ཁར་པུཤ་ཨཔ་འགྱོ་འབད་འབད་ང་བཅས་ཊོ་ཀན་མ་ཐོབ་པར་ཁྱིམ་ནང་ཨ་ནེ་སྦེ་ར་འགྱོ་དགོཔ་ཐོནམ་མས་ལགས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་གཟའ་ཉིམ་དང་མིག་དམར་ལུ་ནདཔ་ལེ་ཤ་ར་འོང་དོ་ཡོདཔ་ལས་ནདཔ་ལཱ་ཁག་མེད་མི་ཚུ་གཟའ་ལྷགཔ་ལས་སྤེནམ་ཚུན་ཚོད་འོང་རུང་བཏུབ་པས་ཟེར་ཨིན་མས། ཨིན་རུང་གསོ་བའི་སྨན་བཅོས་ཀྱི་ཞབས་ཏོག་འདི་ལྟག་པ་ལུ་སྤོ་བའི་སྒང་ལས་ནདཔ་ཚུ་སྨན་ཁང་ནང་སྒུག་སྡོད་དགོ་པའི་དུས་ཚོད་འདི་མར་ཕབ་འབད་ཚུགས་པའི་རེ་བ་འདུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་གསོ་བཅོས་སྨན་བཅོས་ཀྱི་ལས་ཁུངས་འདི་ད་རེས་ཀྱི་བདུན་ཕྲག་ནང་ཧེ་མ་ནད་གཞི་ཀོ་བིཌ་ཀྱི་སྨན་ཁང་སྦེ་ལག་ལེན་འཐབ་མི་ལྟག་པ་ལུ་ཡོད་པའི་སྨན་ཁང་ནང་ལུ་སྤོ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་སྨན་ཁང་འདི་ཡང་ཤུལ་མ་གི་ཟླ་མཇུག་ཁ་ལས་འགོ་བཙུགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གསར་སྤང་ཆུ་མཛོད་སྒང་རྒེད་འོག་ལྟེ་བའི་གི་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ཀི་ལོ་མི་ཊར་4ལྷགཔ་ཅིག་འབད་མི་རྒེད་འོག་ལྟེ་བའི་གི་ལམ་འདི་ཏེ་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོདཔ་ཨིན་པས། རྒེད་འོག་ལྟེ་བའི་ལམ་འདི་ཧོ་ཀ་ཚུ་ཐོན་ཏེ་ཡོདཔ་ད་མི་ཚུ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་ལམ་འདི་ཉམས་བཅོས་མི་འབད་བས་ཟེར་ཨིན་མས། ཆུ་མཛོད་སྒང་གི་ཨ་ནི་ལྕགས་སྐས་ལམ་འདི་ཨ་ཙི་ཙི་ལམ་སྐྱོ་དྲགས་སྦེ་ར་ཨིན་ཟེར་ཞུ་ནི་ལགས། ཏེ་རྒེད་འོག་གི་ཏེ་ཉམས་བཅོས་ཨ་ཙི་ཙི་རྒེད་འོག་གིས་འབད་མི་ཚུགས་ཡོད་ལགས། ཏེ་ང་བཅས་པི་ཌབ་ལིའུ་ཌི་གི་ཏེ་ ཁོང་གིས་ཡང་ང་བཅས་ཨ་ནི་ཉམས་བཅོས་འདི་འབད་མ་ཚུགས་པས། ཁོང་འདི་བཀོ་བཞག་ནུག་ལགས། ཏེ་ཨ་ནི་ཉམས་བཅོས་འདི་འབད་ད་པ་ཅིན་ང་བཅས་ག་ར་ལུ་ཆུ་གཙང་མི་སེར་ག་ར་ལུ་ཕན་ཐོགས་མས་པ་ལགས། बाटोले कामै नदिने भएको छ हो, रिपेयरिङ गरेको छैन। ལམ་འདི་ཉམས་བཅོས་མ་འབད་ནི་དེ་གིས་གནས་སྟངས་སྐྱོ་དྲགས་ཅིག་ལུ་འགྱུར་ནུག། ཏེ་ས་གོ་མང་ཤོས་ཅིག་ནང་ར་ཧོ་ཀ་ཚུ་གིས་གང་ཡོདཔ་ལས་གསོ་བའི་གཞི་རྟེན་སྨན་ཁང་ནང་འགྱོ་བའི་སྐབས་སྟབས་མ་བདེཝ་ཐོནམ་མས། ད་རེས་གནམ་བྱཱར་རན་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ནི་མས། जामेर पुरा पानी जमिराखेको हुन्छ, गाडी जानु मुस्किल छ यो बाटोमा चाहिँ। དེ་ལུ་ཆུ་ཟ་ཁང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཆུང་ཀུ་རེ་འབད་ཡོད་རུང་མ་དངུལ་མེད་པའི་དཀའ་ངལ་ལས་བརྟེན་ཉམས་བཅོས་ཀྱི་ལཱ་སྦོམ་སྦེ་འབད་མ་ཚུགས་ཟེར་བཤད་ཅི། ཏེ་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་འབད་མི་དང་བསྟུན་ཆུ་ཟ་ཁང་རྒཔོ་གིས་རྫོང་ཁག་བདག་སྐྱོང་གི་ཁ་ཐུག་ལས་ལམ་ཉམས་བཅོས་འབད་ནི་གི་ལཱ་འགོ་བཙུགས་ག་དེ་སྦེ་ར་ཡོད་ག་ཟེར་ཞུ་ནུག། ང་བཅས་རྒེད་འོག་གི་མ་དངུལ་འདི་ཚད་ཆུང་ལྷག་མེད། ད་འདི་དང་རིགས་བསྒྲེས་ཏེ་གིས་སྦེ་ད་ང་བཅས་རྒེད་འོག་གི་འདི་ཏེ་མ་པ་ར་འབད་མི་ཚུགས་མས་པ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ལམ་སེལ་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་ཕར་ཏེ་ཐབས་དང་གནས་སྐབས་ཏེ་ག་ཅི་ར་ཡོད་ག་ག་དེ་སྦེ་ཡོད་ག་ཅིག་ད་གསལ་བཤད་སྦེ་གསུང་ཚུགས་པ་ཅིན་ཟེར་བཙུགས་དགོ་མི་འདི་ནཱ་ལས་བརྟེན་ཏེ་ཨིན་ཟེར་ཞུ་ཡི་ལགས། ད་ང་བཅས་ར་གི་ད་རྒེད་འོག་གི་མ་དངུལ་ནང་ལས་ཏེ་འདི་ནང་ལུ་ཟད་འགྲོ་བཏང་གེ་ཟེར་བ་ཅིན་ཏེ་གཞན་ལས་སྣ་འདི་ཚུ་ནང་ལུ་ཐོ་ཕོག་ནི་མས་ཟེར་ལགས། ཏེ་ཐད་ཀར་དུ་ང་ར་གིས་ཞུ་མི་བསམ་འཆར་ཞུ་མི་འདི་ད་ག་དེམ་ཅིག་སྦེ་ཡང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་གནང་ནི་ཨིན་ན་ཡང་ཏེ་ལམ་སེལ་ལས་ཁུངས་ཀྱི་ཧོངས་ལས་རྒྱབ་སྐྱོར་གནང་སྟེ་གིས་སྦེ་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ཉམས་བཅོས་ནམ་འབད་ནི་ཨིན་ན་ཅིག་ཏེ་ད་རེས་ཚོགས་ཁང་ནང་ལུ་ཏེ་གྲོས་བསྡུར་བྱས་ཏེ་གིས་སྦེ་ཏེ་ང་བཅས་ཧིང་སངས་ས་སྦེ་ཏེ་ཡར་ཁྲི་ཀའི་རྩ་བ་ལས་བཀའ་སློབ་ཕུལ་དགོཔ་འདུག་ཟེར་ཞུ་ནི་ལགས། ཨིན་རུང་རྫོང་ཁག་བཟོ་རིག་འགོ་དཔོན་གྱིས་ཞུ་མི་ནང་རྒེད་འོག་ལྟེ་བའི་ལམ་ཉམས་བཅོས་འབད་ནི་གི་འགན་ཁུར་འདི་རྫོང་ཁག་བཟོ་རིག་ལས་ཚན་ལུ་མི་ཕོག་ཟེར་ཨིན་མས། བཟོ་རིག་གི་ཁ་ཐུག་ལས་ཞུ་རོགས་ཞུ་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་རྒེད་འོག་གིས་ར་བདག་འཛིན་འབདཝ་མ་གཏོགས་ང་བཅས་བཟོ་རིག་གི་ཁ་ཐུག་ལས་བདག་འཛིན་འབད་ནི་ཅིག་ལམ་ལུགས་སྲོལ་ཡང་མིན་འདུག་ཟེར་སྔོན་གོང་ལས་ར་གསུངས་མི་ནུག་པ་ལགས། དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་བཟོ་རིག་ཁ་ཐུག་ལས་ང་བཅས་ར་གི་ད་ཚད་གཞི་འདུག་པ་ལགས། བ་ཇེ་ཊིང་གི་ཚད་གཞི་འདི་ང་བཅས་ཀྱིས་ཁྲོམ་ཡང་རྒྱ་སྐྱེད་བཏང་མ་ཚུགས་པར་ཡོད་པས། ཏེ་ད་རྒེད་འོག་གི་ལམ་འདི་ཚུ་བཟོ་རིག་གི་འོག་ལུ་བཙུགས་ད་ཅིག་འབད་བ་ཅིན་ཏེ་ང་བཅས་ཀྱིས་འབག་སྟེ་ཟེར་ཨ་ནི་འདི་རྒེད་འོག་ནང་ལུ་བཙུགས་གནང་བ་ཅིན་བཀའ་དྲིན་ཆེ་ནི་ཟེར་ཞུ་ནི་ལགས། དེ་དང་གཅིག་ཁར་གསར་སྤང་རྫོང་བདག་གིས་ཞུ་མི་ནང་མ་གཞི་ན་ཧིང་སྤྱི་ཚོགས་ལྷན་བཞུགས་ཀྱིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་འགན་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྤྲོད་ནི་སྦེ་གྲོས་ཐག་བཅད་དེ་ཡོད་རུང་ད་ལྟོ་རྫོང་ཁག་ལུ་གཞུང་འབྲེལ་གྱི་བཀོད་རྒྱ་ཅིག་ག་ནི་ཡང་མ་ལྷོད་ཟེར་ཨིན་མས། ཏེ་རྫོང་ཁག་འཆར་གཞི་འགོ་དཔོན་གྱིས་ཞུ་མི་ནང་ཁོང་གི་ཁ་ཐུག་ལས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་ཚུ་ལོ་ལྔའི་འཆར་གཞི་13པའི་ནང་བཙུགས་དགོཔ་སྦེ་གྲོས་འཆར་བཀོད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྩེད་རིགས་ཚུ་ཡོངས་གྲགས་ཐོན་དོ་ཡོད་མི་དང་བསྟུན་ཏེ་རྩེད་རིགས་དང་འབྲེལ་བའི་སྨན་བཅོས་མཁས་མཆོག་ཚུ་ཡང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ནང་ལུ་རྩེད་རིགས་ཀྱི་གཤག་བཅོས་མཁས་མཆོག་གཅིག་དང་སྨན་བཅོས་མཁས་མཆོག་དག་པ་ཅིག་ལས་བརྒལ་མེདཔ་ཨིན་པས། དེ་གིས་འབད་དེ་ལུས་རྩལཔ་ཚུ་སྨན་བཅོས་ཀྱི་ཞབས་ཏོག་ཚུ་ལེན་ནི་ལུ་ལཱ་ཁག་བཏང་དོ་ཡོདཔ་མ་ཚད་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་ནང་ཡང་སྟབས་མ་བདེཝ་ཐོན་ཏེ་འདུག། རྟ་མགྲིན་དབང་ཕྱུག་འདི་འབྲུག་ཝོ་ལི་བོལ་ཚོགས་པའི་ནང་ཝོ་ལི་བོལ་གྱི་སློབ་སྟོན་པ་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་སླབ་མི་ནང་ད་རེས་འབྲུག་རྐང་རྩེད་ཚོགས་པ་ལུ་རྐྱངམ་ཅིག་མ་གཏོགས་གཞན་མི་རྩེད་རིགས་ཚོགས་པ་ཚུ་ལུ་སྨན་བཅོས་མཁས་མཆོག་ཚུ་ལོགས་སུ་སྦེ་ངོས་འཛིན་འབད་དེ་མེད་ཟེར་ཨིན་མས། དེ་གིས་སྦེ་ལུས་རྩལཔ་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་སྤྱིར་བཏང་གི་མཁས་མཆོག་དང་ཡང་ཅིན་ཕྱིའི་རྒྱལ་ཁབ་ཚུ་ནང་འགྱོ་སྟེ་ལེན་དགོཔ་ཐོནམ་མས་ཟེར་བཤད་ཅི། ཕི་ཟི་ཡོ་ཐེ་ར་པི་འདི་ག་དེམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་པླེ་ཡརསི་རོགས་ཧེ་མ་ཕྱི་ཁ་ལས་ཕར་འགྱོ་ཊི་རིཊ་མེནཊ་འབད་བར་འགྱོ་བའི་གི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ད་ཨ་ནི་ཕི་ཟི་ཡོ་ཐེ་ར་པི་གི་རོགས་ཨེགསི་པརཊ་ང་བཅས་ཀྱི་རྒྱལ་ཁབ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ལོགས་སུ་སྦེ་མར་ཕྱི་རྒྱལ་ཁབ་ལུ་འགྱོ་མ་དགོ་ཞིནམ་ལས་ཏེ་ང་བཅས་ཀྱིས་ནཱ་ང་བཅས་རྒྱལ་ཁབ་ནང་ར་ཊི་རིཊ་མེནཊ་འབད་ཚུགས་པས་ཟེར་ཞུ་ནི་ཨིན་ལགས། ད་རེས་རྩེད་རིགས་ཀྱི་སྨན་བཅོས་མཁས་མཆོག་བཞི་ངོས་འཛིན་འབད་དེ་ཡོད་མི་ཚུ་ག་ར་འབྲུག་རྐང་རྩེད་ཚོགས་པའི་ནང་ཕྱག་ཞུ་དོ་ཡོདཔ་ཨིན་མས། ཏེ་སྨན་བཅོས་མཁས་མཆོག་བཞི་གི་གྲས་ལས་གཅིག་བསོད་ནམས་ཨིནམ་ད་ཁོ་གིས་རྩེད་རིགས་ཀྱི་སྨན་བཅོས་མཁས་མཆོག་སྦེ་ཕྱག་ཞུ་སྟེ་ད་རེས་འབདཝ་ད་ལོ་དགུ་ལང་དོ་ཡོདཔ་ཨིན་མས། ཁོ་གིས་ལུས་རྩལཔ་ཚུ་གི་དོན་ལས་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་དགོཔ་ཁག་ཆེ་བའི་སྐོར་ལས་སླབ་མི་ནང་། སི་པོརཊསི་ཕི་ཟི་ཡོ་ཐེ་ར་པིསཊ་འབད་བའི་སྒང་ལས་ང་བཅས་སྨན་བཅོས་འདི་ར་ཨེཐ་ལིཊསི་ལུ་འབད་དོ་པ་ལགས། ད་ཨེཐ་ལིཊསི་འབད་བའི་སྒང་ལས་མ་སལ་སི་ཊེན་ལགས། མ་སལ་ཟེར་མི་འདི་ང་བཅས་ཀྱི་གཟུགས་ནང་ཤ་ལགས། ཨ་ནི་འདི་ཨ་ཙི་ཙི་ལྡོག་འགྱོ་བ་ཅིན་ ཁོང་གིས་མི་ཤེས་པས་ལགས། ཌིཕ་རེནསི་མི་ཤེས་ལགས་ཨེཐ་ལིཊསི་ཁོ་ར་གིས། ད་ང་བཅས་ཀྱིས་འབད་བ་ཅིན་ཨོ་ཀེ་ད་ཁྱོད་ཀྱི་མ་སལ་སི་ཊེན་ཨིན་མས། ཁྱོད་དུས་ཡུན་ཨ་ནེམ་ཅིག་དགོ་འོང་ཟེར་ཨིན་ལགས། ད་སྨན་ཁང་ནང་འབད་བ་ཅིན་འདི་ཁོང་གནམ་མེད་ས་མེད་ཨེན་ཊར་ཊེན་མི་འབད་བས་ལགས། ད་ང་བཅས་ནང་ལུ་འབད་བ་ཅིན་གནམ་མེད་ས་མེད་པོརོབ་ལེམ་ཨིན་ལགས། ཨ་ནི་འདི་ང་བཅས་ཀྱིས་ཕར་དར་མངམ་སྦེ་འགྱོ་མ་བཅུག་ནི་གི་དོན་ལས་ང་བཅས་ཀྱིས་ཁོང་ཊིཊ་མེནཊ་འགོ་བཙུགས་དགོ་ལགས། ད་རེས་རྒྱལ་ཁབ་ནང་རྩེད་རིགས་ཀྱི་གཤག་བཅོས་མཁས་མཆོག་འདི་དྲུང་འཚོ་སཱན་ཏི་རམ་དཱ་ཀཱལ་ཅིག་ར་ཨིནམ་ད་ཁོ་གིས་བཤད་མི་ནང་ཁོ་ར་སྤྱིར་བཏང་གི་ནདཔ་ཚུ་ཡང་བལྟ་དགོ་དོ་ཡོདཔ་ལས་ཞབས་ཏོག་ཚུ་ལུས་རྩལཔ་ཚུ་གི་དོན་ལུ་གཙོ་རིམ་བཟུང་མི་ཚུགས་པས་ཟེར་ཨིན་མས། ཏེ་ཁོ་གིས་སླབ་མི་ནང་མཁས་མཆོག་ཚུ་ལངམ་སྦེ་མེད་པའི་སྒང་ལས་ལུས་རྩལཔ་ཚུ་གི་སྟབས་མ་བདེཝ་ཚུ་དུས་ཚོད་ཁར་ངོས་འཛིན་འབད་མི་ཚུགས་དོ་ཡོདཔ་ལས་ལུས་རྩལཔ་ཚུ་སྨན་བཅོས་འབད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། དེ་གིས་སྦེ་དུས་ཅི་སྤྱི་ཟླ་8པ་ཚུན་ཚོད་ར་རྩེད་རིགས་དང་འབྲེལ་བའི་གཤག་བཅོས་ཚུ་འབད་ནི་གི་དོན་ལས་ཁོ་དང་གཅིག་ཁར་དུས་བཏབ་ཚུ་བཟོ་སྟེ་ཡོདཔ་ཨིན་མས། An athlete who gets, say, for example, a appointment 10 ལུས་རྩལཔ་ཅིག་གིས་ང་དང་གཅིག་ཁར་དུས་བཏབ་འདི་ནདཔ་10གྱི་རྒྱབ་ལས་ཐོབ་པ་ཅིན་མི་ངོམ་འདི་ནདཔ་དགུ་བལྟ་མ་ཚུགས་ཚུན་ཚོད་སྒུག་དགོ་པས། ང་གིས་ཁོང་ཆ་ཁྱབ་ཀྱི་དོན་ལས་ཐབས་ཤེས་སོ་སོ་ཅིག་བཏོན་ཏེ་གཙོ་རིམ་བཟུང་ས་ཡི་ལམ་ར་མིན་འདུག། དེ་གིས་སྦེ་ལུས་རྩལཔ་ཚུ་ལུ་ཞབས་ཏོག་ཚུ་དུས་ཚོད་ཁར་བྱིན་ནི་གི་དོན་ལས་མཁས་མཆོག་ལངམ་སྦེ་དགོཔ་འདུག་ཟེར་མནོཝ་མས། Physician, you know, a sports physician, a sports surgeon. ད་རུང་ཁོ་གིས་སླབ་མི་ནང་ལུས་རྩལཔ་ཚུ་ལུ་སྟབས་མ་བདེཝ་མང་ཤོས་ཅིག་ར་པུས་མོ་ཚུ་ནང་རྩ་དང་འབྲེལ་བའི་སྟབས་མ་བདེཝ་ཚུ་ཐོནམ་ཨིན་མས་ཟེར་བཤད་ཅི། ད་རེས་རྒྱལ་ཁབ་ནང་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་ལངམ་སྦེ་མེད་པའི་ཁར་MRIགི་འཕྲུལ་ཆས་ཡང་གཅིག་ལས་བརྒལ་མེདཔ་ལས་གཤག་བཅོས་འབད་དགོཔ་ཐོན་མི་རྨ་རྐྱེན་ཚུ་བརྟག་དཔྱད་འབད་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ལུས་རྩལཔ་ཚུ་ལུ་སྦྱོང་བརྡར་གྱི་མཐུན་རྐྱེན་ལེགས་ཤོམ་ཚུ་བྱིན་ནི་གི་དོན་ལས་ཐབས་ཤེས་ཚུ་བཏོན་པའི་བསྒང་ར་འདུག། ད་རུང་ཚོགས་པ་དེ་གིས་མཇུག་ལས་མཇུག་སུ་རྒྱལ་ཁབ་ནང་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་མང་སུ་ཅིག་འཁྱིད་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དབང་འདུས་ཕོ་བྲང་གསེར་ཕུག་ལུ་ཉིན་རེ་ལས་བཏོན་པའི་གློག་མེ་གི་དོན་ལུ་ཏེ་འཕྲུལ་ཆས་བཙུགས་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་རེ་བ་འདུག། རྒྱལ་ཁབ་ནང་རྩེད་རིགས་ཚུ་ཡོངས་གྲགས་ཐོན་དོ་ཡོད་མི་དང་བསྟུན་ཏེ་རྩེད་རིགས་དང་འབྲེལ་བའི་སྨན་བཅོས་མཁས་མཆོག་ཚུ་མང་སུ་དགོཔ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་16ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་དེ་ལས་གོང་མའི་ཞབས་སར་བཅར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་ཚེས་17ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། ཏེ་གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ཏེ་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ད་ང་བཅས་ར་བཀྲ་ཤིས་གཡང་རྩེ་གི་མི་སྡེ་མི་སེར་དང་ཚོང་པ་སྒེར་གྱི་ཕྱག་ལཱ་གནང་མི་དང་ལྷག་པར་དུ་ཞི་གཡོགཔ་དང་ཏེ་དྲག་ཁག་གསུམ་གྱི་དམག་མི་ཡོངས་ལུ་ཏེ་ང་རའི་ཁ་ཐུག་ལས་ ཡང་བསྐྱར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ངེ་གི་མིང་འདི་ངག་དབང་བཀྲ་ཤིས་ཟེར་སླབ་ཨིན་ལགས། ང་ར་སྟོང་མི་ཤང་ས་རྒེད་འོག་ནང་ལས་ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་ཏེ་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་ང་ར་ཤེས་ཚད་འདི་འབད་བ་ཅིན་ཏེ་སྤྱིར་བཏང་གི་མཐོ་རིམ་ཤེས་ཚད་འདི་རྒྱ་གར་ནོརཐ་བེང་གཱལ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ད་ལཱ་གི་ཉམས་མྱོང་གི་སྐོར་ལས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ལོ་ངོ་བརྒྱད་དེ་ཅིག་གི་རིང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡི་ལགས། ད་དེ་གི་ཤུལ་ལས་ཏེ་ད་ལོ་ངོ་ལྔ་དེ་ཅིག་ཏེ་ཚོང་ལགཔ་ཅིག་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ཐོན་དགོ་པའི་གི་དམིགས་ཡུལ་དང་འདྲཝ་སྦེ་ཏེ་ཁས་བླངས་ཅིག་མདོར་བསྡུས་སྦེ་ཞུ་འདྲཝ་ཅིག་འབད་བ་ཅིན་ད་ཁས་བླངས་ཟེར་རུང་ཏེ་ད་ང་བཅས་ར་རྒྱལ་ཁབ་ཀྱི་རང་བཙན་དང་བདེ་སྲུང་དེ་ལས་ལྷག་པར་དུ་ང་བཅས་རའི་མི་སེར་གྱི་ཞི་བདེ་དང་ཏེ་དགའ་སྐྱིད་སྒྲུབ་ནི་འདི་ཏེ་ངེ་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། ད་དེ་གིས་མ་ཚད་པར་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཡང་དག་པའི་གི་ལྟ་བ་འདི་ཏེ་དངོས་སུ་སྒྲུབ་སྟེ་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ལུ་ཕྱག་ཞུ་ནི་གི་ཁས་བླངས་དང་གཅིག་ཁར་ཏེ་ད་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་ང་རའི་ངོ་སྤྲོད་འབད་བ་ཅིན་ངོ་མིང་ཏིལ་ཅན་ཤར་མ་ཟེར་ཞུ་བས། ཏེ་ང་རའི་ས་གོ་འབད་བ་ཅིན་བསམ་རྩེ་ཁྲོམ་ལས་ཞུ་དོ། ཏེ་ང་རའི་མཐོ་རིམ་སློབ་གྲྭ་ཤེས་ཚད་དཔེ་ཆ་མཐར་འཁྱོལ་ས་ས་གོ་འདི་རྒྱ་གར་རྒྱལ་ཁབ་ནང་ལས་སྦེ་བརྡ་དོན་དང་འཕྲུལ་རིག་ནང་མཐར་འཁྱོལ་ཅི་ཟེར་ཞུ་ནི། ཏེ་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་གདོང་ཁར་ཐོན་མི་གནད་དོན་ངོ་མ་འདི་མི་སེར་གྱི་དོན་ལུ་དཔེ་སྟོན་གྱི་ངོ་ཚབ་སྦེ་སྦེ་ཕྱག་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ནི་ནང་འདྲཝ་སྦེ་ད་ནཱ་བུ་མི་སེར་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་གནང་བའི་རེ་བ་དང་སྨོན་ལམ་སྦོམ་བསྐྱེད་དེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ཀྲོང་གསར་གྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་ར་གི་མིང་འདི་འབད་བ་ཅིན་རིག་འཛིན་རྣམ་རྒྱལ་ཟེར་སླབ་ཨིན་ལགས། ཏེ་ང་ར་གི་རྒེད་འོག་འདི་འབད་བ་ཅིན་གླང་ཐེལ་དང་གཡུས་འདི་འབད་བ་ཅིན་གླང་ཐེལ་ཨིན་ཟེར་ཞུ་དོ་ལགས། ཏེ་ང་ར་གི་ཉམས་མྱོང་སྐོར་ལས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ང་གིས་ཧེ་མ་ལོ་དྲུག་གི་རིང་ལུ་སློབ་གྲྭ་གི་སློབ་དཔོན་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། དེ་གི་རྟིང་བདའ་སྟེ་དབུ་འཛིན་འོགམ་སྦེ་ལོ་བཞི་སྡོད་ཡི་ཟེར་ཞུ་ནི་ཨིན་ལགས། དེ་ལས་ལོ་བརྒྱད་ཀྱི་རིང་ལུ་མར་གཞལམ་སྒང་སློབ་གྲྭ་ཆེ་བ་ནང་ལུ་སྦེ་སློབ་དཔོན་དབུ་འཛིན་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ད་མཇུག་ར་ང་གིས་ཕར་ཐིམ་ཕུག་བ་བི་ས་སློབ་གྲྭ་ཆེ་བ་ནང་ལུ་སྦེ་ཏེ་སློབ་དཔོན་དབུ་འཛིན་སྦེ་ལོ་གཉིས་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་གིས་ནཱ་བུ་གི་སྐུ་མདུན་ལུ་བཅར་དགོ་མི་འདི་གཙོ་བོ་ར་ནཱ་བུ་གིས་ང་ལུ་འོས་འབབ་ཅིག་འདུག་ཟེར་མནོ་འདྲཝ་ཅིག་འབད་བ་ཅིན་ང་ལུ་རྒྱབ་སྐྱོར་ག་དེ་དྲག་དྲག་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ཨ་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་གིས་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོན་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅོས་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་སྦེ་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་ རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། དཔའ་བོ་ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མས་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། འཛམ་གླིང་བསྐལ་པ་ཆགས་པའི་ནམ་དུས་དང་བསྟུན་འགྲོ་བ་མི་དང་སེམས་ཅན་ཚུ་འགོ་ཐོག་བྱུང་པའི་སྒང་ལས་ར་རང་སོའི་འབད་ཐངས་མ་འདྲཝ་རེ་རང་བཞིན་གྱིས་བྱུང་སྟེ་ཡོདཔ་ཨིན་མས། སྤྱིར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་རང་སོའི་ལམ་སྲོལ་ཚུ་བཏུབ་དང་མི་བཏུབ། རུང་དང་མི་རུང་། ཆོག་དང་མི་ཆོག་གི་རྣམ་གཞག་ཚུ་ཡང་ལེགས་ཉེས་ཀྱི་དབྱེ་བ་ཕྱེ་སྟེ་རིམ་པ་བཞིན་དུ་ལག་ལེན་འཐབཔ་ཨིན་མས། དེ་དང་འདྲཝ་སྦེ་ང་བཅས་རའི་རྒྱལ་ཁབ་ནང་འབད་རུང་དུས་རབས་བདུན་པའི་ནང་ལས་ཚུར་ནང་པ་སངས་རྒྱས་པའི་བསྟན་པ་དར་ནི་འགོ་བཙུགས་པའི་སྐབས་ལས་ར་མི་སྡེ་དང་ལུང་ཕྱོགས་ཚུ་ནང་རང་སོའི་གོམས་བྱང་དང་བསྟུན་འབད་ཐངས་མ་འདྲཝ་ཡོད་མི་ཚུ་མི་རབས་ལས་མི་རབས་བརྒྱུད་དེ་ཉམས་སྲུང་གི་སྒོ་ལས་ལག་ལེན་འཐབ་མི་གི་ལམ་སྲོལ་ཅིག་འདི་སྒྲིག་ལམ་རྣམ་གཞག་འདི་ཨིན། ད་ང་བཅས་ར་འབྲུག་པའི་མི་སེར་ཆ་ཁྱབ་ཀྱིས་མནོ་བསམ་འདི་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ལགས། དང་པ་ར་ང་སྡོད་ས་འདི་འབྲུག་རྒྱལ་ཁབ་ནང་ཨིན་ཟེར་ལགས། ཏེ་འབྲུག་རྒྱལ་ཁབ་ནང་སྡོད་པའི་གི་སྐབས་ལུ་འབྲུག་རྒྱལ་ཁབ་ནང་ང་ག་དགོ་སྦེ་སྡོད་ཆོག་ག་ཟེར་བ་ཅིན་འདི་རྩ་ལས་ར་མི་ཆོག་ཟེར་མི་འདི་ཤེས་དགོ་ཟེར་ཞུ་ནི་སྦེ་མཁྱེན་དགོ་ལགས་ག་ར་གིས་ལགས། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་དང་འཁྲིལ་བའི་གི་ལམ་ལུགས་ཡོད། འབྲུག་རྒྱལ་ཁབ་དང་འཁྲིལ་བའི་གི་ཏེ་ང་བཅས་རའི་གི་ལམ་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། ཁྲིམས་ལུགས་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་མི་ཆ་མཉམ་གྱིས་ར་ང་བཅས་རའི་གི་ཁྱིམ་ནང་འབད་དེ་འབད་རུང་འདྲ། ཁྲོམ་ཁར་འབད་དེ་འབད་རུང་འདྲ། ཡིག་ཚང་ནང་འབད་དེ་འབད་རུང་འདྲ། ག་ཏེ་ར་འབད་དེ་འབད་རུང་ཏེ་ང་ང་ར་གི་ཏེ་རང་དབང་གི་ཐོག་ལས་ག་དེ་སྦེ་སྡོད་རུང་ང་ར་གི་རང་དབང་ཨིན་ཟེར་ཏེ་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྟེ་གི་སྦེ་འབད་བ་ཅིན་ཏེ་ང་བཅས་ར་འཛོལ་བ་ཨིན་ཟེར་ཞུ་ནི་སྦེ་ཨིན་ལགས། སྒྲིག་ལམ་ཟེར་བའི་གནས་སྐབས་ནང་ལུ་ཏེ་དང་པ་ར་ལུས་ཀྱི་སྒྲིག་ལམ་ཨིན་པས། གཉིས་པ་ངག་གི་སྒྲིག་ལམ་ཨིན་པས། ཏེ་དེ་ནང་ལས་གཙོ་ཆེ་ཤོས་འདི་ར་ཡིད་ཀྱི་སྒྲིག་ལམ་འདི་སེམས་ཀྱི་སྒྲིག་ལམ་འདི་ཨིན། ཏེ་ནང་ན་གི་སེམས་འདི་ཏེ་ད་རུང་ལུང་ནང་ལས་ཏེ་སེམས་ནི་ཀུན་ལ་དབང་བྱེད་རྒྱལ་པོ་ཨིན་ཟེར་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་གི་འབད་རུང་ཏེ་བརྒྱུད་སྐུལ་རྐྱབ་མི་འགོ་དང་པ་མནོ་བསམ་བཏང་མི་ཏེ་ད་ང་བཅས་ར་གི་གཟུགས་འདི་ལུ་དབང་ཆེ་ཤོས་འདི་རང་གི་སེམས་འདི་འབད་ནི་འདི་གིས་ཏེ་སེམས་ཀྱི་སྒྲིག་ལམ་འདི་གཙོ་ཆེ་ཤོས་འདི་ར་ཨ་ནི་སྦེ་ཏེ་དེ་སྦེ་ཚོརཝ་མས། དེ་ལས་རིམ་པ་བཞིན་དུ་དུས་རབས་17པའི་ནང་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་བཏགས་ཏེ་ཆོས་སྲིད་ལུགས་གཉིས་ཀྱི་རིང་ལུགས་གཞི་བཙུགས་གནང་པའི་སྐབས་ལུ་ལུས་ངག་ཡིད་གསུམ་གྱི་སྒྲིག་ལམ་དང་བཟའ་བཅའ་འགྲོ་གསུམ་གྱི་རྣམ་གཞག་ཚུ་ཆོས་དང་མཐུནམ་སྦེ་བཟོ་གནང་ནུག། དེ་གི་ནང་ལས་ཡང་དུས་རབས་20པ་འགོ་བཙུགསཔ་དང་འབྲེལ་ལུང་བསྟན་ལྷ་ལས་བབས་པའི་དབང་ཕྱུག་རྒྱལ་བརྒྱུད་འཛིན་པའི་གཞུང་ལུགས་དབུ་བརྙེས་ཞིནམ་ལས་ཚུར་མངའ་བདག་ཡབ་སྲས་རིམ་བྱོན་ཚུ་གིས་མཁྱེན་རྒྱ་དང་དབུ་ཁྲིད་བཟང་པོའི་སྒོ་ལས་ལེགས་བཅོས་དང་སོར་ཆུད་གནང་སྟེ་སྒྲིག་ལམ་རྣམ་གཞག་འདི་ཆོས་དང་མཐུན་པའི་ལམ་སྲོལ་ཅིག་སྦེ་བཟོ་གནང་ཞིནམ་ལས་ཚུར་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་ཟེར་ད་རེས་ཀྱི་བར་ན་ཡང་ཁྱད་ཆོས་གཞན་དང་མ་འདྲ་བའི་ཁར་རྒྱལ་ཁབ་རང་དབང་གི་ངོ་རྟགས་གཙོ་བོ་ཅིག་སྦེ་ཡོདཔ་ཨིན། ཏེ་ད་དང་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན་ཨ་ནི་འདི་ར་ང་བཅས་ར་གིས་ལེགས་ཤོམ་སྦེ་མཁྱེནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་གི་ལམ་ལུགས་འདི་དང་ཨ་ནི་གི་ཁྲིམས་ལུགས་འདི་ར་འབྲུག་མི་རེ་རེ་བཞིན་དུ་གི་སེམས་ཁ་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ལམ་ལུགས་འདི་ར་ང་བཅས་ར་གི་སེམས་ཁ་ལུ་ཡོད་ནི་འདི་གིས་ཏེ་ང་བཅས་ར་གིས་ལཱ་ག་ཅི་ར་འབད་དེ་འབད་རུང་ཡང་ཏེ་ཨ་ནི་ཁྲིམས་ལུགས་འདི་ང་བཅས་ར་གིས་འབད་ཆོག་དང་མ་ཆོག་འདི་ང་བཅས་རའི་སེམས་ཁར་ཡོད་ནི་འདི་གིས་ཏེ་ལཱ་ག་ཅི་ར་འབད་རུང་ཚུལ་དང་ལྡན་ཏོག་ཏོ་སྦེ་ཨ་ནི་བཟུམ་སྦེ་ཏེ་འབད་མི་འདི་ཏེ་གཙོ་བོ་ར་ཨ་ནི་ཁྲིམས་ལུགས་འདི་ལེགས་ཤོམ་སྦེ་ཧ་གོ་ནི་འདི་གིས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྲིམས་ལུགས་འདི་ར་འབད་ཆོག་དང་མ་ཆོག་པའི་གི་ཁྲིམས་ལུགས་འདི་ར་ང་བཅས་ར་གིས་ལེགས་ཤོམ་སྦེ་ཧ་གོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འབད་བཏུབ་པའི་གི་ལཱ་འདི་ར་འབད་ནི་མ་གཏོགས་འབད་མ་བཏུབ་པའི་གི་ལཱ་འདི་མེད་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་མ་བཏུབ་པའི་གི་ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་ལུ་ཁ་གཏམ་མི་ཡང་མི་འོང་། རང་ལུ་སླབ་མི་ཟེར་མི་ཡང་མི་ཐོན་ཟེར་ཞུ་ནི་ཨིན་ལགས། ཏེ་ཨ་ནི་རང་ལུ་སླབ་མི་ཡང་མི་ཐོན། རང་ལུ་ཁ་གཏམ་མི་ཡང་མི་ཐོན། རང་གི་སྐོར་ལས་ཡར་མར་སླབ་མི་ཡང་མི་ཐོན། ཏེ་ཨ་ནི་སྦེ་མ་ཐོན་པའི་སྒང་ལས་ ཏེ་ང་བཅས་ར་ག་ར་འཆམ་ཏོག་ཏོ་སྦེ་མཐུན་ལམ་དམ་ཚིག་གི་ཐོག་ལས་སྦེ་སྡོད་ཚུགས་ཟེར་ཞུ་ནི་ཨིན་ལགས། འབྲུག་ལུངམ་འདི་ནང་ལུ་ཏེ་ཧེ་མ་ལུང་བསྟན་གྱི་བླ་མ་ཟེར་རུང་འདྲ་ལུང་བསྟན་གྱི་ལྷ་སྐལ་ཟེར་རུང་འདྲ་ཏེ་ང་བཅས་ར་གི་སྐྱབས་གནས་ངག་དབང་རྣམ་རྒྱལ་ནཱ་འབྲུག་རྒྱལ་ཁབ་ནང་བྱོན་པའི་གི་ཤུལ་ལས་ར་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་སྒྲིག་ལམ་རྣམ་གཞག་ལོ་ཟེར་མི་འདི་ཚུ་ཡང་གཞི་བཙུགས་གནང་ནུག་པ་ལགས། ཏེ་དེ་གཅིག་ལས་བལྟ་བ་ཅིན་ད་སྒྲིག་ལམ་རྣམ་གཞག་ཟེར་མི་འདི་ཁྲིམས་ལུགས་བཟུམ་ཅིག་ཨིན་པས་ལགས། ཏེ་ཁྲིམས་ལུགས་འདི་ཏེ་དཔེར་ན་ལུ་སླབ་སྲོལ་ཅིག་འདུག་པ་ལགས་ནི། རྒྱལཔོ་ལུ་གཅེས་པ་འབངས། འབངས་ལུ་དགོ་པ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་འབདཝ་ད་ཏེ་ད་སྒྲིག་ལམ་འདི་ཁྲིམས་ལུགས་བཟུམ་ཅིག་སྦེ་མནོ་བ་ཅིན་ཏེ་བདེ་སྐྱིད་འབྱུང་ས་གི་རྒྱུ་འདི་སྒྲིག་ལམ་འདི་ཨིན་པས་ལགས། ད་རེས་འཛམ་གླིང་གི་གནས་སྟངས་འདི་ཕྱིའི་ཚན་རིག་གི་འགྱུར་བ་དང་འཕྲུལ་རིག་གི་ནུས་ཤུགས་ཚུ་གིས་གོང་འཕེལ་མགྱོགས་དྲགས་སྦེ་འགྱུར་བའི་དུས་ཚོད་ཅིག་འབདཝ་ལས་ང་བཅས་ར་ག་ར་འབད་རུང་ཆང་བ་ཆུ་ཞིམ་མི་བ་ཐལཝ་བྲོ་ཟེར་བའི་སྒྲོས་བཟུམ་སྦེ་སྔོན་ཕ་མེས་ངོ་སྒང་ལས་ཡོད་པའི་རྒྱལ་ཁབ་ཀྱི་ལམ་སྲོལ་བཟངམ་ཚུ་ལུ་བརྩི་མཐོང་དང་ཡིད་ཆེས་བསྐྱེད་མི་ཆེམ་ཅིག་ར་མེད་པར་འབྲུག་མི་རྒན་གཞོན་ཆེ་ཆུང་མེད་པར་དེ་གི་ནང་ལས་ཡང་ན་གཞོན་ཚུ་གི་མིག་ཏོ་འདི་འཛམ་གླིང་རྒྱལ་ཁབ་གཞན་གྱི་ལུགས་སྲོལ་ལུ་བལྟཝ་ཨིན་མས། དེ་གིས་འཕྲལ་རྒྱལ་ཁབ་གོང་འཕེལ་འགྱོ་བའི་ཉམས་ཤར་དོ་ཡོད་རུང་ཕུགས་ལུ་ང་བཅས་རའི་རྒྱལ་ཁབ་རང་དབང་གི་ངོ་རྟགས་སྒྲིག་ལམ་ཆོས་གསུམ་བཟུམ་མའི་ལམ་སྲོལ་བཟངམ་ཚུ་ཉམས་ནི་གི་ཉེན་ཁ་འདུག། ད་རེས་སྒྲིག་ལམ་གྱི་ཤེས་ཡོན་ཚུ་སློབ་གྲྭ་ནང་ལས་ཕར་ལྷབ་སྦྱང་ཆེམ་ཅིག་འབད་ནི་མེད་པའི་ཁར་ཡིག་ཚང་དང་མི་འཛོམས་སའི་ས་གོ་ཚུ་ནང་ཚུལ་དང་མཐུན་པའི་ལག་ལེན་འཐབ་མི་ཡང་དཀོན་སུ་ཅིག་གུ་ལྷོད་དེ་ཡོདཔ་ཨིན། འབྲུག་པའི་མི་འདི་ཚུ་གིས་སེམས་ཁར་བཞག་དགོཔ་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་རང་འབྲུགཔ་ཅིག་འབད་ནི་འདི་གིས་འབྲུག་པའི་མི་ལུ་འབྲུག་པའི་ཁྱད་ཆོས་ཡོད་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྱད་ཆོས་འདི་ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཁ་ཅིག་བཞེས་སྒོ་ཅིག་ལས་ཀྱི་འདི་མ་བཟའ་སྟེ་འབད་དེ་འབད་རུང་ཡང་ད་དང་ཕུ་འབད་བ་ཅིན་ང་བཅས་རའི་གི་འབྲུག་པའི་གི་ལམ་སྲོལ་ནང་ལུ་འབད་བ་ཅིན་ལྟོ་རེ་ནང་ལུ་དེ་ལས་ལྟོ་འདི་ཚུ་ད་འདི་གཟིགས། དེ་ལས་ཏེ་ལག་པ་གིས་སྦེ་ཏེ་ཨ་ཁམ་བཅམ་སྟེ་གིས་སྦེ་ཨ་ནི་སྦེ་བཟའ་དགོ་ཟེར་བའི་གི་ཏེ་གནས་སྟངས་ང་བཅས་ཀྱི་དང་ཕུ་འབད་བ་ཅིན་ཨ་ནི་སྦེ་ཡོདཔ་ལགས། ཏེ་དེ་འབདཝ་ད་ལུ་ད་རེས་རྒྱལ་ཁབ་གོང་འཕེལ་གྱི་འགྱུར་བ་ལུ་བརྟེན་ཏེ་གིས་སྦེ་འབདཝ་ད་ལུ་རོགས་ཕྱིའི་རྒྱལ་ཁབ་ཀྱི་ལུགས་སྲོལ་ནང་ལུ་བཟའ་འཐུང་འདི་ཚུ་ཡང་ཡར་རྒྱས་གཙང་སྦྲ་མ་འདྲཝ་སྦེ་ཨ་ནི་སྦེ་བརྟེན་ཏེ་འགྱོ་བའི་སྒང་ལས་ཏེ་ང་བཅས་འདི་ལུ་བལྟ་དགོ་ཟེར་ཞུ་ནི་ཨིན་ལགས། རྒྱལ་ཁབ་གོང་འཕེལ་དེ་སྦེ་འགྱོ་དགོ་ལགས། དེ་འབདཝ་ད་ལུ་བཞེས་སྒོ་ག་དེ་སྦེ་བཟོ་སྟེ་འབད་རུང་འདྲ། བཞེས་སྒོ་བཟའ་ས་གི་ཧོད་ག་ཅི་བཟུམ་ཅིག་ར་ཨིན་ཏེ་འབད་རུང་འདྲ། དེ་ལས་གྱོན་ཆས་ག་ཅི་བཟུམ་ཅིག་ར་ཨིན་ཏེ་འབད་རུང་འདྲ། ག་དེ་སྦེ་ར་ཨིན་ཏེ་འབད་རུང་ཨ་ནི་འདི་ཕྱིའི་རྒྱལ་ཁབ་ཀྱི་ལུགས་སྲོལ་འདི་གོང་འཕེལ་འགྱོཝ་ད་ལུ་ཁོང་བཟུམ་སྦེ་བཟའ་དགོ་ཟེར་མེན་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ཡར་རྒྱས་འགྱོ་དོ་ཟེར་འཛམ་གླིང་ནམ་ནང་དོ་ཟེར་འབད་བའི་སྒང་ལས་ཏེ་ཕྱི་ཁ་གི་ལམ་ལུགས་སྲོལ་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཚུ་ག་ར་རྒྱལ་ཁབ་ནང་ལུ་མ་བཙུགས་པར་ཏེ་ང་བཅས་རའི་གི་རྒྱལ་ཁབ་ཡར་རྒྱས་རོགས་དང་འགྲན་ཟླ་སྦེ་ཐུག་ད་དགོ་པའི་སྒང་ལས་ཏེ་ལམ་ལུགས་ཅོག་འཐདཔ་སྦེ་འགྱོཝ་མས་ལགས། འགྱོ་བའི་གི་གནས་སྐབས་ནང་ལུ་ད་ང་བཅས་ར་ཨ་ནི་སླབ་སྲོལ་ཅིག་འདུག་པ་སྨོ་ལགས། ཁ་ནང་ལས་འབད་བ་ཅིན་ང་བཅས་ར་ཁ་སྐད་འདི་ལུ་འབདན་ཏེ་ད་རོགས་ཁ་མ་ཤེས་རང་ཁ་སྦྱང་ཟེར་བའི་གི་དཔྱེ་བཟུམ་སྦེ་ཏེ་ད་ཕྱི་ཁ་གི་ལམ་ལུགས་སྲོལ་དང་འགྲོ་ལུགས་སྡོད་ལུགས་འདི་ཚུ་གུ་ར་ཤུགས་ཐོབ་སྟེ་གིས་ཡར་སོང་པ་ཅིན་ནམ་ཅིག་གི་ཚེ་ད་ལྟོ་ང་བཅས་ཀྱི་གནས་སྟངས་ནང་ལུ་འདི་བཏུབ་པས། ནཱ་ལས་ཕར་མི་རབས་གཉིས་གསུམ་ཅིག་གི་ཤུལ་མ་ལུ་སྒྲིག་ལམ་རྣམ་གཞག་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་ད་ལྟོ་ལས་དང་ལེན་འབད་མ་བཞགཔ་འདྲཝ་ཅིག་འབད་བ་ཅིན་མི་རབས་གཉིས་གསུམ་ཅིག་གི་ཤུལ་མ་ལུ་འབད་བའི་སྒང་ལས་སྒྲིག་ལམ་རྣམ་གཞག་ཟེར་མི་ཅིག་སྡོད་སྡོདཔ་མས་པ། དེ་ནང་ཨ་ནི་སྦེ་འབད་ནི་ཡོད་ཟེར་སླབ་ཅིག་གོ་ཡི་པ། ཀི་ཏབ་ནང་ལྷག་ལྟཝ་ད་ཨ་ནི་སྦེ་འདུག་པ་ཟེར་བའི་གི་ལོ་རྒྱུས་ཅིག་ལས་བརྒལ་མ་ལུས་པར་ཡར་སོངམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཟེར་བའི་གི་ངོ་རྟགས་འདི་ག་དེ་སྦེ་ཐོན་འོང་ག་ཟེར་བའི་གི་ཚ་གྱང་ཅིག་སྦོམ་འདི་ར་ཨ་ནི་ཨིན་ལགས། ང་བཅས་ཀྱིས་ཨ་ནི་སྦེ་བྱང་ཐང་ནང་ལས་ཕར་ལུ་ཏེ་ཨ་ཙི་རེ་མཇལ་འབདཝ་ད་ཏེ་མངའ་བདག་རིན་པོ་ཆེ་བྱོན་འབད་རུང་འདྲ། དེ་ལས་བློན་པོ་ལྷན་རྒྱས་ཚུ་བྱོན་ཏེ་འབད་རུང་འདྲ། ཏེ་ལ་ལུ་གིས་སྐམ་འདི་བཀབ། ལ་ལུ་གིས་སྐམ་འདི་མེད་འབད་འབདཝ་ད་སྒྲིག་ཏེ་ང་བཅས་ཀྱི་འཇིག་རྟེན་པའི་སྤྱོད་གཏམ་ནང་སླབ་ནི་ཡོད། སྒྲིག་མེད་ཁྲིམས་མེད་ཀྱི་ལཱ་ཟེར། ད་ཨ་ནི་བཟུམ་སྦེ་ཨ་ཙི་རེ་མཐོངམ་མས་ལགས། ད་ཨ་ནི་འབདཝ་ད་ཏེ་ཨ་ཙི་རེ་སྒྲིག་འདི་ཉམས་འགྱོ་དོ་བཟུམ་སྦེ་ཚོརཝ་མས། དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་རྒྱལ་བ་གོང་མའི་གསུང་དང་མཁས་པའི་ལེགས་བཤད་ཚུ་ལུ་གཞི་བཟུང་ཞིནམ་ལས་བརྩམས་གནང་སྟེ་ཡོདཔ་ལས་ཆོས་དང་མཐུན་པའི་ལམ་སྲོལ་བཟངམ་ཅིག་འབད་ནི་དེ་གིས་ལག་ལེན་ཚུལ་དང་མཐུན་པའི་འཐབ་པ་ཅིན་ནང་གི་བསམ་པ་དང་ཕྱིའི་སྤྱོད་ལམ་གཉིས་ཡ་རབས་བཟང་པོའི་ཁྱད་ཆོས་དང་ལྡན་པའི་བཞག་ཚུགས་ནི་ཨིནམ་ལས་བསོད་ནམས་བསགས་པའི་ཐབས་ལམ་ཅིག་ཡང་ཨིན་པས་ཟེར་ཞུ་ནི། ད་ང་བཅས་ར་མི་དྲག་ཞན་ཆེ་ཆུང་མེད་པའི་ག་ར་གིས་སྨོ་ལགས། སྒྲིག་ལམ་རྣམ་གཞག་འདི་ཚུལ་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་གིས་སྦེ་འབད་འཐབ་འདྲཝ་ཅིག་འབད་བ་ཅིན་ལགས། འདི་གི་ཕན་པ་འདི་ག་ཅི་ཡོད་ཟེར་བ་ཅིན་ཚེ་ད་རེས་དང་ཕྱི་མ་གཉིས་ཆ་ར་ལུ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཚེ་ད་རེས་འདི་ག་ཅི་གི་ཕན་པ་ཡོད་ཟེར་བ་ཅིན་ལགས། སྒྲིག་ལམ་རྣམ་གཞག་ཟེར་མི་འདི་གཙོ་བོ་གཙོ་ར་ག་ཅི་སྨོ་ཟེར་བ་ཅིན་ རང་གི་ལུས་ངག་ཡིད་གསུམ་གྱི་ཐོག་ལས་འབད་བཞག་བཅའ་བཞག་ཅིག་འབད་དེ་འབད་རུང་འདྲ། ཁ་སླབ་ཐངས་ཅིག་འབད་དེ་འབད་རུང་འདྲ། ག་ཅི་ར་འབད་དེ་འབད་རུང་ཚུལ་དང་ལྡན་ཏོག་ཏོ་སྦེ་གུས་ཞབས་ཆེ་ཏོག་ཏོ་སྦེ་རོགས་ལུ་ཏེ་གནམ་མེད་ས་མེད་ཀྱི་ལཱ་ལཱ་ཞུ་ཞུ་འབད་ཤེས་པའི་གི་ཏེ་ལམ་ལུགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་རང་གིས་རོགས་ལུ་གནམ་མེད་ས་མེད་གུས་ཞབས་འབད་དེ་གིས་སྦེ་ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་རོགས་ཀྱི་མི་ཁར་འབབ། རོགས་ཀྱི་འབད་བཞག་འདི་ལེགས་ར་ལེགས་པས་ཟེར་ཏེ་རོགས་ཀྱི་མི་ཁར་ཚུད་འོང་ཟེར་ཞུ་ནི་སྦེ་ཨིན་ལགས། ད་ལུང་བསྟན་ཅན་གྱི་མི་དབང་མངའ་བདག་རིན་པོ་ཆེ་བྱང་ཆུབ་སེམས་དཔའ་མིའི་གཟུགས་སུ་བྱོན་མི་ང་བཅས་ར་ག་ར་གིས་ཤེས་ས་མཇལ་ས་མཐོང་ས་ཨིན། ཏེ་ད་དཔེར་ན་ཨ་ནི་བཟུམ་ང་བཅས་ར་གི་དབུ་བླ་སྦེ་བཞུགས་གསེར་ཁྲི་གུ་ལུ་བཞུགས་སྦེ་ནམ་དུས་འདི་ལུ་ཏེ་ད་ང་བཅས་མནོ་བསམ་ཅིག་ལས་བཏང་པ་ཅིན་འབྲུགཔ་ཚུ་གིས་འདི་མ་ཤེསཔ་མ་བྱཝ་སྒྲིག་ལམ་འབད་རུང་འདྲ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་འདྲ་དཔེ་ག་ཏེ་བལྟ་དགོཔ་སྦེ་མི་མཇལ་ལགས། དཔེ་ག་ཏེ་བལྟ་མི་དགོ་པས། གསེར་ཁྲི་གུ་བཞུགས་མི་འདི་གིས་ག་ཅི་མཛད་དེ་ག། གསེར་ཁྲི་གུ་བཞུགས་མི་འདི་གི་ཐུགས་ཀྱི་ཚ་གྱང་ག་ཅི་འདུག་ག། ཁོ་གིས་ག་ཅི་བཀའ་གནང་དེ་ག། ཨ་ནི་ཡར་ལས་བཀའ་ག་གནངམ་ཅི་གསུང་བཀའ་བཞིན་སྒྲུབ་ད་པ་ཅིན་འབྲུགཔ་ཆ་ཁྱབ་ཀྱི་སྒྲིག་ལམ་ཟེར་རུང་དེམ་ཅིག་ར་ཨིན་མས་ཟེར། སྒྲིག་ལམ་ཆོས་གསུམ་འདི་རྒྱལ་ཁབ་ཀྱི་ཆབ་སྲིད་ཀྱི་ལྟ་བ་དང་གོང་འཕེལ་གྱི་གཞི་རྩ་ལས་བཅད་རུང་དགའ་སྐྱིད་དང་ཞི་བདེ་འབྱུང་ས་གི་ལམ་སྲོལ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཏེ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འབྱུང་དགོ་པ་ཅིན་མི་སྡེ་དང་ལུང་ཕྱོགས་ཀྱི་བར་ན་མཐུན་ལམ་དང་དམ་ཚིག་ཚུ་མེད་ཐབས་མེད་པའི་གཞི་རྟེན་གཙོ་བོ་ཅིག་ཨིནམ་ལས་ཕྱིའི་སྤྱོད་ལམ་དང་ནང་གི་བསམ་པ་གཉིས་གཞན་ལུ་གནོད་པ་མེད་པའི་སྒོ་ལས་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་ལག་ལེན་ཚུལ་བཞིན་དུ་འཐབ་པ་ཅིན་དགའ་སྐྱིད་དང་ཞི་བདེ་འདི་རང་བཞིན་གྱིས་སྦེ་ར་འབྱུང་ནི་ཨིན་མས། རྒྱལ་ཁབ་ནང་ལུ་ཞི་བདེ་འདི་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ག་ཅི་འདི་དགོ་ཟེར་བ་ཅིན་ང་བཅས་ར་གི་མི་གི་མཐུན་ལམ་དམ་ཚིག་འདི་དགོ་ཟེར་ཞུ་ནི་སྦེ། མི་དང་གཅིག་གིས་གཅིག་གི་བར་ན་ལུ་མཐུན་ལམ་དམ་ཚིག་འདི་ལེགས་ཤོམ་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་མཐུན་ལམ་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་རྒྱལ་ཁབ་ནང་ལུ་སྡོད་མི་གི་མི་འདི་ཚུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་འཆམ་ཏོག་ཏོ་སྦེ་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྒྱུ་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ང་བཅས་ར་གི་རྒྱལ་ཁབ་ཀྱི་ཞི་བདེ་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་ཟེར་འདི་འབད་རུང་ཡང་ཏེ་འདི་གིས་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ཏེ་འབྲུག་མི་ཆ་མཉམ་གྱིས་ར་དང་པ་ར་ཏེ་རྒྱལ་ཁབ་ནང་ལུ་སྡོདཔ་ད་ལུ་རྒྱལ་ཁབ་ཀྱི་ལྟོ་ཟ་རྒྱལ་ཁབ་ཀྱི་ཆུ་འཐུང་ཞིནམ་ལས་རྒྱལ་ཁབ་ཀྱི་ལམ་ལུགས་འདི་ག་དེ་སྦེ་ཨིན་ན་ཨ་ནི་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཁྱིམ་གཅིག་གི་བཟའ་ཚང་གཅིག་གི་ནང་ན་ལུ་ཡང་བཟའ་ཚང་གཅིག་གི་ནང་ལུ་ཡང་ཏེ་ང་བཅས་ར་བཟའ་ཚང་གཅིག་གི་ནང་ལུ་ཡང་ཨ་པ་གིས་ཡང་ཕྱི་པ་གི་ཁ་སླབ། ཨ་ནི་ཨའི་གིས་ཡང་ཨིང་ལིཤ་གི་ཁ་སླབ། ཏེ་ཨ་ལུ་འདི་ཚུ་ཡང་ཨིང་ལིཤ་གི་ཁ་སླབ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་འདི་ག་གིས་སྟོན་ནི་ལགས། ག་དེ་སྦེ་ཤེས་ནི་ལགས། ཏེ་རྫོང་ཁ་འདི་ཨ་ལུ་གིས་མ་ཤེསཔ་སྦེ་འགྱོ་བའི་སྒང་ལས་རྒྱལ་ཁབ་ཀྱི་ཁ་སྐད་འདི་ཉམས་འགྱོ་ཡི་ཟེར་ཞུ་ནི་ཨིན་ལགས། ད་དཔེར་ན་ང་བུམ་ཐང་ཨིན་པས། ང་ཀྲོང་གསར་ཨིན་པས། ང་ཀུར་སྟོད་ཨིན་པས། ཏེ་ང་ང་ར་གི་ད་ལྟོ་ཚུན་ཚོད་ང་གིས་བུམ་ཐང་ཁ་སླབ་ཀྲོང་གསར་ཁ་སླབ་མི་འདི་ག་ཅི་སྨོ་ཟེར་བ་ཅིན་ང་ང་ར་གི་ཨ་པ་དང་ཨའི་གི་ཁ་སྐད་འབད་ནི་འདི་གིས་ཨ་པ་དང་ཨའི་གིས་ང་ལུ་ཨ་ནི་འདི་སྟོན་བྱིན་ནི་འདི་གིས་ང་གིས་ད་ལྟོ་ཤེས་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ང་ང་ར་གི་ཨ་ལུ་འདི་ཚུ་ཡང་ག་ར་ང་ར་གི་བུམ་ཐང་ཁ་དང་ང་ར་གི་ཀྲོང་གསར་ཁ་འདི་ར་རྐྱབ་ཨིན་ཟེར་ཞུ་ནི་ཨིན་ལགས། ད་རོགས་མི་ད་རང་གི་ཧེ་མ་གི་ལམ་ལུགས་ཚུ་ཡང་བདག་འཛིན་མ་འཐབ། དེ་ལས་སྒྲིག་ལམ་རྣམ་གཞག་འདི་ཚུ་ཡང་བདག་འཛིན་མ་འཐབ། ཏེ་ག་ཅི་འབད་དེ་འབད་རུང་རོགས་ཀྱི་ལམ་ལུགས་དང་འཁྲིལ་ཏེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ཏེ་རྒྱུ་སྟོབས་འདི་མིན་ནུག་སྨོ་ཤིག་ལགས། མི་སྟོབས་འདི་མིན་ནུག། འཕྲུལ་སྟོབས་འདི་མིན་ནུག། ཏེ་རྒྱལ་ཁབ་འཛམ་གླིང་ནང་ལུ་རྒྱལ་ཁབ་སྦོམ་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ཨེབ་ལྟ་རྐྱབ་སྟེ་སྦེ་ཏེ་ད་ལྟོ་ཚུན་ཚོད་ནང་ན་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་ཅིག་ཡོད་མི་འདི་ཏེ་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་མས། དེ་ལས་ང་བཅས་ར་མངའ་བདག་རིམ་བྱོན་ཚུ་གི་སྐུ་བསོད་དབང་ཐང་མཛད་བརྒྱ། ཏེ་ང་བཅས་ར་འབྲུག་པའི་མི་སེར་འདི་ཚུ་ཏེ་སླབ་སྲོལ་ཡོད་དོ་བཟུམ་སྦེ་འབྲུག་པའི་མི་སྤྱིར་ཆུང་ཀུ་བསོད་ནམས་སྦོམ་ཟེར་དོ་བཟུམ་སྦེ་ཏེ་ད་ལྟོ་ང་བཅས་ར་ཁ་རྗེ་བསོད་ནམས་ལས་བརྟེན་ཏེ་སྦེ་ཏེ་ཨ་ནེམ་ཅིག་འཛམ་གླིང་ནང་ལུ་ཉམས་དགའ་ཏོག་ཏོ་སྐྱིད་ཏོང་ཏོ་ད་འཛམ་གླིང་རྒྱལ་ཁབ་གཞན་ཁར་ལུ་མི་ལུས་ཐོབ་མི་འདི་འོ་འདི་འབྲུག་རྒྱལ་ཁབ་ཀྱི་ནང་ན་ལུ་སེམས་ཅན་གྱི་ལུས་ལེན་ཏེ་སྦེ་ཟེར་ཅི་རུང་ཏེ་འདྲོག་པ་དང་འཚེར་བ་ང་བསད་ད་པས་ང་བརྡུང་ད་པས་ཟེར་བའི་ཚ་གྱང་མེད་པར་སྡོད་ནི་མཐོང་མི་འདི་ཨ་ནི་ང་བཅས་ར་གི་ལམ་སྲོལ་ཏེ་སྒྲིག་ལམ་ལས་བརྟེན་ཏེ་སྦེ་སྡོདཔ་ཨིན་ཟེར་མི་འདི་མཁྱེན་དགོ་ཟེར་ཞུ་ནི་ལགས། ག་གིས་ར་འབད་དེ་སྦེ་ཟེར་ཅི་རུང་། ཁ་གིས་སྒྲིག་ལམ་རྣམ་གཞག་སྒྲིག་ལམ་རྣམ་གཞག་ཟེར་སླབ་མ་གཏོགས་ཅིག་པོ་ལུ་སྒྲིག་ལམ་རྣམ་གཞག་ཟེར་མི་འདི་དོན་དག་འདི་ཧ་མི་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཧ་མི་གོ་ཡི་ཟེར་ཞུ་ནི་སྦེ། མང་ཤོས་ཅིག་གིས་སྒྲིག་ལམ་རྣམ་གཞག་གི་དོན་དག་འདི་ག་དེ་སྦེ་ལེནམ་སྨོ་ཟེར་བ་ཅིན་སྐབས་ནི་སྐབས་རྭ་ཅོ་ཅིག་བཀབ་གོ་དང་དཀྱི་ར་ཅིག་གྱོན་ཤེས་པ་ཅིན་ཏེ་སྒྲིག་ལམ་རྣམ་གཞག་ཤེས་ཡི་ཟེར་ཨ་ནི་སྦེ་སྡོདཔ་མས་པ་ལགས། ཏེ་ཨ་ནེམ་ཅིག་ཤེསཔ་ཙམ་ཅིག་གིས་སྒྲིག་ལམ་རྣམ་གཞག་ཤེས་པའི་གི་གྲངས་སུ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་སྦེ་ཨིན་ལགས། འདི་མེན་ཟེར་ཞུ་དོ་ལུ་འདི་ཚུ་སྒྲིག་ལམ་རྣམ་གཞག་གི་ནང་ལུ་མི་ཚུདཔ་ཨིན་ན་ཟེར་བ་ཅིན་མ་ཚུདཔ་མེན། སྒྲིག་ལམ་རྣམ་གཞག་འདི་སྒྲིག་ལམ་རྣམ་གཞག་ཨིན་ཟེར་ཞུ། དེ་འབདཝ་ད་ལུ་སྒྲིག་ལམ་རྣམ་གཞག་གི་ཏེ་ཟུར་ཅིག་ལས་བརྒལ་ཏེ་གིས་སྦེ་ཏེ་སྒྲིག་ལམ་རྣམ་གཞག་ལེགས་ཤོམ་སྦེ་ཧ་གོ་བའི་གི་གྲངས་སུ་མི་ཚུད་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་མི་ཚེ་ནང་ལུ་འཕྲལ་དང་ཕུགས་ལུ་མེད་ཐབས་མེད་པའི་རྡོག་ཐོ་སྦོམ་ཤོས་ཅིག་འདི་ལྟ་བའི་མིག་ཏོ་དང་ཉན་པའི་རྣམ་ཅོ་ཟེར་རུང་ཤེས་རིག་ཡོན་ཏན་འདི་ཨིན། ལེགས་པའི་ཡོན་ཏན་ཀུན་གྱི་གཞི་རྟེན་འདི་སྒྲིག་ལམ་འདི་ཨིནམ་ལས་མ་འོངས་རྒྱལ་ཁབ་ཀྱི་འགོ་ཁྲིདཔ་ད་རེས་ཀྱི་ན་གཞོན་ཆ་ཁྱབ་ལུ་སློབ་དཔོན་དང་ཕམ་གཉིས་ཀྱིས་དཔེ་བཟངམ་ཚུ་སྟོན་དགོ་པའི་ཁར་འབྲེལ་བ་ཡོད་པའི་ཡིག་ཚང་ཚུ་གིས་འབད་རུང་དུས་དང་འཁྲིལ་བའི་ཐབས་ལམ་སྟོན་ཏེ་འཆར་གཞི་དང་ལས་རིམ་ཚུ་བཟོ་དགོཔ་འདུག། དེ་ལས་ལམ་སྲོལ་ལས་འབད་དེ་འབད་རུང་རེ་ཅིག་སྐབས་ཏེ་གནམ་མེད་ས་མེད་ཤུགས་བཏོན་དོ་བཟུམ་སྦེ་ཚོརཝ་མས། ཏེ་རེ་ཅིག་སྐབས་འདི་ཉམས་འགྱོ་དོ་བཟུམ་སྦེ་མཐོངམ་མས། ཏེ་ཨ་ནི་འབདཝ་ད་ཨ་ཙི་ཙི་ཧེ་མ་དང་ད་ལྟོ་གི་བར་ན་འབདཝ་ད་ད་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་ཨིནམ་སྨོ། ཏེ་ད་ཨ་ནི་འབདཝ་ད་ང་བཅས་ར་མནོ་བསམ་བཏང་ཐངས་འབད་དེ་འབད་རུང་འདྲ། ཏེ་འབད་བཞག་བཅའ་བཞག་འབད་དེ་འབད་རུང་འདྲ། ཏེ་དེ་ལས་ཁ་སླབ་ཐངས་འབད་དེ་འབད་རུང་འདྲ། ཨ་ཙི་ཙི་འགྱུར་བཅོས་ཡར་སོང་ནུག་ཟེར་ཞུ་ནི་སྦེ་ཨིན། སེང་གེ་ལུས་ཀྱི་འབུ་མིན་པ། སྲོག་ཆགས་གཞན་གྱིས་ག་ལ་ཟ་ཟེར། ཏེ་ད་དེའི་དོན་དག་འདི་ད་རེས་འབད་ང་མནོ་བསམ་བཏང་བལྟཝ་ད་ལུ་ཏེ་རོགས་གངས་སེང་གེ་དཀརམོ་འདི་སེམས་ཅན་གྱི་རྒྱལཔོ་ཨིན་པས། ཏེ་སེང་གེ་འདི་ལུ་གནོདཔ་བཀལ་ཚུགས་མི་འདི་སེམས་ཅན་ག་ཡང་མིན་འདུག། དེ་འབདཝ་ད་སེང་གེ་འདི་ལུ་གནོདཔ་ག་གིས་བཀལཝ་སྨོ་ཟེར་བ་ཅིན་ཁོ་རའི་གི་གཟུགས་ཁར་ཡོད་མི་གི་འབུཔ་ཨ་ནི་ཆུང་ཀུ་ལ་འདི་ཚུ་གིས་སྦེ་ཁོ་ལུ་གནོདཔ་ཨིན་ཟེར་མས་པ། ཏེ་ཅི་ཨ་ནི་བཟུམ་སྦེ་ང་བཅས་ར་མི་འདི་ཚུ་ཡང་ཕོ་རྒྱས་ཨིན་རུང་ཨམ་སྲུ་ཨིན་རུང་ཕྱི་ཁ་ལུ་ཏེ་བལྟཝ་ད་ལུ་དགྲ་ལྷམ་ལ་གྲུ་འཁྱིད་འཁྱིད་སྦེ་ཡུན་བརྟན་ཏེ་སྦེ་སྡོད་སྡོདཔ་འབད་རུང་ནང་ན་རང་གི་སེམས་འདི་གིས་རང་ལུ་གནོད་དོ་ཟེར། རང་གི་སེམས་འདི་གིས་ལམ་ལེགས་ཤོམ་དང་བཙུགས་དོ་ཟེར། ཨ་ནི་དབྱེ་བ་ཅིག་འདི་བལྟ་མ་ཤེསཔ་འདྲཝ་ཅིག་འབད་བ་ཅིན་སྒྲིག་ལམ་ཟེར་མི་འདི་གི་ཨ་ནི་བྱེམ་སྦོམ་འདི་ར་ཨ་ནཱ་ལས་སྦེ་ཕོགཔ་མས་པ། ད་མི་མང་གིས་ང་བཅས་ར་གི་ལམ་ལུགས་སྲོལ་འདི་ཧ་གོ་ཚུགས་པའི་གི་བཟོ་ནི་གི་དོན་ལུ་ཏེ་ད་རེས་ནངས་པ་ཐབས་ཤེས་གསརཔ་མ་འདྲཝ་ག་ཅི་སྟོན་དོ་ཟེར་བ་ཅིན་ལགས། གཅིག་འདི་ང་བཅས་ར་ད་ད་རེས་ཀྱི་འཕྲུལ་ཆས་ཀྱི་ལུ་བརྟེན་པའི་གི་དེ་ལས་མི་ལུ་གོ་བརྡ་སྤེལ་ནི་གི་འདི་ཚུ་ད་དཔེ་འབད་བ་ཅིན་ཀི་དེབ་འདི་ཚུ་བཟོ། དེ་ལས་ཏེ་ཕར་བི་ཌིའོ་ཨ་ནི་ང་བཅས་ར་གི་ཏེ་གློག་བརྙན་ཐུང་ཀུ་རེ་བཟོ་སྦེ་འབད་ཞིནམ་ལས་ཏེ་ཐུང་ཀུ་ཐུང་ཀུ་འདི་བཟོ་སྟེ་གི་དཔེ་འབད་བ་ཅིན་སྐབས་ནི་སྐབས་ཐང་ག་དེ་སྦེ་ཨིན་ན། སྐབས་ནི་ཕྱག་རྐྱབ་ཐངས་ག་དེ་སྦེ་ཨིན་ན། ཕྱག་དབང་བསྐྱར་ཞུ་ག་དེ་སྦེ་ཨིན་ན། ཐོ་བཀོད་ཅིག་ལས་ཀྱི་སྒྲིག་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཐོ་བཀོད་དེ་སྒྲིག་ཐངས་ག་དེ་སྦེ་སྒྲིག་དགོཔ་ཨིན་ན། ཨ་ནི་འདི་ཚུ་ག་ར་གློག་བརྙན་ཐུང་ཀུ་ཐུང་ཀུ་རེ་བཟོ་ཞིནམ་ལས་ཏེ་ང་བཅས་ར་གི་ཏེ་ཕར་ཡོངས་འབྲེལ་གྱི་ནང་ལས་ཕར་བཀྲམ་བཏང་སྦེ་འབད་ཞིནམ་ལས་མི་གིས་ཏེ་ཐད་ཀར་དུ་ཏེ་ཨ་ནི་བཟུམ་གྱི་ཏེ་ཧ་གོ་ཚུགསཔ་སྦེ་བཟོ་ནི་གི་གཅིག་དང་དེ་ལས་འདི་མ་ཡིན་པའི་གི་ཏེ་ང་བཅས་ར་གི་མི་འདི་ཏེ་གཙོ་བོ་གཙོ་བོ་ར་ང་བཅས་ར་གི་ལམ་སྲོལ་གྱི་གོ་བརྡ་འདི་ཏེ་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ཨ་ནི་སྒྲིག་ལམ་རྣམ་གཞག་འདི་གི་ལུ་གི་སྦྱོང་བརྡར་འདི་ང་བཅས་ར་གི་ཏེ་རྫོང་ཁག་ཆ་མཉམ་དང་དེ་ལས་འབྲུག་མི་ཆ་མཉམ་གྱི་ལུ་སྦྱོང་བརྡར་ཏེ་ཨ་ནི་བཟུམ་སྦེ་ནང་ལུ་བཅའ་མར་གཏོགས་ཏེ་གི་སྦེ་ཁོང་ཆ་ཁྱབ་ལུ་སྦྱོང་བརྡར་བྱིན་ཏེ་གི་སྦེ་ཏེ་ཁོང་ལུ་ཧ་གོ་ཚུགསཔ་སྦེ་བཟོ་ནི་འདི་ཏེ་ང་བཅས་ཀྱི་དམིགས་གཏད་སྦོམ་ཤོས་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཉམས་ཏེ་སྦེ་ཡར་སོ། རོགས་ག་འབད་མི་འདི་རོགས་རྒྱལ་ཁབ་ཁྲི་སྟོབས་ཡོད་མི་རྒྱུ་སྟོབས་ཡོད་མི་ཏེ་དམག་སྟོབས་ཡོད་མི་དང་གཅིག་ཁར་རོགས་མི་དང་རང་ཡང་འབདཝ་འདྲཝ་ཅིག་སྦེ་རང་གི་ལམ་སྲོལ་འདི་ཉམས་འགྱོ་བའི་སྒང་ལས་ཏེ་ངོ་མི་ཤེས་ཏེ་ང་ལས་ལགས། ཏེ་ངོ་མ་ཤེས་པའི་སྒང་ལས་ཏེ་ད་ལྟོ་འདི་ཏེ་ཨ་ནེམ་ཅིག་གོངམ་རིམ་བྱོན་འདི་ཚུ་གིས་བདག་འཛིན་མཛད་དེ་སྦེ་ཏེ་ང་བཅས་ཀྱི་པར་རིས་སྦུག་རྩིས་སྤྲོད་བཞགཔ་མས། ཏེ་ད་ང་བཅས་ཀྱི་མནོ་བསམ་ལས་འབདཝ་འདྲཝ་ཅིག་འབད་བ་ཅིན་གྱོན་ཆས་འབད་རུང་འདྲ། སྐད་ཡིག་འབད་རུང་འདྲ། ལམ་སྲོལ་འབད་རུང་འདྲ། སྒྲིག་ལམ་འབད་རུང་འདྲ། ཕ་མ་གིས་འབད་འོང་མི་འདི་རིམ་པ་བཞིན་དུ་སྦེ་ཏེ་གྲ་མ་ཉམས་གྲུ་མ་ཆག་ཟེར་དོ་བཟུམ་སྦེ་ཏེ་མ་བུ་གཞི་ལུ་རྩིས་སྤྲོད། མི་རྒྱུད་རིམ་པ་བཞིན་དུ་རྩིས་སྤྲོད་དེ་སྦེ་ལམ་སྲོལ་དང་སྐད་ཡིག་གྱོན་ཆས་འདི་ཚུ་བདག་འཛིན་འཐབ་པ་ཅིན་ཏེ་རྒྱལ་ཁབ་འདི་སོ་སོ་ཨིནམ་ཕྱེ་ཚུགས་པ་ལགས། ངོ་ཤེས་ཚུགས། ཏེ་རྒྱལ་ཁབ་འདི་སོ་སོ་ཨིནམ་ངོ་ཕྱེ་མ་ཚུགས་པར་རོགས་ཀྱིས་ག་འབད་མི་འདི་འདྲ་ཡང་མཛེས་པས་ལེགས་པས་ཟེར་ཏེ་རང་འབད་འགྱོཝ་འདྲཝ་ཅིག་འབད་བ་ཅིན་ཏེ་རང་གི་རྒྱལ་ཁབ་འདི་ནང་ལུ་ཏེ་ངོ་རྟགས་མེད། ལམ་སྲོལ་མེད། གྱོན་ཆས་མེད་པའི་སྒང་ལས་ཏེ་གཅིག་ཁར་སླ་བསྲེ་རྐྱབ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ཨ་ནི་འབད་བའི་སྒང་ལས་ཏེ་རང་གི་རྒྱལ་ཁབ་ནང་ལུ་མ་འོངས་པ་ལུ་ཏེ་སྟབས་མ་བདེཝ་རེ་མི་ཐོན་ག་ཟེར་ཏེ་ཚ་གྱང་འདི་ལངམ་མས་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གིས་ཐུགས་བཞེད་གནང་དགོཔ་འདི་ག་ཅི་སྨོ་ཟེར་བ་ཅིན་གོ་གནས་གོ་ས་ག་དེ་སྦེ་སྦོམ་སྟེ་འབད་དེ་འབད་རུང་ཡང་ལགས། རང་མ་ཤེས་པ་ཅིན་རང་གི་སྐོར་ལས་ལམ་ལུགས་སྲོལ་འདི་མ་ཤེས་པ་ཅིན་རོགས་ཤེས་མི་འདི་ལུ་དྲིས་ཏེ་གི་སྦེ་ལྷབ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། འདི་ལུ་གཡང་ཟ་བཀལ་ནི་དང་འདི་ལུ་ཕར་ངོ་ཚ་ནི་ཨ་ནི་བཟུམ་རྩ་ལས་ཐུགས་བཞེད་གནང་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་རང་གོ་ས་གོ་གནས་སྦོམ་ཅིག་སྦེ་མི་གི་གདོང་ཁ་ལུ་དུམ་གྲ་ཅིག་འབད་བཞག་བཅའ་བཞག་འབད་རུང་ག་ཅི་ར་འབད་རུང་དུམ་གྲ་ཅིག་འཛོལ་སོངམ་འདྲཝ་ཅིག་འབད་བ་ཅིན་ཏེ་རང་ར་ཏེ་ངོ་ཚ་ནི་དང་དེ་ལས་རང་ལུ་བརྟེན་ཏེ་གི་སྦེ་ཏེ་རོགས་ང་བཅས་ཀྱི་འགོ་དཔོན་འདི་ཨ་ནི་སྦེ་འབདཝ་མས་ཟེར་རོགས་ཀྱིས་དཔེ་བལྟ་སྟེ་འབདཝ་ད་ལུ་འདི་གི་གོ་བརྡ་ཕྱེ་ཕྱེ་སྦེ་འགྱོ་ནི་མ་གཏོགས་ཅིག་པོ་ལུ་འདི་རྒྱལ་ཁབ་ཀྱི་ཞབས་འདྲེན་མ་གཏོགས་འདི་ཞབས་ཏོག་འདི་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་གོང་མ་ལུ་གོང་མ་གི་བཀུར་ཐངས་ཀྱི་སྒྲིག་ག་དེ་སྦེ་ཡོདཔ་ཨིན་ན། འོག་མ་སྐྱོང་ཐངས་ཀྱི་སྒྲིག་ག་དེ་སྦེ་ཡོདཔ་ཨིན་ན། རང་མཉམ་འགྲོ་ལུགས་སྡོད་ལུགས་ཀྱི་སྒྲིག་འདི་ཚུ་ག་དེ་སྦེ་ཨིན་ན། རང་གིས་ར་ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ན་གཞོན་ལ་ལུ་ཅིག་རོགས་ སྤྱོད་ལམ་འབད་དེ་འབད་རུང་མནོ་བསམ་བཏང་ཐངས་འབད་དེ་འབད་རུང་ཏེ་གོངམ་དང་འོགམ་རྒན་ཤོས་དང་གཞོན་ཤོས་ཀྱི་བར་ན་འབད་དེ་འབད་རུང་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ལེགས་ཤོམ་སྦེ་ཁྱད་པར་བཟོ་ཚུགས་མི་འདུག་ལགས། ཏེ་ལ་ལུ་ཅིག་རང་གི་ཕ་མ་ཡང་ངོ་མ་ཤེས་སློབ་དཔོན་ཡང་ངོ་མ་ཤེས་གོངམ་ཡང་ངོ་མ་ཤེས་འབད་མི་འདུག། ཏེ་ཨ་ནི་ཚུ་ཏེ་ལེགས་ཤོམ་སྦེ་ལགཔ་རྐྱབ་ཅིན་ཁ་བཀོད་རྐྱབ་འབད་བ་ཅིན་རོགས་སེམས་ཅན་བཏུལ་ད་མ་པ་ཏེ་མི་ལུ་འདི་ཏེ་མི་གིས་སླབ་ད་ཉན་བཏུབ་འོང་ཟེར། ཏེ་ལམ་སྲོལ་དང་སྒྲིག་ལམ་ཏེ་ང་བཅས་ར་གི་སྐད་ཡིག་གྱོན་ཆས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ཏེ་མཇུག་ལས་རྒྱལ་ཁབ་ཆུང་ཀུ་ཅིག་མས་སྨོ་ཤིག་ལགས། ཏེ་ད་ལྟོ་འབྲུག་རྒྱལ་ཁབ་ཨིན་ཟེར་མི་འདི་ད་ཅི་ཡར་ལྟག་ལས་མར་གསལ་ཏེ་ཞུ་དོ་བཟུམ་སྦེ་ར་ཨིན། ངོ་རྟགས་དང་གྱོན་ཆས་ཆོས་ལུགས་ལམ་སྲོལ་ལས་བརྟེན་ཏེ་སྦེ་ཏེ་སྒྲིག་ལམ་ལས་བརྟེན་ཏེ་སྦེ་སྡོདཔ་མས་པ་ལགས། རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་བརྩི་མཐོང་ཆེ་བའི་ལམ་སྲོལ་ཁྱད་པར་ཅན་ཅིག་འབད་ནི་དེ་གིས་འཕྲལ་རང་གི་བདེ་ཐབས་སྒྲིག་ནི་དང་ཕུགས་རྒྱལ་ཁབ་ཀྱི་རང་དབང་སྲུང་སྐྱོབ་རྩ་བརྟན་སྦེ་བཞག་ནིའི་དོན་ལུ་ལུགས་གཉིས་ཁྲིམས་ལུགས་ཀྱི་གཞི་རྟེན་ལམ་སྲོལ་བཟང་པོའི་སྲོག་ཤིང་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་ཚུལ་དང་མཐུན་པའི་ལག་ལེན་འཐབ་སྟེ་མ་འོངས་པའི་མི་རབས་ཚུ་ཡ་རབས་བཟང་པོའི་ལམ་ལུ་བརྩོན་ཚུགས་པའི་གི་ཐབས་ལམ་སྒྲིག་གེ་ཟེར་ཞུ་ནི་ཨིན། གོ་གྱོན་ནི་འདི་ཚུ་ཡང་ཐབས་ར་མེད་པར་གྱོན་དགོཔ་བཟུམ་སྦེ། སྐྱིད་ར་སྐྱིད་ནི་ཡང་ཐབས་མེད་པར། དེ་ལས་རྫོང་ནང་འགྱོ་ད་ལུ་བཀབ་ནི་དང་རག་ཅུ་བཀབ་ནི་འདི་ཡང་ཐབས་ར་མེད་པར་བཀབ་དགོཔ་བཟུམ་སྦེ། ཨ་ནི་བཟུམ་ཅིག་གི་ཡུདཔ་ཐེངས་ཅིག་གི་དོན་ལུ་ཙམ་ཅིག་མནོ་བསམ་བཏང་སྟེ་གི་འདི་ཁྱེད་དང་འུ་ལག་ཕོག་ཕོགཔ་བཟུམ་སྦེ་ཏེ་མནོ་བསམ་བཏང་སྟེ་གི་སྦེ་འབདཝ་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་རྫོང་གཞིས་ནང་ད་རྫོང་གཞིས་ནང་ལུ་འདི་ག་དེ་སྦེ་འབད་དེ་འབད་རུང་ཡང་ཧེ་མ་ལས་ར་རྫོང་གཞིས་ནང་ལུ་འགྱོཝ་ད་ལུ་འདི་ཏེ་ང་བཅས་ར་གོ་དང་དཀྱི་ར་གྱོན་བཀབ་ནི་བཀབ་སྟེ་འགྱོ་དགོ་ཟེར་མི་འདི་མི་ག་ར་གི་སྣང་བ་ཡོད་ནི་འདི་གིས་རྫོང་ནང་ལུ་འགྱོ་དགོ་པའི་གི་དོན་དག་ཡོདཔ་ད་ཙམ་ཅིག་གོ་དང་དཀྱི་ར་གྱོནམ་མས་ལགས། འདི་མ་ཡིན་པའི་གི་ད་དཔེ་འབད་བ་ཅིན་བདེ་ཆེན་ཕུག་གི་ལྷ་ཁང་བཟུམ་ལགས། སྤང་རི་ཟམ་པ་བཟུམ། དེ་ལས་ལྷ་ཁང་དགོན་སྡེ་གཞན་ཁ་ལས་ཕར་འབད་བ་ཅིན་ལགས། མི་འདི་ཚུ་གིས་ག་དེ་འབདཝ་སྨོ་ཟེར་བ་ཅིན་ལགས། ད་འདི་ཚུ་འདི་ང་གིས་ཤོབ་སྦེ་ཞུཝ་མེན། དངོས་སུ་སྦེ་མཐོང་མཐོངམ་ཨིན་ལགས། ག་ཅི་སྨོ་ཟེར་བ་ཅིན་དཀྱི་ར་དང་གོ་འདི་ག་རི་ནང་ལུ་བཏབ་སྦེ་འབག་འོངམ་མས་ལགས། བཀབ་ནི་འདི་ཚུ་ལགས། ལྷ་ཁང་གི་སྦོ་ལོགས་ཁར་ཚུན་ཚོད་ག་རི་ནང་ལུ་འགྱོ་སྦེ་འབད་ཞིནམ་ལས་ལྷ་ཁང་གི་སྦོ་ལོགས་ཁར་ལྷོདཔ་ད་ལུ་ག་རི་འདི་སྒོ་ཕྱེ་སྦེ་འབད་ཞིནམ་ལས་ཏེ་ནཱ་ལས་ཇིན་པེན་བཙུགས་ཏེ་འོངམ་མས། ལ་ལུ་གིས་ལ་ལུ་གིས་ཊེག་སུཊ་གི་དོམ་འདི་ཚུ་བཙུགས་ཏེ་འོངམ་མས་ལགས། ཨ་ནི་གི་ལྟག་ལུ་གོ་དང་དཀྱི་ར་འདི་བཀྱིགས་སྦེ་འབད་ཞིནམ་ལས་ཡུདཔ་ཐེངས་ཅིག་ཨ་ནཱ་ལས་ཨ་ཡར་ཚུན་ཚོད་སྦེ་ཕྱག་དཔེ་གསུམ་འཚལ་ནི་གི་ཁྱེད་དང་འུ་ལག་ཕོག་ཕོགཔ་བཟུམ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ཨ་ནི་སྦེ་འགྱོ་སྦེ་སྦེ་ཏེ་ཡར་ལྷ་ཁང་ནང་ལུ་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཕྱི་ཁ་ལས་གོ་གྱོན་ནང་ན་ལས་ཇིན་པེན་འདི་ཚུ་བཙུགས། དོམ་རིངམ་འདི་ཚུ་བཙུགས། ཏེ་ག་ར་ཨ་ནི་བཟུམ་སྦེ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་འདི་ཏེ་ཐབས་ར་མེད་པར་ཏེ་ང་བཅས་ར་གི་འབྲུག་པའི་གི་ཏེ་གོ་དང་དཀྱི་ར་གྱོན་དགོཔ་བཟུམ་སྦེ་མ་གྱོན་པ་ཅིན་ཏེ་ད་ཁོ་ལུ་ཁྲིམས་སྦོམ་ཅིག་ཕོག་དོ་བཟུམ་གྱི་མནོ་བསམ་ཅིག་ལས་བརྒལ་ཏེ་ཏེ་ང་བཅས་ར་འབྲུག་པའི་གི་གོ་དང་དཀྱི་ར་ཟེར་མི་འདི་རང་དབང་རང་བཙན་གྱི་ངོ་རྟགས་ཨིན་ཟེར་མི་འདི་ལུ་ཏེ་འདི་ང་བཅས་ར་གིས་མ་གྱོན་པ་ཅིན་ག་གིས་གྱོན་ནི་ཟེར་ཨ་ནི་བཟུམ་སྦེ་མནོ་བསམ་བཏང་ནི་གྱོན་ནི་འདི་གྱོན་མི་འདི་ཏེ་གནམ་མེད་ས་མེད་དཀོན་དྲགས་འདུག་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་ག་ར་འབད་དེ་འབད་རུང་དྲག་ཞན་ཆེ་ཆུང་མེད་པར་ག་ར་གིས་ར་ལྷ་ཁང་དགོན་སྡེ་དང་ཨ་ནི་འདི་ཚུ་ནང་ལུ་འགྱོཝ་ད་ལུ་སེམས་ཀྱི་དད་པ་ཡོད་ནི་འདི་གིས་ལྷ་ཁང་ནང་ལུ་འགྱོ་བས། ཏེ་ལྷ་ཁང་ནང་ལུ་འགྱོཝ་ད་ལུ་དེ་ལས་མ་པ་གྱོན་ཆས་ཀྱི་འདི་ང་བཅས་ར་འབྲུག་པའི་མི་ཅིག་འབད་ཞིནམ་ལས་ཏེ་འབྲུག་པའི་གི་མི་གི་ཏེ་ཚུལ་དང་ལྡན་ཏོག་ཏོ་སྦེ་འགྱོ་ནི་འདི་ཏེ་འབྲུག་པའི་མི་གི་འགན་ཁག་ཨིན་ཟེར་མི་འདི་ཏེ་ན་གཞོན་འདི་ཚུ་ལུ་ཡང་དེ་སྦེ་ར་དཔེ་སྟོན་དགོ། བསླབ་བྱ་ཡང་དེ་སྦེ་ར་བྱིན་དགོ། ཏེ་ག་ར་གིས་ད་ལས་ཕར་ཏེ་དེ་སྦེ་མཛད་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་འཇིག་རྟེན་པའི་སྤྱོད་གཏམ་ནང་སླབ་ནི་ཡོད། མཛའ་བོ་རྫིབ་མཐོ། མགོ་བོ་སྤུམ་མཐོ་ཟེར། ཏེ་གོང་མ་ལུ་གོངམ་ཨིནམ་མ་ཤེས། འོག་མ་གིས་འོགམ་ཨིནམ་མ་ཤེས། དེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་མཛའ་བོ་རྫིབ་མཐོ་ཟེར་བ་ཅིན་རྫམ་འོག་ལས་བཙུགས་རྫིབ་ལྟག་ལས་བཀལ་བ་ཅིན་བཞེས་སྒོ་འབད་མི་བཏུབ་པས་ལགས། ཏེ་ཡར་མགུ་ཏོ་འོག་འདི་མར་པུས་མོ་འདི་མཐོ་སྦེ་སྡོད་ད་པ་ཅིན་ཏེ་ལམ་ཡང་འགྱོ་མི་བདེ་སྨོ་ཤིག་ལགས། ཏེ་ཨ་ནི་ཚུ་སེམས་ཁར་བཞག་སྟེ་སྦེ་གོང་མ་ལུ་གོངམ་ཨིནམ་ཤེས། ཕ་མ་ལུ་ཕམ་ཨིནམ་ཤེས། ཏེ་ཆ་རོགས་ལུ་ཆ་རོགས་ཨིནམ་ཤེས། སྤུན་ཆ་ལུ་སྤུན་ཆ། ཏེ་ག་ར་ཨ་ནི་སྦེ་གཉེན་དང་གྲོགས་ཀྱི་བར་ན་འབད་དེ་འབད་རུང་ཏེ་བརྩེ་གདུང་འདི་ཚུ་ལེགས་ཤོམ་སྦེ་བསྐྱེད། དམ་ཚིག་བརྟན་སྦེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་ཏེ་ལས་རྒྱུ་འབྲས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན་སྨོ་ཤིག་ལགས། ཆོས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན། ད་ཨ་ནི་འབདཝ་ད་ཁ་རྐྱངམ་ཅིག་གིས་ཆོས་འདི་གི་རྒྱལ་ཁབ་ཨིན་ཟེར་མ་སྡོད་པར་ཏེ་མིང་དང་དོན་མཐུན་སྦེ་མནོ་བསམ་ཅིག་བཏང་སྟེ་འབད་རུང་ལེགས་ཤོམ་སྦེ་བཏང་། ཏེ་བློ་ཅིག་སླབ་སྟེ་འབད་རུང་གུས་ཞབས་སྦེ་བསྐྱེད། ད་ཨ་ནི་ང་བཅས་ཀྱི་ད་རུང་རྒྱལ་སྲས་ལག་ལེན་ནང་ལས་ཐོན་མི་སྨོ་ལགས། དམན་པ་གོང་དུ་བཀུར་བ་ཟེར། ཏེ་ད་རུང་མར་ཉམ་ཆུང་སྦེ་ཡོད་མི་འདི་ཏེ་ཤུལ་ཤུལ་ལྷག་ལྷག་ཅིག་འབད་དེ་ལུ་ཆེ་བསྟོད་ཅིག་འབད་དཔ། ད་གོངམ་ལུ་འདི་དེ་ར་ཏེ་ད་རང་གི་ཆ་རོགས་འདྲ་འདྲ་འབད་དེ་འབད་རུང་གཅིག་གིས་གཅིག་ལུ་ཆེ་བསྟོད་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་དག་སྣང་འདི་ཡོདཔ་ཏེ་ལགས། དག་སྣང་འདི་མ་ཆད་པའི་སྒང་ལས་ཏེ་གཅིག་གིས་གཅིག་ལུ་ལེགས་ཤོམ་འགྱོ། ཏེ་རྒྱལ་ཁབ་འདི་ར་སྐྱིད་ཏོང་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་བཟའ་ཚང་ནང་ན་སྐྱིད་ཏོང་ཏོ་ཨིན་མས་ག་ལགས། ཁྱིམ་གཅིག་གི་བཟའ་ཚང་ནང་ན་སྐྱིད་ཏོང་ཏོ་ཞི་བདེ་ཡོདཔ་འདྲཝ་ཅིག་འབད་བ་ཅིན་རྒེད་འོག་ནང་ཞི་བདེ་འབྱུང་། རྒེད་འོག་ཅིག་ཞི་བདེ་ཡོད་པ་ཅིན་རྫོང་ཁག་ལུ་ཞི་བདེ་འབྱུང་། རྫོང་ཁག་ག་ར་ཞི་བདེ་ཡོད་པ་ཅིན་རྒྱལ་ཁབ་ལུ་ཞི་བདེ་འབྱུང་མས། ད་ཨ་ནི་འབདཝ་ད་གོངམ་གིས་ཐུགས་བཞེད་གནང་མི་འདི་ང་བཅས་ར་མར་འོག་ལས་མར་སྡོད་མི་འདི་ཚུ་གིས་ཏེ་ལེགས་ཤོམ་སྦེ་སེམས་ཁར་བཞག་སྟེ་ལག་ལེན་འཐབ་ཚུགས་པ་ཅིན་ཉེན་ཁ་མི་འོང་ཟེར་ཞུ་ནི་ལགས། རང་གཟུགས་ཕམ་ལུ་འགྱུར་བའི་སྒང་ལས་ང་མནོ་བསམ་བཏང་བལྟཝ་ད་ལུ་ང་བཅས་ཕ་མ་གིས་ལེ་ཤ་སྟོན་ཚུགས་པས་ལགས། ཏེ་ཕ་མ་གིས་དྲོ་པ་ཕྱི་ནང་ལུ་ཨ་ལུ་ཚུ་མལ་ཆ་ནང་ལས་གཉིད་མིག་ཏོ་ཁ་ཕྱེ་གཉིད་ཚོར་བའི་སྒང་ལས་ཕམ་གཉིས་ཁོ་གཅིག་གིས་གཅིག་ལུ་ཏེ་ཁ་ཙ་ཕྱེ་ཕྱེ་བའི་གི་གཉེན་གྲོགས་བཟུམ་སྦེ་དགའ་དགའ་སྐྱིད་སྐྱིད་སྦེ་ཨ་པ་དང་ཨའི་གཉིས་ཁོ་གནམ་མེད་ས་མེད་འཆམ་ཏོག་ཏོ་མཐུན་ཏོག་ཏོ་སྦེ་འབད་ད་ཚེ་ཨ་ནི་ཨ་ལུ་ལུ་དཔེ་འདི་སྟོན་འགྱོཝ་མས་ལགས། ཏེ་དཔེ་འདི་སྟོན་འགྱོ་བའི་སྒང་ལས་ཨ་ནི་བཟུམ་གྱི་ཕམ་གྱི་སྒོ་ཁ་ལས་བཙའ་མི་ཨ་ལུ་འདི་གིས་ག་ཏེ་ར་འབད་རུང་སྟབས་མ་བདེཝ་མ་པ་ལས་བཟོ་ས་མ་མཐོང་ལགས། ག་ཏེ་ར་འབད་རུང་ཆ་རོགས་དང་འཆམ་ཏོག་ཏོ་མཐུན་ཏོག་ཏོ་སྦེ་ར་སྡོདཔ་མས་ལགས། ཏེ་ང་བཅས་ཕམ་ལ་ལུ་ཅིག་ད་ཨ་ལུ་གི་མནོ་བསམ་ཟེར་མེད་པར་དྲོ་པ་ལོང་མི་སྒང་ལས་རྨགཔ་དང་ཨམ་སྲུ་ཏེ་གཅིག་གིས་ཁྱོད་ཀྱི་སྤྱི་བོ་ལུ་ངེ་གི་ཐོདཔ་ལུ་ཟེར་བའི་གི་ནང་ང་བློ་ཨ་ནི་སྦེ་ཐོན། ཏེ་ཁ་ཤ་རྐྱབ་རྒྱག་ནི་འཐབ་ནི་ཨ་ནི་སྦེ་ར་སྡོད་མི་གི་སྦུག་ན་ལས་བཙའ་བཙའ་བའི་གི་ཨ་ལུ་འདི་གིས་ག་བཟུམ་འབདཝ་སྨོ་ཟེར་བ་ཅིན་སློབ་གྲྭ་ནང་ལུ་སྟབས་མ་བདེཝ་བཟོ་མི་མང་ཤོས་ཨ་ནི་ཚུ་ཨིན་པས་ལགས། ཨ་ནི་འབདཝ་ལས་ཏེ་ང་བཅས་ཕམ་ཚུ་གིས་མནོ་དགོཔ་འདི་ང་བཅས་ཀྱི་སློབ་ཁང་ནང་བཟུམ་སྦེ་སྦྱང་ཤིང་གདོང་ཁར་བཀལ་ཏེ་གིས་དཔེ་ཆ་མ་སྟོན་རུང་ལྟ་བུ་ན་བུ་ཨ་ལུ་ཚུ་གི་སྦོ་ལོགས་ཁ་ལུ་འབད་བཞག་བཅའ་བཞག་ཁ་སླབ་ཐངས་ག་དེ་སྦེ་འབད་དོ་ག་ཨ་ནི་ཨ་ལུ་ཚུ་ལུ་ཡོན་ཏན་སྦེ་འགྱོ་དོ་ཟེར། དེ་འབདཝ་ལས་བརྟེན་ཕམ་ཚུ་གིས་སེམས་ཁར་སྐྱེ་གནམ་མེད་ས་མེད་ཚ་གྱང་འབག་སྟེ་གིས་སྦེ་ཨ་ལུ་ཚུ་གི་དོན་ལུ་དཔེ་སྟོན་ལེགས་ཤོམ་སྦེ་སྟོན་གནང་ཟེར། དེ་ལས་ཁྱེད་ན་གཞོན་ཨ་ལུ་ཚུ་གིས་འབད་དེ་འབད་རུང་རང་གི་ཕམ་ཟེར་མི་འདི་དྲིན་ཆེཝ་ཨིནམ་ད་ལྟོ་ལས་ར་ཧ་གོ་དགོ། ཤུལ་ལས་ཁྱེད་དགེ་བཤེས་ཡར་འགྱོཝ་ད་འདི་ཤེས་འོང་། དེ་འབད་ནི་འདི་གིས་ཏེ་ད་ངེ་གི་གསོལ་འདེབས་བཟུམ་ཅིག་ཕམ་ལུ་ཕམ་ཨིནམ་ཤེསཔ་སྦེ་འབད་གནང་ཟེར། ཕམ་གྱིས་ར་འབད་རུང་ཏེ་བུ་ཚུ་ལུ་ཏེ་དཔེ་སྟོན་ཚུ་ལེགས་ཤོམ་སྦེ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་། ཕ་མ་གིས་དྲོ་པ་ལས་ཕྱི་རུ་ཚུན་ཚོད་ཨ་ལུ་དང་གཅིག་ཁར་འབྲེལ་བ་འཐབ་སྡོདཔ་ད་ལུ་ཁྱེད་ག་ཅི་འབད་དོ་ག་ཨ་ནི་ག་ར་ཨ་ལུ་ཚུ་གིས་ལྷབ་སྟེ་སྡོད་འོང་ཟེར། ཨ་ནི་ཚུ་སེམས་ཁར་ག་ར་གིས་ཐུགས་ལུ་བསྣམས་ཏེ་གིས་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་ང་བཅས་ཀྱི་བློ་རིག་ཡོངས་འབྲེལ་ཞབས་ཏོག་དང་ཕྱདཔ་ད་བློ་རིག་སླར་སྤྱོད་རྒྱུན་ལམ་གྱི་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་བལྟ་བ་ཅིན། དེ་ཡང་བློ་རིག་ཡོངས་འབྲེལ་ཞབས་ཏོག་འདི་གཞན་མི་ལག་ལེན་པ་དང་རུབ་བྱེལ་འབད་བཏུབ་མི་ལས་བརྟེན་བློ་རིག་ཡོངས་འབྲེལ་གྱི་འགྱོ་ཚད་འདི་བརྟན་ཏོག་ཏོ་མེད། དེ་འབདཝ་ད་བློ་རིག་སླར་སྤྱོད་རྒྱུན་ལམ་འདི་ཡོངས་འབྲེལ་ལག་ལེན་འཐབ་མི་གཞན་ཚུ་དང་རུབ་བྱེལ་འབད་མི་བཏུབ་ལས་ཡོངས་འབྲེལ་འགྱོ་ཚད་འདི་བརྟན་པའི་ཁར་མཐུན་ལམ་འདི་ལུ་རྒྱུན་ཆད་མེད། བློ་རིག་སླར་སྤྱོད་རྒྱུན་ལམ་གྱིས་བློ་རིག་ཡོངས་འབྲེལ་ཐོག་གནས་སྡུད་ཕབ་ལེན་གཉིས་ཆ་རའི་འགྱོ་ཚད་འདི་གཅིག་སྦེ་བྱིནམ་ཨིན། དེ་གིས་བློ་རིག་ཡོངས་འབྲེལ་འགྱོ་ཚད་ཀྱི་གདམ་ཁ་རྒྱ་ཆེཝ་སྦེ་ཡོདཔ་དང་དེའི་འགྱོ་ཚད་འདི་ལུ་ཁྱོད་རའི་སྡོད་གནས་དང་ས་གནས་ཡིག་ཚང་ལྟེ་བ་གཉིས་ཀྱི་བར་ན་ལམ་ཐག་ཉེ་རིང་གིས་ཡང་ཁྱད་པར་མི་བཟོ། བློ་རིག་སླར་སྤྱོད་རྒྱུན་ལམ་འདི་ནང་འབྲེལ་སྒྲ་ཚུ་ཚད་བཟུང་མེདཔ་ལས་ཐུགས་སྤྲོའི་ལས་རིམ་དང་ཁྱོད་དང་ཁྱོད་རའི་བཟའ་ཚང་གི་བར་ན་འབྲེལ་བ་ག་དེ་ཅིག་འཐབ་རུང་འཐབ་ཚུགས་པའི་འབྲེལ་སྒྲ་ཚད་མེད་མཁོ་སྤྲོད་འབད་ཚུགས་པའི་ཁེ་ཕན་ཡོད། བློ་རིག་སླར་སྤྱོད་རྒྱུན་ལམ་གྱིས་སྤྱོད་ཐངས་ལུ་ཡང་བཀག་འཛིན་འབད་ཚུགས། དཔྱེ་འབད་བ་ཅིན་ཁྱོད་ཀྱིས་ཁྱོད་རའི་ཨ་ལུ་འདི་དུས་ཚོད་ག་དེམ་ཅིག་ཚུན་གསལ་བཞིན་གུ་བལྟ་བཅུག་ནི་ཨིན་ན། འདི་ཚུ་ཕམ་ཚུ་གི་ལམ་ཁྲིད་ལས་ལྟ་རྟོག་འབད་ཚུགས་ནི་ཨིནམ་ལས་ཕམ་ཚུ་གིས་འདི་ཁ་ལས་བཀག་འཛིན་འབད་ཚུགས། དེ་མ་ཚད་དེ་གིས་ཚོང་འབྲེལ་སྦོམ་ཆུང་ག་བཟུམ་ཅིག་ཨིན་རུང་ར་བློ་རིག་ཡོངས་འབྲེལ་མཐུན་ལམ་འདི་ཉེན་སྲུང་ཅན་ཕན་ནུས་ཅན་དང་བློ་གཏད་ཚུགས་པའི་མཐུན་འབྲེལ་འབད་ཚུགསཔ་བཟོ་བའི་ཁར་ཕབ་ལེན་ཤོང་ཚད་མཐོ་ཤོས་དོ་ཤུགས་དེ་ལས་མཐུན་ལམ་རྒྱུན་མ་ཆད་པར་བྱིནམ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་ དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་བཅོས་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་བཅོས་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། དེའི་ཟད་འགྲོ་འདི་ཡང་ག་དེ་སྦེ་ར་གནས་ཏེ་ཡོད་ག་ཟེར་བ་ཅིན། བློ་རིག་སླར་བཅོས་རྒྱུན་ལམ་འདི་ཆ་ཚང་སྦེ་ཚར་གཅིག་བཙུགས་པའི་སྐབས་ལུ་དངུལ་ཀྲམ་2500་གནསཔ་ཨིན། འདི་ནང་ཕྱི་ཁའི་སྒོ་ཚན་གློག་ཐོག་དང་གཞན་མི་ཅ་ཆས་ཚུ་རྩིས་ཏེ་ཨིན། ལམ་འགྲུལ་ཡང་ན་ཝའི་ཕའི་མཐུད་འབྲེལ་གློག་ཁར་ཡོད་པའི་མཁོ་ཆས་ཉོ་བ་ཅིན་སྤྱིར་བཏང་དངུལ་ཀྲམ་1500་ལས་དངུལ་ཀྲམ་5000་གི་བར་ན་གནསཔ་ཨིན། དེ་ཡང་དཔེར་ན། ཌི་ལིངཀ། ཊི་པི་ལིངཀ། ཊེན་ཌར། སའི་རོ་ཊེཀ་བཟུམ་མའི་གནས་རྣམ་དང་སྤུས་ཚད་གུ་རག་ལསཔ་ཨིན། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ཨིན་རུང་བཟའ་ཚང་དང་ཚོང་འབྲེལ་ཆུང་ཀུ་གི་དོན་ལུ་ཨིན་པ་ཅིན་སྤོ་ཚད་འདི་གྱངས་ཁ་ཆདཔ་ཅིག་ལས་བརྒལ་མེད་ནི་དེ་གིས་ཞབས་ཏོག་ཡང་ལེགས་ཤོམ་སྦེ་ར་སྤྲོད་ཚུགས་ནིའི་དོན་ལུ་མཁོ་མངགས་འདི་ཉུང་མཐའ་ར་ཨེམ་བི་པི་ཨེསི་2་དང་དེ་ལས་ལྷགཔ་སྦེ་ལེན་པ་ཅིན་ལེགས་ཤོམ་ཨིན། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་བཅོས་རྒྱུན་ལམ་འདི་ད་རིས་ར་ལེན་གནང་། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638་ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637་ལས་1917་ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགསཔ་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11་གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། བཞད་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨཱརྱ་ཛྙཱ་ན་སིདྡྷི་ཧཱུྃ། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཆུ་ཁ་གློག་མེ་ལས་འགུལ་གྱིས་གློག་མེ་ཕྱིར་ཚོང་གི་གོང་ཚད་དེ་ཡར་སེང་འབད་དེ་ཡོདཔ་ལས་དངུལ་ཀྲམ་ས་ཡ་590་ ཐེབས་བཟོ་ཚུགས་ནི་ཨིན་པས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་ལེན་པར་འགྱོ་བའི་གི་སྐབས་ཏེ་ཡུན་རིངམོ་སྦེ་སྒུག་དགོཔ་ཐོན་མི་དང་ཏེ་ཊོ་ཀན་ལངམ་སྦེ་ཐོབ་མ་ཐོབ་མི་ལུ་བལྟ་སྟེ་སྦེ་ཏེ་མི་ཚུ་དབུགས་སྐམ་དགོཔ་ཐོན་ཏེ་འདུག། ལུས་རྩལཔ་དང་སློབ་སྟོན་པ་ཚུ་གིས་འབད་བ་ཅིན་ཏེ་རྒྱལ་ཁབ་ནང་ལུ་རྩེད་རིགས་དང་འབྲེལ་བའི་སྨན་བཅོས་མཁས་མཆོག་ཚུ་མང་སུ་དགོཔ་འདུག་ཟེར་ཨིན་པས། ད་གནས་ཚུལ་ཁ་གསལ། ཆུ་ཁ་གློག་མེ་ལས་འགུལ་གྱིས་རྒྱ་གར་ལུ་གློག་མེ་ཕྱིར་ཚོང་འཐབ་མི་གི་ཏེ་གོང་ཚད་ཡར་སེང་འབད་དེ་ཡོདཔ་ལས་དུས་ཅི་ལས་ལས་འགུལ་འདི་གིས་དངུལ་ཀྲམ་ས་ཡ་590ཐེབས་བཟོ་ཚུགས་ནི་ཨིན་པས། དེ་མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཟིགས་སྐོར་ནང་བྱོན་པའི་ཤུལ་ལུ་ཁ་ཙ་རྒྱལ་ཁབ་གཉིས་ཀྱི་ཏེ་མཉམ་འབྲེལ་གྱི་གསལ་བསྒྲགས་ཅིག་བཏང་མི་ནང་ལུ་གསལ་བསྒྲགས་འབད་ནུག། ཏེ་གསལ་བསྒྲགས་དང་འཁྲིལཝ་ད་ད་རེས་གློག་མེ་ཡུ་ནིཊ་རེ་ལུ་ཏེ་ཕྱེད་ཀྲམ་45ཡར་སེང་འབད་མི་འདི་གིས་ཏེ་ད་ལས་ཕར་གློག་མེ་ཡུ་ནིཊ་རེ་ལུ་དངུལ་ཀྲམ་30ཐོབ་ནི་ཨིན་པས། ཏེ་གློག་མེ་གི་གོང་ཚད་འདི་སྤྱི་ལོ་2021སྤྱི་ཟླ་དང་པའི་གི་ནང་ལས་ད་ལྟོ་ཚུན་ཚོད་ཚར་གཅིག་ཡང་ཡར་སེང་མ་འབདཝ་ཨིན་མས། ཆུ་ཁ་གློག་མེ་ལས་འགུལ་གྱིས་དུས་ཅི་རྒྱ་གར་ལུ་གློག་མེ་ཡུ་ནིཊ་ས་ཡ་13000ལྷགཔ་ཅིག་ཕྱིར་ཚོང་འཐབ་ཚུགས་པའི་རེ་བ་ཡོདཔ་ཨིན་མས། དེ་གིས་སྦེ་ཆུ་ཁ་གློག་མེ་ལས་འགུལ་ནང་ལས་དུས་ཅི་གློག་མེ་ཕྱིར་ཚོང་གི་གོང་ཡར་སེང་འབད་མི་དེ་གིས་འོང་འབབ་དངུལ་ཀྲམ་ཐེར་འབུམ་བཞི་དེ་ཅིག་གི་རྩིས་བཟོ་ཚུགས་ནི་ཨིན་མས། ཏེ་ན་ཧིང་ཆུ་ཁ་གློག་མེ་ལས་འགུལ་གྱིས་རྒྱ་གར་ལུ་གློག་མེ་ཡུ་ནིཊ་ས་ཡ་1600ལྷགཔ་ཅིག་ཕྱིར་ཚོང་འཐབ་ཡོད་རུང་རྒྱལ་ཁབ་ནང་ལུ་གློག་མེ་དགོ་མི་ཡར་སེང་འགྱོ་མི་དེ་གིས་དུས་ཅི་གློག་མེ་ཕྱིར་ཚོང་དེ་ན་ཧིང་བཟུམ་ཅིག་ཚོང་འབྲེལ་འཐབ་མི་ཚུགས་ནི་མས་ཟེར་བཤད་ཅི། ཆུ་ཁ་གློག་མེ་ལས་འགུལ་གྱི་གློག་མེ་གོང་ཚད་དེ་སྤྱི་ལོ་2014ལུ་ཕྱེད་ཀྲམ་25ཡར་སེང་འབད་བའི་ཤུལ་སྤྱི་ལོ་2017ལུ་ད་རུང་ར་ཕྱེད་ཀྲམ་30གི་ཡར་སེང་འབད་ནུག། དེ་དང་གཅིག་ཁར་བ་སོ་ཆུ་གློག་མེ་འཕྲུལ་ཁང་ནང་ལས་ཡང་གློག་མེ་ཡུ་ནིཊ་ས་ཡ་200དེ་ཅིག་ཕྱིར་ཚོང་འཐབ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་འགུལ་འདི་ནང་ལས་ལོ་རེ་ནང་གློག་མེ་ཡུ་ནིཊ་ས་ཡ་280དེ་ཅིག་བཏོན་དོ་ཡོདཔ་ད་གློག་མེ་འདི་དུས་ཅི་སྤྱི་ཟླ་དྲུག་པ་ལས་འགོ་བཙུགས་ཏེ་སྤྱི་ཟླ་10པ་ཚུན་ཚོད་ཚོང་འབྲེལ་འཐབ་ཚུགས་པའི་རེ་བ་འདུག། ཨིན་རུང་བ་སོ་ཆུ་གློག་མེ་ལས་འགུལ་གྱི་འོང་འབབ་འདི་རྒྱ་གར་ལུ་གློག་མེ་གོང་ག་དེ་སྦེ་ཐོབ་ག་འདི་དང་འཁྲིལ་ཏེ་ཐོབ་ནི་ཨིན་མས། ཏེ་འབྲུག་གཞུང་གིས་རྒྱ་གར་གཞུང་ལུ་གནམ་བྱཱར་བ་སོ་ཆུ་གློག་མེ་ལས་འགུལ་ནང་ལས་གློག་མེ་ཐེབས་ཐོན་མི་ཚུ་རྒྱ་གར་ལུ་ཚོང་འབྲེལ་འཐབ་ནི་གི་ཞུ་བ་འབད་ནུག། དེ་ལུ་རྒྱ་གར་གཞུང་གི་ཁ་ཐུག་ལས་ངོས་ལེན་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་གསེར་ཕུག་ལུ་ཉིན་དྲོད་ལུ་བརྟེན་པའི་གློག་མེ་གི་དོན་ལུ་འཕྲུལ་ཆས་བཙུགས་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་ནུས་ཤུགས་ལས་ཁུངས་ཀྱི་ལས་འགུལ་དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་ཚུ་བྱིན་པའི་ཤུལ་ལུ་ཁག་འབག་ལུ་སྤྲོད་ནི་ཨིན་པས། ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་དེ་གིས་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་པས། སྤྱི་ལོ་2016ལུ་དབྱེ་ཞིབ་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལུ་ཉིན་དྲོད་ལུ་བརྟེན་པའི་གློག་ཤུགས་མེ་ག་ཝཊ་12000དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། ཨིན་རུང་ད་རེས་གློག་ཤུགས་མེ་ག་ཝཊ་3དེ་ཅིག་ལས་བརྒལ་བཏོན་མ་ཚུགས་པས། ཏེ་མ་དངུལ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་མི་གསེར་ཕུག་ལུ་ཉིན་དྲོད་ཀྱི་གློག་མེ་ལས་འགུལ་འདི་ལོ་གཉིས་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་གིས་གནམ་དགུན་གློག་མེ་རྒྱ་གར་ལས་ནང་འདྲེན་འཐབ་མི་འདི་མར་ཕབ་འབད་ནི་ནང་ལྷན་ཐབས་འབྱུང་ནི་ཨིན་མས། We are hoping by a week or two, we may be getting clearance on the technical bid evaluation, and ADB will give us clearance. བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ལུ་ལས་འགུལ་རིན་བསྡུར་འབད་ནི་གི་ཉོག་མེད་འདི་ཐོབ་ཚུགས་ནི་བཟུམ་ཅིག་ཡོད། དེ་ལས་ལས་འགུལ་འདི་ཁག་འབག་ལུ་སྤྲོད་དེ་ལཱ་ཚུ་འགོ་བཙུགས་འོང་། April end, we are targeting to award the contract. So as soon as contract is awarded, then the constructions will start. ད་རུང་ལས་འགུལ་མདོ་ཆེན་གྱིས་སླབ་མི་ནང་ཉིན་དྲོད་ལུ་བརྟེན་མི་གློག་ཤུགས་བཏོན་ནི་གི་འོས་འབབ་སྦོམ་སྦེ་ཡོད་དེ་ར་འབད་རུང་འཕྲུལ་ཁང་གི་ས་གོ་ཐོབ་མ་ཚུགས་པའི་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་གཞུང་གིས་རྒྱལ་ཁབ་ནང་སྤྱི་ལོ་2030ལས་གློག་ཤུགས་མེ་ག་ཝཊ་30000དེ་ཅིག་ཉིན་དྲོད་ལས་བཏོན་པའི་གློག་མེ་བརྒྱུད་དེ་བཏོན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་གསེར་ཕུག་གི་ལས་འགུལ་འདི་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་ཡུ་ནིཊ་ས་ཡ་25000དེ་ཅིག་བཏོན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་བར་འོང་མི་ཚུ་ཊོ་ཀན་ལེན་ནི་གི་དོན་ལུ་གྱལ་ནང་ཏེ་དུས་ཡུན་ཆུ་ཚོད་ལས་བཅད་དེ་སྒུག་སྡོད་དེ་འབད་རུང་ཧ་ལམ་ཅིག་ལས་ཏེ་ཉིནམ་གཅིག་གི་ཊོ་ཀན་ཚུ་རྫོགས་ཏེ་སྦེ་ཐོབ་མི་ཚུགས་དོ་ཡོདཔ་ཨིན་པས། ཨིན་རུང་ཏེ་སོ་གི་སྨན་བཅོས་ཀྱི་ཞབས་ཏོག་འདི་ཏེ་རྟག་པ་ལུ་སྤོ་ནི་སྦེ་ཡོདཔ་ལས་ནདཔ་ཚུ་གྱལ་ནང་ཏེ་ཡུན་རིངམོ་སྦེ་སྒུག་སྡོད་དགོ་མི་འདི་མར་ཕབ་འབད་ཚུགས་པའི་རེ་བ་འདུག། འཆི་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་ཚུ་ཊོ་ཀན་ལེན་ནི་གི་དོན་ལུ་གྱལ་ནང་ཡུན་རིངམོ་སྦེ་ར་སྒུག་དགོཔ་ཐོན་དོ་ཡོདཔ་མ་ཚད་སྒུག་སྟེ་ར་འབད་རུང་ཊོ་ཀན་ཐོབ་མ་ཚུགསཔ་ལས་དབུགས་སྐམ་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་སྨན་ཁང་ནང་གསོ་བའི་ཞབས་ཏོག་ཚུ་དྲོ་པ་ཆུ་ཚོད་9་ལས་བརྒལ་འགོ་བཙུགས་དོ་མེད་རུང་ནདཔ་ཚུ་ཊོ་ཀན་ལེན་པར་དྲོ་པ་ཆུ་ཚོད་7་དེ་ཅིག་ལས་ར་འོང་དོ་ཡོདཔ་ཨིན་མས། ཏེ་སྨན་ཁང་ནང་གསོ་བའི་ལཱ་འབད་མི་ཚུ་གིས་སླབ་མི་ནང་གཟའ་ཉིམ་དང་མིག་དམར་ལུ་ནདཔ་ལེ་ཤ་ར་འོང་དོ་ཡོདཔ་ལས་དེའི་སྒང་ཡང་སྟབས་མ་བདེཝ་ལེ་ཤ་ར་ཐོནམ་མས་ཟེར་བཤད་ཅི། 30 གྱལ་ནང་ཡུན་རིངམོ་སྦེ་ར་སྒུག་སྡོད་པའི་ཤུལ་དྲོ་པ་ཆུ་ཚོད་9་ལུ་བདེ་སྲུང་ཚུ་འོང་སྟེ་ད་རེས་ཉིནམ་གཅིག་གི་ཊོ་ཀན་རྫོགས་སོ་ཡི་ཟེར་སླབ་མས། དེ་ལས་ང་བཅས་བདའ་བཏངམ་མས། ལམ་ཐག་ཐུང་ས་ལས་འོང་མི་འདི་ཚུ་འདི་བཏུབ་པས། ཨིན་རུང་ང་བཟུམ་སྦེ་ལམ་ཐག་རིང་ས་ལས་འོང་སྟེ་སྨན་བཅོས་འབད་མ་ཚུགས་པར་ལོག་འགྱོ་དགོཔ་ད་དབུགས་འགམ་མས། ཨིན་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་དཔོན་ཚུ་གིས་སླབ་མི་ནང་མི་ཚུ་གིས་ཊོ་ཀན་གྱི་ལམ་ལུགས་ཀྱི་སྐོར་ལས་ཧ་གོ་སྟེ་ར་འབད་རུང་དྲོ་པ་ལས་འོང་སྟེ་སྒུག་སྡོདཔ་མས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་ཊོ་ཀན་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཉིནམ་གཅིག་ནང་ལུ་ནདཔ་ག་དེམ་ཅིག་འོང་ག་སླབ་མ་ཤེས་ནི་དེ་གིས་ཨིནམ་སྦེ་བཤད་ཅི། ཏེ་ནདཔ་ཚུ་གིས་འབད་བ་ཅིན་སྨན་ཁང་གི་ཁ་ཐུག་ལས་གསོ་བའི་ཞབས་ཏོག་འདི་ཡར་དྲག་གཏང་ནི་དང་གྱལ་ནང་སྒུག་ནི་གི་དུས་ཚོད་འདི་མར་ཕབ་འབད་དགོཔ་འདུག་ཟེར་ཨིན་མས། ངེ་གི་ས་ཇེ་ཤཱན་འབད་བ་ཅིན་ལགས་པ་རའི་ཡོ་རི་ཊི་གི་དོན་ལུ་ཀའུན་ཊར་སོ་སོ་སྦེ་ར་བཟོ་ད་ནི་མས་ལགས། ང་བཅས་ཨར་ལི་དྲོ་པ་ལས་འོང་དེ་ལས་ལའིན་ནང་སྡོད་དེ་ལས་ཡུདཔ་ཅིག་ཁ་ལས་ཁོང་མི་65འབད་མི་འོང་གདོང་ཁ་ལས་ར་གཟིགས་དེ་ལས་ང་བཅས་རྒྱབ་ཁར་པུཤ་ཨཔ་འགྱོ་འབད་འབད་ང་བཅས་ཊོ་ཀན་མ་ཐོབ་པར་ཁྱིམ་ནང་ཨ་ནེ་སྦེ་ར་འགྱོ་དགོཔ་ཐོནམ་མས་ལགས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་གཟའ་ཉིམ་དང་མིག་དམར་ལུ་ནདཔ་ལེ་ཤ་ར་འོང་དོ་ཡོདཔ་ལས་ནདཔ་ལཱ་ཁག་མེད་མི་ཚུ་གཟའ་ལྷགཔ་ལས་སྤེནམ་ཚུན་ཚོད་འོང་རུང་བཏུབ་པས་ཟེར་ཨིན་མས། ཨིན་རུང་གསོ་བའི་སྨན་བཅོས་ཀྱི་ཞབས་ཏོག་འདི་རྟག་པར་ལུ་སྤོ་བའི་སྒང་ལས་ནདཔ་ཚུ་སྨན་ཁང་ནང་སྒུག་སྡོད་དགོ་པའི་དུས་ཚོད་འདི་མར་ཕབ་འབད་ཚུགས་པའི་རེ་བ་འདུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་གསོ་བཅོས་སྨན་བཅོས་ཀྱི་ལས་ཁུངས་འདི་ད་རེས་ཀྱི་བདུན་ཕྲག་ནང་ཧེ་མ་ནད་གཞི་ཀོ་བིཌ་ཀྱི་སྨན་ཁང་སྦེ་ལག་ལེན་འཐབ་མི་རྟག་པར་ལུ་ཡོད་པའི་སྨན་ཁང་ནང་ལུ་སྤོ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་སྨན་ཁང་འདི་ཡང་ཤུལ་མ་གི་ཟླ་མཇུག་ཁ་ལས་འགོ་བཙུགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གསར་སྤང་ཆུ་མཛོད་སྒང་རྒེད་འོག་ལྟེ་བའི་གི་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ལས་ཏེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ཀི་ལོ་མི་ཊར་4་ལྷགཔ་ཅིག་འབད་མི་རྒེད་འོག་ལྟེ་བའི་གི་ལམ་འདི་ནཱ་ཏེ་ར་ཏེ་ཉམས་བཅོས་འབད་རན་ཏེ་ཡོདཔ་ཨིན་མས། རྒེད་འོག་ལྟེ་བའི་ལམ་འདི་ཧོ་ཀ་ཚུ་ཐོན་ཏེ་ཡོདཔ་ད་མི་ཚུ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་ལམ་འདི་ཉམས་བཅོས་མི་འབད་བས་ཟེར་ཨིན་མས། ཆུ་མཛོད་སྒང་གི་ཨ་ནི་ལྕགས་སྐས་ལམ་འདི་ཨ་ཙི་ཅིག་ལམ་སྐྱོ་དྲགས་སྦེ་ར་ཡོད་ཟེར་ཞུ་ནི་ལགས། ཏེ་རྒེད་འོག་གི་འདི་ཉམས་བཅོས་ཨ་ཙི་ཅིག་རྒེད་འོག་གིས་འབད་མི་ཚུགས་ཡོད་ལགས། ཏེ་ང་བཅས་པི་ཌབ་ལིའུ་ཌི་འདི་གིས་ཏེ་ཁོང་གིས་ཡང་ང་བཅས་ཨ་ནི་ཉམས་བཅོས་འདི་འབད་མ་ཚུགས་པས། ཁོང་ཏེ་བཀོ་བཞག་ནུག་ལགས། ཏེ་ཨ་ནི་ཉམས་བཅོས་འདི་འབད་ད་པ་ཅིན་ང་བཅས་ག་ར་ལུ་ཆུ་མཛོད་སྒང་མི་སེར་ག་ར་ལུ་ཕན་ཐོགས་མས་པ་ལགས། बाटोले कामै नदिने भएको छ हो, रिपेयरिङ गरेको छैन। ལམ་འདི་ཉམས་བཅོས་མ་འབད་ནི་དེ་གིས་གནས་སྟངས་སྐྱོ་དྲགས་ཅིག་ལུ་འགྱུར་ནུག། ཏེ་ས་གོ་མང་ཤོས་ཅིག་ནང་ར་ཧོ་ཀ་ཚུ་གིས་གང་ཡོདཔ་ལས་གསོ་བའི་གཞི་རྟེན་སྨན་ཁང་ནང་འགྱོ་བའི་སྐབས་སྟབས་མ་བདེཝ་ཐོནམ་མས། ད་རེས་གནམ་བྱཱར་རན་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ནི་མས། जामेर पुरा पानी जमिरहेको हुन्छ, गाडी जानु मुस्किल छ यो बाटोमा चाहिँ। དེ་ལུ་ཆུ་བཟང་སྒང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་ལམ་ཉམས་བཅོས་ཀྱི་ལཱ་ཆུང་ཀུ་རེ་འབད་ཡོད་རུང་མ་དངུལ་མེད་པའི་དཀའ་ངལ་ལས་བརྟེན་ཉམས་བཅོས་ཀྱི་ལཱ་སྦོམ་སྦེ་འབད་མ་ཚུགས་ཟེར་བཤད་ཅི། ཏེ་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་འབད་མི་དང་བསྟུན་ཆུ་བཟང་སྒང་རྒཔོ་གིས་རྫོང་ཁག་བདག་སྐྱོང་གི་ཁ་ཐུག་ལས་ལམ་ཉམས་བཅོས་འབད་ནི་གི་ལཱ་འགོ་བཙུགས་ག་དེ་སྦེ་ར་ཡོད་ག་ཟེར་ཞུ་ནུག། ང་བཅས་རྒེད་འོག་གི་མ་དངུལ་འདི་ཚད་ཆུང་ལྷག་མེད། ད་འདི་དང་རིགས་བསྒྲེས་ཏེ་གིས་སྦེ་ད་ང་བཅས་རྒེད་འོག་གི་འདི་ཏེ་མ་པ་ར་འབད་མི་ཚུགས་མས་པ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ལམ་སེལ་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་ཕར་ཏེ་ཐབས་དང་གནས་སྐབས་ཏེ་ག་ཅི་ར་ཡོད་ག་ག་དེ་སྦེ་ཡོད་ག་ཅིག་ད་གསལ་སྟོན་སྦེ་གསུང་ཚུགས་པ་ཅིན་ཟེར་ཚུགས་དགོ་མི་འདི་ནི་ར་ཏེ་འདི་ཨིན་ཟེར་ཞུ་ཡི་ལགས། ད་ང་བཅས་ར་གི་ད་རྒེད་འོག་གི་མ་དངུལ་ནང་ལས་ཏེ་འདི་ནང་ལུ་ཟེ་རོ་བཏང་གེ་ཟེར་བ་ཅིན་ཏེ་གཞན་ལས་སྣ་འདི་ཚུ་ནང་ལུ་ཐོ་ཕོག་ནི་མས་ཟེར་ལགས། ཏེ་ཐད་ཀར་དུ་ང་ར་གིས་ཞུ་མི་བསམ་འཆར་ཞུ་མི་འདི་ད་ག་དེམ་ཅིག་སྦེ་ཡང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་གནང་ནི་ཨིན་ན་ཡང་ཏེ་ལམ་སེལ་ལས་ཁུངས་ཀྱི་ཧོངས་ལས་རྒྱབ་སྐྱོར་གནང་སྟེ་གིས་སྦེ་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ཉམས་བཅོས་ནམ་འབད་ནི་ཨིན་ན་ཅིག་ཏེ་ད་རེས་ཚོགས་ཁང་ནང་ལུ་ཏེ་གྲོས་བསྡུར་འབད་དེ་གིས་སྦེ་ཏེ་ང་བཅས་ཧིང་སངས་ས་སྦེ་ཏེ་ཡར་ཁྲི་ཀའི་རྩ་བ་ལས་བཀའ་སློབ་ཕུལ་དགོཔ་འདུག་ཞུ་ནི་ལགས། ཨིན་རུང་རྫོང་ཁག་བཟོ་རིག་འགོ་དཔོན་གྱིས་ཞུ་མི་ནང་རྒེད་འོག་ལྟེ་བའི་ལམ་ཉམས་བཅོས་འབད་ནི་གི་འགན་ཁུར་འདི་རྫོང་ཁག་བཟོ་རིག་ལས་ཚན་ལུ་མི་ཕོག་ཟེར་ཨིན་མས། བཟོ་རིག་གི་ ཁ་ཐུག་ལས་ཞུ་རོགས་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་རྒེད་འོག་གིས་ར་བདག་འཛིན་འབདཝ་མ་གཏོགས་ང་བཅས་བཟོ་རིག་གི་ཁ་ཐུག་ལས་བདག་འཛིན་འབད་ནི་ཅིག་ལམ་ལུགས་སྲོལ་ཡང་མིན་འདུག་ཟེར་སྔོན་གོང་ལས་ར་གསུངས་མི་ནུག་པ་ལགས། དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་བཟོ་རིག་ཁ་ཐུག་ལས་ང་བཅས་ར་གིས་ད་ཚད་གཞི་འདུག་པ་ལགས། བ་ཇེ་ཊིང་གི་ཚད་གཞི་འདི་ང་བཅས་ཀྱིས་ཁྲོམ་ཡང་རྒྱ་སྐྱེད་བཏང་མ་ཚུགས་པར་ཡོད་པས། ཏེ་ད་རྒེད་འོག་གི་ལམ་འདི་ཚུ་བཟོ་རིག་གི་འོག་ལུ་བཙུགས་ད་ཅིག་འབད་བ་ཅིན་ཏེ་ང་བཅས་ཀྱིས་ཡང་འབག་སྟེ་ཟེར་ཨ་ནི་འདི་རྒེད་འོག་ནང་ལུ་བཙུགས་གནང་བ་ཅིན་བཀའ་དྲིན་ཆེ་ནི་ཟེར་ཞུ་ནི་ལགས། དེ་དང་གཅིག་ཁར་གསར་སྤང་རྫོང་བདག་གིས་ཞུ་མི་ནང་མ་གཞི་ན་ཧིང་སྤྱི་ཚོགས་ལྷན་བཞུགས་ཀྱིས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་འགན་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྤྲོད་ནི་སྦེ་གྲོས་ཐག་བཅད་དེ་ཡོད་རུང་ད་ལྟོ་རྫོང་ཁག་ལུ་གཞུང་འབྲེལ་གྱི་བཀོད་རྒྱ་ཅིག་ག་ནི་ཡང་མ་ལྷོད་ཟེར་ཨིན་མས། ཏེ་རྫོང་ཁག་འཆར་གཞི་འགོ་དཔོན་གྱིས་ཞུ་མི་ནང་ཁོང་གི་ཁ་ཐུག་ལས་རྒེད་འོག་ལྟེ་བའི་ལམ་ཉམས་བཅོས་ཀྱི་ལཱ་ཚུ་ལོ་ལྔའི་འཆར་གཞི་13པའི་ནང་བཙུགས་དགོཔ་སྦེ་གྲོས་འཆར་བཀོད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་སྟོང་མ་ལྗང་ས་རྒེད་འོག་གི་མི་སེར་ཚུ་ཏེ་ད་རེས་ཁོང་རའི་རྒེད་འོག་ལྟེ་བའི་གི་ལམ་ཚུ་ནང་བཏང་ནི་ལུ་སྒུག་པའི་བསྒང་ཡོདཔ་ཨིན་པས། ཏེ་ཀི་ལོ་མི་ཊར་15མ་ལངམ་ཅིག་འབད་མི་གི་ལམ་འདི་དང་རྩི་ནག་བཏང་ནི་གི་ལཱ་འདི་ཏེ་ཞག་དུས་ལས་ཚར་གསུམ་བཞི་སོངམ་ལས་མི་ཚུ་དབུགས་སྐམ་སྟེ་འདུག། མ་གཞི་ཏེ་སྤྱི་ལོ་2021འགོ་བཙུགས་ཁམས་ཅིག་ཁ་ལས་ཏེ་འགོ་བཙུགས་ཡོད་མི་རྒེད་འོག་ལྟེ་བའི་གི་ལམ་ཉམས་བཅོས་འབད་ནི་གི་ལཱ་ཚུ་ལོ་འདི་ནང་ར་མཇུག་བསྡུ་དགོཔ་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་ནང་ལུ་རྒེད་འོག་བརྒྱད་ཡོད་ས་ལས་རྒེད་འོག་བདུན་ག་ར་ནང་ལུ་རྒེད་འོག་ལྟེ་བ་གི་ལམ་འདི་རྩི་ནག་བཏང་ཡོདཔ་མ་ཚད་ལ་ལུ་ཉམས་བཅོས་འབད་དགོཔ་རན་ཏེ་གི་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་སྟོང་མི་ལྗང་ས་རྒེད་འོག་30ནང་ལུ་འབད་བ་ཅིན་རྒེད་འོག་ལྟེ་བ་གི་ལམ་འདི་བྱ་སྐྱེས་ཀྱི་ལཱ་དང་རྡོ་རུག་བཞིམ་ནི་གི་ལཱ་དེ་བཟུམ་ཆུའི་གཡུར་བ་འདི་ཚུ་རྐྱབ་ཚར་ཏེ་འབད་དེ་འབད་རུང་ད་ལྟོའི་བར་ན་ཡང་ལམ་འདི་རྩི་ནག་བཏང་ནི་འགོ་མ་བཙུགས་པར་ཡོདཔ་ལས་མི་སེར་འདི་ཚུ་དཀའ་ངལ་སྦོམ་སྦེ་ར་ཕོག་སྟེ་འདུག་ཟེར་ཞུ་ནི། ད་རེས་ལམ་འདི་ཐལཝ་ཁོ་ཁོ་ལུ་འགྱུར་སོ་ནུག། དེ་གིས་སྦེ་ཚོད་བསྲེ་གི་ལཱ་ཚུ་འབད་མ་ཚུགས་པའི་ཁར་གོ་ལ་ཚུ་ཡང་འཕྲལ་འཕྲལ་ར་འཁྱུ་དགོཔ་ཐོནམ་མས། ཏེ་འཁོར་ལམ་འདི་རྩི་ནག་བཏང་པ་ཅིན་སྟབས་བདེ་ནི་མས། རྩི་ནག་བཏང་ནི་གི་ལོ་རྒྱུས་ཚུ་ཐོན་ཏེ་ལོ་ཧ་ལམ་ཅིག་སོང་ཡོདཔ་མ་ཚད་འཁོར་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་ནི་སྦེ་གོ་ཡོད་རུང་ད་ལྟོ་ག་ནི་ཡང་འབད་འབདཝ་མེད། སྟོང་མ་ལྗང་ས་རྐྱངམ་ཅིག་མ་གཏོགས་གཞན་མི་རྒེད་འོག་ག་རའི་ལམ་ཚུ་རྩི་ནག་བཏང་སྟེ་ཡོད། ང་བཅས་ཀྱིས་རྩི་ནག་བཏང་ནི་གི་ལཱ་ཚུ་འཁོར་ལོང་ཆུ་གློག་མེ་ལས་འགུལ་གྱིས་འབད་ནི་སྦེ་གོ་ཡོད་རུང་ད་རེས་རྡོ་རུག་ཚུ་ཡང་ལེགས་ཤོམ་སྦེ་མ་བཤིབ་པས། ལཱ་ཚུ་འཕྲོ་མཐུད་དེ་འབད་དོ་ཡོདཔ་ཨིན་ན་མེན་ན་ར་མི་ཤེས་པས། ལམ་འདི་རྩི་ནག་བཏང་པ་ཅིན་ཕན་ཐོགས་ནི་མས། རྒེད་འོག་ལྟེ་བ་གི་ལམ་འདི་ཏེ་ང་བཅས་ར་གི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་མེད་ནི་དེ་གིས་ཏེ་རྩི་ནག་འདི་བླུག་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་འདི་ཚུ་ལུ་གྱོང་གུད་སྦོམ་སྦེ་ར་ཏེ་ད་ཕོག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ནི་ད་ག་དེ་སྦེ་གྱོངམ་ཕོག་སྟེ་ཡོད་ག་ཟེར་ཞུ་བ་ཅིན་ཏེ་ད་སྔོན་མ་ང་བཅས་ར་གིས་ཏེ་ད་ཏི་རུ་100སྤྲོད་དགོ་ས་ལུ་ཏེ་ད་རེས་ནངས་པ་ཏེ་ད་ཏི་རུ་350དེ་ཅིག་ཏེ་སྤྲོད་དགོ་པས་ལགས། ཏེ་ཁག་འབགཔ་འདི་གིས་སླབ་མི་ནང་ལཱ་ཚུ་ཞག་དུས་ཁར་མཇུག་བསྡུ་ནི་ལས་ཕྱིས་སོང་མི་འདི་ཡང་ནད་ཡམས་ཀྱི་གནས་སྟངས་དང་རྫོང་ཁག་བདག་སྐྱོང་གི་མ་དངུལ་ཚུ་ཆེ་སུ་ཅིག་སྦེ་བྱིན་ནི་འདི་གིས་ཨིན་ཟེར་བཤད་ཅི། དེ་གིས་སྦེ་ཁག་འབགཔ་འདི་གིས་ཁག་འབག་གི་ལཱ་འདི་ཆ་མེད་བཏང་དགོ་པའི་སྐོར་ལས་རྫོང་ཁག་བདག་སྐྱོང་ལུ་ཡི་གུ་ཅིག་བཙུགས་ནུག། ཨིན་རུང་རྫོང་ཁག་བདག་སྐྱོང་གིས་བཀོད་མི་ནང་ད་ལྟོ་ཚུན་ཚོད་མ་དངུལ་བརྒྱ་ཆ་70དེ་ཅིག་བྱིན་ཚར་ཏེ་ཡོདཔ་ལས་ཁག་འབག་གི་ལཱ་འདི་ཆ་མེད་བཏང་མི་ཚུགས་ནི་ཨིནམ་ལས་ལཱ་འདི་འཕྲོ་མཐུད་དེ་ར་འབད་དགོཔ་སྦེ་ཨིན་མས། ཏེ་དངུལ་ཀྲམ་ས་ཡ་105དེ་ཅིག་གནས་པའི་རྒེད་འོག་ལྟེ་བའི་ལམ་ལེགས་བཅོས་འབད་ནི་གི་མ་དངུལ་འདི་ཡང་འཁོར་ལོང་ཆུ་གློག་མེ་ལས་འགུལ་གྱིས་རྒྱབ་སྐྱོར་འབདཝ་ཨིན་མས། དེ་དང་གཅིག་ཁར་ད་རེས་རྫོང་ཁག་གི་ཁ་ཐུག་ལས་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་ཚུགསཔ་སྦེ་འབད་ནི་གི་དོན་ལུ་འཁོར་ལོང་ཆུ་གློག་མེ་ལས་འགུལ་དང་གཅིག་ཁར་མ་དངུལ་ལྷག་ལུས་ཚུ་བྱིན་དགོ་པའི་སྐོར་ལས་ཁ་སླབ་པའི་བསྒང་ར་འདུག། ཏེ་ལམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་400མ་ལངམ་ཅིག་ལུ་ཕན་ཐོགས་ནི་ཨིནམ་ད་རྒེད་འོག་ལྟེ་བའི་ལམ་འདི་སྤྱི་ལོ་2001ལུ་བསལ་ནི་འགོ་བཙུགས་མི་དང་བསྟུན་སྤྱི་ལོ་2003ལུ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་རྩེད་རིགས་ཚུ་ཡོངས་གྲགས་ཐོན་དོ་ཡོད་མི་དང་བསྟུན་ཏེ་རྩེད་རིགས་དང་འབྲེལ་བའི་གི་སྨན་བཅོས་མཁས་མཆོག་ཚུ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ནང་ལུ་རྩེད་རིགས་གཤག་བཅོས་མཁས་མཆོག་གཅིག་དང་ཏེ་སྨན་བཅོས་མཁས་མཆོག་དག་པ་ཅིག་ལས་བརྒལ་མེདཔ་ཨིན་མས། དེ་གིས་སྦེ་ཏེ་ལུས་རྩལཔ་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་ལེན་ནི་ལུ་ལཱ་ཁག་བཏང་དོ་ཡོདཔ་མ་ཚད་གཟུགས་སྟོབས་སྒྲིང་སྒྲི་སྦེ་བཞག་ནི་ནང་ལུ་ཡང་ཏེ་སྟབས་མ་བདེཝ་ཚུ་ཐོན་ཏེ་འདུག། རྟ་མགྲིན་དབང་ཕྱུག་འདི་འབྲུག་བོ་ལི་བོལ་ཚོགས་པའི་ནང་བོ་ལི་བོལ་གྱི་སློབ་སྟོན་པ་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་སླབ་མི་ནང་ད་རེས་འབྲུག་རྐང་རྩེད་ཚོགས་པ་ལུ་རྐྱངམ་ཅིག་མ་གཏོགས་གཞན་མི་རྩེད་རིགས་ཚོགས་པ་ཚུ་ལུ་སྨན་བཅོས་མཁས་མཆོག་ཚུ་ལོགས་སུ་སྦེ་ངོས་འཛིན་འབད་དེ་མེད་ཟེར་ཨིན་མས། དེ་གིས་སྦེ་ལུས་རྩལཔ་ཚུ་གིས་སྨན་བཅོས་ཀྱི་ཞབས་ཏོག་ཚུ་སྤྱིར་བཏང་གི་མཁས་མཆོག་དང་ཡང་ཅིན་ཕྱིའི་རྒྱལ་ཁབ་ཚུ་ནང་འགྱོ་སྟེ་ལེན་དགོཔ་ཐོནམ་མས་ཟེར་བཤད་ཅི། ཕི་ཟིའོ་ཐེ་ར་པི་འདི་ག་དེམ་ཅིག་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་པླེ་ཡརསི་རོགས་ཧེ་མ་ཕྱི་ཁ་ལས་ཕར་འགྱོ་ཊིཊ་མེནཊ་འབད་བར་འགྱོ་བའི་གི་ལོ་རྒྱུས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ད་ཨ་ནི་ཕི་ཟིའོ་ཐེ་ར་པི་གི་རོགས་ཨེགསི་པརཊ་ང་བཅས་ཀྱི་རྒྱལ་ཁབ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ལོགས་སུ་སྦེ་མར་ཕྱི་རྒྱལ་ཁབ་ལུ་འགྱོ་མ་དགོ་ཞིན་ན་ཏེ་ང་བཅས་ཀྱིས་ནཱ་ང་བཅས་རྒྱལ་ཁབ་ནང་ར་ཊིཊ་མེནཊ་འབད་ཚུགས་པས་ཟེར་ཞུ་ནི་ཨིན་ལགས། ད་རེས་རྩེད་རིགས་ཀྱི་སྨན་བཅོས་མཁས་མཆོག་བཞི་ངོས་འཛིན་འབད་དེ་ཡོད་མི་ཚུ་ག་ར་འབྲུག་རྐང་རྩེད་ཚོགས་པའི་ནང་ཕྱག་ཞུ་དོ་ཡོདཔ་ཨིན་མས། ཏེ་སྨན་བཅོས་མཁས་མཆོག་བཞི་གི་གྲས་ལས་གཅིག་བསོད་ནམས་ཨིནམ་ད་ཁོ་གིས་རྩེད་རིགས་ཀྱི་སྨན་བཅོས་མཁས་མཆོག་སྦེ་ཕྱག་ཞུ་སྟེ་ད་རེས་འབདཝ་ད་ལོ་དགུ་ལང་དོ་ཡོདཔ་ཨིན་མས། ཁོ་གིས་ལུས་རྩལཔ་ཚུ་གི་དོན་ལས་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་དགོཔ་ཁག་ཆེ་བའི་སྐོར་ལས་སླབ་མི་ནང་། སི་པོརཊསི་ཕི་ཟིའོ་ཐེ་ར་པིསཊ་འབད་བའི་སྒང་ལས་ང་བཅས་སྨན་བཅོས་འདི་ར་ཨེཐ་ལིཊསི་ལུ་འབད་དོ་པ་ལགས། ད་ཨེཐ་ལིཊསི་འབད་བའི་སྒང་ལས་མ་སཱལ་སི་ཊེན་ལགས། མ་སཱལ་ཟེར་མི་འདི་ང་བཅས་ཀྱི་གཟུགས་ནང་ཤ་ལགས། ཨ་ནི་འདི་ཨ་ཙི་ཅིག་ལྡོག་འགྱོ་བ་ཅིན་ཁོང་གིས་མི་ཤེས་པ་ལགས། ཌིཕ་རེནསི་མི་ཤེས་ལགས་ཨེཐ་ལིཊསི་ཁོ་ར་གིས། ད་ང་བཅས་ཀྱིས་འབད་བ་ཅིན་ཨོ་ཀེ་ད་ཁྱོད་ཀྱི་མ་སཱལ་སི་ཊེན་ཨིན་མས། ཁྱོད་དུས་ཡུན་ཨ་ནེམ་ཅིག་དགོ་འོང་ཟེར་ཨིན་ལགས། ད་སྨན་ཁང་ནང་འབད་བ་ཅིན་འདི་ཁོང་གནམ་མེད་ས་མེད་ཨེན་ཊར་ཊེན་མི་འབད་བ་ལགས། ད་ང་བཅས་ནཱ་ལུ་འབད་བ་ཅིན་གནམ་མེད་ས་མེད་པོརོབ་ལེམ་ཨིན་ལགས། ཨ་ནི་འདི་ང་བཅས་ཀྱིས་ཕར་དར་མངམ་སྦེ་འགྱོ་མ་བཅུག་ནི་གི་དོན་ལས་ང་བཅས་ཀྱིས་ཁོང་ཊིཊ་མེནཊ་འགོ་བཙུགས་དགོ་ལགས། ད་རེས་རྒྱལ་ཁབ་ནང་རྩེད་རིགས་ཀྱི་གཤག་བཅོས་མཁས་མཆོག་འདི་དྲུང་འཚོ་སཱན་ཏི་རམ་དང་ཀལ་ཅི་ར་ཨིནམ་ད་ཁོ་གིས་བཤད་མི་ནང་ཁོ་ར་སྤྱིར་བཏང་གི་ནདཔ་ཚུ་ཡང་བལྟ་དགོ་དོ་ཡོདཔ་ལས་ཞབས་ཏོག་ཚུ་ལུས་རྩལཔ་ཚུ་གི་དོན་ལུ་གཙོ་རིམ་བཟུང་མི་ཚུགས་པས་ཟེར་ཨིན་མས། ཏེ་ཁོ་གིས་སླབ་མི་ནང་མཁས་མཆོག་ཚུ་ལངམ་སྦེ་མེད་པའི་སྒང་ལས་ལུས་རྩལཔ་ཚུ་གི་སྟབས་མ་བདེཝ་ཚུ་དུས་ཚོད་ཁར་ངོས་འཛིན་འབད་མི་ཚུགས་དོ་ཡོདཔ་ལས་ལུས་རྩལཔ་ཚུ་སྨན་བཅོས་འབད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། དེ་གིས་སྦེ་དུས་ཅི་སྤྱི་ཟླ་8པ་ཚུན་ཚོད་ར་རྩེད་རིགས་དང་འབྲེལ་བའི་གཤག་བཅོས་ཚུ་འབད་ནི་གི་དོན་ལས་ཁོ་དང་གཅིག་ཁར་དུས་བཏབ་ཚུ་བཟོ་སྟེ་ཡོདཔ་ཨིན་མས། An athlete who gets, say, for example, a appointment 10 ལུས་རྩལཔ་ཅིག་གིས་ང་དང་གཅིག་ཁར་དུས་བཏབ་འདི་ནདཔ་10གྱི་རྒྱབ་ལས་ཐོབ་པ་ཅིན་མི་ངོམ་འདི་ནདཔ་དགུ་བལྟ་མ་ཚུགས་ཚུན་ཚོད་སྒུག་དགོ་པས། ང་གིས་ཁོང་ཆ་ཁྱབ་ཀྱི་དོན་ལས་ཐབས་ཤེས་སོ་སོ་ཅིག་བཏོན་ཏེ་གཙོ་རིམ་བཟུང་ས་ཡི་ལམ་ར་མིན་འདུག། དེ་གིས་སྦེ་ལུས་རྩལཔ་ཚུ་ལུ་ཞབས་ཏོག་ཚུ་དུས་ཚོད་ཁར་བྱིན་ནི་གི་དོན་ལས་མཁས་མཆོག་ལངམ་སྦེ་དགོཔ་འདུག་ཟེར་མནོཝ་མས། Physician, you know, a sports physician, a sports surgeon. ད་རུང་ཁོ་གིས་སླབ་མི་ནང་ལུས་རྩལཔ་ཚུ་ལུ་སྟབས་མ་བདེཝ་མང་ཤོས་ཅིག་ར་པུས་མོ་ཚུ་ནང་རྩ་དང་འབྲེལ་བའི་སྟབས་མ་བདེཝ་ཚུ་ཐོནམ་ཨིན་མས་ཟེར་བཤད་ཅི། ད་རེས་རྒྱལ་ཁབ་ནང་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་ལངམ་སྦེ་མེད་པའི་ཁར་ཨེམ་ཨར་ཨའི་གི་འཕྲུལ་ཆས་ཡང་གཅིག་ལས་བརྒལ་མེདཔ་ལས་གཤག་བཅོས་འབད་དགོཔ་ཐོན་མི་རྨ་རྐྱེན་ཚུ་བརྟག་དཔྱད་འབད་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ལུས་རྩལཔ་ཚུ་ལུ་སྦྱོང་བརྡར་གྱི་མཐུན་རྐྱེན་ལེགས་ཤོམ་ཚུ་བྱིན་ནི་གི་དོན་ལས་ཐབས་ཤེས་ཚུ་བཏོན་པའི་བསྒང་ར་འདུག། ད་རུང་ཚོགས་པ་དེ་གིས་མཇུག་ལས་མཇུག་སུ་རྒྱལ་ཁབ་ནང་རྩེད་རིགས་ཀྱི་སྨན་བཅོས་མཁས་མཆོག་ཚུ་མང་སུ་ཅིག་འཁྱིད་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཆུ་ཁ་གློག་མེ་ལས་འགུལ་གྱིས་གློག་མེ་ཕྱིར་ཚོང་གི་གོང་ཚད་དེ་ཡར་སེང་འབད་དེ་ཡོདཔ་ལས་དངུལ་ཀྲམ་ས་ཡ་590ཐེབས་བཟོ་ཚུགས་ནི་ཨིན་པས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཞབས་ཏོག་ལེན་པར་འགྱོ་བའི་སྐབས་ཏེ་ཡུན་རིངམོ་སྦེ་སྒུག་དགོཔ་ཐོན་མི་དང་ཏེ་ཊོ་ཀན་མ་ཐོབ་མི་ལུ་བལྟ་སྟེ་མི་ཚུ་དབུགས་སྐམ་དོ་ཡོདཔ་ཨིན་པས། ལུས་རྩལཔ་དང་སློབ་སྟོན་པ་ཚུ་གིས་འབད་བ་ཅིན་རྒྱལ་ཁབ་ནང་རྩེད་རིགས་དང་འབྲེལ་བའི་སྨན་བཅོས་མཁས་མཆོག་ཚུ་མང་སུ་དགོཔ་འདུག་ཟེར་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་ཚེས་16ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་ཏེ་དེ་ལས་གོང་མའི་ཞབས་སར་བཅར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་ཚེས་17ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ད་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ད་ང་བཅས་ར་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་རའི་གི་མིང་འདི་དམ་ཆོས་རྒྱལ་མཚན་ཨིན། ཏེ་ང་ར་གཡུས་འདི་ཕར་སྐྱིད་མོ་ནང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་རྒེད་འོག་འདི་གློག་ཆུ་ནང་རྒེད་འོག་གི་ཨིན་ཟེར། ཏེ་ང་བཅས་ར་ནཱ་ཏེ་ཆུ་ཁ་རྫོང་ཁག་གི་ཏེ་ནང་ལས་སྦེ་ཏེ་ང་བཅས་ར་སྔོན་མ་སྤྱི་ཚོགས་གསུམ་པའི་གི་སྐབས་ལུ་ཡང་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དོ་འགྲན་འབད་ཡི། ཏེ་དུས་ཅི་འབད་དེ་ར་འབད་རུང་ཡང་ཏེ་ང་ར་གིས་ཡང་བསྐྱར་དུ་གོ་སྐབས་ལེན་ཏེ་གི་སྦེ་ཏེ་དོ་འགྲན་འབད་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་སྔོན་མ་བཅའ་མར་གཏོགས་ཏེ་གི་སྦེ་ཏེ་ཉམས་མྱོང་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཚུད་དེ་གི་སྦེ་ཡོད། ཏེ་དེའི་ནང་དེ་ཉིད་ལས་ཏེ་ང་བཅས་ཀྱི་ཏེ་ལྷན་ཁག་དང་ལས་ཁུངས་ལས་སྡེ་ཏེ་གཞུང་དབང་ལས་སྡེ་ཏེ་སྒེར་སྡེ་འདི་ཚུ་ནང་ཏེ་རང་གིས་ག་ཅི་ནང་ཡང་ཏེ་བཅའ་མར་གཏོགས་ཏེ་གི་སྦེ་ཏེ་གོ་སྐབས་ལེན་ཚར་བའི་གི་ཤུལ་ལུ་ཏེ་ང་བཅས་ར་མཇུག་མཇུག་ར་ཏེ་ང་ར་གི་ཁ་ཐུག་ལས་ཏེ་འཛིན་སྐྱོང་སྤྱི་ཁྱབ་ཀྱི་ས་གོ་ནང་ཚུན་ཚོད་ཏེ་ལཱ་འབད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་དུས་ཅི་ཐད་ཁར་སོངམ་ད་འདི་ཏེ་ང་བཅས་ར་འདེམས་ངོ་ལྕོགས་གྲུབ་བརྟག་དཔྱད་ཅིག་ལེགས་ཤོམ་སྦེ་མཛད་དེ་གི་སྦེ་ཏེ་འདེམས་ངོ་གི་ཁེ་ཕན་བརྟག་དཔྱད་ཅིག་ལེགས་ཤོམ་སྦེ་མཛད་དེ་གི་སྦེ་ཏེ་ང་བཅས་ར་ཚོགས་རྒྱན་འདི་བཙུགས་པའི་གི་སྐབས་ལུ་འདེམས་ངོ་ལུ་བལྟ་སྟེ་གི་སྦེ་མེན་པར་ཞིནམ་ད་ལས་སྦེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་མི་ངོམ་ཅིག་རྒྱལ་ཁབ་ཀྱི་ཞི་བདེ་དང་ཉེན་སྲུང་ལུ་བལྟ་སྟེ་གི་སྦེ་ཏེ་ཚོགས་རྒྱན་བཙུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ང་བཅས་ར་ཚོགས་རྒྱན་འདི་རྒྱལ་ཁབ་ཀྱི་ཏེ་ཞི་བདེ་ལུ་བལྟ་སྟེ་གི་སྦེ་གནངམ་འདྲཝ་ཅིག་སྦེ་འབད་བ་ཅིན་ཏེ་ང་བཅས་ཀྱི་མི་སེར་ལུ་ཡང་ཏེ་ཞི་བདེ་འདི་ལེགས་སྐྱེས་ར་འབྱུང་ཟེར་ཞུ་ནི་ལགས། མི་སེར་ལུ་ཞབས་ཏོག་འདི་ལེགས་སྐྱེས་ར་འབྱུང་ཟེར། ཏེ་ཨ་ནི་འབདཝ་ད་ལུ་ཏེ་མི་སེར་ཡོངས་ཀྱིས་ཏེ་སྔར་ལས་ད་ལྟོ་ཚུན་ཚོད་ཏེ་ང་བཅས་ར་རྒྱབ་སྐྱོར་འདི་མ་བཏུབ་བཏུབ་སྦེ་ར་མཛད་གནང་ཡི། ཏེ་ནཱ་ལས་ཕར་འབད་དེ་ར་འབད་རུང་ཡང་ཏེ་རྒྱབ་སྐྱོར་འདི་ཏེ་འཕྲོ་མཐུད་དེ་གི་སྦེ་ར་ཏེ་ང་བཅས་ར་མདའ་ཐལ་བ་གིས་མདའ་དང་མདུང་ཐལ་བ་གིས་མདུང་ཟེར་བའི་གི་གྲོས་བཟུམ་ཅིག་མས། ཏེ་དུས་ཅི་ཏེ་སྤྱི་ཚོགས་བཞི་པའི་གི་སྐབས་ལུ་ཡང་ཏེ་རྒྱབ་སྐྱོར་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཏེ་མཛད་གནང་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། རྫོང་ཁག་20གི་མི་སེར་ཡོངས་ལུ་བཀྲ་ཤིས་གཡང་རྩེ་རྫོང་ཁག་ལས་སྦེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་ངོ་སྤྲོད་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ང་ར་གི་མིང་བསོད་ནམས་བསྟན་འཛིན། གཡུས་ཤ་ལི་པམ། རྒེད་འོག་ཁམས་དྭངས་ལས་ཨིན་ཟེར་ཞུ་ནི་ཨིན་ལགས། ང་ར་གི་ཤེས་ཚད་འབདན་མཐོ་རིམ་ཤེས་ཚད་གློག་རིག་ཀམ་པིའུ་ཊར་ནང་ལུ་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ང་ར་གི་ཉམས་མྱོང་འབད་བ་ཅིན་ཏེ་ལོ་ངོ་14དེ་ཅིག་ཏེ་སྒེར་སྡེ་གི་ནང་ལུ་ཏེ་ཕྱག་ཞུ་སྟེ་ཡི་ཟེར་ཞུ་ནི་ཨིན་ལགས། ང་ར་གིས་མཇུག་ར་འབྲུག་བཟོ་གྲྭ་གློག་མེ་གེསི་གི་ནང་ལུ་སྦེ་ཏེ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་སྟེ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་ད་སྐུལ་བརྡ་བཟུམ་ཅིག་འབད་དེ་གི་འབད་རུང་འདྲ་ཁས་བླངས་འབད་དེ་གི་འབད་རུང་འདྲ་དེ་ཞུ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་དབུལ་ཕོངས་མཐོ་བའི་གི་གཙུག་སྡེ་ཏེ་ང་བཅས་ར་ཁྲིམས་ཀྱི་མ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་སྦེ་མི་སེར་ཡོངས་ལུ་ཕན་ཐབས་ཡོད་པའི་གི་ནང་ལུ་ཏེ་ང་ར་གིས་ཏེ་ག་དེ་དྲག་དྲག་གལ་སྲིད་བཙག་འཐུ་གྲུབ་ཡར་སོང་པ་ཅིན་དེ་ནང་ལུ་ཆ་ཤས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཞུ་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ་དུ་ཏེ་ཁྲིམས་བསྐྱར་ཞིབ་འབད་ནི་གི་འགན་ཁུར་ཡང་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཐོབ་ལས་བརྟེན་ཏེ་གི་སྦེ་ཏེ་ང་ར་གིས་འདི་ལུ་ཡང་ག་དེ་དྲག་དྲག་ཅིག་ཏེ་མི་སེར་ཡོངས་ལུ་ཕན་ཐབས་ཀྱི་དོན་ལུ་དང་རྒྱལ་ཁབ་ཀྱི་ཞི་བདེ་གི་དོན་ལུ་ཏེ་ང་ར་གིས་ག་དེ་དྲག་དྲག་ཅིག་ཏེ་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ནི་ཨིན་ལགས། གསུམ་པ་དུ་མི་སེར་དྲག་ཞན་ཆེ་ཆུང་ག་འབད་དེ་གི་ར་འབད་རུང་ཁྲིམས་ཀྱི་མ་ལུ་གཞི་བཞག་སྟེ་གི་སྦེ་ཏེ་ང་ར་ག་དེ་དྲག་དྲག་ཕན་ཐོགས་ཚུགས་པའི་གི་གནས་སྟངས་ཅིག་བཟོ་སྟེ་གི་སྦེ་ཏེ་དབུལ་ཕོངས་མཐོ་བའི་གི་གཙུག་སྡེ་གི་ནང་ལུ་གལ་སྲིད་རྫོང་ཁག་20གི་མི་སེར་དང་ལྷག་པར་དུ་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ཡོངས་ཀྱིས་བློ་གཏད་ཧིང་གཏད་ཀྱི་སྒོ་ལས་སྦེ་ཏེ་ང་ལུ་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ང་ར་གི་ཧོངས་ལས་ཏེ་དོགས་པ་སྤུ་ཙམ་ཅིག་ཡང་མེདཔ་སྦེ་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་གི་ང་ར་ཧོངས་ལས་ཞུ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། འབྲུག་གི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ངོ་མིང་འཆི་མེད་རྡོ་རྗེ། རང་གི་འབྲུག་པའི་མི་སེར་ཡོངས་དང་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་བཞུགས་གནང་མི་ཕྱི་རྒྱལ་ཁབ་ནང་བཞུགས་མི་ཡོངས་དང་ལྷག་པར་དུ་མོང་སྒར་རྫོང་ཁག་གི་མི་སེར་ཡོངས་ལུ་དམིགས་བསལ་དུ་སྐུ་གཟུགས་བཟང་པོ་ཟེར་ལུས་ངག་ཡིད་གསུམ་གྱི་སྦེ་སྒོ་ལས་ཕྱག་དབང་བཅར་དོ་ཟེར་ཞུ་ནི་ལགས། ང་ར་སྐྱེས་ས་དང་སྦོམ་ས་གཡུས་ནང་ན་རིག་སྐྱེས་མཁར་རྒེད་འོག་ལས་ཨིན་ཟེར་ཞུ་ནི་ལགས། གཙུག་ལག་གོང་མའི་ཤེས་ཡོན་འདི་ཨོ་སི་ཊྲེ་ལི་ཡ་རྒྱལ་ཁབ་ལས་ཚོང་འབྲེལ་འཛིན་སྐྱོང་དང་བདག་སྐྱོང་གི་ནང་ལུ་སྦྱང་བརྩོན་འབད་བའི་ཤུལ་ལུ་ཆུ་ལས་བཏོན་མི་གློག་མེ་དང་གླ་རྒྱུག་དང་འབྲེལ་བའི་ལཱ་གི་ནང་ལུ་ལོ་ངོ་30ལྷག་ཙམ་ཅིག་གི་རིང་ལུ་ཕྱག་ཕྱིད་ཞུ་ནིའི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དུས་ཅི་སྤྱི་ཚོགས་བཞི་པའི་བཙག་འཐུ་ནང་ལུ་བཅའ་མར་གཏོགས་དགོ་མི་འདི་ཡང་ད་རེས་འཛམ་གླིང་གཅིག་གྱུར་གྱི་དུས་ལུ་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་ལཱ་འབད་ཐངས་ལས་འགོ་བཙུགས་དུམ་གྲ་ཅིག་འགྱུར་བ་གི་ཐོག་ལས་འབད་དགོཔ་ལས་བརྟེན་ཏེ་གིས་ཤེས་ཚད་དང་ལྟ་རྒྱ་མཐོང་རྒྱ་ལཱ་གི་ཉམས་མྱོང་ཡོད་པ་ལས་བརྟེན་ཐ་ན་རྒྱལ་ཁབ་ཀྱི་སྲིད་བྱུས་ལམ་ལུགས་མི་སེར་གྱི་དཀའ་ངལ་ཚུ་ཤེས་པ་ལས་བརྟེན་ཏེ་གིས་སྦེ་འདེམས་ངོ་རང་གིས་རྒྱལ་ཁབ་དང་རྩ་བ་གསུམ་ལུ་ཕན་ཅིག་མི་ཐོགས་ག་ཟེར་མནོ་སྟེ་ད་རེས་ནཱ་འབྲུག་པའི་མི་སེར་ཡོངས་ལུ་སྐུ་མདུན་ལུ་ཕྱག་དབང་བཅར་དོ་ཟེར་ཞུ་དོ་ལགས། གལ་སྲིད་མོང་སྒར་རྫོང་ཁག་གི་མི་སེར་ཡོངས་ཀྱིས་ ཏེ་ང་ར་ལུ་རྒྱབ་སྐྱོར་གནང་སྟེ་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་གདམ་ངོ་རང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལུ་ཕྱག་དང་རྒྱབ་སྐྱོར་ཞུ་ནི་གི་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ད་རེས་ནཱ་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། དང་པ་ར་འབྲུག་མི་ཡོངས་དང་ལྷག་པར་དུ་ངེའི་སྤུ་ན་པའི་དོ་རུང་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རང་གི་རྒྱལ་ཁབ་འདི་རང་གིས་བདག་འཛིན་མ་འབད་བ་ཅིན་ག་གིས་འབད་ནི་ལགས། རང་གི་རྒྱལ་ཁབ་ལུ་ཤ་རང་གིས་མ་ཚ་ན་ག་གིས་ཚ་ནི་ལགས། རང་གི་རྒྱལ་ཁབ་ཀྱི་དོན་ལུ་འགན་ཁུར་རང་གིས་མ་འབག་ན་ག་གིས་འབག་ནི་ལགས། དེ་འབད་ནི་འདི་གིས་ང་གིས་ང་བཅས་ར་སྤུ་ན་པའི་དོ་རུང་ཚུ་ལུ་འདེམས་ངོ་གི་གདམ་ཁ་ཕུལ་ནི་གི་འགན་ཁུར་འབག་དོ་ཟེར་ཞུ་ནི། ཁྱེད་ཀྱིས་རང་ལུ་དབང་ཚད་ཡོད་པའི་ཚོགས་རྒྱན་ཕུལ་དོ་ཅིག་འདི་ཐུབ་མིན་ཅིག་ལེགས་ཤོམ་སྦེ་གནང་། ངན་ལྷད་ཀྱི་དབང་དུ་མ་ཐལ། མ་བདེན་པའི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་མ་བཏང་། མི་སྡེ་དང་གཡུས་སྒོ་ནང་མ་འགྲིགཔ་མ་བཟོ་བར་འདེམས་ངོ་འདི་གདམ་ཁ་འབད་ནི་གི་འགན་ཁུར་བཞེས་གནང་ཟེར་ཞུ་ནི། ད་ང་ར་བཟུམ་ཅིག་ལུ་བློ་གཏད་ཡིད་ཆེས་བསྐྱེད་མཐོང་པ་ཅིན་ད་ལས་ཕར་ད་རེས་བ་ལྷགཔ་སྦེ་བློ་གཏད་ཡིད་ཆེས་དང་ལྷག་བསམ་རྣམ་དག་གི་སྒོ་ལས་ཆགས་སྡང་ཕྱོགས་རིས་མེད་པར་དགའ་ཚོར་སེམས་ཁར་བཞག། དམ་ཚིག་དཔང་ལུ་བཙུགས། འགན་ཁུར་ལག་པར་ལེན་ཏེ་གིས་སྦེ་ཁྱེད་རའི་ངོ་ཚབ་ཁྱེད་རའི་མགྲིན་ཚབ་ཁྱེད་རའི་བློ་གཏད་ཡིད་ཆེས་བསྐྱེད་ཚུགས་པའི་མི་ཅིག་སྦེ་ཕྱག་ཞུ་ནི་གི་ཁས་བླངས་དང་དམ་བཅའ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་ཏེ་ང་བཅས་ཀྱི་ཤིང་རྙིངམ་ལོ་རྒས་རྒསཝ་འདི་བཟུམ་ཏེ་རྡོག་མ་མ་བཏགས་མི་ཏེ་བཟའ་བཅའ་འབད་མ་བཏུབ་མི་ཚུ་ལེགས་བཅོས་འབད་ཞིནམ་ད་ལས་ཏེ་རྡོག་མ་བཏགས་བཏུབ་སྦེ་བཟོ་ནི་དང་ཏེ་ད་བཟའ་བཅའ་འབད་བཏུབ་སྦེ་བཟོ་ནི་གི་སྐོར་ལས་ཏེ་མདོར་བསྡུས་ཅིག་སྦེ་ཕུལ་ནི་ཨིན། ཏེ་འདི་ཡང་ཨིང་སྐད་ནང་འབད་བ་ཅིན་ཏེ་ང་བཅས་ཀྱིས་ཊོབ་ཝར་ཀིང་ཟེར་སླབ་ཨིན་ལགས། ད་ང་བཅས་ར་གིས་ཤིང་ལེགས་བཅོས་འབདཝ་ད་ལུ་ཏེ་ཨིང་སྐད་ནང་འབད་བ་ཅིན་པུ་རུ་ནིང་རྐྱབ་ད་ལུ་ཏེ་ཅ་ཆས་ཚང་དགོཔ་ལེ་ཤ་ཅིག་ར་ཡོད། ད་ག་ཅི་ར་ཚང་དགོཔ་སྨོ་ཟེར་བ་ཅིན་དང་པ་ར་སོ་ལི། དེ་ལས་ཤིང་བཏོག་ནི་གི་གིམ་ཙི། དེ་ལས་ཤིང་མཐུད་སྦྱོར་འབད་ནི་གི་ཏེ་གྱི་ཅུང་འདི་བཟུམ་སྦེ་དགོཔ་ཨིན། དེ་ལས་ཁག་ཆེ་ཤོས་ར་ཏེ་ང་བཅས་ར་གི་ལྕུག་དུམ་རིགས་ལེགས་ཤོམ་ཚུ་ཏེ་བཏོག་ཞིནམ་ད་ལས་ཏེ་ལྕགས་རྩི་པེམ་པ་ནང་འབག་མི་ཡང་ཡོད། དེ་ལས་ཤིང་ནང་ལས་ཕྲང་ཕྲང་ས་ར་ཏེ་བཏོག་སྦེ་ཐོན་ནི་གི་དོན་ལས་ལྕགས་རྩི་པེམ་པ་ནང་མ་འབག་མི་ཡང་ཡོད། དེ་ལས་ཏེ་ཆུ་ཤོག་དེ་བཟུམ་མའི་ཆུ་ཤོག་ཚུ་ཡང་ཏེ་ད་མཐུད་སྦྱོར་འབད་ཚར་ཞིནམ་ད་ལས་བསྡམ་ནི་གི་དོན་ལས་ཏེ་ཚོས་གཞི་ག་བཟུམ་ཡོད་རུང་ར་ཏེ་གནག་བཏུབ་མི་གི་ཆུ་ཤོག་འདི་ཚུ་ལག་ལེན་འཐབ་ཨིན། དེ་ལས་ད་ཆུ་ཤོག་ག་དེ་ཅིག་སྦེ་ཏེ་ཆུ་ཤོག་འདི་ཚུ་མ་ཐོབ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་སྐྱིབས་དང་ཐགཔ་འདི་ཚུ་གིས་ཡང་ཏེ་བསྡམ་བཏུབ་ཟེར་ཞུ་ནི་ལགས། ཏེ་ད་པིན་ཤིང་གི་པིན་ཏེ་ཕེ་བི་ཀོལ་གམ་ཏེ་གམ་འདི་ཡང་ཏེ་ང་བཅས་ར་གི་ཀ་ར་ནང་ལུ་སླ་བསྲེ་རྐྱབ་སྦེ་ཏེ་དེ་བཟུམ་སྦེ་རྒྱས་ཞིནམ་ད་ལས་ཏེ་ད་ཤིང་གི་རྨ་གུ་ལས་ཕར་དབུར་བ་ཅིན་ཏེ་ནད་འབུཔ་དང་ནད་གཞི་ཚུ་ཏེ་བཟློག་ཐབས་འབད་ཚུགས་ཟེར་ཞུ་ནི་ཨིན་ལགས། ད་ཤིང་འདི་ཏེ་ད་ལེགས་བཅོས་འབད་ནི་གི་དོན་ལས་ཏེ་ང་བཅས་ཀྱི་ཤིང་རྙིངམ་རྡོག་མ་མ་བཏགས་མི་འདི་ཚུ་ནང་ལུ་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་ཤིང་རིགས་བཟང་དྲགས་ཀྱི་ལྕུག་དུམ་ཚུ་མཐུད་དགོཔ་ཨིན། ཏེ་ཨ་ནི་འབདཝ་ད་ལུ་ད་མཐུད་ཐངས་ཡང་ཏེ་རྣམ་པ་གཉིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དང་པམ་གྱི་ནང་ལུ་ཏེ་ང་བཅས་ར་གི་ཤིང་གི་རྒྱ་ཚད་འདི་ཏེ་ད་ཆུང་ཀུ་འབད་མི་ཞལ་ལག་འདི་ཚུ་ནང་ཡང་མཐུད་བཏུབ་ཨིན། ཏེ་ད་འདི་མ་ཚད་ཏེ་ད་ཤིང་གི་ཏེ་རྒྱ་ཚད་སྦོམ་དེ་བཟུམ་ཞལ་ལག་ཏེ་ད་སྦོམ་ནང་ཡང་མཐུད་བཏུབ་ཟེར་ཞུ་ནི་ཨིན་ལགས། ད་ཤིང་ཞལ་ལག་ཏེ་ཆུང་ཀུ་ཏེ་རྒྱ་ཚད་ཆུང་ཀུ་འདི་ཚུ་ནང་ལུ་ཏེ་མཐུད་ནི་གི་དོན་ལས་ཏེ་ང་བཅས་ར་གིས་ཚད་གཞི་ཅིག་བཟུང་ཞིནམ་ད་ལས་ཏེ་བཏོག་དགོ་ཟེར་ཞུ་ནི་ཨིན་ལགས། ཏེ་དེ་ཡང་ཏེ་ཤིང་འདི་ཨ་ནཱ་བཏོག་ཞིནམ་ད་ལས་ཏེ་ཁ་འདི་ཉེ་སྦེ་བཏོག་ཞིནམ་ད་ལས་ཏེ་འདི་གུ་ང་བཅས་ཀྱིས་ཏེ་ད་ཤིང་གི་ཐལཝ་དང་དེ་ལས་ཤིང་ཕྱེ་འདི་ཚུ་ཏེ་ད་མ་འཛིང་ནི་གི་དོན་ལས་ཏེ་མཐུད་སྦྱོར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཏེ་ང་བཅས་ཀྱིས་ཏེ་འདི་ཧིང་སངས་ས་སྦེ་ཏེ་གཞོགས་འདི་བཀོ་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གཞོགས་བཀོ་བ་ཅིན་ཏེ་ཤིང་མཐུད་ནི་ལུ་ཡང་ཏེ་གནམ་མེད་ས་མེད་ ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ད་ཤིང་འདི་ཏེ་ཨ་ནེ་སྦེ་ཧིང་སངས་ས་སྦེ་ཞོ་ཞིནམ་ད་ལས་དེ་ལས་ང་བཅས་ཀྱིས་ཏེ་བཀལ་བཀལ་སྦེ་ཏེ་ད་ཤིང་ལྕུག་དུམ་འདི་བཙུགས་ནི་གི་དོན་ལས་ཏེ་བཀལ་བཀལ་སྦེ་བཏོག་དགོ་ཟེར་ཞུ་ནི། ཏེ་ད་བཏོགཔ་ད་ལུ་ཏེ་ང་བཅས་ར་གི་འདི་པགས་ཀོ་འདི་ཏེ་ཚུར་ཕྱི་དགོ་ཟེར་ཞུ་ནི་ལགས། ཏེ་ད་ཤིང་དེ་བཟུམ་པགས་ཀོ་ཕྱི་ཞིནམ་ད་ལས་ཏེ་ཤིང་ཆུང་ཀུ་འབད་བ་ཅིན་ཏེ་ང་བཅས་ཀྱིས་ལྕུག་དུམ་གཅིག་བ་ལྷགཔ་འདི་ནང་ལུ་མི་བཙུགས་ཟེར་ཞུ་ནི། ད་ཤིང་འདི་པགས་ཀོ་ཕྱི་ཞིནམ་ད་ལས་ཏེ་ང་བཅས་ཀྱིས་ད་ཤིང་གི་ལྕུག་དུམ་འདི་ཏེ་གྲ་སྒྲིག་རྐྱབ་དགོ་ཟེར་ཞུ་ནི་ལགས། ཏེ་ད་ཤིང་གི་ལྕུག་དུམ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཏེ་མ་གཞི་གཞན་མི་མཐུད་སྦྱོར་འབད་མི་དང་ཅོག་ར་འཐད། ཏེ་ཨ་ནེ་འབདཝ་ད་ལུ་ཏེ་ང་བཅས་ར་གི་གཟུགས་ལེགས་ཤོམ་འདི་ག་ཏེ་ཡོདཔ་ཨིན་ན་བལྟ་ཞིནམ་ད་ལས་ཏེ་ད་པགས་ཀོ་འདི་བཤུབ་དགོ་ཟེར་ཞུ་ནི། ཏེ་ད་ལེབ་ཅིག་འདི་ཏེ་ ཏེ་བཟོ་ཞིནམ་ད་ལས་ཏེ་དེ་ལས་ཏེ་ཨ་ནེ་སྦེ་བཟོ་དགོ་ཟེར་ཞུ་ནི། ཏེ་ད་ལྕུག་དུམ་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ང་བཅས་ར་གིས་སྐམ་བཅུག་ནི་མི་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཏེ་ཁྲེ་ཁྲེ་ད་ལཱ་རེ་འབད་འབད་བའི་སྒང་ལས་ཏེ་ད་སྐམ་ནི་མས་ཟེར་མནོ་བ་ཅིན་ཏེ་ཁྲེ་ཁྲེ་ང་བཅས་ར་གི་ཁ་ནང་ལུ་ཏེ་ཨ་ནེ་སྦེ་ཡིབ་ཏེ་ཅིག་བཙུགས་བཞག་པ་ཅིན་ཏེ་ད་ལྕུག་དུམ་འདི་ཏེ་མི་སྐམ་ཟེར་ཞུ་ནི་ལགས། ད་ཤིང་གི་པགས་ཀོ་འདི་ཕྱི། ཏེ་དེ་ལས་ང་བཅས་ར་གི་ལྕུག་དུམ་འདི་ཏེ་ཨ་ནེ་སྦེ་བཞོ་འབད་ཞིནམ་ད་ལས་ཏེ་ད་པགས་ཀོ་ཕྱི་མི་ནང་ལུ་ཏེ་ད་གཟུགས་རིངམ་སྦེ་བཞོ་མི་འདི་ཏེ་ཕར་ཨ་ནེ་སྦེ་བཞག་དགོ་ཟེར་ཞུ་ནི་ལགས། ཏེ་ཨ་ནེ་སྦེ་གཟུགས་ཅིག་ནང་བཞག་པ་ཅིན་ཏེ་མཐུད་ནི་འདི་ཡང་མགྱོགས་སུ་ཅིག་སྦེ་ཏེ་མཐུད་ཚུགས་ཟེར་ཞུ་ནི། ཏེ་དེ་ལས་ད་ཨ་ནེ་སྦེ་བཙུགས་ཞིནམ་ད་ལས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཆུ་ཤོག་ནང་བཏུབ་མི་ཏེ་ག་ཅི་བཟུམ་ཅིག་ཨིན་རུང་གི་ཏེ་འདི་ནང་ལུ་སྒྲིང་སྒྲིང་སྦེ་ར་བསྡམ་དགོ་ཟེར་ཞུ་ནི་ལགས། ཏེ་ཨ་ནེ་སྦེ་ཏེ་སྒྲིང་སྒྲིང་སྦེ་བསྡམ་པ་ཅིན་ཏེ་ ཏེ་ཆུ་ཤོག་འདི་གི་ཁ་ནང་ལས་ཕར་སྒྲིང་སྒྲིང་སྦེ་བསྡམ་པ་ཅིན་ཏེ་ཆརཔ་དང་ཏེ་རླུང་མ་ཐལཝ་འདི་ཚུ་ག་ཅི་ར་ཏེ་འོང་རུང་ར་ཏེ་འདི་ནང་ལུ་ཏེ་མཐུད་མཚམས་ནང་ལུ་ཏེ་གནོད་པ་ག་ནི་ཡང་རྐྱབ་མི་ཚུགས་ཟེར་ཞུ་ནི་ལགས། ད་ད་ཅི་གི་འདི་ཏེ་ང་བཅས་ར་གི་ཞལ་ལག་ཆུང་ཀུ་ཏེ་བྱ་རྩེ་ཆུང་ཀུ་ནང་ལུ་སྦེ་ཏེ་ད་མཐུད། ད་དེ་བཟུམ་ཏེ་ཞལ་ལག་ལེ་ཤ་ཡོད་པ་ཅིན་ཏེ་ཞལ་ལག་སྦོམ་དེ་བཟུམ་ནང་མཐུད་བཏུབ་ཟེར་ཞུ་ནི་ལགས། ཏེ་ཨ་ནེ་འབདཝ་ད་ལུ་ཏེ་ད་ཞལ་ལག་གསུམ་བཞི་དེ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཧེ་མ་ར་གཅིག་འདི་བཏོག་ཞིནམ་ད་ལས་ཏེ་མཐུད་བཏུབ་ཟེར་ཞུ་ནི། ཏེ་ད་འདི་ཡང་ཧེ་མ་ར་ཏེ་ཤིང་འདི་ ཏེ་ཨ་ནེ་སྦེ་བཏོག་ཞིནམ་ད་ལས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ཁ་འདི་ཚུ་ཧིང་སངས་ས་སྦེ་ཏེ་བཞོ་བཀོ་དགོ་ཟེར་ཞུ་ནི་ལགས། ཏེ་འདི་ཡང་ཏེ་ཐལཝ་དང་ས་འདི་ཚུ་ཏེ་ཡོད་པ་ཅིན་ཏེ་མཐུད་ནི་ནང་ལུ་ཏེ་གནམ་མེད་ས་མེད་ཏེ་བར་ཆད་སྦོམ་སྦེ་ར་བྱུང་། ཏེ་ཨ་ནེ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་འདི་ནང་ལུ་ཁ་འདི་ཏེ་ཧིང་སངས་ས་སྦེ་ཏེ་བཀོ་དགོ་ཟེར་ཞུ་ནི། ད་ཤིང་ཞལ་ལག་ཏེ་ད་བྱ་རྩེ་དེ་བཟུམ་ལུ་ཡང་ཏེ་ད་པགས་ཀོ་ཕྱི་ཐངས་འདི་ཏེ་ཅོག་ར་འཐད་ཟེར་ཞུ་ནི་ལགས། ཏེ་འདི་ཡང་ཏེ་ང་བཅས་ར་གིས་བཀལ་བཀལ་སྦེ་ཏེ་འདི་ནང་ལུ་བཏོག། ཏེ་དེ་ལས་པགས་ཀོ་འདི་ཕྱི། དེ་ལས་ཏེ་ཤིང་བྱ་རྩེ་སྦོམ་ནི་འདི་གིས་ཏེ་ང་བཅས་ར་གི་ལྕུག་དུམ་འདི་ཏེ་གཉིས་དེ་ཅིག་འདི་ནང་ལུ་མཐུད་དགོ་ཟེར་ཞུ་ནི། ཏེ་ཨ་ནེ་སྦེ་ཕྱི་བ་ཅིན་ཏེ་པགས་ཀོ་འདི་ཨ་ནེ་སྦེ་གཉིས་སྦེ་ཏེ་ལྕུག་དུམ་གཉིས་བཙུགས་ནི་གི་དོན་ལས་ཏེ་པགས་ཀོ་གཉིས་ཕྱི་དགོ་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ཏེ་ལྕུག་དུམ་གཉིས་ཏེ་པགས་ཀོ་བཞོ་མི་ནང་ལུ་ཏེ་ལྕུག་དུམ་གཉིས་འདི་ཨ་ནེ་སྦེ་བཙུགས་དགོ་ཟེར་ཞུ་ནི་ལགས། ད་བཙུགས་ཚར་བའི་ཤུལ་ལས་ཏེ་ང་བཅས་ར་གི་ ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཆུ་ཤོག་གནང་བཏུབ་མི་ཏེ་དེ་བཟུམ་གྱི་ཏེ་ཡར་ལུ་བསྡམ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་སྒྲིང་སྒྲིང་སྦེ་ཏེ་ཆུ་ཤོག་འདི་གིས་བསྡམ་པ་ཅིན་ཏེ་འཐུ་ནི་ལུ་ཡང་ཏེ་གནམ་མེད་ས་མེད་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ད་བསྡམ་ད་ལུ་ཡང་ཏེ་ང་བཅས་ར་གི་ལྕུག་དུམ་འདི་ཚུ་ཏེ་སྒྲིང་སྒྲིང་སྦེ་ཏེ་བསྡམ་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ད་ཆུ་ཤོག་གིས་ཏེ་བསྡམ་རུང་བཏུབ། ཏེ་འདི་མ་ཚད་ཏེ་ང་བཅས་ར་གི་ཐགཔ་ཏེ་ཕད་ཙི་གི་ཐགཔ་དེ་བཟུམ་ཡོད་པ་ཅིན་ཏེ་འདི་ཚུ་གིས་ཡང་ཏེ་བསྡམ་པ་ཅིན་ཧེང་སྐལ་ར་ཏེ་ཤིང་འདི་སྒྲིང་སྒྲིང་སྦེ་ར་འཐུ་ནི་ལུ་ཏེ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་མེན་པར་འབད་ཞིནམ་ད་ལས་ཏེ་ད་ཐགཔ་གཞན་མི་ག་བཟུམ་ཨིན་རུང་ར་བཏུབ་ཟེར་ཞུ་དོ་ལགས། ཏེ་ཐགཔ་གཞན་མི་འདི་ཚུ་གིས་ཏེ་སྒྲིང་སྒྲིང་སྦེ་ཏེ་ད་དེ་གུ་ལས་བསྡམ་པ་ཅིན་ཏེ་ཧེང་སྐལ་ར་ཏེ་ང་བཅས་ར་གི་འཐུ་མཚམས་འདི་ཏེ་ལེགས་ཤོམ་འགྱོ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཏེ་ཤིང་ཞལ་ལག་སྦོམ་འདི་བཟུམ་ཏེ་རྒྱ་ཚད་སྦོམ་ཨིན་མི་འདི་ཚུ་ནཱ་ཡང་ཏེ་འཐུ་ཐངས་ཀྱི་རིམ་པ་དང་ལཱ་འབད་ཐངས་ཚུ་ཏེ་ག་ར་ཅོག་ར་འཐད་ཟེར་ཞུ་ནི་ཨིན་ལགས། ད་མ་འདྲ་མི་འདི་ར་ཏེ་ང་བཅས་ཀྱི་ཤིང་གི་ཏེ་ད་རྒྱ་འདི་སྦོམ་ནི་འདི་གིས་ཏེ་འདི་ནང་ལུ་ལྕུག་དུམ་གསུམ་ང་བཅས་ཀྱིས་འདི་ནང་ལུ་འཐུ་སྦེ་ཡོད། དེ་ལས་ཏེ་ད་གཅིན་དང་ཏེ་ང་བཅས་ཀ་ར་གིས་བཟོ་བཟོཝ་གི་ཏེ་སྨན་འདི་འདི་ནང་ལུ་འོང་སྟེ་གི། དེ་ལས་ང་བཅས་ཀྱིས་ཏེ་ད་ལྕུག་དུམ་ལྕགས་རྩི་སྤེན་པ་ནང་འབག་མི་འདི་ཡང་ཡོད། དེ་ལས་ལྕགས་རྩི་སྤེན་པ་ནང་མ་འབག་མི་ཕྲང་ཕྲང་ས་ཏེ་ཤིང་ནང་ལས་བཏོག་ཅིན་ཏེ་འདི་ནང་ལུ་འཐུ་མི་འདི་ཚུ་ཡང་ཏེ་ང་བཅས་ཀྱིས་ཆུ་མེ་སྐམ་ནི་གི་དོན་ལས་ཏེ་ནང་ན་གི་སྐྱེ་ཆུ་མེ་སྐམ་ནི་གི་དོན་ལས་ཏེ་ང་བཅས་ཀྱིས་གཅིན་འདི་ཚུ་ཡང་དེ་སྦེ་བཏང་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་ཏེ་ང་བཅས་ཀྱི་ཊོབ་ཝར་ཀིང་ཏེ་ཨིང་སྐད་ནང་འབད་བ་ཅིན་ཊོབ་ཝར་ཀིང་ཏེ་ང་བཅས་ཀྱི་ཤིང་ལེགས་བཅོས་འབད་ཐངས་འདི་ཏེ་ད་ལཱ་འབད་ཐངས་ཚུ་ཏེ་ག་ར་ཅོག་ར་འཐད་ཟེར་ཞུ་ནི། ད་ང་བཅས་ར་གིས་ཏེ་ཤིང་ལྕུག་དུམ་འདི་འཐུ། ཏེ་ད་ལྕུག་དུམ་འདི་ཏེ་ད་ཤིང་ནང་ལུ་སྒྲིང་སྒྲིང་སྦེ་བཙུགས་ཞིནམ་ད་ལས་ཏེ་ད་འདི་ཁ་འདི་ཨ་ནེ་སྦེ་ར་བཞག་པ་ཅིན་ཏེ་ཤིང་སྐམ་ནི་མ་ཚད་ཏེ་ནད་འབུབ་དང་ནད་གཞི་གིས་ཡང་ཏེ་རྐྱབ་ཞིནམ་ད་ལས་ཏེ་ཤིང་དང་ཏེ་ལྕུག་དུམ་གཉིས་ཆ་ར་ཤི་ནི་གི་ཉེན་ཁ་སྦོམ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་ཏེ་ང་བཅས་ཀྱིས་ད་ཀ་ར་དང་དེ་ལས་ཏེ་ང་བཅས་ར་གི་ཤིང་གི་གཅིན་གྱི་གཉིས་བརྒྱབ་ཞིནམ་ད་ལས་ཏེ་བཟོ་བཟོཝ་གི་སྨན་རྫས་འདི་ཏེ་འདི་ནང་ལུ་ཏེ་ད་ཉིམ་གིས་མེ་སྐམ་ནི་གི་དོན་ལས་དེ་ལས་ནད་འབུབ་དང་ནད་གཞི་མེ་རྐྱབ་ནི་གི་དོན་ལས་ཏེ་ལེགས་ཤོམ་སྦེ་ར་དབུར་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་དབུར་བ་ཅིན་ཏེ་གནམ་མེད་ས་མེད་ཏེ་ད་ཤིང་ལུ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ད་ཨ་ནི་ལྕུག་དུམ་འདི་ཏེ་ཕྲང་ཕྲང་ས་ར་ཏེ་ང་བཅས་ར་གི་མ་ཤིན་ནང་ལས་བཏོག་འབག་སྦེ་འཐུ་ནི་འདི་གིས་ཏེ་ད་ཁ་དམར་ཡི་རེ་ཡོད་ཚད་ནང་ལུ་ཏེ་ཨ་ནི་སྨན་འདི་བཏང་པ་ཅིན་ཏེ་ལྕུག་དུམ་འདི་ཡང་མེ་སྐམ། ཏེ་ཕོ་རྒྱག་ནི་ལུ་ཡང་ཏེ་གནམ་མེད་ས་མེད་ཏེ་ད་འོས་འབབ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ང་བཅས་ཀྱིས་ཏེ་ད་གཞན་མི་བཟུམ་སྦེ་ར་ཏེ་ཆུ་ཤོག་གིས་ཡང་ཏེ་སྒྲིང་སྒྲིང་སྦེ་ར་བསྡམས་ཏེ་ཏེ་འདི་མ་ཚད་ཏེ་ང་བཅས་ར་གི་ཐགཔ་ཏེ་འདི་བཟུམ་སྦོམ་ཚུ་ཡང་ཏེ་ནང་ན་ལས་སྒྲིང་སྒྲིང་སྦེ་བསྡམས་ཞིནམ་ད་ལས་ཏེ་ད་ལྕུག་དུམ་ཚུ་ལེགས་ཤོམ་སྦེ་མཐུད་སྦྱོར་འབད་ནི་གི་དོན་ལུ་ཏེ་སྒྲིང་སྒྲིང་སྦེ་བསྡམ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ད་ང་གིས་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་ར་ད་ཤིང་གི་ང་བཅས་ག་ཅི་ལོ་ལགས་ཤིང་བཟོ་བཟོ་ནི་གི་འབད་རུང་འདྲ་མགུ་སྙོམ་ནི་འབད་རུང་འདྲ་ཏེ་ཨ་ནི་ད་གཅིག་ཁར་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཊར་ནིང་པུ་ནིང་ཟེར་ཨ་ནི་སླབ་མས་པ་ལགས། ཏེ་ཨ་ནི་གི་སྐོར་ལུ་ཅ་ཆས་ག་ཅི་ར་དགོཔ་ཨིན་ན་སྐོར་ལས་ཞུ་གེ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ར་སོ་ལི་ལགས། ཨིན་ཅི་མིན་ཅི་ད་སོ་ལི་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ར་སོ་ལི་འདི་གཅིག་ཁར་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཨ་ནི་གེམ་རྩི་འདི་ལགས། གེམ་རྩི་འདི་ང་བཅས་ར་ཁག་ཆེ་ར་ཆེ་ཟེར་ཞུ་དོ་ལགས། དེ་ལས་ཨ་ནི་གཅིག་ཁར་ལུ་ང་བཅས་ར་དེ་ལས་འདི་ཤིང་གི་ཞལ་ལག་འཐེན་ནི་གི་དོན་ལུ་ཏེ་ཅོག་ཕུ་ཨ་ནི་བཟུམ་ཅོག་ཕུ་དགོ་ཟེར་ཞུ་དོ་ལགས། དེ་ལས་ཅོག་ཕུ་བརྡབ་ནི་གི་དོན་ལུ་ང་བཅས་ར་ཐོཝ་ལགས། ད་ལྕགས་ཀྱི་ཐོཝ་འབད་རུང་འདྲ་ཤིང་གི་ཐོཝ་འབད་རུང་འདྲ་ཏེ་ཐོཝ་ཅིག་མ་པ་ལས་དགོ་ཟེར་ཞུ་དོ་ལགས། དེ་ལས་འདི་དང་གཅིག་ང་བཅས་ར་ཤིང་གི་ཞལ་ལག་འདི་མར་འཐེན་ནི་གི་དོན་ལུ་ཏེ་ཐགཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཊར་ནིང་ཟེར་ང་བཅས་ར་བཟོ་བཟོཝ་ད་ལུ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ད་མ་པ་མར་ལས་ཨ་ནི་ཤིང་ཞལ་ལག་གསུམ་ལས་ལྷགཔ་སྦེ་ཐོན་འོང་པ་ལགས། བཞི་ལྔ་སྦེ་ཐོན་འོང་། ཏེ་ཨིན་དེ་འབད་ས་ཅིག་རུང་ང་བཅས་གསུམ་ལེགས་ཤོམ་གསུམ་འདི་དང་པ་རྐྱབ་ཞིནམ་ལས་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཞུ་དོ་ལགས། ད་ཨ་ནི་ཤིང་འདི་དང་པ་ཞལ་ལག་འདི་དང་པ་རྐྱབ་ཚར་ཞིནམ་ལས་དེ་ལས་ང་བཅས་འཐེནམ་ད་ག་དེ་འཐེན་ནི་སྨོ་ཟེར་བ་ཅིན་ཨ་ནི་ཕྱོགས་སོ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 ་སྦེ་ལགས། ད་གཅིག་ཁར་སྦྱར་ཏེ་མེན་པར་འབད་ཞིནམ་ལས་ཕྱོགས་སོ་སོ་སོ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ཕྱོགས་སོ་སོ་སྦེ་ད་ལྟོ་ལས་ར་ལེགས་ཤོམ་བཟོ་ད་པ་ཅིན་སྦོམ་འགྱོ་ཞིནམ་ལས་ཤིང་ཁོ་ར་ལེགས་ཤོམ་སྦེ་དེ་ལས་ང་བཅས་གཅིག་གཅིག་གུ་ལྟ་ཧ་སྟེ་མེད་དེ་ལགས། ཨ་ནི་གི་ད་ཨ་ནི་སྦེ་འབདཝ་ད་ལུ་ཨ་ནི་གི་ང་བཅས་ཁེ་ཕན་འདི་ག་ཅི་ཡོད་སྨོ་ཟེར་བ་ཅིན་ད་ང་བཅས་ཤིང་འདི་གི་ཏེ་རྡོག་མ་འདི་འབྲས་བུ་འདི་འབད་བ་ཅིན་ང་བཅས་ར་ཏེ་ལྕགས་ལེགས་ཤོམ་དེ་ལས་བཅུད་ལེགས་ཤོམ་ཏེ་སྤུས་ཚད་འདི་སྤུས་ཚད་གནམ་མེད་ས་མེད་ལེགས་ཤོམ་སྦེ་འོང་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་གིས་ཏེ་ང་བཅས་ཧེ་མ་ཆུང་ཀུ་སྒང་ལས་ར་ལེགས་ཤོམ་སྦེ་ཤིང་ལེགས་ཤོམ་སྦེ་ཨ་ནི་ཊེ་ནིང་འབད་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ཨ་ནི་སྦེ་ཨིན་ལགས། འཐེན་ནི་འདི་ལགས། ད་ཤིང་ཞལ་ལག་གསུམ་སྦེ་ད་ཅི་འཐེན་པ་སྨོ་ལགས། ཏེ་ཨ་ནི་འདི་ཤིང་ཨ་ཙི་ཞལ་ལག་སྦོམ་མེད་པ་ཅིན་ཨ་ཙི་མང་སུ་ཅིག་འཐེན་དགོ་པས་ལགས། ཤིང་སྦོ་ལོ་ག་ཅི་ལོ་ཞལ་ལག་སྦོམ་འདི་ལགས། དེ་ལས་གཏུམ་ཕོག་ཕོགཔ་ཡོད་མི་འདི། ད་ཨ་ནི་འདི་ང་བཅས་ད་ཧེ་མ་ལས་ར་ཨ་ཙི་ཅིག་ག་ཅི་ལོ་ཁོ་འཐེན་མ་དགོ་པས་འདུག་པ་ལགས། ཨ་ནི་སྦེ་ང་བཅས་འཐེནམ་ཤེས་ཟེར་ཞུ་ནི་ལགས། ད་འཐེན་ཐངས་འདི་ཨ་ནི་སྦེ་ཨིན། ད་འཐེན་ཚར་ཞིནམ་ལས་ང་བཅས་ར་ད་ཨ་ནཱ་ལས་ཤིང་ཞལ་ལག་མ་དགོཔ་འདི་ཚུ་ཏེ་བཏོག་དགོ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་དཔེར་ན་འབད་བ་ཅིན་ཨ་ནི་ཞལ་ལག་ཚུ་ནང་ན་འདུག་པ་སྨོ་ལགས། ནང་ན་ཡོད་མི་བཏོག་དགོ་ལགས། ནང་ན་ཡོད་མི་འདི་ང་བཅས་སྟབས་མ་བདེ་ཁག་ཁ་སྦེ་འགྱོཝ་མས་ལགས། ཨ་ནི་འབད་ནི་གིས་ནང་ན་གི་བཏོག་དགོ་ཟེར་ཞུ་དོ་ལགས། ད་ཨ་ནི་འབད་རུང་ནང་ན་འོང་ནི་མི་ཚང་ནི་བཏོག་དགོ་ཞིནམ་ལས་ད་ཨ་ནཱ་ལས་འབད་རུང་ཨ་ནཱ་ཞལ་ལག་ཧམ་པ་ཞལ་ལག་ཨ་ནི་འབདཝ་ལས་ང་བཅས་ད་ཨ་ནི་གཏུབ་པ་པ་ཡོད་ཅིན་ཏེ་ལ་ལུ་ཨ་ནི་བཏོག་དགོ་ནི་ར་ཨིན་ལགས། གཏུབ་པ་པ་བཞག་ནི་མི་འོང་ལགས། ཏེ་ཨ་ནི་ང་བཅས་ཤུལ་མ་ལགས་འབདཝ་ད་སྟབས་བདེ་བས་ལགས། ཨ་ནི་བཟོ་བཞག་པ་ཅིན་ཏེ་སྟབས་བདེ་ཏོག་ཏོ་ཨིན་ཟེར་ཞུ་དོ་ལགས། ཨ་ནི་མ་འབྱོར་ཁྱིམ་ཨིན་ལགས། ད་ཨ་ནི་ད་ཅི་ཕྲང་ཕྲང་ཡར་ཏེ་འགྱོ་དེས་པ་ལགས། ཨ་ནི་མི་འོང་ལགས། ད་ཨ་ནེམ་ཅིག་མས་ལགས། ད་ཤིང་ཆུང་ཀུ་ནང་འབད་བ་ཅིན་ཏེ་ཧམ་ཅིག་བཟོ་བཏུབ་ལགས། ག་ཅི་ཐལ་མོ་ཅིག་མ་ལེ་ཤ་ག་ར་བཏོག་ད་པ་ཅིན་དོ་རུང་ཤིང་སྦོམ་འགྱོ་ནི་གི་ལབ་ས་གོ་སྐབས་མིན་འདུག་པ་ལགས། ཏེ་ད་ལྟོ་ལས་ར་ནང་ན་གི་འདི་ཚུ་བཏོག་སྦེ་ཏེ་བཞག་ཞིནམ་ལས་ཨ་ཙི་ཤིང་སྦོམ་འགྱོ་ད་དོ་རུང་ཨ་ཙི་བཏོག་དགོཔ་ལེ་ཤ་ཐོན་འོང་ལགས། ཏེ་ལོ་ལྟར་བཞིན་དུ་བཏོག་དགོཔ་འདི་ཁག་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ང་གིས་ཨ་ནི་ང་བཅས་ར་ཤིང་ད་ཞལ་ལག་བཞག་ཐངས་ཀྱི་ལགས། ད་ཞལ་ལག་ང་བཅས་ཁག་ཆེ་ཏོག་ཏོ་ཞལ་ལག་གསུམ་བཞག་དགོ་པས་ལགས། ད་ང་བཅས་ཞལ་ལག་འབད་བ་ཅིན་ད་དཔེར་ན་འབད་བ་ཅིན་ཨ་ནི་ད་ཨ་ནི་གསུམ་བཞག་ནི་འབད་བ་ཅིན་ལགས། ད་ཨ་ནི་འདི་ང་བཅས་ར་ཏེ་ལོག་སྟེ་མར་ཐུང་ཀུ་ཐུང་ཀུ་བཟོ་ནི་གི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ཤིང་ཨ་ནི་སྦོམ་འདི་འབད་བ་ཅིན་ད་ང་བཅས་ཀྱིས་བརྒྱ་ཆ་ནང་ལས་ད་30་འདི་ཨ་ནི་བཏོག་དགོ་ནི་ལགས། བརྒྱ་ཆ་ལས་30་མར་བཏོག་ཨ་ནི་བཏོག་དགོ་ཞིནམ་ལས་ད་ཨ་ནི་བཟུམ་ཆུང་ཀུ་འདི་འབད་བ་ཅིན་དེ་ལས་བརྒྱ་ཆ་ནང་ལས་ལྕགས་འབད་བ་ཅིན་70་འདི་བཏོག་དགོ་ཟེར་ཞུ་དོ་ལགས། ཨ་ནི་སྦེ་ལགས། ད་ཨ་ནི་ཨ་ཙི་ཅིག་ཨ་ནི་ད་ཅི་ཨ་ནི་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ཨ་ནི་གུ་ཡང་བརྒྱ་ཆ་ནང་ལས་ ཏེ་30་30ཅིག་བཏོག་དགོ་ནི། ཏེ་70དེ་མར་རནམ་སྦེ་བཞག་ནི་ཨིན་ཟེར་ཞུ་དོ་ལགས། དེ་ལས་བར་ན་ལས་ང་བཅས་ར་ནང་ན་ལས་ཞལ་ལག་ནང་ན་འོང་མི་ཡོད་པ་ཅིན་ཏེ་ག་ར་ཨ་ནི་ཚུ་བཏོག་དགོ་གོ་ལགས། ཏེ་ཨ་ནི་ཚུ་ཞལ་ལག་ཚུ་ཡང་ཏེ་ཨ་ཙི་ཐུང་ཀུ་སྦེ་བཟོ་བཞག་པ་ཅིན་ཏེ་ཨ་ནི་གི་དོན་དག་ངོ་མ་ཏེ་ར་ང་བཅས་ར་ཤུལ་མ་ཤིང་འདི་སྦོམ་འགྱོཝ་ད་ལུ་ཏེ་རྡོག་རིལ་རི་སྦེ་སྒྲིང་སྒྲི་སྦེ་འགྱོ་ནི་ཨིན་ཟེར་ཞུ་དོ་ལགས། ཏེ་ཤིང་མ་པ་ར་ཨ་ནི་ཆུང་ཀུ་འདི་ཐུང་ཀུ་སྦེ་བཏོག་དགོཔ་འདི་ང་བཅས་ར་གིས་ཨ་ཙི་ཅིག་རྒྱ་ནང་འབད་བ་ཅིན་རྒྱ་སྦོམ་བཟོ་ནི་གི་དོན་ལུ་ཨིན། ཏེ་ཆུང་ཀུ་དང་སྦོམ་ཤུལ་མ་ཨ་ཙི་སྦོམ་འགྱོ་བ་ལས་ཏེ་སྒྲིང་སྒྲི་སྦེ་འགྱོ་ཚུགས་པའི་གི་དོན་ལས་སྦེ་བཟོཝ་ཨིན་ཟེར་ཞུ་དོ་ལགས། ད་ཅི་ང་བཅས་ཤིང་དང་བརྒྱ་ཆ་ལས་འབད་བ་ཅིན་30་དང་70བཏོག་དགོ་པའི་སྐོར་ལས་ད་ཅི་ང་ལེགས་ཤོམ་སྦེ་ཞུ་ཡི་པ་ལགས། ད་ཨ་ནི་གི་ད་དོན་དག་ངོ་མ་དེ་ལས་གཙོ་བོ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་བཏོག་དགོ་ཟེར་ན་ལས་ཏེ་ཨ་ནི་བཟུམ་སྦེ་ཞལ་ལག་འཐེན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ཨ་ནི་ད་ང་བཅས་ཞལ་ལག་དེ་ཕྱི་ཁར་སྦེ་བཞག་ཞིནམ་ལས་བཏོག་དགོ་པ་ཅིན་དེ་ལས་ང་བཅས་ཤུལ་མ་དང་པ་དེ་ནང་ལས་འཐེན་པ་ག་ལས་ཏེ་ཞལ་ལག་དེ་ག་ར་ཕྱི་ཁ་ལས་སྦེ་འཐེན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ཏེ་ཤུལ་མ་ང་བཅས་བཏོག་ཚར་ཞིནམ་ལས་ཏེ་ཞལ་ལག་འབད་བ་ཅིན་ཨ་ནི་བཟུམ་སྦེ་འཐེན་དགོ་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཨ་ནི་ཊེ་ནིང་འབད་ཚར་ཞིནམ་ལས་ལགས་བཟོ་སྟེ་ཨ་ནི་བཟོ་ཚར་ཞིནམ་ལས་འཐེན་དགོཔ་ཚུ་འཐེན་ཚར་ཞིནམ་ལས་ཏེ་བར་ན་གི་བཏོག་དགོ་པའི་མཐོང་སྣང་འདི་ག་དེ་མཐོང་དགོ་ཟེར་བ་ཅིན་ཨ་ནི་སྦེ་ཨིན་ལགས། ད་ནང་ན་གི་ཞལ་ལག་ཚུ་ནང་ན་མེདཔ་སྦེ་མཐོང་དགོ་པ་ལགས། ཏེ་ཨ་ནི་ཡང་ད་ཅི་ར་ཁེ་ཕན་ག་ཅི་ཡོད་སྨོ་ཟེར་བ་ཅིན་ཏེ་ཨ་ནི་ལུ་ང་བཅས་ཉིམ་འདི་ཕོགཔ་ད་ལུ་ཏེ་ག་ར་ལུ་ཉིམ་ཤོ་མཉམ་སྦེ་ཕོག་ཚུགས་ནི་དེ་གིས་ཏེ་ཨ་ནི་ལུ་ནད་གཞི་འདི་ཚུ་ཨ་ཙི་ཅིག་བཀག་ཐབས་འབད་འོང་ཟེར་ཞུ་ནི་ལགས། ནད་གཞི་བཀག་ཐབས་འབད་འོང་། དེ་ནང་དུ་ལས་ཏེ་ཤུལ་མ་རྡོག་མ་བཏགས་འབདཝ་ད་ལུ་རྡོག་མ་ལུ་ཡང་ང་བཅས་ར་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ད་སྤུས་ཚད་ཟེརཝ་ད་ལུ་ང་བཅས་ཀྱི་ལྕགས་ཨིན་པས། དེ་ལས་ཏེ་ཁ་ལུ་ཟཝ་ད་ཞིམ་ཨིན་པས། ཨ་ནི་ཨ་ཙི་ཅིག་འདྲཝ་ར་མི་འདྲ་ཟེར་ཞུ་ནི་ལགས། ཏེ་ཉིམ་ཕོག་མི་དང་མ་ཕོག་མི་འདྲཝ་མི་འདྲ། གཅིག་འདི་ང་བཅས་ར་ཤུལ་མ་རླུང་འདི་ཨིན་པས་ལགས། རླུང་ཁ་ཤས་ཤས་རླུང་ཨིན། རླུང་འདི་ཡང་ཏེ་ལེགས་ཤོམ་སྦེ་གཟིགས་ཞུ་ནི་གི་དོན་ལུ་ཏེ་ང་བཅས་ཧེ་མ་ལས་ར་ཨ་ནི་ཨོ་པཱན་སིས་ཊམ་ཟེར་སླབ་མས་པ་ལགས། ཁ་བྱང་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། བྷུ་ཊཱན་ཨི་སུ་ཛུ་མོ་ཊརསི་གི་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་དེ་གོང་ཚད་119,997,916 སྦེ་བྱིན་དོ་ཟེར་ཨིན་པས། ཨི་སུ་ཛུ་ཌི་མེགསི་ཨེསི་ཀེབ་གྱངས་ཁ་60ལས་བརྒལ་མ་ལུསཔ་དང་དམིགས་བསལ་ཞབས་ཏོག་དེ་སྤྱི་ཟླ་5པའི་སྤྱི་ཚེས་20ཚུན་དང་ཡང་ན་བཙོང་མ་ཚརཝ་ཚུན་ག་ཧེ་མ་འགྱོ་མི་དེ་ལུ་རག་ལས་ཟེར་ཨིན་པས། དེ་འབདཝ་ལས་ག་ར་གིས་ད་ལྟོ་དུས་ཚོད་ཡོད་པའི་སྐབས་སུ་གོ་སྐབས་ལེན་ཏེ་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་དེ་བཞེས་གནང་ཟེར་ཨིན་པས། ཁུངས་སྣ་གི་དོན་ལུ་17884057 དང་17980569 དེ་ལས་གློག་འཕྲིན་ཁ་བྱང་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤི་བུང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ། ལ་ཕུག་ཏོ། ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ། ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the children. བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་རྫུན་མ་བཟོ་སྟེ་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གཏམ་ཚུ་དང་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་པས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དང་མ་འབད་བརྟག་དཔྱད་འབད་དགོཔ་དང་གཅིག་ཁར་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གཡོག་སྤྲོད་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་0787་དང་33་0788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་232-579དང་ཐད་ཀར་ཨང་2་69དེ་ལས་17889608དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། པར་ཆས་དང་དེ་གི་མཁོ་ཆས་ཡོད་པའི་ཕད་ཅུང་གཉིས་སྤྱི་ཟླ་3པའི་སྤྱི་ཚེས་9གི་ཚེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་ཁང་ཁུག་རི་སོརཊ་འགྱོ་སའི་ལམ་ཁར་བྱང་ཡོདཔ་ད་ག་གིས་ར་མཐོང་རུང་ཇོ་བདག་དང་གཅིག་ཁར་1753016གི་ནང་ལུ་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིནམ་ད་དེ་ལུ་དགའ་ཚོར་གྱི་འཐུས་ཡང་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་ས་གནས་གསང་སྦས་ཁ་གི་དོན་ལུ་འགྲོ་འགྲུལ་བཱསི་བཙུགས་ནི་གི་ས་སྟོང་ཡོདཔ་ལས་བཱསི་བཙུགས་ནི་གི་བློ་འདོད་ཡོད་པ་ཅིན་ཐད་ཀར་དུ་ཧཱ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་08375578དང་17666665ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་8པའི་གི་སྤྱི་ཚེས་17ལས་28ཚུན་གནམ་གྲུ་A5JNW ATR 42-600 འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ནང་འཁོད་གནམ་གྲུ་འཕུར་འགྲུལ་ཚུ་བཀག་བཞག་ནི་ཟེར་ཨིན་མས། ཨིན་རུང་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱི་བཟོད་པ་བཞེས་གནང་ཟེར་ཨིན་མས། Kuzuzangpo, you're watching BBS News with Kezang Wangmo. In the headlines, Chukha hydropower plant to generate an additional 590 million ngultrum after tariff revision. Long waiting time and shortage of tokens frustrate patients visiting National Referral Hospital. And athletes and coaches call for the need of more sports medicine specialists. The Chukha hydropower project will now generate an additional revenue of 590 million ngultrum this year after the export tariff with India was revised. The revision to 3 ngultrum, an increase by 45 chetam a unit, was announced yesterday through a joint press release issued following His Majesty's visit to India recently. The tariff revision has been due since January 2021. The Chukha hydropower plant expects to export over 1,300 million units of electricity this year. The new tariff will take revenue from the export of electricity from Chukha hydropower project to almost 4 billion ngultrum this year. Last year, the Chukha hydropower project exported over 1,600 million units of electricity to India. However, with domestic demand increasing, the export numbers is projected to be lower this year. In 2014, the Chukha power tariff was revised by 25 ngultrum, followed by another revision of 30 ngultrum in 2017. Meanwhile, the country is expecting to export about 200 million units of electricity from the Basochhu hydropower plant. The plant generates about 280 million units of electricity annually. The sale is expected to start between June and October this year. However, the revenue generation from this plant will depend on the market prices in the Indian Energy Exchange. The government requested the Indian government to allow Bhutan to sell power from Basochhu during the summer surplus months into the Indian Energy Exchange. India agreed to consider Bhutan's request, according to the joint press release. Kinzang Lhaden, BBS News. The much-awaited installation of the Sephu solar power plant in Wangdue Phodrang is expected to start by the end of this month. The Department of Energy is expected to award a contract for the installation works after final endorsement from the funding agency, the Asian Development Bank. The Sephu solar power plant will have the capacity to produce a maximum of 17.3 megawatts of electricity at its peak. According to a resource assessment study in 2016, Bhutan has the potential to generate around 12,000 megawatts of solar energy. However, the country has only been able to tap into around 3 megawatts of solar energy. The 1.4 billion ngultrum solar power project in Sephu is expected to be commissioned in 2 years and help offset electricity imports from India during winter months. We are hoping by a week or two, we may be getting clearance on the technical bid evaluation, and ADB will give us clearance on opening the financial bid, which should not be taking too long. So once that financial bid is opened and if found acceptable, so by April end, we are targeting to award the contract. So as soon as contract is awarded, then the constructions will start. The project director added that despite having huge potential to tap solar energy, the availability of land to install solar power plants is a challenge. The government is targeting to meet 1,000 megawatts of domestic electricity demand through solar power by 2030. The solar power project in Sephu will generate around 25,000 million units of electricity a year after completion. For Karma Wangdi, this is Sherab Dorji, BBS News. You are at the Jigme Dorji Wangchuck National Referral Hospital, waiting in a long queue for a token to see a doctor. After waiting for a few hours, you are told that the tokens for the day are finished. How would you feel? Well, patients are left disappointed due to limited number of tokens given each day. However, hospital officials are hoping that long queues will reduce after moving the hospital's dental department to Taba. At the Jigme Dorji Wangchuck National Referral Hospital, patients have been facing long waiting time and shortage of tokens, leaving them frustrated and anxious. In an effort to receive treatment, patients queue as early as 7 a.m. every day, even though hospital staff only begin issuing tokens at 9 a.m. The situation is worsened on Saturdays and Mondays when the number of people waiting doubles, according to hospital staff. This results in even longer queues and a greater likelihood of patients being turned away. After waiting for so long in line, the Desuup on duty comes after 9 a.m. and says that the token is finished for the day, and they chase us. It is fine for the people residing nearby, but it is frustrating for people like us who come from far away. It would be better if they could inform us in advance. However, officials from the National Referral Hospital say people come early and wait in the hope of getting treated early despite knowing the token issue. Hospital officials have acknowledged that they're unable to predict the number of patients coming to hospital each day, making it difficult to issue an appropriate number of tokens. On the other hand, patients are offering suggestions to improve the hospital's services and reduce waiting time. My suggestion is to make a different counter for the priority patients. We come here and stand in line from early morning, but when the priority people who are over 65 arrive, we are asked to let them go ahead of us. It makes us wait longer, and sometimes we go back home without getting the token. According to officials, patients who do not have urgent medical needs may be able to receive a token on days other than Mondays and Saturdays. The hospital officials are hoping moving the dental department to Taba will ease waiting times. Meanwhile, the dental department will be shifted to Taba, where previously the COVID-19 hospital was stationed, this weekend. The hospital will start to function fully by the end of the next month. With camera person Dorji Tshering, this is Namgay Dem reporting for BBS News. Traveling should be as easy and enjoyable as possible for everyone on the road. But in Sarpang district's Chusagaon Gewog, the bad Gewog Center road condition has created inconveniences for commuters and motorists. The road, which is more than 4 kilometers long, has become worse, calling for immediate attention and maintenance. The GC road is riddled with potholes every few meters away, creating inconveniences. Motorists and commuters say the Gewog administration has not been able to maintain the road. ཆུ་ཟ་སྒང་གི་ཨ་ནི་ཅས་ཀར་ལམ་འདི་ཨ་ཙི་ཅིག་ལམ་སྐྱོ་དྲགས་སྦེ་ར་ཡོད་ཟེར་ཞུ་ནི་ལགས། The Chusagaon road at Chaskar is in bad condition. The Gewog is not able to maintain the road. DOR also couldn't maintain the road and left it. If the road is maintained, it will benefit the general public. ཏེ་ཨ་ནི་ཉམས་ཅིག་འབད་ད་པ་ཅིན་ང་བཅས་ག་ར་ལུ་ཆུ་ཟ་སྒང་མི་སེར་ག་ར་ལུ་ཕན་ཐོགས་མས་པ་ལགས། बाटोले कामै नदिने भएको छ हो, रिपेयरिङ गरेको छैन। The road is in terrible condition with no maintenance. Riddled with potholes at several locations, we encounter problems while visiting BHU and the school. The monsoon is nearing and the situation will be worse. The water will get stored in potholes, making it difficult to ply through. Chusagaon Gup said they have carried out minor maintenance but have not been able to initiate major maintenance due to a lack of funds. Raising the issue in the recent Dzongkhag Tshogdu, the Gup asked if the district administration has plans to maintain the road. ང་བཅས་རྒེད་འོག་གི་མ་དངུལ་འདི་ཚད་ཆེ་བ་ལྷག་མེད། Our Gewog connectivity road is under poor condition. Our Gewog has limited funds, due to which maintaining the road is impossible. We would like to know if the DOR has any plans or solutions to maintain the road. ད་གསལ་ཏེ་སྦེ་གསུང་ཚུགས་པ་ཅིན་ཟེར་ཚུགས་པ་མི་འདི་ནི་ར་དེ་འདི་ཨིན་ཟེར་ཞུ་ཡི་ལགས། ད་ང་བཅས་ར་གི་ད་རྒེད་འོག་གི་མ་དངུལ་ནང་ལས་ཏེ་འདི་ནང་ལུ་ If we use money from the Gewog fund to repair the road, it would hamper in carrying out other developmental activities. It would be easier for us if things are made clear whether it's the district administration or the Department of Surface Transport who is going to carry out the road's maintenance. ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ཉམས་བཅོས་ནམ་འབད་ནི་ཨིན་ན་ཅིག། In contrast, the district chief engineer said that the district engineering division is not responsible for GC road maintenance. བཟོ་རིག་གི་ཁ་ཐུག་ལས་ཞུ་ར་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་རྒེད་འོག་གིས་ར་བདག་འཛིན་འབདཝ་མ་གཏོགས་ང་བཅས་བཟོ་རིག་གི་ཁ་ཐུག་ལས་བདག་འཛིན་འབད་ནི་ཅིག། The maintenance of Gewog connectivity road falls upon the respective Gewogs and not on the district's engineering division. The district engineering division has limited funds and it's unlikely. I would like to appeal to the House that the responsibility of the Gewog connectivity road maintenance be kept with the respective Gewogs. བཟོ་རིག་གི་འོག་ལུ་བཙུགས་ད་ཅིག་འབད་བ་ཅིན་ཏེ་ག་ཅི་གིས་འབད་དེ་ཏེ་ཟེར་ཨ་ནི་འདི་རྒེད་འོག་ནང་ལུ་བཙུགས་གནང་བ་ཅིན་བཀའ་དྲིན་ཆེ་ནི་ཟེར་ཞུ་ནི་ལགས། Meanwhile, the Sarpang Dzongda informed the House that the district has yet to receive official directives, although the joint sitting of the parliament resolved to hand over GC road maintenance to the Department of Surface Transport last year. And the district planning officer informed the House that they have proposed to include GC road maintenance in the 13th five-year plan. For Karma Wangdi in Sarpang, Tashi Yangden, BBS News. The people of Tongma Jangsa Gewog are still waiting for their Gewog Center Road to be blacktopped. The blacktopping work on the 14.8 kilometer stretch has missed three deadlines, leaving the people frustrated. The GC road upgradation work that started in early 2021 was supposed to complete by the end of the same year. As of today, widening work, including the laying of the road's foundation with crushed stone and gravel, called the granular subbase, and the construction of drains has been completed on the stretch. But with the blacktopping work taking unusually long, it has left commuters and motorists frustrated. It has become a dusty area now. Even if we grow vegetables, it does not grow well and we have to wash our clothes several times. We would be grateful if the road is blacktopped. It's been ages since we heard about the blacktopping. We heard the project was going to resume the blacktopping, but it hasn't. The rest of the eight gewogs have been blacktopped except for Tongma Jangtso Gewog. We were told that the project will blacktop it, but we have noticed that the GSB hasn't been laid properly. We don't know whether the project is still on. We will be benefited if the road is blacktopped. རྒེད་འོག་ལྟེ་བ་གི་ལམ་འདི་ཏེ་ང་བཅས་ར་གི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་མེད་ནི་འདི་གིས། Due to the bad road condition, people have been facing difficulties. For instance, if they have to hire a vehicle, they have to pay around 350 ngultrum, which otherwise would cost 100 ngultrum before. 100 སྤྲོད་དགོ་ས་ལུ་ཏེ་ད་རེས་ནངས་པ་ཏེ་ད་ཏི་རུ་350 དེ་ཅིག་ཏེ་སྤྲོད་དགོ་པས་ལགས། According to the contractor executing the road upgradation project, the works got delayed due to the pandemic and late payment by the district administration. As a result, the contractor had submitted a contract termination to the district administration. However, according to the district, since 70% of the fund has been released, the contract cannot be terminated and the contractor will have to continue the remaining work. The GC road upgradation work, worth around 105 million ngultrum, is funded by the Kholongchhu hydropower project. Meanwhile, the district is following up with the project on clearing the remaining fund to complete the blacktopping. Once complete, the road will benefit nearly 400 households in the Gewog. The GC road was constructed in 2001 and completed in 2003. For Sonam Dargay in Trashiyangtse, Sonam Pem for BBS News. With sports gaining popularity in the country, the need for sports medicine specialists is also becoming increasingly important. As of today, the country has just a couple of specialized sports physicians and only one sports surgeon. Due to the shortage, many athletes are left with limited access to the care they need to maintain fitness and the longevity of their careers. Tandi Wangchuk is a volleyball coach with the Bhutan Volleyball Federation. He says that aside from the Bhutan Football Federation, no other sports federation in the country has dedicated sports physicians as of now. This has resulted in athletes playing other sports having to seek treatment from general physicians or even go to great lengths in order to receive specialized care. ཕི་ཟི་ཡོ་ཐེ་ར་པི་འདི་ག་དེམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་པི་ལེ་ཡརསི་ཚུ། There are cases of Bhutanese athlete having to seek therapy and treatment for sports injuries in other countries. If we have an expert in sports physiotherapy in the country, athletes would not have to go through all that trouble. ཏེ་ང་བཅས་ཀྱིས་ནཱ་ང་བཅས་རྒྱལ་ཁབ་ནང་ར་ཊིཊ་མེནཊ་འབད་ཚུགས་པས་ཟེར་ཞུ་ནི་ཨིན་ལགས། Presently, all four dedicated sports physicians in the country work for the Bhutan Football Federation. One of them, Sonam, has been working as a full-time sports physician for almost 9 years now. He explained why it's important to have specialized care for athletes for their health and career. སྤོརཊསི་ཕི་ཟི་ཡོ་ཐེ་ར་པིསཊ་འབད་བའི་སྒང་ལས་ང་བཅས་སྨན་བཅོས་འདི་ར། As a sports physician, we focus on treating athletes, for example, muscle strains. A sports physician can identify and treat a muscle strain and recommend an optimal resting period for athletes. However, in hospitals, they do not differentiate between an athlete and a non-athlete. This can have a detrimental effect on their careers. ཨ་ནི་འདི་ང་བཅས་ཀྱིས་ཕར་ཏར་མངམ་སྦེ་འགྱོ་མ་བཅུག་ནི་གི་དོན་ལས་ང་བཅས་ཀྱིས་ཁོང་ཊིཊ་མེནཊ་འགོ་བཙུགས་དགོ་ལགས། With a background in sports medicine and arthroscopy, Doctor Santiram Dhakal is the country's only sports surgeon. He says as he looks after all the general patients, he cannot prioritize his services to the athletes. This, he says, is one of the biggest challenges he faces in treating athletes, as it usually becomes too late when injuries are detected. For instance, he already has sports-related surgery bookings till August this year. An athlete who gets, say, for example, a appointment 10 patients later, will have to wait for 10 patients, nine patients for me to finish, and then they'll get their chance. There's no mechanism where we can state fast their approach to me. The mechanism does not allow that today. That's a suggestion that we can all work on, you know, a mechanism so that our athletes get access to a physician, you know, a sports physician, a sports surgeon. He added that most of the injuries he comes across from athletes are meniscus and anterior cruciate ligament or ACL injuries, which are injuries inside the knee. Besides the shortage of sports medicine specialists, as there is only one MRI machine in the country, detection of injuries that need surgeries is also difficult. Meanwhile, the Bhutan Olympic Committee is currently exploring ways to provide better training facilities to athletes. The office hopes to bring in more specialized healthcare professionals for Bhutanese athletes in the future. Karma Samten Wangda, BBS News. And now a reminder of the headlines. Chukha hydropower plant to generate an additional 590 million ngultrum after tariff revision. Long waiting time and shortage of tokens frustrate patients visiting National Referral Hospital. And athletes and coaches call for the need of more sports medicine specialists. Now, in the weather updates from the NCHM, partly cloudy weather is expected over the country with light rain towards evening and night hours over northern parts of the country during the next 3 days. Gusty wind is likely over isolated places of the country during the same period. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the Training Hall, Head Office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Druk Air informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The management of Bhutan Development Bank announces the vacancies for two network and security administrators, one database administrator, three system administrators on regular and three legal officers on contract term for 2 years and shall be renewed based on performance and requirement. Interested candidates may download the job application, BDB format and other required documents from www.bdb.bt and apply to HRM Division, BDB, within 17th of April 2023 before 5 p.m. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Nga Lu Sung Chi Ta, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. As the country's economy rebounds from the impacts of the COVID-19 pandemic, increased revenue from the hydropower projects and tourism is expected to help sustain growth. Inflation is also showing signs of easing, but the current account deficit widened sharply, drawing down official foreign exchange reserves. Despite the expected revenue from the commissioning of the new hydropower projects this year and next year, economic growth is curtailed by low investment during the transition to the 13th Five-Year Plan. While a dwindling private sector remains a cause of concern for the Bhutanese economy. The Asian Development Bank, in its latest Asian Development Outlook report, has projected Bhutan's GDP to slow down to 4.6% this year and further down to 4.2% in 2024. Welcome to this program. I am Sherab Dorji, and to discuss more on this, on the state of Bhutan's economy and way forward, I have with me Mr. Shamit Chakrabarty, who is the ADB's country director for the Bhutan Resident Mission. Thank you so much, sir, for taking the time to join us. I would like to begin by asking now, what prompted the ADB to change its growth forecast for Bhutan? Because for 2023, the ADB forecasted 4% growth, and now the projection is at 4.6% for this year. So, why the change? Well, thank you very much for having me here and giving me the opportunity to speak about, you know, some of these macro challenges and how ADB works with the government of Bhutan to reinforce its development priorities. Well, firstly, I think it's good news that, you know, our estimate was revised upwards, and there are several reasons for that. Number one, of course, you know, Bhutan formally opened up its economy to tourists on 23rd September 2022. So thereafter, you know, as your COVID related restrictions were being eased, starting June, July, and once, you know, tourists began to come back in to Bhutan, the economy was basically bouncing back. So from post-COVID times when, you know, tourism had really been hit very, very badly, I believe there were hardly one or two tourists in 2021. So that helped the economy to pick up. Also, I think what helped Bhutan to do better than expected is the fact that the Indian economy, India's economy has also bounced back, you know, much better than what had been expected. It's been growing at more than 6.4, 6.5% per annum. And you are very well aware of how closely India's economy is linked with Bhutan. You know, when inflation goes down in India, inflation goes down here. Yes. When growth picks up there, it also picks up here. So there were these, you know, multiple factors which, you know, led ADB to, you know, revise its growth target upwards. All right. And we are very happy. So, sticking with the gross domestic product, the growth rate for Bhutan, now we have seen that in the report that it states that hydropower will help sustain growth. Although hydropower has a large share to Bhutan's GDP, it's not really, its contribution to the employment falls down to under 2%. So how does that dynamic work out in terms of the economy? Well, that's a good question. I mean, we are all aware that hydropower sector has been, you know, the backbone of Bhutan's economy, you know, going back in time. And it accounts for, I think, slightly more than a third of your export revenue. It's a huge, you know, when hydropower projects are being constructed, you know, your whole construction sector booms and so on. But you are right, you know, given that it's a very capital intensive sector, and, you know, you basically employ highly skilled engineers and so on, the employment potential is very low. But then what hydropower is doing for you is making energy, electricity available at a very low rate. I mean, it's a fundamental input into all industry. So Bhutan has this huge advantage which other countries, you know, don't really have. So I think hydropower, the government's focus will continue on that. I think going forward, of course, we are working with the government of Bhutan to diversify beyond hydropower into solar power, for example, because in winter, hydropower production goes down, yes, number one, and you have to import power from India. So, you know, with greater investment in solar, we are hoping that, you know, it helps you to diversify. The other thing is the solar power sector, you know, it will lead itself, it yields much more easily to more jobs creation, right? Unlike, yes, yes, hydropower and, you know, the time required to set up solar power projects is much less, and, you know, entrepreneurs can also learn how to fix it, you know, how to use it for, you know, other things like agro food processing, you know, and so on and so forth. So, hydropower, the focus will continue, but I think if, as private sector growth is also enabled, you know, that would also help to, you know, your private entrepreneurs to benefit from that cheap energy. So, of course, okay, you are earning hydropower, you know, you are selling hydropower to India, you are getting a lot of revenue. But I think going forward, it will be very important to see how the transmission, you know, mechanism of hydropower, you know, it leads to more broad-based growth within Bhutan. Okay. Yeah. So apart from hydropower, now our viewers would also know that apart from hydropower, tourism is the second biggest contributor, yes, yes, to Bhutan's GDP. So with the introduction of the new SDF, 200 US dollars for visitors from outside India and 1,200 ngultrum per night for Indian visitors and all. So even with the introduction of the new SDF and all, it is also sort of not really allowing the small players in the tourism sector to stay in business. So even here, the economy itself is not really being improved, though huge revenue is coming in. So what's your take on that? Yes, so indeed, tourism has always been a very important sector for Bhutan's economy. I mean, second only to hydropower. And as you said, the government last year, it announced its, you know, revised, you know, policy of tourism, high value, low volume. You know, it raised the SDF on international tourists and also on Indian tourists. So I think it's still early days. The government is tracking, you know, how tourist inflows are behaving. Indeed, tourism sector has, many backward-forward linkages. You know, as you know, I mean, you know, tourists come, stay in hotels, hotels employ chefs and waiters, waitresses, you know, they are buying vegetables, fruits, et cetera, for the tourists. The tourists are, you know, employing local tour guides, hiring cars. So, you know, the whole multiplier effect is fantastic. So, I am aware that the government is, you know, tracking these numbers carefully, and I think in the recent weeks or so, there has been some discussion of, you know, perhaps adding flexibility, yes, you know, especially for regional tourists coming in and so on. But I think it's also important for Bhutan to identify and promote some other growth sectors. You know, you can't just keep relying only on hydropower and only on tourism. Yes, yeah. So perhaps, you know, when the economy is still trying to kind of reach an equilibrium after this increase in SDF, you know, who knows, you know, going forward, perhaps some other sectors will also come up because, you know, people will, you know, maybe move away from tourism and perhaps, you know, go into some other promising areas. All right. So let's keep our fingers crossed and see how things pan out. Now, the report also indicates, as I've read, as I went through the report, it also indicates a widening fiscal deficit, and even there are concerns shared about how the foreign exchange reserve is dwindling, and as of now, apart from putting in some import restrictions on non-essential items like import of vehicle and all, it's quite a concerning number, the way the rate is coming down. So, how do you think the, from a monetary perspective, from a policy perspective, what would be beneficial for Bhutan to stop or slow down the rate in which the foreign exchange reserve is declining? Okay. So you began by saying, you know, the rise in fiscal deficit. So indeed, you know, when the government was trying to stimulate the economy, you know, during COVID, to ease the, you know, the shock to the average Bhutanese. So it had obviously, you know, announced several fiscal stimulus measures and monetary easing measures. Now, what that did was that it raised your fiscal deficit, and naturally, because, you know, economic activities had also almost come to a grinding halt, so the government's own tax revenue, non-tax revenue was going down, but the government had a responsibility towards its people. So it used fiscal and monetary policy, you know, you know, to stimulate the economy, to help people who had lost their jobs. And these are the reasons why it went up. But more recently, the government has put in place several measures to bring its fiscal deficit down. I mean, you're also aware of the reforms in property tax. Yes. The government is also working with several donors, the ADB, World Bank, IMF, you know, to undertake a review of its tax administration system. It's also considering reviewing some of these exemptions, you know, which it gives, just to see, you know, whether the exemptions are yielding, are stimulating economic growth, or whether they are just on a net basis, you know, resulting in forfeiture of potential fiscal resources. So that's on the fiscal side. The monetary side, yes, you know, during COVID, the RMA was very prompt. It reduced the CRR. You know, so many of these bank loans were also rescheduled. But now with the end of COVID, I think it's important to get back, you know, on the path of discipline. You mentioned about the decline in foreign exchange. Yes, indeed. I mean, I'm aware that the government is also very concerned about it. So again, it's again a result of so many factors. You had the Russia-Ukraine war, you had the depreciation of the rupee and the ngultrum vis-a-vis the dollar. Price of fuel went up, price of steel went up. Your tourism has also been slower, you know, to recover for various reasons. So the inflow is coming down. And then, as you will see from Bhutan Trade Statistics, there has been a very sharp increase in IT imports, you know, for various government programs focusing on digitalization and the Gyalsung program and so on. So again, it will depend for how long, you know, these IT imports continue to increase. So, and, you know, last but not the least, eventually Bhutan, as we know, is an import dependent economy, and your exports are mainly hydropower exports, or else, you know, some ferroalloy or boulders and so on. So the value addition of the exports, you know, is not there. And so the government is thinking of, you know, ways of boosting exports or maybe, you know, identifying some niche products. You know, it could be from agriculture, it could be from, you know, your handicrafts and so on, and then seeing how those could be exported out. So, you know, eventually we also need to think about medium to long term measures to enhance your foreign exchange revenue base. Otherwise, short term measures are short term. So would the remittance from Bhutanese living abroad constitute short-term measure? Yes, so indeed, I mean, in a few months back, I think the RMA raised the interest rate on remittances from 1 to 2%, if I recall correctly. Well, hopefully, you know, it will attract more remittances back. So there is no substitute for really medium to long term structural measures to only import what is needed for the good of the economy, and also to reduce import dependence and somehow to add to the, you know, value addition of, and to diversify Bhutan's export basket. Okay. So, moving on to the price rise in the economy, of course, most of inflation that is there in Bhutan is imported from India. So what happens in India, it affects Bhutan, though with a certain time lag in between. So, right now, if you look at the inflation estimate by ADB and the inflation estimate that the government has, there is a difference of about almost, or over 1 percentage point. So, why do you think there is this gap in inflation report? Okay, so, you know, in ADB, you know, we have our own models, you know, when we are preparing these Asian Development Outlook numbers. So, you know, maybe currently you're talking about a slight gap between the government's own estimates and our own estimates. But I think it's more important to focus on the direction of change, and thankfully the prices are going down. And the reason for that is, you know, during COVID time, food price inflation was a fundamental driver because, you know, your border shut down and it became very difficult for you to import fruits and vegetables and so on from India. So naturally that spiked. Then, since the opening up, you know, post COVID, you will see that the food price, you know, the weightage in the total inflation, that has gone down. But then on the other hand, we were hit by this, you know, the Russia-Ukraine war and, you know, increase in the fuel imports. So, but on a net-net basis, we are happy to see that, you know, inflation is actually going down, and that would really benefit the people of Bhutan, you know, especially, you know, people from the middle to lower income groups. It'll also help reduce the input cost for your entrepreneurs and for your industries. So I would focus more on the direction rather than the specific numbers here. So basically, as far as inflation is concerned, for February end, it has reached 4.27%, which is healthy for the growth of the economy. Moving on, the report clearly cites concerns about the way private sector is developing, the way private sector is not really contributing to the country's economy and all. So I thought, if you look at the numbers itself, it is the public sector, the services sector, which has a huge share in terms of GDP contribution. So, how does that look for Bhutan? So again, I think that's a very important issue which all policymakers are kind of grappling with. First and foremost, you know, we have to recognize that Bhutan has certain constraints, you know, small country, landlocked, you know, hilly country, you know, high cost of transportation, you know, small market. So all of these things are, you know, potentially, you know, they keep the, you know, the scale of private sector activities, you know, would have been much higher if you didn't have these constraints, number one. Number two is, I think the government has been trying to simplify, you know, the licensing requirements, you know, the number of permits, et cetera, required for opening up a factory or for changing from, you know, product A to product A prime. So the government is trying to simplify and create a more enabling environment for the private sector. But if you see the situation today, the fact is that the economy needs to produce many more productive jobs. It needs to come up with many more employment opportunities. And you're well aware that, you know, youth unemployment is really high. Even if the overall unemployment is maybe about 5 or 5.9%, but for the youth unemployment is almost close to 28%. ADB, on a more broad basis, you know, our whole focus on infrastructure development of Bhutan, you know, let us say solar power, you know, we have a $18.36 million loan for constructing 17 megawatts of solar power in Sephu. That would be the first utility scale solar power in the country. Similarly, we are also, last year we gave a loan of about 20 million for your water flagship program. This year we are in discussion with the Ministry of Finance on ways to strengthen your southern road network, you know, between Lhamoi Zhangkha and Sarpang. It's 69 kilometers is missing. So imagine once that road is built, you know, your transport cost, time taken to travel is going to go down. You know, your local entrepreneurs in that area, businesses are going to be able to do business within Bhutan and with India at much lower levels. So this challenge of private sector development has to be tackled at various levels, you know, policy streamlining, reducing the cost of doing business, then of course your whole, you know, your infrastructure development, and then for public-private partnerships, what is very important is to build the capacity of the government counterparts, because ultimately it's a matter of, you know, good ironclad contracts, right? Because you are engaging a private sector, it could be a Bhutanese private sector or a Bhutanese and a non-Bhutanese private sector. Yeah. So sticking with developing private sector and private sector growth, if you look at the numbers, the share to GDP has been on the decline from the industry sector, and that's notwithstanding the COVID pandemic. The decline has been there since a decade ago, and it's steadily coming down. And within the industry sector, if you look at it, all the other sectors within the industry sector are on the decline, apart from the contribution from the hydropower sector, electricity. So, from your perspective, is heavy dependence on hydroelectric revenue, is it healthy for Bhutan? Yes, you know, if Bhutan had not had such good hydropower resources, you know, so many run of the river projects we are able to construct, then it would have been forced to look at some other sector. So you will be aware that, you know, you have about, what, six industrial parks? Yes. Right now, I'm sure that, you know, during COVID, you know, some of these industrial parks, perhaps some of the units shut down, or maybe some of the units are finding it difficult to reopen. So I think, you know, on a concerted basis, you know, if the government continues to encourage and, you know, attract enterprises, you know, to these industrial parks, you know, and in parallel, you know, if players like ADB, of course, your project Dantak is there, you know, if we continue to strengthen your road network, you know, the more your industrial parks come up, the more your CSI sector comes up, you know, that is the only way to reverse, you know, that long-term decline that you are talking about. Because what is that showing you? That there are certain obstacles, there are certain reasons why the private sector is not coming in, you know, perhaps the policy needs to be streamlined somewhere. So unless we think outside the box, it will be very difficult to reverse that. And hence, you know, the point I made earlier that we have to think about medium and long-term structural reforms in order to address some of these obstacles. And again, there is no two, I mean, we fully agree that Bhutan does face a lot of challenges, just given its landlocked location and the smallness of its market. But we have to, you know, do as best as we can, you know, with the deck of cards that we've been, you know, given. So I think the industrial parks, the focus on infrastructure development, PPP, all of these things in their own way will, you know, revitalize your industry performance. Sticking with the private sector development, you have mentioned quite a lot about the public-private partnership. So how is the ADB working with the government agencies and even the private sector to make sure that the public-private partnership takes off? Okay, okay. So very recently, actually, you know, we had some colleagues from our ADB's Office of the Public-Private Partnership from Manila who had come, and we had detailed discussions with all the government stakeholders and also BCCI. So what we have agreed is, you know, ADB has a lot of experience of helping countries like India, Bangladesh, Uzbekistan, Georgia in, you know, building up the PPP capacity and then also bringing in some private sector in, say, infrastructure area or health and so on. So we will draw on these lessons, we will adapt them to Bhutan's context, and for the time being, what we have discussed with the government is we will try to help the government pursue PPPs in, say, solar power, in, say, healthcare diagnostics, in urban water, urban waste management, right? So, you know, we need to get a few PPP projects off the ground, okay, right? And because in that, what that will do is it will enhance the confidence of both the government and the private sector, and then you will see more coming up. So this is not going to be easy. This will take some time. But the fact that, you know, we have been working with other countries in the region, Bangladesh, India, outside the region, Uzbekistan and all, and Cambodia, Vietnam, and the successes that we are seeing there now gives us reason for hope that we will be able to work with the government and reap some fruits maybe 2, 3 years from now. Well, Mr. Shamir Chakrabarty, the Country Director of Asian Development Bank's Bhutan Resident Mission, thank you so much for joining us, and thank you for watching. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The management of Bhutan Development Bank announces the vacancies for two network and security administrators, one database administrator, three system administrators on regular and three legal officers on contract term for 2 years and shall be renewed based on performance and requirement. Interested candidates may download the job application, BDB format and other required documents from www.bdb.bt and apply to HRM Division, BDB within 17th of April 2023 before 5 PM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Ake Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times, when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, you're watching BBS News with Kezang Wangmo. In the headlines, Chukha hydropower plant to generate an additional 590 million ngultrum after tariff revision. Long waiting time and shortage of tokens frustrate patients visiting National Referral Hospital. And athletes and coaches call for the need of more sports medicine specialists. The Chukha Hydropower Project will now generate an additional revenue of 590 million ngultrum this year after the export tariff with India was revised. The revision to 3 ngultrum, an increase by 45 ngultrum a unit, was announced yesterday through a joint press release issued following His Majesty's visit to India recently. The tariff revision has been due since January 2021. The Chukha Hydropower Plant expects to export over 1,300 million units of electricity this year. The new tariff will take revenue from the export of electricity from Chukha Hydropower Project to almost 4 billion ngultrum this year. Last year, the Chukha Hydropower Project exported over 1,600 million units of electricity to India. However, with domestic demand increasing, the export numbers is projected to be lower this year. In 2014, the Chukha power tariff was revised by 25 ngultrum, followed by another revision of 30 ngultrum in 2017. Meanwhile, the country is expecting to export about 200 million units of electricity from the Basochhu hydropower plant. The plant generates about 280 million units of electricity annually. The sale is expected to start between June and October this year. However, the revenue generation from this plant will depend on the market prices in the Indian Energy Exchange. The government requested the Indian government to allow Bhutan to sell power from Basochhu during the summer surplus months into the Indian Energy Exchange. India agreed to consider Bhutan's request, according to the joint press release. Kinzang Lhaden, BBS News. The much-awaited installation of the Sephu solar power plant in Wangdue Phodrang is expected to start by the end of this month. The Department of Energy is expected to award a contract for the installation works after final endorsement from the funding agency, the Asian Development Bank. The Sephu solar power plant will have the capacity to produce a maximum of 17.3 megawatts of electricity at its peak. According to a resource assessment study in 2016, Bhutan has the potential to generate around 12,000 megawatts of solar energy. However, the country has only been able to tap into around 3 megawatts of solar energy. The 1.4 billion ngultrum solar power project in Sephu is expected to be commissioned in 2 years and help offset electricity imports from India during winter months. We are hoping by a week or two, we may be getting clearance on the technical bid evaluation, and ADB will give us clearance on opening the financial bid, which should not be taking too long. So once that financial bid is opened and if found acceptable, so by April end, we are targeting to award the contract. So as soon as contract is awarded, then the constructions will start. The project director added that despite having huge potential to tap solar energy, the availability of land to install solar power plants is a challenge. The government is targeting to meet 1,000 megawatts of domestic electricity demand through solar power by 2030. The solar power project in Sephu will generate around 25,000 million units of electricity a year after completion. For Karma Wangdi, this is Sherab Dorji, BBS News. You are at the Jigme Dorji Wangchuck National Referral Hospital, waiting in a long queue for a token to see a doctor. After waiting for a few hours, you are told that the tokens for the day are finished. How would you feel? Well, patients are left disappointed due to limited number of tokens given each day. However, hospital officials are hoping that long queues will reduce after moving the hospital's dental department to Taba. At the Jigme Dorji Wangchuck National Referral Hospital, patients have been facing long waiting time and shortage of tokens, leaving them frustrated and anxious. In an effort to receive treatment, patients queue as early as 7 a.m. every day, even though hospital staff only begin issuing tokens at 9 a.m. The situation is worsened on Saturdays and Mondays when the number of people waiting doubles, according to hospital staff. This results in even longer queues and a greater likelihood of patients being turned away. ཨོམ་ཏུར་སག་པོ་ལེན་ག་ཆོན་ཐན་ཉེ་ཤ་མེ་ཧ་ལམ་ཐུར་དེ་ལ་ཀབ་ནི་ After waiting for so long in line, the Desuup on duty comes after 9 a.m. and says that the token is finished for the day, and they chase us. It is fine for the people residing nearby, but it is frustrating for people like us who come from far away. It would be better if they could inform us in advance. However, officials from the National Referral Hospital say people come early and wait in the hope of getting treated early despite knowing the token issue. Hospital officials have acknowledged that they're unable to predict the number of patients coming to hospital each day, making it difficult to issue an appropriate number of tokens. On the other hand, patients are offering suggestions to improve the hospital's services and reduce waiting time. My suggestion is to make a different counter for the priority patients. We come here and stand in line from early morning, but when the priority people who are over 65 arrive, we are asked to let them go ahead of us. It makes us wait longer, and sometimes we go back home without getting the token. According to officials, patients who do not have urgent medical needs may be able to receive a token on days other than Mondays and Saturdays. The hospital officials are hoping moving the dental department to Taba will ease waiting times. Meanwhile, the dental department will be shifted to Taba, where previously the COVID-19 hospital was stationed, this weekend. The hospital will start to function fully by the end of the next month. With camera person Dorji Tshering, this is Namgay Dem reporting for BBS News. Traveling should be as easy and enjoyable as possible for everyone on the road. But in Sarpang district's Chusagaung Gewog, the bad Gewog Center road condition has created inconveniences for commuters and motorists. The road, which is more than 4 kilometers long, has become worse, calling for immediate attention and maintenance. The GC road is riddled with potholes every few meters away, creating inconveniences. Motorists and commuters say the Gewog administration has not been able to maintain the road. The Chusagaung road at Chaskar is in bad condition. The Gewog is not able to maintain the road. DOR also couldn't maintain the road and left it. If the road is maintained, it will benefit the general public. ཏེ་ཨ་ནི་ཉམས་ཅིག་འབད་ད་པ་ཅིན་ང་བཅས་ག་ར་ལུ་ཆུ་ཚང་མི་སེར་ག་ར་ལུ་ཕན་ཐོགས་མེད་པ་ལགས། बाटोले कामै नदिने भएको छ हो, रिपेयरिङ गरेको छैन। The road is in terrible condition with no maintenance. Riddled with potholes at several locations, we encounter problems while visiting BHU and the school. The monsoon is nearing and the situation will be worse. The water will get stored in potholes, making it difficult to ply through. Chusagaung Gup said they have carried out minor maintenance but have not been able to initiate major maintenance due to a lack of funds. Raising the issue in the recent Dzongkhag Tshogdu, the Gup asked if the district administration has plans to maintain the road. ང་བཅས་རྒེད་འོག་གི་མ་དངུལ་འདི་ཚད་ཆེ་བ་ལྷག་མེད། Our Gewog connectivity road is under poor condition. Our Gewog has limited funds, due to which maintaining the road is impossible. We would like to know if the DOR has any plans or solutions to maintain the road. ད་གསལ་ཏེ་སྦེ་གསུང་ཚུགས་པ་ཅིན་ཟེར་ཚུགས་པ་མི་འདི་ནི་ར་ཏེ་འདི་ཨིན་ཟེར་ཞུ་ཡི་ལགས། ད་ང་བཅས་ར་གི་ད་རྒེད་འོག་གི་མ་དངུལ་ནང་ལས་ཏེ་འདི་ནང་ལུ་ If we use money from the Gewog fund to repair the road, it would hamper in carrying out other developmental activities. It would be easier for us if things are made clear whether it's the district administration or the Department of Surface Transport who is going to carry out the road's maintenance. In contrast, the district chief engineer said that the district engineering division is not responsible for GC road maintenance. རྫོང་གི་ཁ་ཐུག་ལས་ཞུ་ར་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་རྒེད་འོག་གིས་ར་བདག་འཛིན་འབདཝ་མ་གཏོགས་ང་བཅས་རྫོང་གི་ཁ་ཐུག་ལས་བདག་འཛིན་འབད་ནི་ཅིག། The maintenance of Gewog connectivity road falls upon the respective Gewogs and not on the district's engineering division. The district engineering division has limited funds and it's unlikely. I would like to appeal to the House that the responsibility of the Gewog connectivity road maintenance be kept with the respective Gewogs. རྫོང་གི་འོག་ལུ་བཙུགས་ད་ཅིག་འབད་བ་ཅིན་ཏེ་ག་ཅི་གིས་འབད་མི་བཏུབ་ཟེར་ཨ་ནི་འདི་རྒེད་འོག་ནང་ལུ་བཙུགས་གནང་བ་ཅིན་བཀའ་དྲིན་ཆེ་ནི་ཟེར་ཞུ་ནི་ལགས། Meanwhile, the Sarpang Dzongda informed the House that the district has yet to receive official directives, although the joint sitting of the parliament resolved to hand over GC road maintenance to the Department of Surface Transport last year. And the district planning officer informed the House that they have proposed to include GC road maintenance in the 13th Five-Year Plan. For Karma Wangdi in Sarpang, Tashi Yangden, BBS News. The people of Tongma Jangtsa Gewog are still waiting for their Gewog Centre Road to be blacktopped. The blacktopping work on the 14.8 kilometer stretch has missed three deadlines, leaving the people frustrated. The GC road upgradation work that started in early 2021 was supposed to complete by the end of the same year. As of today, widening work, including the laying of the road's foundation with crushed stone and gravel, called the granular subbase, and the construction of drains has been completed on the stretch. But with the blacktopping work taking unusually long, it has left commuters and motorists frustrated. It has become a dusty area now. Even if we grow vegetables, it does not grow well and we have to wash our clothes several times. We would be grateful if the road is blacktopped. It's been ages since we heard about the blacktopping. We heard the project was going to resume the blacktopping, but it hasn't. The rest of the eight gewogs have been blacktopped except for Tongma Jangtsa Gewog. We were told that the project will blacktop it, but we have noticed that the GSB hasn't been laid properly. We don't know whether the project is still on. We will be benefited if the road is blacktopped. རྒེད་འོག་ལྟེ་བ་གི་ལམ་འདི་ཏེ་ང་བཅས་ར་གི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་མེན་ནི་འདི། Due to the bad road condition, people have been facing difficulties. For instance, if they have to hire a vehicle, they have to pay around 350 ngultrum, which otherwise would cost 100 ngultrum before. 100 སྤྲོད་དགོ་ས་ལུ་ཏེ་ད་རེས་ནངས་པ་ཏེ་ད་ཏི་རུ་350 དེ་ཅིག་ཏེ་སྤྲོད་དགོ་པས་ལགས། According to the contractor executing the road upgradation project, the works got delayed due to the pandemic and late payment by the district administration. As a result, the contractor had submitted a contract termination to the district administration. However, according to the district, since 70% of the fund has been released, the contract cannot be terminated and the contractor will have to continue the remaining work. The GC road upgradation work, worth around 105 million ngultrum, is funded by the Kholongchhu hydropower project. Meanwhile, the district is following up with the project on clearing the remaining fund to complete the blacktopping. Once complete, the road will benefit nearly 400 households in the Gewog. The GC road was constructed in 2001 and completed in 2003. For Sonam Dargye, Tashi Yangtse, Sonam Pem for BBS News. With sports gaining popularity in the country, the need for sports medicine specialists is also becoming increasingly important. As of today, the country has just a couple of specialized sports physicians and only one sports surgeon. Due to the shortage, many athletes are left with limited access to the care they need to maintain fitness and the longevity of their careers. Thundey Wangchuk is a volleyball coach with the Bhutan Volleyball Federation. He says that aside from the Bhutan Football Federation, no other sports federation in the country has dedicated sports physicians as of now. This has resulted in athletes playing other sports having to seek treatment from general physicians or even go to great lengths in order to receive specialized care. ཕི་ཟིའོ་ཐེ་ར་པི་འདི་ག་དེམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་པི་ལེ་ཡརསི་རོ། There are cases of Bhutanese athlete having to seek therapy and treatment for sports injuries in other countries. If we have an expert in sports physiotherapy in the country, athletes would not have to go through all that trouble. ང་བཅས་ཀྱིས་ནཱ་ང་བཅས་རྒྱལ་ཁབ་ནང་ར་ཊིཊ་མེནཊ་འབད་ཚུགས་པས་ཟེར་ཞུ་ནི་ཨིན་ལགས། Presently, all four dedicated sports physicians in the country work for the Bhutan Football Federation. One of them, Sonam, has been working as a full-time sports physician for almost 9 years now. He explained why it's important to have specialized care for athletes for their health and career. སྤོརཊསི་ཕི་ཟིའོ་ཐེ་ར་པིསཊ་འབད་བའི་སྒང་ལས་ང་བཅས་སྨན་བཅོས་འདི་ར། As a sports physician, we focus on treating athletes, for example, muscle strains. A sports physician can identify and treat a muscle strain and recommend an optimal resting period for athletes. However, in hospitals, they do not differentiate between an athlete and a non-athlete. This can have a detrimental effect on their careers. ཨ་ནི་འདི་ང་བཅས་ཀྱིས་ཕར་ད་མངམ་སྦེ་འགྱོ་མ་བཅུག་ནི་གི་དོན་ལས་ང་བཅས་ཀྱིས་ཁོང་ཊིཊ་མེནཊ་འགོ་བཙུགས་དགོ་ལགས། With a background in sports medicine and arthroscopy, Dr. Santiram Dhakal is the country's only sports surgeon. He says as he looks after all the general patients, he cannot prioritize his services to the athletes. This, he says, is one of the biggest challenges he faces in treating athletes, as it usually becomes too late when injuries are detected. For instance, he already has sports-related surgery bookings till August this year. An athlete who gets, say, for example, a appointment 10 patients later, will have to wait for 10 patients, nine patients for me to finish, and then they'll get their chance. There's no mechanism where we can state fast their approach to me. The mechanism does not allow that today. That's a suggestion that we can all work on, you know, a mechanism so that our athletes get access to a physician, you know, a sports physician, a sports surgeon. He added that most of the injuries he comes across from athletes are meniscus and anterior cruciate ligament or ACL injuries, which are injuries inside the knee. Besides the shortage of sports medicine specialists, as there is only one MRI machine in the country, detection of injuries that need surgeries is also difficult. Meanwhile, the Bhutan Olympic Committee is currently exploring ways to provide better training facilities to athletes. The office hopes to bring in more specialized healthcare professionals for Bhutanese athletes in the future. Karma Samten Wangda, BBS News. And now a reminder of the headlines. Chukha hydropower plant to generate an additional 590 million ngultrum after tariff revision. Long waiting time and shortage of tokens frustrate patients visiting National Referral Hospital. And athletes and coaches call for the need of more sports medicine specialists. Now, in the weather updates from the NCHM, partly cloudy weather is expected over the country with light rain towards evening and night hours over northern parts of the country during the next three days. Gusty wind is likely over isolated places of the country during the same period. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Bhutan Isuzu Motors is giving best price offer for Isuzu D-Max S Cab Hi-Ride, now at Ngultrum 1,197,916. They have last 60 units left in stock. This offer is valid till 20th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the Training Hall, Head Office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Druk Air informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The management of Bhutan Development Bank announces the vacancies for two network and security administrators, one database administrator, three system administrators on regular and three legal officers on contract term for 2 years and shall be renewed based on performance and requirement. Interested candidates may download the job application, BDB format and other required documents from www.bdb.bt and apply to HRM Division, BDB, within 17th of April 2023 before 5 PM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. As the country's economy rebounds from the impacts of the COVID-19 pandemic, increased revenue from the hydropower projects and tourism is expected to help sustain growth. Inflation is also showing signs of easing, but the current account deficit widened sharply, drawing down official foreign exchange reserves. Despite the expected revenue from the commissioning of the new hydropower projects this year and next year, economic growth is curtailed by low investment during the transition to the 13th Five-Year Plan. While a dwindling private sector remains a cause of concern for the Bhutanese economy. The Asian Development Bank, in its latest Asian Development Outlook report, has projected Bhutan's GDP to slow down to 4.6% this year and further down to 4.2% in 2024. Welcome to this program. I am Sherab Dorji, and to discuss more on this, on the state of Bhutan's economy and way forward, I have with me Mr. Shamit Chakravarty, who is the ADB's country director for the Bhutan Resident Mission. Thank you so much, sir, for taking the time to join us. I would like to begin by asking now, what prompted the ADB to change its growth forecast for Bhutan? Because for 2023, the ADB forecasted 4% growth, and now the projection is at 4.6% for this year. So why the change? Well, thank you very much for having me here and giving me the opportunity to speak about, you know, some of these macro challenges and how ADB works with the government of Bhutan to reinforce its development priorities. Well, firstly, I think it's good news that, you know, our estimate was revised upwards, and there are several reasons for that. Number one, of course, you know, Bhutan formally opened up its economy to tourists on 23rd September 2022. So thereafter, you know, as your COVID-related restrictions were being eased, starting June, July, and once, you know, tourists began to come back in to Bhutan, the economy was basically bouncing back. So from post-COVID times when, you know, tourism had really been hit very, very badly, I believe there were hardly one or two tourists in 2021. So that helped the economy to pick up. Also, I think what helped Bhutan to do better than expected is the fact that the Indian economy, India's economy has also bounced back, you know, much better than what had been expected. It's been growing at more than 6.4, 6.5% per annum. And you are very well aware of how closely India's economy is linked with Bhutan. You know, when inflation goes down in India, inflation goes down here. Yes. When growth picks up there, it also picks up here. So there were these, you know, multiple factors which, you know, led ADB to, you know, revise its growth target upwards. All right. And we are very happy. So, sticking with the gross domestic product, the growth rate for Bhutan, now we have seen that in the report that it states that hydropower will help sustain growth. Although hydropower has a large share to Bhutan's GDP, it's not really, its contribution to the employment falls down to under 2%. So how does that dynamic work out in terms of the economy? Well, that's a good question. I mean, we are all aware that hydropower sector has been, you know, the backbone of Bhutan's economy, you know, going back in time. And it accounts for, I think, slightly more than a third of your export revenue. It's a huge, you know, when hydropower projects are being constructed, you know, your whole construction sector booms and so on. But you are right, you know, given that it's a very capital intensive sector, and, you know, you basically employ highly skilled engineers and so on, the employment potential is very low. But then what hydropower is doing for you is making energy, electricity available at a very low rate. I mean, it's a fundamental input into all industry. So Bhutan has this huge advantage which other countries, you know, don't really have. So I think hydropower, the government's focus will continue on that. I think going forward, of course, we are working with the government of Bhutan to diversify beyond hydropower into solar power, for example, because in winter, hydropower production goes down, yes, number one, and you have to import power from India. So, you know, with greater investment in solar, we are hoping that, you know, it helps you to diversify. The other thing is the solar power sector, you know, it will lead itself, it yields much more easily to more jobs creation, right? Unlike, yes, yes, hydropower and, you know, the time required to set up solar power projects is much less, and, you know, entrepreneurs can also learn how to fix it, you know, how to use it for, you know, other things like agro food processing, you know, and so on and so forth. So, hydropower, the focus will continue, but I think if, as private sector growth is also enabled, you know, that would also help to, you know, your private entrepreneurs to benefit from that cheap energy. So, of course, you are earning hydropower, you know, you are selling hydropower to India, you are getting a lot of revenue. But I think going forward, it will be very important to see how the transmission, you know, mechanism of hydropower, you know, it leads to more broad-based growth within Bhutan. Okay. Yeah. So apart from hydropower, now our viewers would also know that apart from hydropower, tourism is the second biggest contributor, yes, yes, to Bhutan's GDP. So with the introduction of the new SDF, 200 US dollars for visitors from outside India and 1,200 ngultrum per night for Indian visitors and all. So even with the introduction of the new SDF and all, it is also sort of not really allowing the small players in the tourism sector to stay in business. So even here, the economy itself is not really being improved, though huge revenue is coming in. So what's your take on that? Yes, so indeed, tourism has always been a very important sector for Bhutan's economy. I mean, second only to hydropower. And as you said, the government last year, it announced its, you know, revised, you know, policy of tourism, high value, low volume. You know, it raised the SDF on international tourists and also on Indian tourists. So I think it's still early days. The government is tracking, you know, how tourist inflows are behaving. Indeed, tourism sector has many backward forward linkages. You know, as you know, I mean, you know, tourists come, stay in hotels, hotels employ chefs and waiters, waitresses, you know, they are buying vegetables, fruits, et cetera, for the tourists. The tourists are, you know, employing local tour guides, hiring cars. So, you know, the whole multiplier effect is fantastic. So I am aware that the government is, you know, tracking these numbers carefully, and I think in the recent weeks or so, there has been some discussion of, you know, perhaps adding flexibility, yes, you know, especially for regional tourists coming in and so on. But I think it's also important for Bhutan to identify and promote some other growth sectors. You know, you can't just keep relying only on hydropower and only on tourism. Yes, yeah. So perhaps, you know, when the economy is still trying to kind of reach an equilibrium after this increase in SDF, you know, who knows, you know, going forward, perhaps some other sectors will also come up because, you know, people will, you know, maybe move away from tourism and perhaps, you know, go into some other promising areas. All right. So let's keep our fingers crossed and see how things pan out. Now, the report also indicates, as I went through the report, it also indicates a widening fiscal deficit, and even there are concerns shared about how the foreign exchange reserve is dwindling, and as of now, apart from putting in some import restrictions on non-essential items like import of vehicle and all, it's quite a concerning number, the way the rate is coming down. So, how do you think, from a monetary perspective, from a policy perspective, what would be beneficial for Bhutan to stop or slow down the rate in which the foreign exchange reserve is declining? Okay. So you began by saying, you know, the rise in fiscal deficit. So indeed, you know, when the government was trying to stimulate the economy, you know, during COVID, to ease the, you know, the shock to the average Bhutanese. So it had obviously, you know, announced several fiscal stimulus measures and monetary easing measures. Now, what that did was that it raised your fiscal deficit, and naturally, because, you know, economic activities had also almost come to a grinding halt. To bring its fiscal deficit down, I mean, you're also aware of the reforms in property tax. Yes. The government is also working with several donors, the ADB, World Bank, IMF, you know, to undertake a review of its tax administration system. It's also considering reviewing some of these exemptions, you know, which it gives, just to see, you know, whether the exemptions are stimulating economic growth or whether they are just on a net basis, you know, resulting in forfeiture of potential fiscal resources. So that's on the fiscal side. The monetary side, yes, you know, during COVID, the RMA was very prompt. It reduced the CRR. You know, so many of these bank loans were also rescheduled. But now with the end of COVID, I think it's important to get back, you know, on the path of discipline. You mentioned about the decline in foreign exchange. Yes, indeed. I mean, I'm aware that the government is also very concerned about it. So again, it's again a result of so many factors. You had the Russia-Ukraine war, You had the depreciation of the rupee and the ngultrum vis-a-vis the dollar. Price of fuel went up, price of steel went up. Your tourism has also been slower, you know, to recover for various reasons. So the inflow is coming down. And then, as you will see from Bhutan Trade Statistics, there has been a very sharp increase in IT imports, you know, for various government programs focusing on digitalization and the Gyalsung program and so on. So again, it will depend for how long, you know, these IT imports continue to increase. So, and, you know, last but not the least, eventually Bhutan, as we know, is an import dependent economy, and your exports are mainly hydropower exports, or else, you know, some ferroalloy or boulders and so on. So the value addition of the exports, you know, is not there. And so the government is thinking of, you know, ways of boosting exports or maybe, you know, identifying some niche products. You know, it could be from agriculture, it could be from, you know, your handicrafts and so on, and then seeing how those could be exported out. So, you know, eventually we also need to think about medium to long term measures to enhance your foreign exchange revenue base. Otherwise, short term measures are short term. So would the remittance from Bhutanese living abroad constitute short-term measure? Yes, so indeed, I mean, in a few months back, I think the RMA raised the interest rate on remittances from 1 to 2%, if I recall correctly. Well, hopefully, you know, it will attract more remittances back. So there is no substitute for really medium to long term structural measures to only import what is needed for the good of the economy, and also to reduce import dependence and somehow to add to the, you know, value addition of, and to diversify Bhutan's export basket. Okay. So, moving on to the price rise in the economy, of course, most of inflation that is there in Bhutan is imported from India. So what happens in India, it affects Bhutan, though with a certain time lag in between. So, right now, if you look at the inflation estimate by ADB and the inflation estimate that the government has, there is a difference of about almost, or over 1 percentage point. So, why do you think there is this gap in inflation report? Okay, so, you know, in ADB, you know, we have our own models, you know, when we are preparing these Asian Development Outlook numbers. So, you know, maybe currently you're talking about a slight gap between the government's own estimates and our own estimates. But I think it's more important to focus on the direction of change, and thankfully the prices are going down. And the reason for that is, you know, during COVID time, food price inflation was a fundamental driver. Yes. Because, you know, your border shut down and it became very difficult for you to import fruits and vegetables and so on from India. So naturally, that spiked. Then, since the opening up, you know, post-COVID, you will see that the food price, you know, the weightage in the total inflation, that has gone down. Yes. But then on the other hand, we were hit by this, you know, the Russia-Ukraine war and, you know, increase in the fuel imports. So, but on a net-net basis, we are happy to see that, you know, inflation is actually going down, and that would really benefit the people of Bhutan, you know, especially, you know, people from the middle to lower income groups. It'll also help reduce the input cost for your entrepreneurs and for your industries. So I would focus more on the direction rather than the specific numbers here. So basically, as far as inflation is concerned, for February end, it has reached 4.27%, which is healthy for the growth of the economy. Moving on, the report clearly cites concerns about the way private sector is developing, the way private sector is not really contributing to the country's economy and all. So I thought, If you look at the numbers itself, it is the public sector, the services sector, which has a huge share in terms of GDP contribution. So, how does that look for Bhutan? So again, I think that's a very important issue which all policymakers are kind of grappling with. First and foremost, you know, we have to recognize that Bhutan has certain constraints, you know, small country, landlocked, you know, hilly country, you know, high cost of transportation, you know, small market. So all of these things are, you know, potentially, you know, they keep the, you know, the scale of private sector activities, you know, would have been much higher if you didn't have these constraints, number one. Number two is, I think the government has been trying to simplify, you know, the licensing requirements, you know, the number of permits, et cetera, required for opening up a factory or for changing from, you know, product A to product A prime. So the government is trying to simplify and create a more enabling environment for the private sector. But if you see the situation today, the fact is that the economy needs to produce many more productive jobs. It needs to come up with many more employment opportunities. And you're well aware that, you know, youth unemployment is really high. Even if the overall unemployment is maybe about 5 or 5.9%, but for the youth unemployment is almost close to 28%. ADB, on a more broad basis, you know, our whole focus on infrastructure development of Bhutan, you know, let us say solar power, you know, we have a $18.36 million loan for constructing 17 megawatts of solar power in Sephu. That would be the first utility scale solar power in the country. Similarly, we are also, last year we gave a loan of about 20 million for your water flagship program. This year we are in discussion with the Ministry of Finance on ways to strengthen your southern road network, you know, between Lhamoi Zhangkha and Sarpang. It's 69 kilometers is missing. So imagine once that road is built, you know, your transport cost, time taken to travel is going to go down. You know, your local entrepreneurs in that area, businesses are going to be able to do business within Bhutan and with India at much lower levels. So this challenge of private sector development has to be tackled at various levels, you know, policy streamlining, reducing the cost of doing business, then of course your whole, you know, your infrastructure development, and then for public-private partnerships, what is very important is to build the capacity of the government counterparts, because ultimately it's a matter of, you know, good ironclad contracts, right? Because you are engaging a private sector, it could be a Bhutanese private sector or a Bhutanese and a non-Bhutanese private sector. Yeah. So sticking with developing private sector and private sector growth, if you look at the numbers, the share to GDP has been on the decline from the industry sector, and that's notwithstanding the COVID pandemic. The decline has been there since a decade ago, and it's steadily coming down. And within the industry sector, if you look at it, all the other sectors within the industry sector are on the decline, apart from the contribution from the hydropower sector, electricity. So, from your perspective, is heavy dependence on hydroelectric revenue, is it healthy for Bhutan? Yes, you know, if Bhutan had not had such good hydropower resources, you know, so many run of the river projects we are able to construct, then it would have been forced to look at some other sector. So you will be aware that, you know, you have about, what, six industrial parks? Yes. Right now, I'm sure that, you know, during COVID, you know, some of these industrial parks, perhaps some of the units shut down, or maybe some of the units are finding it difficult to reopen. So, I think, you know, on a concerted basis, you know, if the government continues to encourage and, you know, attract enterprises, you know, to these industrial parks, you know, and in parallel, you know, if players like ADB, Of course, your project Dantak is there. You know, if we continue to strengthen your road network, you know, the more your industrial parks come up, the more your CSI sector comes up, you know, that is the only way to reverse, you know, that long-term decline that you are talking about. Because what is that showing you? That there are certain obstacles, there are certain reasons why the private sector is not coming in, you know, perhaps the policy needs to be streamlined somewhere. So, unless we think outside the box, it will be very difficult to reverse that. And hence, you know, the point I made earlier that we have to think about medium and long-term structural reforms in order to address some of these obstacles. And again, there is no two, I mean, we fully agree that Bhutan does face a lot of challenges, just given its landlocked location and the smallness of its market. But we have to, you know, do as best as we can, you know, with the deck of cards that we've been, you know, given. So I think the industrial parks, the focus on infrastructure development, PPP, all of these things in their own way will, you know, revitalize your industry performance. Sticking with the private sector development, you have mentioned quite a lot about the public-private partnership. So how is the ADB working with the government agencies and even the private sector to make sure that the public-private partnership takes off? Okay, okay. So very recently, actually, you know, we had some colleagues from our ADB's Office of the Public-Private Partnership from Manila who had come, and we had detailed discussions with all the government stakeholders and also BCCI. So what we have agreed is, you know, ADB has a lot of experience of helping countries like India, Bangladesh, Uzbekistan, Georgia in, you know, building up the PPP capacity and then also bringing in some private sector in, say, infrastructure area or health and so on. So we will draw on these lessons, we will adapt them to Bhutan's context, and for the time being, what we have discussed with the government is we will try to help the government pursue PPPs in, say, solar power, in, say, healthcare diagnostics, in urban water, urban waste management, right? So, you know, we need to get a few PPP projects off the ground, okay, right? And because in that, what that will do is it will enhance the confidence of both the government and the private sector, and then you will see more coming up. So this is not going to be easy. This will take some time. But the fact that, you know, we have been working with other countries in the region, Bangladesh, India, outside the region, Uzbekistan and all, and Cambodia, Vietnam, and the successes that we are seeing there now gives us reason for hope that we will be able to work with the government and reap some fruits maybe 2, 3 years from now. Well, Mr. Shamik Chakrabarty, the Country Director of Asian Development Bank's Bhutan Resident Mission, thank you so much for joining us, and thank you for watching. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the Training Hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, PDB Thimphu, or call 02322579 or extension number 2069 or 17889608 or 17331896. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The management of Bhutan Development Bank announces the vacancies for two network and security administrators, one database administrator, three system administrators on regular and three legal officers on contract term for 2 years and shall be renewed based on performance and requirement. Interested candidates may download the job application, BDB format and other required documents from www.bdb.bt and apply to HRM Division, BDB within 17th of April 2023 before 5 PM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. You took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. ད་ག་དེ་འབད་ན་ཟེར་མི་གི་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ ཆུ་ཚོད་1དང་སྐར་མ་30་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ལས་རིམ་འདི་འབད་བ་ཅིན་གཞུང་སྒྲ་འཐེན་ནི་གི་ལས་རིམ་འདི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་བཅའ་མར་གཏོགས་མི་ད་ལྟོ་འབད་བ་ཅིན་མི་ངོམ་ཅིག་འདུག། འདི་དང་གཅིག་ཁར་འབྲེལ་བ་འཐབ་གེ་ལགས། དགོངསམ་མ་ཁྲེལ་ལགས། ཏེ་མི་ངོམ་ཅིག་འདུག་ཟེར་སླབ་ཚརཝ་ཅིག་ཏེ་བརྒྱུད་འཕྲིན་འདི་བཞག་ད་ཡི་ཟེར་ཞུ་ནི་ལགས། ཨིན་དེ་འབད་སོང་ཅི་རུང་ལོག་སྟེ་ར་བཅའ་མར་གཏོགས་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། མི་ངོམ་ཅིག་ཐོན་ཡི། འདི་དང་གཅིག་ཁར་འབྲེལ་བ་འཐབ་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས། ཐིམ་ཕུག་གླང་ཆེན་ཕར་ཁ་ལས་རྣམ་རྒྱལ་ཞུ་དོ་ལགས། ལགས་སོ། ཨམ་རྣམ་རྒྱལ། ད་ལས་རིམ་ཉན་གསན་ཏེ་ར་བཞུགས་ཡི་ག་ལགས། རེ་ད་ཨ་རྟག་ར་ཉན་ཉན་ས་ར་ཨིན་ལགས་ནོ། ལགས་སོ། སེམས་དགའ་ཡི་ལགས། ཏེ་ད་ཨམ་རྣམ་རྒྱལ་གྱི་ཁ་ཐུག་ལས་ད་ལྟོ་གཞུང་སྒྲ་གི་གླུ་གཞས་འཐེན་ནི་གི་ནང་ལུ་འགོ་ཐོག་ཨིན་མས། ཨ་ནི་འབདཝ་ད་གཞུང་སྒྲ་གི་གླུ་གཞས་ག་ཅི་ཟེར་མི་ཅིག་བཅའ་སྒྲིག་རྐྱབ་བཅུག་གོ་ལགས། ད་སེམས་ཁར་ཡོད་ག་ཡོད་མི་ཅིག་འཐེན་ནི་ཟེར་མནོ་སྟེ་སྡོད་ཡོདཔ་ཨིན་ལགས། ལགས་ལགས། སེམས་ཁར་ག་ཡོད་མི་འདི་འབད་བ་ཅིན་འགོ་བཙུགས་པ་ཆོག་ལགས། ལགས་སོ་ལགས། ད་དང་ཕུ་ལས་ཞག་ཁ་ཅིག་ཉན་ཏེ་འབད་ཚར་ཏེ་གཞུང་སྒྲ་ཨིན་ན་མེན་ན་འདི་མ་ཤེས་ལགས་ནོ། ལགས་སོ། ཚར་གཅིག་ཉན་ལྟ་གེ་ལགས། བཏུབ་བཏུབ་ལགས་ཨམ་རྣམ་རྒྱལ། འདི་མེན་པས་ལགས། ད་ཞབས་ཁྲ་སོ་སོ་ཅིག་འགོ་བཙུགས་དགོ་པས་ལགས། ལགས་སོ་ལགས་སོ། ལགས་སོ་ལགས། ཨ་ཞེ་ལའི་བུམ་པ་ཅན་པ་ཞེས་པའི། ཨ་ཞེ་ལའི་བུམ་པ་ཅན་པ་ཞེས་པའི། ཨ་ཞེ་བུམ་པ་ཅན་སོང་ཡང་། ཨ་ཞེ་བུམ་པ་ཅན། ད་རེས་ཞབས་ཁྲ་སྤུས་ལེགས་ར་ཞུ་མ་བཏུབ་ལགས་ད། ལགས་སོ། བཀའ་དྲིན་ཆེ་ལགས། ཨམ་རྣམ་རྒྱལ་ཧིང་སྟོང་ཐག་པ་ར་འཐེན་ཏེ་ལགས། ལགས་སོ་ལགས། ལོག་སྟེ་གོ་སྐབས་ལེན་གེ་ལགས། ལགས་སོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། རྣམ་རྒྱལ་ང་བཅས་མར་ཧ་ལོ་གི་ནུབ་ཁར་ཞུ་དོ། ཨམ་རྣམ་རྒྱལ་གྱིས་ཨ་ཞེ་བུམ་པ་ཅན་ནང་དོན་ཏེ་བདུན་ཕྲག་གསུམ་མམ་ནང་ལེགས་ཤོམ་སྦེ་སྦྱང་བ་བཀའ་དྲིན་བསྐྱང་གནང་ཟེར། ལགས་སོ། ཏེ་ཨ་ཞེ་ཨོ་རྒྱན་ནོར་བུ་གི་ཁ་ཐུག་ལས་གཞུང་སྒྲ་གི་གླུ་གཞས་ག་ཅི་ཟེར་མི་ཅིག་བཅའ་སྒྲིག་རྐྱབ་བཅུག་གོ་ལགས། ད་ཉིན་འདི་རྫོང་སར་ཡོང་ལགས་ཟེར་མི་འདི་ཚེ་ཚེ་གཉིས་ཡར་ལས་ཕར་ཅིག་ཚུགས་ཀྱི་ཐེངས་གཅིག་ང་ཐེངས་མ་ཧ་འདི་ཞུ་བའི་ཨ་མཇུག་བསྡུ་གེ་ལགས། ལགས་སོ། འགོ་བཙུགས་གནང་ལགས། ལགས་སོ། མ་ས་ལགས་འདི་ཆ་མི་སྐྱེ་བོ་ཕུ་ཚ་གོ་བའི་གཏམ་མ་འཐེན་གནང་ཟེར་ལོག་སླབ་ནི་འདུག་ལགས། ལགས་སོ་ལགས། རྫོང་ཆེན་ཡོང་ལ་ཡོང་། མི་ཆུང་ལས་པའི་སོ་སྐྱེ་ཡ་ལ། ངན་སོང་སྐྱེ་ལས་མི་ཆུང་སྐྱེ་བའི་ཡབ་ཡུམ་ཡ་ལ། ཨའི་ཁམས་བཟང་པོ་ལས། མི་ཆུང་སྐྱེ་བའི་ཡབ་ཡུམ་ཡ་ལ། ཨའི་ཁམས་བཟང་པོ་ལས། རྫོང་ཆེན་ཡོང་ལ་ཡོང་། མི་ཆུང་ལས་པའི་སོ་སྐྱེ་ཡ་ལ། ངན་སོང་སྐྱེ་ལས། ལས་ཀྱི་མི་གྲོང་འཛོམས་ས་ཡ་ལ། འགྱོ་བཞག་གེ་ལས། ལས་ཀྱི་མི་གྲོང་འཛོམས་ས་ཡ་ལ། འགྱོ་བཞག་གེ་ལས། ལགས་སོ་ལགས། ལགས་སོ། ཨ་ཞང་ཨོ་རྒྱན་ནོར་བུ་གིས་ སྤྲོ་བ་ཆེ་ཏོག་ཏོ་སྦེ་ར་ཏེ་དང་ཞག་གི་འཕྲོ་མཐུད་དེ་གི་སྦེ་ར་མཇུག་བསྡུ་གནང་ཡི། བཀའ་དྲིན་ཆེ་ཡི་ལགས།